པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་ཡི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཆ་ག་གཟིགས་ཏེ་བཞུགས་མི་ག་ར་ལུ་དཔལ་སྒྲོན་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱལ་ཡོངས་ཚོགས་སྡེའི་ཁྲིམས་དོན་ཚོགས་ཆུང་གིས་གྲོས་འདེབས་ཕུལ་བཞིན་དུ་སྤྱི་ཚོགས་ཀྱི་འཐུས་མི་ཚུའི་ཐོབ་ཐང་གི་འཕྲི་སྣོན་དཔྱད་ཡིག་2024ཅན་མ་འདི་གནམ་བྱཱར་གྱི་ཚོགས་ཐེངས་ནང་ལུ་གསུང་གྲོས་གནང་ནི་སྦེ་ཕར་ཕུལ་རྐྱབ་གནང་ཡི། ཏེ་ཚོགས་ཆུང་གི་ཁྲི་འཛིན་ཀུན་དགའ་གིས་ཞུ་མི་ནང་ལུ་དངུལ་ཕོགས་སྒྲིག་གཞི་གཞི་བསྒྱུར་བཅའ་ཁྲིམས་2022ཅན་མ་འདི་གནམ་བྱཱར་གྱི་ཚོགས་ཐེངས་ནང་ལུ་འཕྲི་སྣོན་མཛད་ནི་སྦེ་ཡོདཔ་ལས་སྤྱི་ཚོགས་ཀྱི་འཐུས་མི་ཚུའི་ཐོབ་ཐང་གི་འཕྲི་སྣོན་དཔྱད་ཡིག་འདི་ཡང་དེ་སྒང་ལུ་གསུང་གྲོས་གནང་པ་ཅིན་དྲག་ནི་མས་ཟེར་ཨིན་མས། ཚོགས་ཆུང་གི་ཁྲི་འཛིན་ཀུན་དགའ་གིས་ཞུ་མི་ནང་སྤྱི་ཚོགས་ཀྱི་འཐུས་མི་དང་ས་གནས་གཞུང་གི་འགོ་ཁྲིདཔ་དེ་ལས་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུའི་ཐོབ་ཐང་དཔྱད་ཡིག་གུ་གསུང་གྲོས་འདི་དངུལ་ཕོགས་སྒྲིག་གཞི་གཞི་བསྒྱུར་བཅའ་ཁྲིམས་2022ཅན་མ་དང་གཅིག་ཁར་བསྡབས་ཏེ་གནང་ནི་ཨིན་ན་དང་ཡང་ཅིན་སོ་སོ་སྦེ་གནང་ནི་ཨིན་ན་ཚོགས་ཆུང་གིས་ཐག་བཅད་འོང་ཟེར་ཨིན་མས། སོ་སོ་ཅིག་སྦེ་ང་བཅས་ར་གི་སྤྱི་ཚོགས་ཀྱི་འཐུས་མི་གི་ཐོབ་ཐང་གི་བཅའ་ཁྲིམས་རྐྱངམ་གཅིག་གུ་གསུང་གྲོས་གནང་ཡར་སོངམ་བཟུམ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཕར་གི་ཏེ་ད་རུང་ནངས་པ་གནངས་ཚེ་ཏེ་དངུལ་ཕོགས་སྒྲིག་གཞི་གཞི་བསྒྱུར་གྱི་བཅའ་ཁྲིམས་འདི་གསུང་གྲོས་གནང་བའི་སྐབས་སུ་ལུ་ད་རུང་སྟབས་བདེཝ་མ་བདེཝ་ཐོན་ནི་ཨིན་པས་ཟེར། སྤྱི་ཚོགས་ཀྱི་འཐུས་མི་ཚུའི་ཐོབ་ཐང་འཕྲི་སྣོན་དཔྱད་ཡིག་འདི་ཚོགས་ཁང་ནང་ངོ་སྤྲོད་ཕུལ་བའི་ཉིནམ་ལས་འགོ་བཟུང་མི་མང་གི་ཁ་ཐུག་ལས་རྐྱེན་བཏང་ནི་འགོ་བཙུགས་ཡོདཔ་ཨིན། ད་རུང་མི་ལ་ལུ་ཅིག་གིས་མི་སྡེ་བརྡ་བརྒྱུད་ནང་ལས་ཕར་བཀོད་མི་ནང་སྤྱི་ཚོགས་ཀྱི་འཐུས་མི་ཚུ་ལུ་དྲི་གཡོག་སྣུམ་འཁོར་དགོཔ་བདེན་བདེན་ཨིན་རུང་སྣུམ་འཁོར་པྲ་ཌོ་ར་དགོཔ་མིན་འདུག་ཟེར་ཨིན་མས། དེ་སྦེ་སླབ་དགོ་མི་དོན་དག་ཡང་སྣུམ་འཁོར་དེ་ཚུ་གོང་སྦོམ་གནསཔ་ལས་རྒྱལ་ཁབ་ཀྱི་ཕྱི་དངུལ་གསོག་འཇོག་ལུ་བྱེམ་ཕོག་འོང་ཟེར་བཀོད་ནུག། ད་རུང་མི་ལ་ལུ་ཅིག་གིས་ད་རེས་རྒྱལ་ཁབ་ཀྱི་དཔལ་འབྱོར་ར་སྒྲིང་སྒྲིང་མ་ཐལཝ་ལས་ཁྲིམས་བཟོའི་འཐུས་མི་ཚུ་གིས་ཁོང་རའི་ཐོབ་ཐང་ལུ་གཙོ་བོ་བཏོན་མི་འདི་ཨ་ཙི་ཧ་བས་ཟེར་བཤད་ཅི། དབྱིན་ལོ་2025གནམ་བྱཱར་གྱི་སྐབས་ལུ་གཞུང་གི་ཁ་ཐུག་ལས་ཏེ་ལེགས་ཤོམ་ཅིག་བཟོ་བའི་ནང་ལུ་ཆ་མཉམ་བསྟུན་གྲོས་དང་ལྷན་ཁག་དང་དེ་ལས་དེ་ཚུ་ཆ་མཉམ་གྲོས་བསྟུན་འབད་དེ་གིས་སྦེ་ཏེ་ཆ་མཉམ་གྱི་རེ་བ་ཅིག་འབད་བ་ཅིན་གཞུང་གཡོགཔ་གི་རེ་བ་ཏེ་ནཱ་འཐུས་མི་གི་རེ་བ་ས་གནས་གཞུང་གི་བཙག་འཐུ་གྲུབ་མིའི་རེ་བ་ཆ་མཉམ་གྱི་ཨ་ནཱ་ལུ་ཚུད་དེ་གིས་སྦེ་ཏེ་ནཱ་ཕུལ་ནི་གི་ནཱ་ང་བཅས་ནཱ་གྲོས་འདེབས་ཕུལ་མི་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི། ཁྲི་འཛིན་ཏེ་ཁོ་རའི་གི་ཁ་ཐུག་ལས་འབད་དེ་གིས་ར་འབད་རུང་མི་སེར་གྱི་བསམ་འཆར་ལུ་གུས་ཞབས་བསྐྱེད་དེ་གིས་སྦེ་ཏེ་སྤྱི་ཚོགས་ཀྱི་ཐོབ་ཁུངས་ཀྱི་བཅའ་ཁྲིམས་འདི་རྐྱངམ་གཅིག་གསུང་གྲོས་གནང་སྟེ་གིས་སྦེ་འགྱོ་བ་ཅིན་ཏེ་མི་སེར་ལུ་གོ་བ་ཏེ་ད་ལོ་ལེ་ཤ་ཅིག་ར་འགྱོ་ནི་གི་ཉེན་ཁ་འདུག། དེ་བ་འདི་དུམ་གྲ་ཅིག་ཕར་ཕུལ་རྐྱབ་སྟེ་གིས་སྦེ་ཏེ་ང་བཅས་ག་ར་དངུལ་ཕོགས་གཞི་བསྒྱུར་གྱི་བཅའ་ཁྲིམས་དང་འཁྲིལ་དགོཔ་ལེ་ཤ་ཅིག་ར་འདུག། དེ་ལས་ང་བཅས་ར་གི་དངུལ་ཕོགས་སྤྱི་ཚོགས་ཀྱི་དངུལ་ཕོགས་ཐོབ་ཐང་གི་དངུལ་ཕོགས་རྐྱངམ་གཅིག་ལུ་མེན་པར་ཞིནམ་ལས་སྤྱིར་བཏང་ཞི་གཡོགཔ་དང་སྤྱི་གཡོགཔ་ག་ར་གི་དེ་ཚུ་ཡང་ལེགས་ཤོམ་སྦེ་ར་ཏེ་སྟབས་གཅིག་གུ་སྦེ་བཙུགས་ཚུགས་པ་ཅིན་ཏེ་དེ་གིས་འདི་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། ཁྲིམས་དོན་ཚོགས་ཆུང་གི་དཔྱད་ཡིག་ནང་འཕྲི་སྣོན་གྱི་དོན་ཚན་ཁག་21་གྲོས་འདེབས་ཕུལ་ས་ལས་ཚོགས་ཁང་གིས་ད་ལྟོ་ཚུན་ཚོད་དོན་ཚན་19་གསུང་གྲོས་གནང་ཚར་ནུག། དེ་ཚུ་ཡང་སྤྱི་ཚོགས་ཀྱི་འཐུས་མི་ཚུ་གི་དངུལ་ཕོགས་དང་ཟུར་ཐད་ཁེ་ཕན་ཚུ་དང་འཐུས་མི་ཚུ་གཞུང་འབྲེལ་གྱི་འགྲོ་འགྲུལ་འབད་བའི་སྐབས་རིང་ཚད་ཀི་ལོ་མི་ཊར་10གྱི་ས་གནས་ལས་བརྒལ་ཏེ་སྐྱེལ་འདྲེན་གྱི་འཐུས་དང་འབྲེལ་མཐུད་ཚུ་ཐོབ་དགོཔ་ཨིན་མས། ད་རུང་ཚོགས་ཁང་གི་སྡོད་ཁྱིམ་དང་ཁང་གླ་གི་འཐུས་དེ་ལས་སྒྲིག་གཡོག་སྣུམ་འཁོར་ཐོབ་དགོཔ་དང་ཡང་ཅིན་སྣུམ་འཁོར་ཉོ་ནིའི་དོན་ལས་སྟབས་གཅིག་གི་མ་དངུལ་བྱིན་དགོཔ་དང་སྣུམ་འཁོར་ནང་འདྲེན་འབད་བའི་སྐབས་ཁྲལ་མ་ཕོག་པའི་བཟོ་དགོ་མི་གི་དོན་ཚན་ཚུ་ལུ་གསུང་གྲོས་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གསར་སྤང་རྫོང་ཁག་ནང་ལུ་རོ་ཁྱི་གི་གྱངས་ཁ་ཚད་འཛིན་འབད་ནི་དང་འཆོལ་ནི་གི་ཉེན་ཁ་ཚུ་རྩ་མེད་བཏང་ནི་གི་དོན་ལས་ཐབས་ལམ་ཅིག་འགོ་བཙུགས་ཏེ་འདུག། དེ་ཡང་དམིགས་ཡུལ་གཙོ་བོ་ར་མི་ཚུ་གིས་ཉེན་སྲུང་དང་དགེ་ལེགས་ཕུག་དྲན་ཤེས་ཁྲོམ་འདི་འཆོལ་ནི་མེད་པའི་གི་ཁྲོམ་ཚོགས་ཅིག་སྦེ་བཟོ་ནི་གི་དོན་ལུ་ཨིན་མས། ཏེ་ཐབས་ལམ་འདི་ཡང་སོ་ནམ་དང་སྒོ་ནོར་ལྷན་ཁག་དང་གསར་སྤང་གི་སྒོ་ནོར་ལས་ཚན་དེ་ལས་བདེ་སྲུངཔ་ཚུ་གི་བར་ན་ལུ་མཉམ་འབྲེལ་གྱི་ལས་རིམ་ཅིག་སྦེ་ཧེ་མ་གི་ཟླཝ་ནང་ལས་འགོ་བཙུགས་ནུག། ད་རེས་སྤྱང་ཁྱི་ཚུ་བཟུང་སྟེ་ཤེལ་ལྕམ་ཐང་ལུ་ཡོད་པའི་གནས་སྐབས་ཀྱི་རོ་ཁྱི་བཞག་ས་གི་ས་གོ་ནང་ལུ་བཞག་དོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ཧེ་མ་མི་མང་གི་ས་གོ་ཚུ་ནང་སྤྱང་ཁྱི་དང་འབྲེལ་བའི་སྟབས་མ་བདེཝ་ཚུ་ཡོད་རུང་ད་རེས་རོ་ཁྱི་གྱངས་ཁ་ཚད་འཛིན་འབད་ནི་གི་ཐབས་ལམ་བཏོན་མི་དེ་གིས་ཕན་སྦོམ་སྦེ་ར་ཐོབ་མས་ཟེར་ཨིན་མས། ད་རེས་གཞུང་ལམ་བདའ་སྟེ་དང་ཁྱིམ་གྱི་ས་གོ་ཚུ་ནང་ལས་ཕར་སྤྱང་ཁྱི་ཚུ་དེ་ཅིག་ར་མི་མཐོང་དོ་ཡོདཔ་ཨིན་མས། ད་ལྟོ་ང་བཅས་ར་ད་གཞུང་གིས་ད་འདི་ནང་ཕྱག་ལཱ་མཛད་མི་རོ་ཁྱི་སྤྱང་ཁྱི་བསྡུ་ལེན་འབད་མི་ཚུ་གིས་འདི་ད་ང་བཅས་མི་སེར་ལུ་འདི་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་འདི་ནང་ན་ད་ཨིང་སྐད་ནང་ཞུ་མི་ཧའི་ཝེ་ཟེར་ལགས། ད་གཞུང་ལམ་གྱི་ཉེ་འདབས་ལུ་སྦེ་སྡོད་ས་འདི་ཏེ་ཨ་ནཱ་ཕར་སྤྱང་ཁྱི་ཡར་མར་འགྱོ་འབདཝ་ད་ལུ་ཡང་ཏེ་ད་ཚོང་ཁང་ནང་ལུ་ཐ་ན་ཚོང་ཡོང་མི་རུང་ཡང་ཏེ་སྤྱང་ཁྱི་གིས་ད་མ་སྟབས་མ་བདེཝ་བཟོ་ནི་ཉེན་ཁ་ཡང་འདུག་ལགས། གཞུང་གིས་ཨ་ནི་བཟུམ་མཛད་མི་འདི་ལུ་ཏེ་གནམ་མེད་ས་མེད་གཞུང་ལུ་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། त्यो चाहिँ अब किनभने हाम्रो नानीहरू हुन्छ। དམིགས་བསལ་གྱིས་ར་ཨ་ལུ་ཚུ་རོ་ཁྱི་གིས་སོ་བཏབ་ནི་མས་ཟེར་བའི་ཚ་གྱང་ལང་ནི་ཡོད། དེ་བཟུམ་སྦེ་ནོར་སེམས་ཅན་ཚུ་ལུ་ཡང་ནད་གཞི་ཚུ་སྤེལ་ནི་མས་ཟེར་བའི་ཚ་གྱང་ལང་དགོཔ་ཐོན་ནི་ཡོད། ཨིན་རུང་ད་རེས་གནས་སྟངས་འདི་ལེགས་ཤོམ་འགྱོ་སྟེ་ཡོདཔ་ལས་ཉེན་སྲུང་གི་ཐད་ཁར་ཚ་གྱང་ལང་དགོཔ་མིན་འདུག། त्यो भएर अहिले एकदम राम्रै छ यहाँनिर। पुरै नै फाइदा छ, त्यति साह्रो उयो। ཐབས་ལམ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད། ད་ལས་ཕར་ཨ་ལུ་ཚུ་གི་ཉེན་སྲུང་གི་ཐད་ཁར་ཚ་གྱང་ལང་མི་དགོ་ནི་མས། नानीहरूको बारेमा। ད་ལྟོ་ཚུན་ཚོད་རོ་ཁྱི་360་དེ་ཅིག་བཟུང་ཞིནམ་ལས་དགའ་སྐྱིད་གླིང་རྒེད་འོག་ནང་ཡོད་པའི་གནས་སྐབས་ཀྱི་རོ་ཁྱི་བཞག་སའི་ས་གོ་ནང་བཞེས་སྒོ་ཚུ་བྱིན་ཏེ་བཞག་དོ་ཡོདཔ་ཨིན་མས། ཏེ་རོ་ཁྱི་ཚུ་ཡང་རྒྱལ་ཐེམ་ཁ་སྤྱི་འོག་ནང་ཡོད་པའི་གཏན་འཇགས་ཀྱི་རོ་ཁྱི་བཞག་སའི་ས་གོ་ནང་བསྐྱལ་ནི་གི་ལས་རིམ་འདུག། གསར་སྤང་གི་སྒོ་ནོར་ལས་ཚན་དང་འཁྲིལཝ་ད་གཏན་འཇགས་ཀྱི་ས་གོ་རྐྱབ་ནི་གི་ལཱ་ཚུ་རིན་བསྡུར་འབད་དེ་ཡོདཔ་ལས་ལཱ་ཚུ་ཡང་ཟླཝ་གསུམ་གྱི་ནང་འཁོད་མཇུག་བསྡུ་དགོཔ་སྦེ་ཡོད་ཟེར་བཤད་ཅི། ཏེ་མི་ཚུ་གིས་ས་གོ་འདི་ནང་ལས་རོ་ཁྱི་ཚུ་ཐོ་བཀོད་རྐྱབ་པའི་ཤུལ་མ་གསོ་བར་འབག་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་དོམ་ཕུག་དུང་དཀར་ཆོས་གླིང་གི་མི་ཚུ་གིས་བཟའ་སྤྱོད་འབད་བཏུབ་པའི་གི་ས་ཆ་ཚུ་ག་དེ་མང་མང་སྦེ་ལག་ལེན་འཐབ་ནི་གི་དོན་ལས་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། དེ་ཡང་ས་ཆ་གྱེས་པ་སྦེ་ཡོད་མི་ཚུ་ཨ་རིག་ཚིག་བཟོ་སྟེ་ཚོད་བསྲེ་གི་ལཱ་ཚུ་འབད་དོ་ཡོདཔ་ཨིན་མས། དོ་རུང་ཐབས་ལམ་དེ་སྦེ་བཏོན་མི་དེ་གིས་སོ་ནམ་གྱི་འཕྲུལ་ཆས་ཚུ་ལག་ལེན་འཐབ་ནི་ལུ་ཡང་ཕན་ཐོགས་ནི་ཨིན་མས། ཚེ་དབང་གཡུས་ཚན་ནང་ལས་ཟླ་བ་སྒྲོལ་མ་ལུ་ས་ཆ་གྱེན་གུ་ལས་ཕར་ཚོད་བསྲེ་གི་ལཱ་འབད་ནི་ལུ་ལཱ་ཁག་བཏང་སྟེ་ར་ཡོད་རུང་ད་རེས་གནས་སྟངས་འདི་འགྱུར་བཅོས་འགྱོ་སྟེ་འདུག། དེ་ཡང་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་མོ་གི་ས་གཞི་ཚུ་ཨ་རིག་འབག་ཚིག་སྦེ་བཟོ་དོ་ཡོདཔ་ལས་ཚོད་བསྲེ་གི་ལཱ་ཚུ་མང་སུ་སྦེ་འབད་ནི་གི་དོན་ལུ་འཕྲུལ་གླང་གིས་རྨོ་ཚུགས་ནི་ཨིན་མས། ཧེ་མའི་ལོ་གསུམ་གྱི་རིང་ཀོ་པི་དང་སེམས་ཅུམ་དེ་ལས་གཞན་མི་ཚོད་བསྲེ་གི་ལཱ་ཚུ་འབད་ཡོད་རུང་གྱེས་པ་གུ་འབད་བའི་སྒང་ལས་ལཱ་ཁག་བཏང་ཡི། དེ་མ་ཚད་ལུད་ཀྱི་དོན་ལས་ནོར་སེམས་ཅན་ཚུ་ཡང་བཞག་མ་ཚུགས། དེ་ཅིག་ང་གིས་ས་གོ་འདི་ནང་ལཱ་ག་ནི་ཡང་མ་འབད་བར་དེ་སྦེ་ར་བཀོ་བཞག་ཡི། ཨིན་རུང་ད་རེས་ཨ་རིག་ཚིག་ཚུ་བཟོ་སྟེ་ཡོདཔ་ལས་ཚོད་བསྲེ་གི་ལཱ་ཚུ་སྟབས་བདེ་ཏོག་ཏོ་སྦེ་འབད་ཚུགས་པའི་རེ་བ་ཡོད། ཏེ་ཚོད་བསྲེ་ཚུ་ཡང་རྒྱལ་སྲུང་གི་ལས་འགུལ་ནང་འབག་འོང་ཟེར་སླབ་སྟེ་ཡོདཔ་ལས་ཚོད་བསྲེ་ལེ་ཤ་སྦེ་བཏོན་ནི་གི་རྩིས་རྐྱབ་དོ། ཏེ་ཟླ་བ་བཟུམ་སྦེ་ར་གཞན་མི་ཚུ་གིས་ཡང་ཨ་ནི་ཚོད་བསྲེ་གི་ལཱ་ཚུ་མང་སུ་འབད་ནི་གི་འཆར་གཞི་འདུག། རྒྱལ་པ་གུ་ལུ་འབད་བ་ཅིན་སོ་ནམ་གྱི་ལཱ་ཚུ་འབད་ནི་གི་དོན་ལས་ཏོག་ཙེ་དང་ཅ་ཆས་གཞན་མི་ཚུ་ལག་ལེན་འཐབ་དགོ་པས། ཏེ་ཆརཔ་རྐྱབ་པའི་སྐབས་ས་བཅུད་དང་ལུད་ཚུ་ཆར་འབབ་མས། ཨིན་རུང་ཨ་རུའི་ཚིལ་སྦེ་བཟོ་མི་དེ་གིས་ས་རུད་ཚུ་བཀག་ཚུགས་པའི་ཁར་སོ་ནམ་གྱི་འཕྲུལ་ཆས་ཚུ་ཡང་ལག་ལེན་འཐབ་ཚུགས་ནི་མས། ད་སུ་ཉོམ་ཐ་ནི་ཆེན་ལ་ད་སུ་ཕའི་ད་ལ་ལ། ནི་ཝ་ཁྱི་ལུག་ནེ་བུ་ཨོ་ཐོ་ག་ཤོ་ནི་ཆག་ནི་ཆོ་ལེ་མ་ན་བ། ས་གཞི་རྒྱས་པ་འབད་བའི་སྒང་ལས་ཆརཔ་རྐྱབ་པའི་སྐབས་བཅུད་དང་ལུད་ག་ར་ཆར་འབབ་མས། ཨིན་རུང་ཨ་རུའི་ཚིལ་སྦེ་བཟོ་བའི་སྒང་ལས་ལུད་ཚུ་ཆར་མི་འབབ་ནི་ཨིནམ་ལས་སོ་ནམ་གྱི་ཐོན་ཤུགས་ཡང་ཡར་དྲག་བཏང་ཚུགས་པའི་རེ་བ་ཡོད། ས་འུང་གོ་གནམ་མེད་ས་མེད་མོམ་སེ་ཨང་མོ་དུམ་ལས་ཨ་ནེ་བོ་ལེགས་པོ་ཨུ་ཕི་ག་དེན་ཐ་དུར་གི་ཀ་ལ་ཨ་ཞུ་ལེ་ལ། ཏེ་འོ་ཐང་སོ་ནམ་རྒྱ་སྐྱེད་ཡིག་ཚང་གིས་དོང་ཕུ་དུང་དཀར་ཆོས་གླིང་སྤྱི་འོག་ནང་ས་ཆ་ཨེ་ཀར་7ལྷགཔ་ཅིག་ཨ་རུའི་འབག་ཚིལ་སྦེ་བཟོ་ནི་གི་འཆར་གཞི་ཡོདཔ་ཨིན་པས། དེ་ཡང་ས་བཅུད་ཉམས་ནི་ལས་བཀག་ནི་དང་སོ་ནམ་གྱི་ལཱ་ཚུ་ཡུན་བརྟན་སྦེ་འབད་ཚུགས་ནི་གི་དོན་ལུ་ཨིན་པས། ད་རུང་ཡིག་ཚང་འདི་གིས་སྤྱི་འོག་འདི་གི་དོན་ལུ་འཕྲུལ་ལཱ་པ་ཝར་ཊི་ལར་ཅིག་ཡང་བྱིན་ནི་ཨིན་མས། ཏེ་ས་གཞི་འཛིན་སྐྱོང་གི་ལས་རིམ་ལས་བརྟེན་བཟའ་འཐུང་ཉེན་སྲུང་ཚུ་ཡར་དྲག་བཏང་སྟེ་སོ་ནམ་གྱི་ལཱ་འབད་མི་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ཚུགས་པའི་རེ་བ་འདུག། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱིས་ཤུལ་མ་གི་ཟླཝ་གི་སྤྱི་ཚེས་21ལས་27ཚུན་དགེ་ལེགས་ཕུག་ལུ་སྦེ་མི་ཡན་མར་གྱི་ཨམ་སྲུའི་ཀྲི་ཀེཊ་སྡེ་ཚན་དང་གཅིག་ཁར་T20 International Bilateral Series ཟེར་མི་འགྲན་བསྡུར་ཅིག་འགོ་འདྲེན་འཐབ་ནི་མས། ཏེ་དུས་ཅི་འབྲུག་ལུ་རྒྱལ་སྤྱིའི་ཀྲི་ཀེཊ་འགྲན་བསྡུར་འགོ་འདྲེན་འཐབ་ནི་འདི་ཐེངས་གཉིས་པ་ཨིནམ་ད་དང་པ་འདི་འབད་བ་ཅིན་ཧེ་མའི་ཟླཝ་ནང་ལུ་Quadrangular Series ཟེར་མི་འགྲན་བསྡུར་འདི་འགོ་འདྲེན་འཐབ་ཡོདཔ་ཨིན། དེ་སྒང་འབྲུག་དང་ཨིན་ཌོ་ནེ་ཤི་ཡ་དེ་ལས་ཐའི་ལེནཌ་དང་མཱལ་དིབས་ཀྱི་སྡེ་ཚན་ཚུ་གིས་དོ་འགྲན་འབད་ཡོདཔ་ཨིན་མས། ཏེ་འབྲུག་ཀྲི་ཀེཊ་ཚོགས་པ་གིས་བཀོད་མི་ནང་ལུ་དེ་བཟུམ་གྱི་འགྲན་བསྡུར་ཚུ་ལས་བརྟེན་ཏེ་རྩེད་རིགས་དང་རིག་རྩལ་ཚུ་ཡར་དྲག་བཏང་ཚུགས་པའི་ཁར་ལུང་ཕྱོགས་ཀྱི་མཉམ་འབྲེལ་དང་རྩེད་འགྲན་པ་ཚུ་ལུ་ཉམས་མྱོང་ཚུ་ཐོབ་ཚུགས་ཟེར་ཨིན་མས། ཀ་ཊར་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ICC Men's T20 World Cup Asia Sub-Regional Qualifier B གི་གོ་སྐབས་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་ཀེམ་བོ་ཌི་ཡ་ལས་ཝི་ཀེཊ་5གིས་ཕམ་སོཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་འགོ་དང་པ་བེ་ཊིང་རྐྱབ་མི་དང་བསྟུན་ཏེ་རན་123བཟོ་ཡོད་རུང་ཀེམ་བོ་ཌི་ཡ་གི་སྡེ་ཚན་འདི་གིས་རན་123འདི་ཨོ་ཝར་18ལྷགཔ་ཅིག་ནང་ར་བཟོ་ཚུགས་ནུག། འགྲན་བསྡུར་འདི་ནང་ལུ་འབྲུག་པའི་སྡེ་ཚན་གྱིས་རྩེད་འགྲན་ཁག་དྲུག་དེ་ཅིག་འབད་དེ་ཡོད་རུང་ཚར་གཅིག་ར་རྒྱལ་ཁ་མ་ཐོབ་ལས་གནས་རིམ་མཇུག་ནང་ལུ་ཚུད་སོཔ་ཨིན་མས། ཏེ་སྡེ་ཚན་འདི་གནངས་ཚེ་ལོག་རྒྱལ་ཁབ་ནང་ལུ་ལྷོད་ནི་གི་ལས་རིམ་འདུག། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་29ཧེ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ནི་དེ་ལས་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་རྩིས་ལྷབ་ནི་དང་གཤིན་པོ་གི་ལཱ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་29ཤུལ་མམ་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་ཏེ་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཨིན་ན། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་འབྲུག་རང་ཟླ་9པའི་གནམ་གང་སྤྱི་ཟླ་12པའི་སྤྱི་ཚེས་1 གི་ཉིནམ་ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་མ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཐབ་གྲལ་བཅར་ཏེ་དགུང་ཞག་འཕྲིན་ལས་སྒང་ལྷ་ཁང་ནང་བཞུགས་གནང་ནི་དང་རང་ཟླ་10པའི་ཚེས་1 སྤྱི་ཚེས་2 ཀྱི་དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་དགུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་རང་ལུགས་ཆིབས་གྲལ་ཐོག་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་ལས་བྱོན་ནི་ཨིན་མས། ཆུ་ཁ་རྫོང་ཁག་ཕུན་ཚོགས་གླིང་བདུད་འཇོམས་ཁྲོས་མའི་ཉམས་ལེན་པ་དང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་སྦྱིན་བདག་ཚུ་གིས་སྤྱིར་མ་གྱུར་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་ལུ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་དང་སྐུ་འཁོར་ཡོངས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཏེ་རྒྱལ་ཁབ་ནང་ཞི་བདེ་བསྐལ་པ་མ་སྟོངས་ཀྱི་བར་དུ་གནས་ཐབས་ཀྱི་དོན་ལུ་དང་འཛམ་གླིང་ཡོངས་ཀྱི་ནད་མུག་འཁྲུག་རྩོད་ཞི་ཐབས་ལུ་དམིགས་ཏེ་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་རང་ཟླ་9པའི་29ལས་རང་ཟླ་10པའི་ཚེས་8 ལས་ཚུན་ཉིན་གྲངས་10གྱི་རིང་ཕུན་ཚོགས་གླིང་བདུད་འཇོམས་ཁྲེལ་མེད་ཚོགས་ཁང་ནང་ལུ་ལོ་ལྟར་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་དང་ཕུར་པའི་གཏོར་བཟློག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་པར་བྱོན་གནང་ཟེར་སྒྲུབ་ཆེན་གྱི་སྦྱིན་བདག་དང་ཕུན་ཚོགས་གླིང་ཁྲེལ་མེད་ཉམས་ལེན་པ་ཚུ་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Rechargeable Battery AA and Battery Charger བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322་600་ནང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འཇམ་ཤོས་ཚུ་ག་ར་ཅོག་ར་མི་འཐད། དེ་ཡང་དཔེ་སུ་འཇམ་ཤོས་འདི་འབད་བ་ཅིན་འཇམ་ཤོས་གཞན་མི་ཚུ་དང་ཕྱདཔ་ད་སྤུས་ཚད་ལེགས་ཤོམ་ཡོད་པའི་ཁར་དེ་ནང་ལུ་རྫས་སྦྱོར་ཚུ་ག་ནི་ཡང་མེདཔ་ལས་གཙང་སྦྲ་དང་ལྡནམ་སྦེ་ཡོདཔ་ཨིན། འཇམ་ཤོས་འདི་ཤིང་དང་སྐྱིབས་ཀྱིས་བཟོ་ཡོདཔ་ལས་འཇམ་ཅུག་ཅིག་ཡོདཔ་མ་ཚད་འཇམ་ཏོག་ཏོ་སྦེ་དཔེ་མ་འགྱོ་ནིའི་དོན་སྲུང་ཐག་རྐྱབ་སྟེ་ཡོདཔ་ཨིན། ཏེ་འཇམ་ཤོས་འདི་གིས་བཞེས་སྒོ་ཚུ་ལས་ཧུམ་བཙག་ནི་དང་ཆུ་ཡང་ཧིང་སངས་ས་སྦེ་བཙག་ཚུགསཔ་ཨིན། དཔེ་སུ་འདི་གསར་བཏོན་གྱི་དངོས་རྣམ་ཅིག་ཨིནམ་ལས་དེ་ལག་ལེན་འཐབ་མི་ཚུ་གི་དོན་ལུ་སྤུས་ཚད་ཡར་དྲག་གཏང་ནི་ལུ་གཙོ་བོ་བཏོནམ་ཨིན་མས། ཏེ་དཔེ་སུ་འདི་འཛམ་གླིང་ནང་ཡོངས་གྲགས་ཡོད་པའི་ཤོག་གུ་གི་ཚོང་འབྲེལ་འཐབ་མི་ཅིག་ཨིནམ་ལས་འཇམ་ཤོས་ཉོ་མི་ཚུ་གི་དོན་ལུ་གདམ་ཁ་དང་པ་ཅིག་ཨིན། དཔེ་སུ་འཇམ་ཤོས་འདི་བཞེས་ནི་དང་འདོད་ཡོད་པ་ཅིན་པདྨ་སེ་ཀེ་ཊ་རི་ཡེཊ་གི་གདོང་ཅུང་སྦེ་ཡོད་པའི་བི་དཱ་ཚོང་ལས་སྡེ་ཚན་ལས་ཐོབ་ཚུགས། ག་ར་གིས་བཞེས་གནང་། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ལོ་ལྟར་རྩིས་ཁྲ་མཇུག་བསྡོམས་ཀྱི་དོན་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་ཕབ་ཕི་རྐྱབ་ཡོད་མི་མ་གཏོགས་གཞན་མི་སྐྱིན་འགྲུལ་ཚུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་དུས་མཐུན་བཟོ་གནང་ཟེར་མས། དེ་སྦེ་དུས་མཐུན་བཟོ་སྟེ་མཉམ་འབྲེལ་གང་དྲག་མཛད་དེ་གནང་མི་དེ་གིས་དངུལ་ཁང་གི་ཧོངས་ལས་ཞབས་ཏོག་ཚུ་ལེགས་ཤོམ་སྦེ་ལེན་ཐབས་ལུ་ཁེ་ཕན་ཡོདཔ་ལས་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322་600་དང་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ག་ར་གིས་མ་མཁྱེན་མི་ལགས། དཔལ་འབྱོར་ལྷན་ཐབས་ལས་རིམ་ཟེར་ESP ཟེར་ག་ར་གིས་བློ་ཡང་འདི་ར་སླབ། ད་རེས་མི་སྡེ་ནང་ལུ་སྟབས་བདེཝ་མ་བདེ་བའི་གི་ལོ་རྒྱུས་ག་ཅི་ར་སླབ་རུང་ལོ་རྒྱུས་ཀྱི་གཞི་ཅིག་འདི་ར་ཨིན་པས་ཟེར་ཞུ་ནི་ལགས། མ་གཞི་ ལཱ་ག་ཅི་ར་འབད་རུང་འགོ་བཙུགསཔ་ད་ལུ་ཚར་གཅིག་སྟབས་མ་བདེཝ་ཐོནམ་ཨིན་པས་ཟེར་ཞུ་ནི་ལགས། སྟབས་མ་བདེཝ་འདི་སྟབས་མ་བདེཝ་སྦེ་ར་བཞག་ནི་མེན་པར་སྟབས་མ་བདེཝ་འདི་བཅོ་ཁ་རྐྱབ་དགོ་ནི་འབྲེལ་བ་ཡོད་པའི་གཙུག་སྡེ་དེ་ནང་ལུ་ཕྱག་ལཱ་གནང་མི་གི་འགོ་དཔོན་ཚུ་གིས་ཕྱག་ལཱ་གནང་ཐངས་ལུ་རག་ལསཔ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་གནད་དོན་འདི་གུ་གཞི་བཟུང་སྦེ་བྱུང་སྟབས་བདེཝ་དང་མ་བདེ་བའི་གི་གནད་དོན་དཀའ་ངལ་དེ་ཚུ་སེལ་ནི་གི་ཐབས་ཤེས་དང་གནས་སྐབས་སུ་ག་དེ་སྦེ་སྟོན་དོ་ག་ད་ལས་ཕར་གནས་ཚད་ག་དེ་སྦེ་ཡོད་ག་དེ་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་དང་པ་ར་ནཱ་ལྷན་རྒྱས་གཞུང་ཚོགས་ཀྱི་མདོ་ཆེན་བཙན་སྐྱོགས་ཁོ་ར་བཟུམ་ཅིག་འབད་བ་ཅིན་ད་རེས་དཔལ་འབྱོར་ལྷན་ཐབས་ལས་རིམ་གྱི་ཡིག་ཚང་ནང་ལུ་ཡང་ཕྱག་ལཱ་གནང་མི་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་མགྱོནམ་དང་གཉིས་པ་འདི་ཨིན་པ་ཅིན་ང་བཅས་དངུལ་ཁང་ག་ར་གི་ངོ་ཚབ་འབད་རུང་བཏུབ་ལགས། དེ་ནང་དོན་ནི་ག་ནི་བ་ཁག་ཆེཝ་ཅིག་འདི་དངུལ་ཁང་ལྟེ་བ་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ཨིན་ལགས། སྤྱི་འཛིན་ནོར་ཨོ་རྒྱན་ཆོས་སྒྲོན་ནཱ་གཉིས་ཀྱིས་ད་རེས་དུས་ཚོད་བཏོན་ལས་རིམ་ནང་ལུ་གྲལ་གཏོགས་གནང་མི་ལུ་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ནཱ་མདོ་ཆེན་ལས་སྦེ་འགོ་བཙུགས་དགོ་ནི་ཨིན་པས་ཟེར། ད་གཞུང་གི་ཁ་ཐུག་ལས་དང་པ་ར་ཁས་བླངས་ཅིག་གནང་དེ་ལས་ཏི་རུ་ཅིག་བསྡུ་སྒྲིག་འབད་འབད་ཞིནམ་ད་དཔལ་འབྱོར་ལྷན་ཐབས་ལས་རིམ་འདི་ལག་ལེན་འཐབ་ནི་འགོ་བཙུགས་ཅི་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་རེས་གཞུང་གིས་མནོ་དོ་བཟུམ་སྦེ་འགྱོ་མ་བཏུབ་པས་ཟེར། དེ་ལས་མི་སེར་གྱིས་མནོ་དོ་བཟུམ་སྦེ་འགྱོ་མ་བཏུབ། ག་ནི་བ་ཁག་ཆེཝ་ཅིག་འདི་སྐྱིན་འགྲུལ་ལེན་ཏེ་གིས་སྦེ་ཚོང་ལཱ་འབད་མི་ཚུ་གིས་དམིགས་ཡུལ་ལས་འགྲུབ་མ་ཚུགས་པའི་གི་གནས་སྟངས་གུ་ཐུག་སྟེ་འདུག་ཟེར། ཏེ་ག་ར་འདི་མེན། ཨིན་རུང་ཏེ་མང་ཆེ་ཤོས་ཅིག་གི་ཉམས་མྱོང་འདི་གུ་ར་གཞུང་གི་ཁ་ཐུག་ལས་འཆར་གཞི་དང་གཙོ་རིམ་སྲིད་བྱུས་ཀྱི་ལམ་སྟོན་ཅིག་ར་ཧིང་སངས་ས་མེདཔ་ཨིན་ན་ཟེར་དང་པ་འདི། ཡང་ཅིན་མ་གཞུང་གི་ལམ་སྟོན་དང་འཁྲིལ་ཏེ་གིས་སྦེ་དཔལ་འབྱོར་ལྷན་ཐབས་ལས་རིམ་ཡིག་ཚང་ནང་ལུ་ཕྱག་ལཱ་གནང་མི་ཚུ་གིས་གཞུང་གི་ལམ་སྟོན་དང་འཁྲིལ་ཏེ་གིས་སྦེ་ཕྱག་ལཱ་གནང་མ་ཚུགསཔ་ཨིན་ན་འགན་ཁུར་བཞེས་མ་ཚུགསཔ་ཨིན་ན་ཟེར། ཡང་ཅིན་ཁ་ཚིག་དང་འཁྲིལ་ཏེ་གིས་སྦེ་རྒྱལ་གཞུང་དངུལ་ལས་དབང་འཛིན་གྱིས་གཙོས་པའི་དངུལ་ཁང་ཚུ་གིས་རང་གི་ཁ་ཚིག་དང་འཁྲིལ་འཁྲིལ་བའི་གི་ཕྱག་འགན་དང་འགན་ཁུར་འདི་འཐུས་ཤོར་མེན་ན་ཐང་ཐིག་ཆགཔ་མེན་ན་ཟེར་བའི་གི་ཏེ་དོགས་པ་བཞེས་མི་ལེ་ཤ་འདུག་ཟེར། དེ་གི་དོན་ལུ་དང་པ་ར་དོགས་སེལ་ཅིག། ཡང་ཅིན་མ་འདི་འགོ་བཙུགསཔ་ད་ལུ་ར་གྲ་སྒྲིག་ཅིག་ལེགས་ཤོམ་མེདཔ་ཨིན་ན་ཟེར་བའི་གི་དོགས་སེལ་བཀོད་མི་དྲི་བ་ཞུ་མི་ལེ་ཤ་འདུག་ལགས། དེ་ཅིག་དང་པ་ར་ནཱ་མདོ་ཆེན་གྱིས་སྦེ་བཀའ་དྲིན་བསྐྱང་གནང་ཟེར། ལགས་བཀའ་དྲིན་ཆེ་ལགས། ད་ཡང་བསྐྱར་དུ་དོ་རུང་ལོག་ཅི་ལོག་ཅི་ར་ཏེ་དཔལ་འབྱོར་ལྷན་ཐབས་ལས་རིམ་གྱི་སྐོར་ལས་གོ་སྐབས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ལོག་ཅི་ར་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་ནཱ་གི་དྲི་བ་གསུང་དོ་བཟུམ་སྦེ་ད་དྲི་བ་གི་གཞི་བཞག་པ་ཅིན་འདི་མ་པ་ཧ་ལམ་ཅིག་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་འགུལ་འདི་ཏེ་དུས་ན་ནིམ་ཅིག་གི་ནང་འཁོད་ནང་ང་བཅས་ལག་ལེན་འཐབ་ཚརཝ་སྦེ་འཐབ་ནི་ཟེར། ད་ཏེ་ཨ་ནི་དུས་ཡུན་འདི་རྫོགསཔ་སྦེ་ཏེ་ང་བཅས་ཀྱིས་དབྱེ་ཞིབ་ཅིག་འབད་བལྟཝ་ད་ལུ་ད་ཧ་ལམ་ཅིག་ང་བཅས་ཀྱི་ཏེ་ལས་རིམ་འདི་འཐུས་ཤོར་སོངམ་བཟུམ་སྦེ་ཨ་ནི་བཟུམ་གྱི་སྣང་བ་འཆར་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གནས་སྟངས་ངོ་མ་འདི་འབད་བ་ཅིན་ཏེ་ད་ལྟོ་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་རིམ་དེ་གི་ནང་དོན་ཉིད་ལས་ཏེ་ཕར་སྐྱིན་འགྲུལ་གྱི་ལས་རིམ་འདི་འགོ་བཙུགས་སྦེ་ཏེ་ད་ཆ་ང་བཅས་དབྱིན་ཟླ་དགུ་པའི་གི་ཏ་རིག་2ལུ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། དབྱིན་ཚེས་2ལུ། ད་ཨ་ནི་འབདཝ་ད་ད་ལྟོ་ང་བཅས་ཧ་ལམ་ཟླ་ངོ་གཉིས་ལང་མ་ལང་ཅིག་འགྱོཝ་ཅིག་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ར་ག་ར་ཏེ་ད་རེས་དཔལ་འབྱོར་ནང་ལུ་སྟབས་བདེཝ་མ་བདེཝ་ཐོན་སྦེ་ཡོདཔ་ད་ལུ་ཏེ་ག་ར་གི་ཁ་ཐུག་ལས་ཏེ་ད་སྐྱིན་འགྲུལ་ལོ་ཏེ་དཔལ་འབྱོར་གྱི་ལས་སྣ་འདི་ཚུ་ཏེ་ཁ་སྐོང་མི་ཚུགས་པར་དྲན་སྦེ་ཡོདཔ་ད་ལུ་ཏེ་ག་ར་གི་ཁ་ཐུག་ལས་ཏེ་ད་ལཱ་འདི་ཚུ་མཇུག་པ་འབད་ནི་མིན་འདུག། སྐྱིན་འགྲུལ་མཇུག་པ་ཐོབ་ནི་མིན་འདུག་ཟེར་བའི་གི་ཏེ་ཐུགས་ཀྱི་ཚ་གྱང་དང་ཏེ་ཐུགས་ཀྱི་སྐྱོ་སྣང་བཞེས་མི་འདི་འདི་བདེན་པས། ཨིན་རུང་ར་ང་བཅས་ཀྱིས་ལེགས་ཤོམ་སྦེ་ཡོད་ཅེས་འདི་བལྟ་བ་ཅིན་ཏེ་ད་ལྟོ་འདི་འཐུས་ཤོར་ཤོར་གྱི་གྲངས་སུ་ཚུད་ནི་གི་དུས་ཚོད་གུ་ར་འདི་ཏེ་བར་མ་ལྷོད་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་ལུ་ཏེ་གཙོ་བོ་ར་ནཱ་གིས་གསུང་དོ་བཟུམ་སྦེ་འདི་ནང་ལུ་ཁག་ཆེ་ཏོག་ཆེ་ཤོས་ཆེ་ཤོས་འདི་ཕྱག་ལཱ་མཛད་མི་གི་འགན་ཁུར་ཕོག་མི་ཁག་བཞི་སྦེ་འདུག་ཟེར་མནོཝ་མས་ལགས། གཅིག་འདི་གཞུང་གི་ཁ་ཐུག་ལུ་མས། ཏེ་གཅིག་འདི་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་ཨིན། གཅིག་འདི་ང་བཅས་ར་དངུལ་ཁང་འདི་ཚུ་ཨིན། ཏེ་མཇུག་མཐའ་མཇུག་འདི་ང་བཅས་ར་སྐྱིན་འགྲུལ་ལེན་མི་འདི་ཚུ་ཨིན་ཟེར་ལགས། ད་ཨ་ནི་ཚུ་གི་གྲ་སྒྲིག་གི་ཐད་ཁར་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ད་མ་དངུལ་འདི་ཚུ་འཚོལ་ཏེ་གི་སྦེ་ཏེ་ག་ར་ཏེ་གྲ་སྒྲིག་སྦེ་བཟོ་སྟེ་གནང་ཡི་ཟེར་ཞུ་ནི་ལགས། ཏེ་མ་དངུལ་ཐེར་འབུམ་15ཚུད། དེའི་ནང་དོན་ཉིད་ལས་ཐེར་འབུམ་5འདི་ཏེ་ང་བཅས་ར་གི་ནང་ལུ་ལག་པ་ལུ་ཕྱག་ལུ་ལྷོད་ལྷོད་ཅི་ཟེར་ཞུ་ནི་ལགས། དེ་ལས་གཉིས་པ་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་ཐད་ཁར་ལྷོདཔ་ད་ཏེ་ད་ཨ་ནི་འདི་ཏེ་མ་དངུལ་འདི་མང་སུ་ཅིག་ང་བཅས་ཀྱིས་སྐྱེད་ཏེ་ཆུང་སུ་འབད་མི་གི་སྐྱིན་འགྲུལ་སྦེ་བཏང་དགོ་པས་ཟེར་ཞིནམ་ད་ལས་ཏེ་དེ་གི་ལམ་ལུགས་འདི་ཚུ་ཡོད་རུང་ཁོང་གི་ཁ་ཐུག་ལས་ཏེ་གཞུང་གིས་དེ་གི་ཏེ་ད་བཀའ་རྒྱ་འདི་ཚུ་གནངམ་ཅིག་རྒྱལ་གཞུང་དངུལ་ལས་དབང་འཛིན་ཟེར་མི་འདི་མ་པ་གཞུང་དང་གཅིག་ཁར་གཞུང་གི་འོག་ལས་ཀྱི་ཡིག་ཚང་མེན་ལགས། ཏེ་ཁོང་ར་རྩ་ཁྲིམས་ཅན་གྱི་གཙུག་སྡེ་ཨིན། ཏེ་ཨིན་རུང་ར་ཁོང་གིས་དེ་གནམ་མེད་ས་མེད་ཁག་ཆེཝ་སྦེ་ཏེ་དཔལ་འབྱོར་ནང་ལུ་ཁག་ཆེ་བའི་གི་ལས་སྣ་ཅིག་ཨིན་པས་ཟེར་ཁོང་གི་ཁ་ཐུག་ལས་ ཏེ་སྐྱེ་འགྲོའི་དང་པ་ཅིག་གིས་སྐད་ཆུང་ཀུ་སྦེ་བཏང་ནི། གཉིས་པ་ཅིག་གིས་གཏམ་བཙུགས་མ་དགོཔ་སྦེ། གསུམ་པ་ཅིག་གིས་ཏེ་དེ་ནང་ལུ་ད་སྐྱེ་འགྲོ་དང་རང་ལས་བཏོན་དགོ་པའི་གི་ཚད་གཞི་འདི་ཚུ་ཡང་ཨ་ཙི་ཙི་ལས་མར་ཏེ་ཆུང་སུ་སྦེ་བཟོ་སྟེ་གིས་སྟབས་བདེ་ཏོག་ཏོ་བཟོ་སྦེ་ཏེ་ཁོང་གི་ཁ་ཐུག་ལས་ཏེ་དངུལ་ཁང་འདི་ཚུ་ག་ར་དེ་ནང་བཅའ་མར་གཏོགས་དགོཔ་སྦེ་རོགས་ཆ་རོགས་མ་བཏུབ་སྦེ་མཛད་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་གསུམ་པ་འདི་ང་བཅས་ར་དངུལ་ཁང་ཚུ་གི་ཐད་ཁར་ལྷོདཔ་ད་ཨིན་མས་ལགས། འགན་ཁུར་འབག་མི། དངུལ་ཁང་ཚུ་གི་ཐད་ཁར་ལྷོདཔ་ད་ལུ་དངུལ་ཁང་ལ་ལུ་ཅིག་ཏེ་སྔོན་མ་ལས་ར་དེ་ནང་ལཱ་གི་ཉམས་མྱོང་ཡང་ཡོད། ཨ་ནི་འབདཝ་ལས་བརྟེན་ཏེ་ཏེ་ད་ལྟོ་དཔེ་སྦེ་ཞུ་བ་ཅིན་རོགས་BDBL ཟེར་མི་ང་བཅས་ར་འབྲུག་གོང་འཕེལ་དངུལ་ཁང་གི་ཁ་ཐུག་ལས་འབད་བ་ཅིན་ཏེ་དུས་ཡུན་ཧ་ལམ་ཟླ་ངོ་གཉིས་ཀྱི་ནང་འཁོད་ནང་ལུ་ཏི་རུ་ས་ཡ་ད་འབུམ་འབད་བ་ཅིན་200ལྷགཔ་སྦེ་ཏེ་སྐྱིན་འགྲུལ་སྦེ་བཏང་སྟེ་གིས་སྦེ་ཏེ་རོགས་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་མཛད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ར་ཏེ་ང་བཅས་ར་དངུལ་ཁང་ལ་ལུ་ཅིག་ཏེ་ཧེ་མ་སོ་ནམ་དང་སྒོ་ནོར་གྱི་ཏེ་ཨ་ནི་བཟུམ་གྱི་སྐྱིན་འགྲུལ་བྱིན་ནི་གི་ནང་ལས་ཕར་ལཱ་གི་ཉམས་མྱོང་གནམ་མེད་ས་མེད་མ་ཚུད། ཏེ་འབད་ཞིནམ་ད་ལས་ཏེ་ཁོང་རའི་ཁ་ཐུག་ལས་དུས་ཡུན་ཨ་ཙི་འགོར་ཏེ་གིས་སྦེ་དུས་ཚོད་ཨ་ཙི་འགོར་ཏེ་གིས་སྦེ་ཏེ་ད་ལྟོ་ལཱ་འདི་ཚུ་ཨ་ཙི་ཙི་ང་བཅས་ར་གནམ་གྲུ་འབད་བ་ཅིན་ཏེ་ད་མ་ད་ལྟོ་འཕུར་མ་ཚུགས་པར་ས་ཁར་ལྷག་པར་འགྱོ་བའི་སྒང་བཟུམ་ཅིག་སྦེ་སྡོད་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་བཞི་པ་འདི་ང་བཅས་ར་མི་སེར་འདི་ཚུ་ཨིན་མས་ལགས། སྐྱིན་འགྲུལ་ལེན་མི་འདི་ཚུ། སྐྱིན་འགྲུལ་ལེན་མི་ཚུ་གི་ཐད་ཁར་ལས་འབད་ས་ཅིག་རུང་ར་མང་ཤོས་ཅིག་རུང་གྲ་སྒྲིག་ཡོདཔ་མས་ལགས། ཏེ་ལ་ལུ་ཅིག་གི་ཁ་ཐུག་ལས་སྐྱིན་འགྲུལ་ལེན་ནི་གི་ཏེ་ད་དང་འདོད་འདི་འབད་ས་ཡོདཔ་མས། ཏེ་ད་དེ་དང་འཁྲིལ་འཁྲིལ་བའི་གི་གནས་སྐབས་དེ་དང་འཁྲིལ་འཁྲིལ་བའི་ཡིག་ཆ་འདི་ཚུ་ཏེ་གྲ་སྒྲིག་མེད་འབདཝ་ད་ལུ་ཏེ་ད་ལྟོ་ཨ་ཙི་ཙི་ང་བཅས་ར་ག་ར་ཐོབ་ཆག་མི་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ཀྱི་ཁ་ཐུག་ལས་སྦེ་བལྟ་བ་ཅིན་འདི་ཏེ་ཉིན་ལྟར་བཞིན་དུ་ང་བཅས་ཀྱིས་ལྟ་རྟོག་འབད་དེ་ར་ཡོད་ཟེར་ཞུ་ནི་ཨིན་ལགས། མི་རྗེ་བློན་ཆེན་གྱི་ཁ་ཐུག་ལས་གནམ་མེད་ས་མེད་ཐུགས་ཚ་གྱང་སྦོམ་སྦེ་བཞེས་ཏེ་རོགས་དངུལ་ཁང་གི་འགོ་དཔོན་འདི་ཚུ་ག་ར་ཁོ་ར་གི་ཡིག་ཚང་ནང་ར་འབོ་སྟེ་གིས་སྦེ་ཏེ་ཞལ་འཛོམས་གནང་སྟེ་དེ་ནང་ལུ་སྟབས་བདེཝ་མ་བདེཝ་འདི་ཚུ་ག་ར་ཏེ་དུས་འཕྲལ་ལས་སེལ་དགོ་པའི་བཀའ་གནང་ཞིནམ་ལས་ཏེ་ད་ལྟ་མ་ང་ཁ་ཙ་སྦེ་ཞུ་འདི་ཚུ་ནང་ལུ་འདས་པའི་བདུན་ཕྲག་ནང་ལུ་ར་ང་བཅས་ཀྱིས་ཨ་ནི་སྐྱིན་འགྲུལ་འདི་མགྱོགས་པ་མགྱོགས་པ་ག་དེ་དྲག་དྲག་མི་སེར་ལུ་ཕན་ཐོགས་ཚུགསཔ་སྦེ་བྱིན་ནི་གི་ཏེ་ལཱ་འདི་ཚུ་ལེ་ཤ་ཅིག་ར་འབད་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ལས་རིམ་འདི་འགོ་མ་བཙུགས་མི་འདི་ཚུ་ས་ཡི་ཟེར་ནཱ་རྒྱལ་གཞུང་གི་བློ་དབང་འཛིན་གྱི་སྤྱི་འཛིན་ལུ་ཞུ་དགོ་པས་ལགས། དངུལ་ཁང་ཚུ་གི་ངོ་ཚབ་སྦེ་ནཱ་འཐུས་པས་ཟེར། དེ་འབདཝ་ད་ལས་རིམ་འདི་འགོ་བཙུགས་ཚར་བའི་གི་ཤུལ་མ་ལུ་རྒྱལ་གཞུང་དངུལ་ལས་དབང་འཛིན་བརྒྱུད་དེ་གིས་སྦེ་དངུལ་ཁང་ཚུ་གིས་སྐྱིན་འགྲུལ་སྤྲོད་དགོ་པས་ཟེར། ད་སྐྱིན་འགྲུལ་ཞུཝ་ད་ལུ་སྐྱིན་འགྲུལ་ཞུ་མི་མང་ཤོས་ཅིག་ར་མི་ནགཔ་ཚུ་འོངམ་མས་ཟེར། དྲིལ་བསྒྲགས་ཀྱི་ཤེས་ཡོན་ཡང་ཤེས་མི་ཤེས་ཅིག། ལམ་ལུགས་ཚུ་ཡང་ཧ་གོ་མི་གོ་ཅིག། ཁྲིམས་ཚུ་ཡང་ཧ་གོ་མི་གོ་ཅིག། ཏེ་ཧེ་མ་ལས་སྐྱིན་འགྲུལ་ཞུ་མི་ཚུ་གིས་ག་ཅི་གསུངམ་སྨོ་ཟེརཝ་ད་ཧེ་མ་སྐྱིན་འགྲུལ་ལེནམ་ད་ནེ་སེན་སེ་ར་ང་བཅས་མགུ་མི་འཐོམ་ཟེར། ད་རེས་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་འདི་ཞུ་བར་འགྱོཝ་ད་ལུ་གནམ་མེད་ས་མེད་མགུ་འཐོམ་པས་ཟེར། སྒྲིག་གཞི་དང་ལམ་ལུགས་ཚུ་ཧ་ར་གོ་མི་ཚུགས་པས་ང་བཅས་ཀྱིས་ཟེར། ཨ་ནི་བཟུམ་མའི་གི་གནས་སྟངས་འདུག་ལགས། ཨ་ནི་འབདཝ་ད་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཧེ་མ་དང་མ་འདྲ་བའི་གི་ལམ་ལུགས་ཅིག་གཞི་བཙུགས་གནང་གནངམ་འདྲས་ཟེར། ཡང་ཅིན་སྒྲིག་གཞི་ར་ཅིག་དང་མ་འདྲཝ་ཅིག་བཟོ་སྟེ་གིས་སྦེ་ལས་རིམ་འདི་ལག་ལེན་འཐབ་དོ་འདྲས་ཟེར་གྱི་དོགས་པ་བཞེས་མི་འདུག། འདི་ཅིག་ག་ཅི་ཟེར་ནི་ཡོད་ཟེར། ལགས། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ལགས། དང་པ་ར་ང་གིས་ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ཟེར་ཨ་ནི་དང་སྐྱིན་འགྲུལ་གྱི་འབད་བ་ཅིན་ད་ཁག་གཉིས་སྦེ་ལགས། ག་དེ་སྦེ་ར་ཡོད་ག་ཨ་ནི་འདི་ཞུ་གེ་ལགས། དེ་ལས་འཕྲོ་མཐུད་དེ་སྦེ་ནཱ་གི་དྲི་བ་གི་ལན་འདི་ཞུ་གེ་ལགས། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་ད་ང་བཅས་ཀྱི་སྐྱིན་འགྲུལ་འབད་བ་ཅིན་ཁག་གཉིས་སྦེ་ཡོད་ཟེར་ཞུ་ནི་སྦེ་ལགས། ཁག་དང་པ་འདི་ག་དེ་སྦེ་སྨོ་ཟེར་བ་ཅིན་ད་སྐྱིན་འགྲུལ་འདི་སྐྱེད་འབད་བ་ཅིན་ཨིན་ཊ་རེསཊ་ཟེར་ཞུ་མི་སྨོ་ལགས། ཨིང་སྐད་ནང་འབད་བ་ཅིན་4%་4%སྦེ་ཐོབ་ཚུགས་ཟེར། ད་ཨ་ནི་4%སྦེ་ཡང་ཚོང་ལཱ་ག་ཅི་ར་ཐོབ་སྨོ་ཟེར་བ་ཅིན་སོ་ནམ་དང་སྒོ་ནོར་གྱི་ལཱ་འབད་མི་ཏེ་བཟོ་སྐྲུན་དང་ཚོང་ལཱ་འབད་མི་manufacturing and production and manufacturing ཟེར་ལགས་ཨིང་སྐད་ནང་འབད་བ་ཅིན། ཏེ་ཨ་ནི་གི་སྐྱེད་འདི་འབད་བ་ཅིན་4%སྦེ་ཐོབ་ཟེར་ལགས། ད་ལྟོ་མི་སེར་འདི་ཚུ་ག་དེ་སྦེ་མགུ་འཐོམས་ཏེ་འདུག་ཟེར་བ་ཅིན་ད་ཁག་དང་པ་དང་གཉིས་པ་གཉིས་ཆ་ར་ནང་སྐྱེད་འདི་ཨིན་ཊ་རེསཊ་འདི་4%སྦེ་ཐོབ་ཟེར་བའི་གི་དོགས་པ་འདུག་ལགས། ད་ཨ་ནེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ད་ཁག་གཉིས་པམ་ནང་འབད་བ་ཅིན་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཝིན་ཌོ་ཊུ་ཟེར་ཨིན་ལགས། ད་ཁག་གཉིས་པམ་ནང་འབད་བ་ཅིན་Reinvigoration Fund ཟེར་ལགས། ད་ཨ་ནི་གི་དམིགས་ཡུལ་ངོ་མ་འདི་ར་ད་ང་བཅས་ཚོང་ལཱ་འབད་མི་འདི་ཚུ་ད་ཀོ་བིཌ་19ལས་བརྟེན་ཏེ་འབད་རུང་སོ་སོ་ད་སྟབས་མ་བདེཝ་རེ་ཐོན་ཚོང་ལཱ་ལེགས་ཤོམ་མ་འགྱོ་མི་འདི་ཚུ་ལུ་ལགས། ང་བཅས་ཨིང་སྐད་ནང་འབད་བ་ཅིན་distressed business ཟེར་ཨ་ནི་འདི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ད་དབྱེ་བ་གཉིས་པམ་ནང་ད་རུང་ཁག་གཉིས་སྦེ་ཕྱེ་སྟེ་ཡོད་ལགས། མོ་ཌེལ་ཝན་ཟེར་ཨ་ནི་ནང་འབད་བ་ཅིན་ད་སྐྱེད་འདི་ད་ཧེ་མ་ལས་སྐྱིན་འགྲུལ་ལེན་མི་འདི་ཚུ་ལུ་ཨིན་ལགས། ད་དབྱེ་བ་དང་པམ་ནང་འབད་བ་ཅིན་ད་སྐྱིན་འགྲུལ་འདི་འདུག་ལགས། སྐྱིན་འགྲུལ་ད་ཧེ་མ་ལས་ལེན་ཏེ་འདུག། ཏེ་སྐྱེད་འདི་འབད་བ་ཅིན་10%ཨིན་མས་ལགས། ད་ཨ་ནི་ནང་འཁོད་ནང་འབད་བ་ཅིན་ གཞུང་ལས་བརྒྱ་ཆ་4་འདི་བཏབ་ནི་ཨིན་ཟེར་ལགས། བརྒྱ་ཆ་10་ར་གཞུང་གིས་བཏབ་ནི་ཟེར་མེན་ལགས། ད་མི་སེར་འདི་ཚུ་གི་གོ་བ་འདི་བརྒྱ་ཆ་ད་མ་པ་ལས་བརྒྱ་ཆ་ར་ད་10་ལས་གཉིས་བཞི་གུ་ཕབ་སྟེ་བརྒྱ་ཆ་4་འདི་གཞུང་གིས་སྤྲོད་ནི་ཟེར་ཨ་ནི་བཟུམ་གོ་ནུག་པ་ལགས། ཨ་ནི་སྦེ་མེན་ཟེར་ཞུ་ནི་སྦེ་ལགས། དེ་ལས་ཝིན་ཌོ་ཊུ་གི་ནང་འཁོད་ནང་ཁག་གཉིས་པམ་འདི་འབད་བ་ཅིན་ད་ཨ་ནི་བཟུམ་གྱི་ཚོང་ལཱ་འབད་མི་འདི་ཚུ་ལུ་སྐྱིན་འགྲུལ་ཐེབས་སྦེ་དགོ་པ་ཅིན་ལགས། ད་ཨིང་སྐད་ནང་འབད་བ་ཅིན་ཨེ་ཌི་ཤ་ནཱལ་ལོན་ཟེར་ལགས། ད་ཨ་ནི་འདི་ཚུ་ལེན་མི་ལུ་འབད་བ་རུང་ཡང་ད་སྐྱིན་འགྲུལ་གྱི་སྐྱེད་འདི་འབད་བ་ཅིན་ཨིན་ཊ་རེསཊ་འདི་འབད་བ་ཅིན་བརྒྱ་ཆ་4་འདི་གཞུང་གིས་བཏབ་ནི། དེ་འབདཝ་ད་ད་བརྒྱ་ཆ་10་ནང་འཁོད་ནང་ལས་གཞུང་གིས་བརྒྱ་ཆ་4་འདི་བཏབ། དེ་ལས་མ་ལང་མི་བརྒྱ་ཆ་6་འདི་སྐྱིན་འགྲུལ་ལེན་མི་འདི་ཚུ་གིས་ར་བཏབ་དགོ་ཟེར་ལགས། ཨ་ནི་ཁག་གཉིས་ཨ་ནི་སོ་སོ་སྦེ་དབྱེ་བ་ཕྱེ་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ད་ང་ར་ཆ་རོགས་འདི་ཚུ་གིས་ཡང་བརྒྱུད་འཕྲིན་འོང་མས་ལགས། ད་ཨི་ཨེསི་པི་གི་ནང་འབད་བ་ཅིན་ཆེན་གྱིས་འབད་བ་ཅིན་གཞུང་གིས་འབད་བ་ཅིན་ད་ཝིན་ཌོ་ཝན་དང་ཊུ་གཉིས་ཆ་ར་ནང་སྐྱིན་འགྲུལ་འདི་སྐྱེད་བརྒྱ་ཆ་4་སྦེ་ཐོབ་ཟེར་ཨིན། དེ་འབདཝ་ད་དངུལ་ཁང་ནང་འགྱོཝ་ད་སྐྱེད་4་སྦེ་མི་བྱིན་མས། རོགས་སྐྱེད་10་ར་ཨིན། སྐྱེད་6་འདི་ད་མ་པ་ལས་སྐྱིན་འགྲུལ་ལེན་མི་གིས་བཏབ་དགོ་ཟེར་སླབ་མས་ཟེར་ཨ་ནི་བཟུམ་གྱི་དོགས་པ་འདུག་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་གཅིག་འདི་རང་མགུ་འཐོམས་མི་འདི་རང་གིས་ར་སྒྲིག་གཞི་ལམ་ལུགས་ཚུ་ཧིང་སངས་ས་སྦེ་ཧ་མ་གོ་ནི་འདི་གིས་ཨིནམ་བཟུམ་སྦེ་ང་ར་གིས་དེ་སྦེ་ཚོརཝ་མས་ཟེར། ད་གཅིག་ནཱ་ལུ་ཞུ་དགོ་པས་ལགས། ནཱ་མདོ་ཆེན་ལུ། ད་མི་སེར་གྱིས་ག་ཅི་རེ་བ་བསྐྱེདཔ་སྨོ་ཟེརཝ་ད་ལུ་གཞུང་གིས་ཨ་ནི་བཟུམ་མའི་གི་ལས་རིམ་ཅིག་འགོ་བཙུགསཔ་ད་ལུ་དམིགས་གཏད་འདི་ཨིན་པ་ཅིན་དཔལ་འབྱོར་བསྡུ་ཁྲོལ་ལས་བཅོ་ཁ་རྐྱབ་ནི་ཟེར་ལེགས་བཅོས་འབད་ནི་རྒྱ་སྐྱེད་བཏང་ནི་ཟེརཝ་ད་མི་སེར་ཚུ་གིས་སྐྱིན་འགྲུལ་འདི་བྱིན་ནི་འགོ་བཙུགསཔ་ཅིག་ར་ཐོགས་ཆགས་ག་ནི་ཡང་མེད་པར་དཀའ་ངལ་ཤུགས་ཀྱིས་ཅིག་ར་མ་ཐོན་པར་ག་ཅི་ར་འབད་དགོ་རུང་སྟབས་བདེ་ཏོག་ཏོ་ག་ཅི་ར་འབད་རུང་ཡང་ཐོབ་ཆོག་ཆོག་གི་རེ་བ་བསྐྱེད་ནི་དེ་གིས་རེ་བ་དང་ལག་ལེན་གཉིས་དུམ་གྲ་ཅིག་མ་མཐུནམ་སྦེ་འགྱོ་མི་འདི་འདི་ཨིན་པས་ཟེར། ཨ་ནི་འབདཝ་ད་ད་རིས་སྟབས་མ་བདེཝ་ཆམ་ཆིམ་རེ་ཐོན་མི་འདི་ལོགས་ཅིག་ཁ་ལས་ཕྲང་སྟེ་ར་ཞུ་དགོ་ལགས། ལས་རིམ་འདི་སྐྱིན་འགྲུལ་བྱིན་ནི་མས། ལས་རིམ་གྱི་ལག་ལེན་ངོ་མ་འདི་འདི་དངུལ་ཁང་ཚུ་གིས་འབདཝ་ད་དངུལ་ཁང་ལ་ལུ་ཅིག་གིས་འདི་ཅིག་བཏང་ཐབས་མིན་འདུག་ཟེར་མ་པ་ལྟ་མ་རྒྱས་ཤིང་རྒྱསཔ་སྦེ་ཞུ་དགོ་ནི་མས་ལགས། ཨ་ནི་ཚུ་འབདཝ་ད་འདི་ཚུ་དེ་སྦེ་བཞག་པ་ཡང་མི་བཏུབ་པས་ལགས། ད་ཧ་མི་གོ་ཡི་ལོ། མི་སེར་གྱིས་འདི་བསྡུ་ཁྲོལ་ལས་འདི་བཅོ་ཁ་རྐྱབ་ནི་གི་དོན་ལུ་ག་ཅི་ཅིག་མཛད་དོ་ག་ཟེར། ལགས། བཀའ་དྲིན་ཆེ་ལགས། ཏེ་མ་པ་ཨ་ནི་ལས་རིམ་འདི་དཔལ་འབྱོར་ལྷན་ཐབས་ཀྱི་ལས་རིམ་གྱི་དམིགས་ཡུལ་འདི་འདི་གི་ཏེ་ད་དམིགས་པ་འདི་ག་ཅི་ཨིན་ན་འདི་ག་ར་གིས་མ་མཁྱེནམ་མེད། ཏེ་ནཱ་གིས་གསུང་དོ་བཟུམ་སྦེ་ར་ང་བཅས་ར་དཔལ་འབྱོར་ཏེ་ད་ལྟོ་སྟབས་བདེཝ་མ་བདེཝ་ཨ་ཙི་རེ་ཡོད་མི་འདི་དེ་འཕྲོ་ལས་ཏེ་སེལ་ཚུགསཔ་སྦེ་འབད་ནི་གི་དོན་དག་ལས་གཞུང་གི་ཁ་ཐུག་ལས་ཏེ་དམིགས་བསལ་གྱིས་སྦེ་དཔལ་འབྱོར་ལྷན་ཐབས་ཀྱི་ལས་རིམ་ཟེར་ར་འགོ་བཙུགས་གནངམ་ཨིན་པས། ད་ཨ་ནི་རྒྱབ་ཁུངས་དུམ་གྲ་ཞུ་བ་ཅིན་ཏེ་རྒྱལ་ཁབ་གཞན་ཁ་ལས་ཕར་བཟུམ་འབད་རུང་དཔལ་འབྱོར་གྱི་སྒྲིག་གཞི་འདི་ཚུ་ཏེ་མ་བཏུབ་བཏུབ་སྦེ་ཡོད་མི་གི་རྒྱལ་ཁབ་ནང་ལས་ཕར་ཨིན་པ་ཅིན་འདི་ཏེ་དཔལ་འབྱོར་ལྷན་ཐབས་ཀྱི་ལས་རིམ་ཟེར་བ་ཅིན་འཇམ་ཏོང་ཏོ་ཨིན་མས་ལགས། མི་སེར་གྱི་མཇུག་དང་མཇུག་ཁར་མི་སེར་གྱི་ལག་པར་ཏི་རུ་ལྷོད་དགོཔ་ཨིན་མས་པ་ལགས། ཏེ་མི་སེར་གྱི་ཨེ་ཀའུནཊ་ནང་ལས་ཕར་ཏི་རུ་འདི་ཚུ་ར་བཙུགས་བཏང་ད་པ་ཅིན་ཏེ་དེ་ལས་རོགས་ལག་པར་ཏི་རུ་ལྷོད་པའི་སྒང་ལས་ཚོང་ཉོ་མི་གིས་ཉོ་བཙོང་མི་གིས་བཙོང་འབད་བའི་སྒང་ལས་ཏེ་དཔལ་འབྱོར་འདི་ལས་ཀྱིས་ར་སྒྲིང་སྒྲི་འགྱོཝ་མས་ལགས། དཔལ་འབྱོར་འདི་ལས་ཀྱིས་ར་ཤུགས་བཏབ་ཨིན་མས། ཨིན་རུང་ར་ང་བཅས་ར་ནཱ་ལུ་སྟབས་མ་བདེཝ་འདི་ཏེ་ད་ང་བཅས་ར་ནང་ན་གི་བཟོ་སྐྲུན་འདི་དཀོན་སུ་ཅིག་སྦེ་ག་ར་ནང་འདྲེན་ལུ་གནས་དགོ་མི་གི་རྒྱལ་ཁབ་ཅིག་དཔལ་འབྱོར་ཅིག་འབདཝ་ལས་བརྟེན་ཏེ་ཏི་རུ་དེ་སྦེ་འཇམ་ཏོང་ཏོ་སྦེ་བཏང་ད་རུང་ཏེ་མཇུག་དང་མཇུག་ཁར་ང་བཅས་ར་ནང་འཁོད་ནང་ལུ་ཏེ་དེ་གིས་དཔལ་འབྱོར་ལུ་ཕན་ཐོགས་ནི་འདི་ཏེ་ལཱ་ཁག་ནི་མས་ཟེར་ཞིནམ་ལས་ཏེ་ད་ཨ་ནི་བཟུམ་གྱི་ལས་རིམ་ཅིག་མ་བཟོ་རང་བཟོ་སྦེ་འཐབ་མེད་པར་ཡར་སོང་ཟེར་ཞུ་ནི་ལགས། ཏེ་ཨ་ནི་སྦེ་བཟོ་འབདཝ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཏེ་འགོ་བཙུགསཔ་ད་ལུ་ཨ་ཙི་ཙི་ཏེ་ད་དངུལ་ཁང་འདི་ནང་ལུ་ད་ཅི་ཞུ་དོ་བཟུམ་སྦེ་ད་ཕྱག་ལཱ་གཙོ་བོ་གནང་མི་འདི་གཞུང་དངུལ་ལས་དབང་འཛིན་དངུལ་ཁང་ཏེ་ང་བཅས་ར་སྐྱིན་འགྲུལ་ལེན་མི་མི་སེར་ཚུ་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་ཐུགས་བཞེད་ལེགས་ཤོམ་སྦེ་གནང་མ་དངུལ་ལས་ཚུར་བཙུགས་ད་ཡི། རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་དེ་ལྟར་དུ་ར་ཏེ་རུང་གནམ་མེད་ས་མེད་རྒྱབ་སྐྱོར་ཏེ་གནང་སྦེ་ལམ་ལུགས་སྒྲིག་གཞི་འདི་ཚུ་ཡང་ཏེ་ལེ་ཤ་ཅིག་ར་དགོངས་ཡངས་གནང་ཡི། ཨིན་རུང་ར་དངུལ་ཁང་གི་ཐད་ཁར་ལྷོདཔ་ད་འདི་དངུལ་ཁང་ཟེར་མི་འདི་རུང་ཚོང་རྐྱབ་མི་ཨིན་ཟེར་ཞུ་ནི་ལགས། ཏེ་ཚོང་རྐྱབ་མི་འབདཝ་ད་ལུ་ཁོང་གིས་ཏེ་ཨ་ནི་ཚོང་འདི་གུ་ཕུག་ནི་གི་ཚོང་ཅིག་ཨིན་པ་ཅིན་ཏེ་ནཱ་ཏེ་འབདཝ་མས་ཟེར་ཞུ་ནི་ལགས། ཨ་རྟག་ར་ཁོང་ར་བཏང་མི་གི་སྐྱིན་འགྲུལ་འདི་འབད་བ་ཅིན་དེ་ལུ་དང་པ་ཅིག་གིས་གཏམ་བཙུགས་དགོ་པས། གཉིས་པ་ཅིག་གིས་སྐྱེད་མང་སུ་ཐོབ་པས། ཏེ་གསུམ་ཅིག་གིས་གསུམ་པ་ཟེརཝ་ད་ལུ་ཏེ་དེ་ནང་ལུ་སྐྱེད་མི་མི་འདི་ཚུ་ཡང་ཏེ་ཧེ་མ་ལས་ཚོང་གི་སྦྱང་བ་ཡོད་མི་ཨ་ནི་བཟུམ་ཚུ་ཨིན་མས། ད་རེས་ཀྱི་སྐྱིན་འགྲུལ་གྱི་ཐད་ཁར་ལྷོདཔ་ད་ལུ་དང་པ་ཅིག་གིས་གཏམ་བཙུགས་མི་དགོ། གཉིས་པ་ཅིག་གིས་སྐྱེད་ཆུང་ཀུ་ཨིན། གསུམ་པ་ཅིག་གིས་ཏེ་ང་བཅས་ར་ད་ཚོང་ལཱ་འགོ་བཙུགས་མི་ཨིན་རུང་ར་ཏེ་ཧེ་མ་ལས་དངུལ་ཁང་དང་གཅིག་ཁར་ལུ་གནམ་མེད་ས་མེད་རྒྱུས་ཆ་མེད་པའི་གི་ཏེ་ང་བཅས་ར་མི་སེར་ག་ར་གིས་དེ་ནང་ལུ་བཅའ་མར་གཏོགས་འབདཝ་ད་ལུ་ཏེ་དངུལ་ཁང་ཚུ་གི་ཁ་ཐུག་ལས་ཨ་ཙི་ཙི་ད་ལྟོ་དེ་ནང་ལུ་ཏེ་ལ་ལུ་ཅིག་གི་ཁ་ཐུག་ལས་ཏེ་ཨ་ཙི་ཙི་ཐེམ་ཆགས་མི་འདི་ཏེ་དེ་ཨིན་མས་ཟེར་ཞུ་ནི་ལགས། ཨིན་རུང་ར་ཨ་ནི་ཚུ་གི་སྙན་ཞུ་འདི་གཞུང་ལུ་ལྷོད་ཞིནམ་ད་ལས་ཏེ་གཞུང་གི་ཁ་ཐུག་ལས་ཁ་ཙ་ང་ཞུ་དོ་བཟུམ་སྦེ་མི་རྗེ་བློན་ཆེན་ཁོ་ར་གིས་ར་ཏེ་ཞལ་འཛོམས་ཅིག་གནང་སྟེ་གིས་སྦེ་ ཏེ་དེ་ནང་ལུ་ད་དང་པ་ཅིག་གིས་ཁྱེད་དངུལ་ཁང་ཚུ་ལུ་སྟབས་མ་བདེཝ་ག་ཅི་ཡོདཔ་སྨོ་ཟེར། ཏེ་སྟབས་མ་བདེཝ་ཏེ་ཉེན་ཁ་ཁྱེད་ལུ་ཆེ་སོཔ་ཨིན་ན་ཟེར། ཏེ་དེ་ཉེན་ཁ་ཆེ་སོཔ་ཨིན་པ་ཅིན་ཏེ་ལུ་ང་བཅས་ར་གསུང་གྲོས་འདི་སྦུག་ན་ཚུད་སྦེ་ཏེ་ཇུས་འདི་ག་དེ་སྦེ་བགོ་བཤའ་རྐྱབ་ན་དེའི་སྐོར་ལས་ལུ་སླབ་ནི་གི་གོ་སྐབས་ཡོད་ཟེར། དེ་ལས་གཉིས་པ་འདི་དངུལ་ཁང་འདི་ཚུ་ལུ་ད་ལོན་སྐྱིན་འགྲུལ་ལེན་མི་གི་མི་བརྒྱ་བརྒྱ་སྦེ་འོང་བའི་སྒང་ལས་ཁྱེད་ལུ་མི་རློབས་མ་ལངམ་ཨིན་ན་མི་སྟོབས་ཀྱིས་མ་ལངམ་ཨིན་ན་ཟེར། མ་ལང་སྟེ་འབད་ས་ཅིག་རུང་ར་ཟད་འགྲོ་གཞུང་གིས་བཏང་སྟེ་གིས་སྦེ་མི་ཐེབས་བཙུགས་ཞིནམ་ད་ཏེ་ཨ་ནི་སྐྱིན་འགྲུལ་འདི་ཚུ་མགྱོགས་པ་མགྱོགས་པ་སྦེ་མར་ལས་དངུལ་ཁང་གི་ཁ་ཐུག་ལས་བཏང་ཚུགས་པའི་གི་ཐབས་ཤེས་གནས་སྐབས་སུ་སྒྲིག་གེ་ཟེར། གསུམ་པ་ལུ་ད་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་ཏེ་ལོན་གྱི་ད་དྲི་ཤོག་འདི་ཚུ་བཀང་འབདཝ་ད་དེ་གི་སྟབས་མ་བདེཝ་ཡོད་པ་ཅིན་ང་བཅས་ར་མར་མི་སྡེ་བརྡ་བརྒྱུད་ཀྱི་ལྟེ་བ་ཟེར་ད་མི་སྡེ་གི་ཞབས་ཏོག་གི་ལྟེ་བ་མས་ལགས། ཀོ་མིའུ་ནི་ཊི་སེན་ཊར་ཟེར་ཨ་ནཱ་ལུ་མར་ཏེ་ད་མི་200་དེ་ཅིག་ཡོད་ལགས། ད་ཁོང་འདི་ཚུ་ཡང་ང་བཅས་ཀྱིས་ད་ཨ་ནི་བེངཀ་གི་ཆ་རོགས་འབད་མི་སྦེ་བཙུགས་དགོ་པས་ཟེར་ཞིནམ་ད་ལས་ཏེ་མདང་ཞག་གི་བདུན་ཕྲག་ནང་ལུ་མི་རྗེ་བློན་ཆེན་གྱིས་བཀའ་གནངམ་ཅིག་ཏེ་ད་ཁ་ཙ་ཁ་ཉིནམ་ད་རིས་མས་ལགས། ད་ཨ་ནི་འབདཝ་ད་ཉིནམ་གསུམ་ཁོང་རྒེད་འོག་200་ནང་ལས་ནཱ་འབོ་སྟེ་གིས་སྦེ་ཏེ་སྦྱོང་བརྡར་བྱིན་ཏེ་ད་ནཱ་ལས་ཕར་ཁ་ད་ང་བཅས་མི་སེར་གྱི་ཁ་ཐུག་ལས་ཏེ་སོ་ནམ་དང་སྒོ་ནོར་དང་འབྲེལ་བའི་གི་ལོན་སྐྱིན་འགྲུལ་འབུམ་10་གྱི་འོག་འཇུག་འདི་ལེནམ་ད་ལུ་དྲི་ཤོག་བཀང་ནི་ནང་ལུ་སྟབས་མ་བདེཝ་ཡོད་པ་ཅིན་ག་ར་གིས་རྒེད་འོག་ནང་བཞུགས་མི་གི་ཏེ་མི་སྡེ་ཞབས་ཏོག་གི་ལྟེ་བ་འདི་ཚུ་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ག་ཅི་ཟེར་བ་ཅིན་ཁོང་གསུམ་ལུ་ཁོང་ཆ་ཁྱབ་ལུ་ཉིནམ་གསུམ་གྱི་སྦྱོང་བརྡར་མ་བཏུབ་བཏུབ་སྦེ་བྱིན་ཏེ་གིས་སྦེ་ད་ཁོང་གི་ཁ་ཐུག་ལས་འདི་ཚུ་ག་ར་རྒྱབ་སྐྱོར་མ་བཏུབ་སྦེ་འབད་ཚུགས་ཟེར། དེ་མིན་དོ་ཁོང་རྒེད་འོག་གི་བདག་སྐྱོང་འགོ་དཔོན་དག་པ་ཅིག་ཡང་སྦྱོང་བརྡར་བྱིན། དེ་བཟུམ་སྦེ་རྒེད་འོག་ནང་ལས་ཀྱི་ཚོགས་པ་ཡང་དག་པ་ཅིག་ཏེ་ནཱ་ལུ་ཞུ་སྟེ་གིས་སྦེ་ཁོང་ལུ་ཡང་སྦྱང་བ་བྱིན། ད་ཨ་ནི་འབདཝ་ད་ཁོང་གིས་ཆ་རོགས་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་ལས་མཇུག་མཇུག་ར་ཏེ་ད་གཞུང་གི་ཁ་ཐུག་ལས་ཏེ་བེངཀ་ལ་ལུ་ཅིག་གིས་ཏེ་ཕྱག་ལཱ་ལེགས་ཤོམ་སྦེ་གནང་ཚུགསཔ། ཏེ་དེ་ལས་མར་ལས་མར་ལུ་ཁོང་གི་ས་ཡིག་ཚང་འདི་ཚུ་ཡང་ཁྱབ་ཆེ་ཏོག་ཏོ་སྦེ་ཡོད་མི་ཅིག་ད་ང་བཅས་ར་BDBL་ཨིན་མས། ཏེ་ཨ་ནི་BDBL་ནང་ལུ་རྒྱབ་སྐྱོར་ཧེང་སྐལ་ར་འབད་དེ་གིས་སྦེ་ཏེ་ད་ཨ་ནི་དཔལ་འབྱོར་ལྷན་ཐབས་ཀྱི་དམིགས་ཡུལ་འགྲུབ་ཚུགསཔ་སྦེ་ཏེ་ད་ང་བཅས་ཀྱིས་རྩ་འགེངས་དགོ་པས་ཟེར་ཏེ་བཀའ་གནང་སྦེ་ཏེ་ད་གཞུང་ཁ་ཐུག་ལས་བཀའ་ཨ་ནི་སྦེ་གནང་སྦེ་BDBL་གི་ཁ་ཐུག་ལས་ཏེ་ལཱ་ཨ་ཙི་རེ་ཐེབས་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། གཅིག་ཟེར་ལུ་གཅིག་ཨ་ནི་ཞུ་དགོ་ནི་མས་ལགས། ད་ད་ཅི་ང་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ཧེ་མ་གི་སྐྱིན་འགྲུལ་དང་ད་རེས་ཀྱི་སྐྱིན་འགྲུལ་འདི་ལེན་ཐངས་ར་མི་འདྲ་ཡི་ཟེར་མི་གིས་སྐྱོན་བརྗོད་ཅིག་འདི་འབདཝ་ཨིན་པས་ཟེར་མི་གིས་གནམ་མེད་ས་མེད་བརྗེད་ཁ་ཤོརཝ་མས་ལགས། དེ་གུ་གཅིག་འདི་ནཱ་ལས་བཟུང་སྟེ་དངུལ་ཁང་གིས་ཧེ་མ་སྐྱེད་ལས་འབད་རུང་མཐོ་དྲགས་དེ་ལས་གཏའ་མ་འབད་རུང་ཡོད་པའི་གི་སྐྱིན་འགྲུལ་སྦེ་ད་རེས་ཀྱི་འབདཝ་ད་ཉེན་ཁ་སུ་ཅིག་སུ་ཅིག་མེན་ནོ་ཏེ་དངུལ་ཁང་ཚུ་གིས་ད་བཅུག་སུ་ཅིག་སྦེ་སྡོད་མི་འདི་འདི་མེན་པས་ག་ཟེར་ལགས། ལགས་ལགས། མ་པ་ནཱ་བཙན་སྐྱོགས་ཀྱིས་ཞུ་དོ་བཟུམ་སྦེ་ཨིན་ལགས། ད་སྐྱིན་འགྲུལ་བྱིན་ཐངས་འདི་ཅོག་ར་འཐད་ལགས། དེ་འབདཝ་ད་ད་མ་འདྲཝ་ཅིག་ག་ཅི་ཡོད་ཟེར་ཞུ་བ་ཅིན་ལགས། ད་ལྟོ་གི་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་འདི་གཏའ་མ་མེད་ལགས། ད་གཏའ་མ་མེདཔ་ད་ར་ཉེན་ཁ་ཆེ་ཤོས་ཅིག་སྦེ་བརྩིཝ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་སྐྱིན་འགྲུལ་འབག་ནི་བྱིན་ནི་དང་འབག་ནི་འདི་འཇམ་ཤོས་ཅིག་མས་པ་ལགས། ད་སྐྱིན་འགྲུལ་ལཱ་ཁག་འདི་ར་སྐྱིན་འགྲུལ་ལེན་ནི་འདི་མས་པ་ལགས། ད་སྐྱིན་འགྲུལ་བཏབ་མ་བཏུབ་ད་ར་ཏེ་NPL་ཟེར་སྨོ་ལགས། ད་ག་གིས་ཡང་མ་མཁྱེནམ་ཅིག་མེད་ལགས། དེ་ལས་ད་NPL་ཟེར་སླབ་ཞིནམ་ལས་ད་ནཱ་གིས་ཡང་མཁྱེན། ང་བཅས་དངུལ་ཁང་འདི་ཚུ་ལུ་ཡང་ཉེན་ཁ་ཆེ་ལགས། ག་ཅི་སྨོ་ཟེར་བ་ཅིན་ན་ཧིང་འདི་ཅིག་བལྟ་བ་ཅིན་ད་ང་བཅས་ཀྱི་BDBL་ཟེར་ National CSI Bank་ཟེར་ཏེ་RICBL་ཟེར་ཨ་ནི་དངུལ་ཁང་གསུམ་ད་ང་བཅས་ཀྱི་སྐྱིན་འགྲུལ་མ་པ་ལས་སྦྱིན་བདག་མ་ཆོགཔ་སྦེ་བཟོ་ད་ཡི་ལགས། ཀེ་རེ་ཌིཊ་མོ་ར་ཊོ་རི་ཡམ་ཟེར་ལགས། ད་ང་བཅས་ཀྱི་འདི་ད་ཅིག་འདྲཝ་ཅིག་སྦེ་ཞུ་བ་ཅིན་ད་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་འདི་ཚུ་ཡང་ད་མ་རྩ་འདི་གཞུང་ལས་བྱིན་མི་ཟེར་སྒྲིག་གཞི་དང་མ་འཁྲིལ་བར་ཨ་ནེ་སྦེ་ར་བཏང་ད་པ་ཅིན་མཇུག་མཐའ་མ་སྐྱིན་འགྲུལ་འདི་བཏབ་མ་བཏུབ་པ་ཅིན་ཉེན་ཁ་ག་ལུ་ཕོག་ནི་སྨོ་ཟེར་ལགས། ཨ་ནི་མས་ལགས། དེ་ལས་ང་བཅས་ཀྱིས་ད་ཧེ་མ་གི་ལཱ་འབད་འབདཝ་གི་ཉམས་མྱོང་དང་རིག་པ་གསརཔ་འདི་ཚུ་ཡང་ད་ལྟོ་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་ཡང་ད་བལྟ་དགོ་པས་ལགས། ག་དེ་སྦེ་འགྱོ་བཏུབ་པས་ག། ག་ཅི་སྨོ་ཟེར་བ་ཅིན་ད་ང་བཅས་ཧེ་མ་སྐྱིན་འགྲུལ་བྱིན་མི་གི་National CSI Bank་ཟེར་ལགས། ད་སྐྱེད་འདི་འབད་བ་ཅིན་བརྒྱ་ཆ་2་སྦེ་བྱིན་ཡི་ལགས། དེ་ལས་ང་བཅས་ཀྱི་NCGS་ཟེར་ལགས། གོ་ཝར་མེནཊ་གཞུང་གིས་རོགས་གེ་རན་ཊི་བཙུགས་སྦེ་ཡང་ཨ་ནི་སྐྱིན་འགྲུལ་བྱིན་ཡི་ལགས། དེ་འབདཝ་ད་ད་ལྟོ་བལྟ་བ་ཅིན་ཨ་ནི་སྐྱིན་འགྲུལ་འབག་མི་འདི་ཚུ་བཏབ་མ་བཏུབ་སྦེ་ད་NPL་ཉེན་ཁ་ཆེ་ཤོས་ཅིག་ཨ་ནི་སྐྱིན་འགྲུལ་བྱིན་མི་འདི་ཚུ་ནང་ལས་ཨིན་ཟེར་ལགས། ད་ང་བཅས་དངུལ་ཁང་འདི་ཚུ་གིས་ཨ་ནི་བཟུམ་ནང་རྒྱབ་སྐྱོར་མེད། སྐྱིན་འགྲུལ་མི་བྱིན་ཟེར་མེན་ལགས། དེ་འབདཝ་ད་སྒྲིག་གཞི་དང་འཁྲིལ་ཏེ་བྱིན་དགོཔ་འདི་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་དཔལ་འབྱོར་ལྷན་ཐབས་ཀྱི་ལས་རིམ་གྱི་དོན་ལས་སྐྱིན་འགྲུལ་ཅིག་བྱིན་བཞག་མཇུག་མཐའ་མ་ཉེན་ཁ་ཆེ་ཤོས་ནང་འཛུལ། དེ་ལས་སྐྱིན་འགྲུལ་འདི་མ་པ་ལས་བྱིན་མ་ཆོགཔ་སྦེ་འགྱོ་བ་ཅིན་ཉེན་ཁ་ཨ་ནི་བ་ཆེཝ་ཅིག་མིན་འདུག་པ་ལགས། ཨ་ནི་གིས་ལགས། དེ་ལས་ད་བཙན་བྱོལ་ཞུ་དོ་བཟུམ་སྦེ་ང་བཅས་རྒྱལ་གཞུང་གི་ལས་དབང་འཛིན་གྱིས་རྒྱབ་སྐྱོར་མེན་མེན་ལགས། ང་བཅས་གཞུང་ལུ་ཡང་རྒྱབ་སྐྱོར་ཡོད། ད་རུང་གཞུང་གི་དམིགས་ཡུལ་འདི་ལེགས་ཤོམ་ཨིན་མས་ལགས། ད་ESP ཟེར་མི་རྣམས་ག་ར་གིས་མཁྱེན་ལགས། སོ་དེ་འབདཝ་ད་ད་ང་བཅས་ཀྱིས་ཨ་ནི་སྦེ་མེན་པ་ལགས། ད་BDBL ཟེར་མི་འདི་ཧེ་མ་ལས་སོ་ནམ་དང་སྒོ་ནོར་གྱི་སྐྱིན་འགྲུལ་བྱིན་སྡོད་ནི་འདི་གིས་སྦྱང་བ་རིག་པ་འབད་རུང་ཁོང་གིས་ཨ་ཕི་ནང་ཡོད་ལགས་མཁས་མཆོག། དེ་འབདཝ་ད་དངུལ་ཁང་སོ་སོ་གིས་ད་འབད་བ་ཅིན་ཨ་ནི་བཟུམ་མཁས་མཆོག་མེད་ལགས། ཨ་ནི་འབད་ནི་འདི་གིས་ད་མི་སེར་འདི་ཚུ་གིས་ཡང་ད་ང་བཅས་ཀྱི་སོ་ནམ་དང་སྒོ་ནོར་གྱི་སྐྱིན་འགྲུལ་ཟེར་སླབ་ཅི་ཁོང་གིས་ཡང་སེམས་ཁར་ག་ཅི་འོང་མས་ཟེར་བ་ཅིན་ཏེ་BDBL འདི་ར་ཨིན་མས་ལགས། ད་ང་བཅས་ཀྱིས་ནཱ་ད་ཐོག་ནང་ལྟ་རུང་ཡང་ད་སྒྲིག་གཞི་བཙུགས་མི་མངམ་ར་BDBL ནང་འདུག་ཟེར་ཞུ་ནི་ཨིན་ལགས། སོ་གཅིག་འདི་ཨ་ནི་སྦེ་ཡར་སོང་ལགས། དེ་འབདཝ་ད་མི་སེར་གྱིས་མཁྱེན་དགོཔ་འདི་ད་ང་བཅས་རྒྱལ་གཞུང་དངུལ་ལས་དབང་འཛིན་དང་དངུལ་ཁང་གི་རྒྱབ་སྐྱོར་མེད་པ་སྦེ་མེན་ལགས། ད་འགོ་བཙུགསཔ་ད་འདི་བཙན་བྱོལ་ཞུ་དོ་བཟུམ་ཨིན་ལགས། འགོ་བཙུགསཔ་ད་འདི་ག་ར་འབད་རུང་ལས་རིམ་གསརཔ་འབད་ནི་འདི་མགུ་འཐོམ་མས་པ་ལགས། ལགས་ལགས། ད་འགོ་བཙུགས་ཅི་བཙུགས་ཅི་འབདཝ་ད་ད་ཤུལ་མ་གི་ཟླཝ་ནང་དེ་ལས་ཨ་ནི་དབྱིན་ཟླ་12པ་ནང་འབད་བ་ཅིན་དེ་ལས་རོགས་སྒྲིག་གཞི་བཙུགས་མི་ཡང་མངམ་སྨོ། དེ་ལས་ང་བཅས་ཀྱི་ད་དངུལ་ཁང་འདི་ཚུ་ནང་ལས་དེ་ལས་ཨེ་པུརུ་ཝལ་ཟེར་ཞུ་མི་སྨོ་ལགས། ཨ་ནི་བཟུམ་མའི་མངམ་ཐོན་འོང་ལགས། ཨ་ནི་བཟུམ་འབདཝ་ད་ད་ཁ་ཙ་ཁ་ཉིནམ་ཧབ་ཏ་ནང་ཡང་ང་བཅས་ད་ཨ་ནི་ཞལ་འཛོམས་ཅིག་ཡང་འབད་ཡི་ལགས། དངུལ་ཁང་འདི་ཚུ་དང་གཅིག་ཁར། ད་ཁྱེད་ཀྱིས་ESP གི་སྐྱིན་འགྲུལ་བྱིན་ནི་ད་འདི་དཀའ་ངལ་འབད་བ་ཅིན་ག་ཅི་ར་འདུག་ག་ཟེར་ལགས། ཏེ་དཀའ་ངལ་ཡོད་པ་ཅིན་གཞུང་དང་གཅིག་ཁར་ད་ཨ་ནི་ཁ་སླབ་དགོ་རུང་ང་བཅས་རྒྱལ་གཞུང་དངུལ་ལས་དབང་འཛིན་གྱིས་སླབ་གེ་ཟེར་ལགས། ཨ་ནི་བཟུམ་རྒྱབ་སྐྱོར་འབད་དོ་ལགས། དེ་ལས་ད་ད་རེས་ནངས་པ་ང་བཅས་CC སེན་ཊར་དང་LG ལི་ཌརསི་ཟེར་ལོ་ཀཱལ་གོ་ཝར་ནེནསི་ལི་ཌརསི་འདི་ཚུ་ལུ་སྦྱོང་བརྡར་བྱིན་མས་པ་ལགས། ཨ་ནི་ནང་ཡང་ང་བཅས་རྒྱལ་གཞུང་དངུལ་ལས་དབང་འཛིན་ལས་མཁས་མཆོག་ཡོད་ལགས། མཁས་མཆོག་གིས་སྦེ་ད་ཁོང་གིས་ག་ཅི་ཧ་མ་གོ་ཡི་ན་ཨ་ནི་ཚུ་ག་ར་ཧིང་སངས་ས་སྦེ་ཨ་ནི་བཟུམ་འབདཝ་ད་ང་བཅས་ཀྱི་རྒྱབ་སྐྱོར་འདི་ཧྲིལ་བུམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ནཱ་ལུ་ར་ཞུ་དགོ་ནི་མས་ལགས། གཞུང་ལས་ད་ཨ་ནི་བཟུམ་མའི་དཔལ་འབྱོར་ལྷན་ཐབས་ལས་རིམ་གྱི་མ་དངུལ་འདི་ལེན་སྦེ་དངུལ་ཁང་ལུ་སྤྲོད་སྐྱིན་འགྲུལ་བཏང་བཅུག་ནི་ཟེརཝ་ད་ཟམ་རྐྱབ་མི་འདི་རྒྱལ་གཞུང་དངུལ་ལས་དབང་འཛིན་ཨིན་པས་ཟེར། རྒྱལ་གཞུང་དངུལ་ད་ལྟོ་ནཱ་ལས་གསལ་བོ་ཨིན་པས། སྐྱེད་ཡང་ཉུང་བའི་གི་ཁར་ལུ་གཏའ་མ་མེདཔ་ད་ཉེན་ཁ་འདི་ལྕི་སུ་ཅིག་ཡོད་ཟེར། ཉེན་ཁ་ལྕིཝ་ཨིནམ་འདི་ཧེ་མ་ལས་མཁྱེན་པ་ཅིན་དེ་སྒང་གསུང་གྲོས་ཅིག་ག་ནི་མ་བྱུང་ག་ཟེར་ལགས། གཞུང་ལས་བར་ན་ལུ་འཛུལ་སྦེ་དངུལ་ཁང་ལུ་མ་སྤྲོད་པའི་གི་ཧེ་མ། ད་ཨ་ནི་ནང་ང་བཅས་ཀྱིས་ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ཧེ་མ་གི་ལཱ་འབད་འབདཝ་གི་ཉམས་མྱོང་དང་རིག་པ་ཐོབ་མི་འདི་ཚུ་འདི་ད་ཁ་སླབ་དགོཔ་ཁག་ཆེ་བས་ལགས། ཨ་ནི་འདི་ང་བཅས་ཀྱིས་གཞུང་དང་གཅིག་ཁར་ད་དཔལ་འབྱོར་ལྷན་ཐབས་ཀྱི་ལས་རིམ་སྐྱིན་འགྲུལ་འདི་ཁ་སླབ་ད་ང་བཅས་ཧིང་སངས་ས་སྦེ་ཞུ་ཡི་ལགས། ཨ་ནི་འབད་ནི་འདི་གིས་ད་ལྟོ་གི་སྐྱིན་འགྲུལ་གྱི་ལས་རིམ་ནང་འབད་བ་ཅིན་ལགས། ད་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཨེག་རི་གེ་ཊར་ཟེར་ཞུ་མས་ལགས། ད་ཨ་ནི་བཟུམ་སོ་ནམ་ལཱ་འབད་མི་གི་སྒོ་ནོར་གྱི་ལཱ་འབད་མི་གི་དེ་ལས་ད་ཁོང་གིས་ཚོང་ལཱ་འབད་ཞིནམ་ལས་ཚོང་ལཱ་འབད་མི་གི་ད་མར་ཀེ་ཊིང་ཟེར་ཞུ་མས་ལགས། ཨ་ནི་ཚུ་ག་དེ་སྦེ་ཆ་རོགས་འབད་ཚུགས་ག། ཨ་ནི་ཚུ་ག་ར་ཧིང་སངས་ས་སྦེ་ཁ་སླབ་ཅི་ལགས། ད་ཧེ་མ་འབད་བ་ཅིན་ད་ང་བཅས་ནེ་ཤ་ནཱལ་CSI བེངཀ་དང་ཨ་ནི་ཚུ་གི་ད་དཀའ་ངལ་འབྱུང་མི་ད་ཉེན་ཁ་ཅིག་ནང་འཛུལ་མི་གི་ད་རྐྱེན་ངོ་མ་འདི་ར་ག་ཅི་འདུག་ཟེར་བ་ཅིན་ད་སྐྱིན་འགྲུལ་བྱིན་ནི་གུ་ཙམ་ཅིག་སྡོད་ནུག་པ་ལགས། སྐྱིན་འགྲུལ་བྱིན་ཞིནམ་ལས་ད་སྐྱིན་འགྲུལ་ཨ་ནི་འབག་མི་འདི་ག་ཏེ་བཏང་ཡི་ག་ཟེར་བ་ཅིན་གནམ་མེད་ས་མེད་ཅིག་མི་ཤེས་པས་པ་ལགས། ཨ་ནི་བཟུམ་དེ་ལས་ད་ལྟོ་གི་ད་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་འབད་བ་ཅིན་སྐྱིན་འགྲུལ་བྱིན་ཞིནམ་ལས་ཡང་ད་ག་དེ་སྦེ་བསྐྱར་ཞིབ་འབད་དགོཔ་ཨིན་ན་ལྟ་རྟོག་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཚུ་ཧིང་སངས་ས་སྦེ་ཡོད་ལགས། ད་ང་བཅས་ཀྱི་CC སེན་ཊར་དང་ཨ་ནི་ཚུ་གིས་རྒྱབ་སྐྱོར་འབད་དགོ་པས་ལགས། སོ་ཨ་ནི་འབདཝ་ད་གཞུང་དང་རྒྱལ་གཞུང་དངུལ་ལས་དབང་འཛིན་དངུལ་ཁང་དེ་ལས་སྐྱིན་འགྲུལ་ལེན་མི་འདི་ཚུ་ག་ར་ཁ་འཆམ་དགོ་པས་པ་ལགས། ད་སྐྱིན་འགྲུལ་འབག་ནི་ད་ཅི་ཞུ་དོ་བཟུམ་སྦེ་སྐྱིན་འགྲུལ་འབག་ནི་འདི་འཇམ་པས། དེ་འབདཝ་ད་སྤྲོད་ནི་གུ་འདི་གནམ་མེད་ས་མེད་ལཱ་ཁག་བཏངམ་མས་ལགས། ལགས། བཀའ་དྲིན་ཆེ་བཀའ་དྲིན་ཆེ། ནཱ་མདོ་ཆེན་ལུ་ཞུ་དགོ་ནི་མས་ཟེར། དང་པ་ར་ནི་གནས་ཚུལ་ཅིག་ད་ཤ་ད་རིས་ཀྱི་དབྱིན་ཟླ་10པའི་གི་དབྱིན་ཚེས་8ཚུན་ཚོད་ཀྱི་གནས་ཚུལ་ཅིག་ད་ཤ་ང་བཅས་མི་སྡེ་བརྡ་བརྒྱུད་དང་ང་བཅས་གཞུང་གི་ཞལ་འཛོམས་ནང་ལུ་ཐོབ་ཅི་ཟེར། ཨ་ནི་འབདཝ་ད་ལུ་ཞུ་ཡིག་ཕུལ་མི་འདི་འབད་བ་ཅིན་193ལས་བརྒལ་མིན་ནུག། སྐྱིན་འགྲུལ་ཆ་འཇོག་འབད་དེ་གི་སྦེ་ལག་པར་ཏི་རུ་ཐོབ་ལས་འགུལ་འགོ་བཙུགས་མི་འདི་འབད་བ་ཅིན་12ར་ཨིན་པས་ལགས། ཏེ་ཏི་རུ་ལས་བཅད་སོང་པ་ཅིན་ས་ཡ་8.3ལས་བརྒལ་མིན་འདུག་ཟེར། ཨ་ནི་འབདཝ་ད་དེ་ཚེ་མི་རྗེ་བློན་ཆེན་གྱིས་ག་ཅི་བཀའ་གནང་དེས་ཟེར་བ་ཅིན་ད་བསྟུན་གྲོས་རྐྱབ་ང་བཅས་མཉམ་འབྲེལ་གྱི་སྒོ་ལས་ལཱ་འབད་ནི་འགོ་བཙུགས་དོ། དུམ་གྲ་ཅིག་དྲག་འོང་ཟེར་གྱི་རེ་བ་རེ་ཆེ་ཅིག་བསྐྱེདཔ་ཨིན་པས་ཟེར། ད་རིས་འབདཝ་ད་ང་ར་གི་རེ་བ་ལས་འབད་རུང་གནས་ཚུལ་འདི་དུམ་གྲ་ཅིག་ཡར་མ་འགྱོ་ག་མནོ་བའི་གི་རེ་བ་ཅིག་བསྐྱེད་དོ་ལགས། ཨ་ནི་འབདཝ་ད་ད་རིས་ཀྱི་གནས་ཚུལ་ཅིག་ག་དེ་སྦེ་འདུག་ག་ཟེར། ད་ལགས་བཀའ་དྲིན་ཆེ་ལགས། ད་ཁ་ཙ་ཁ་ཉིནམ་འབད་བ་ཅིན་ང་བཅས་ དབྱིན་ཟླ་འདི་གི་དབྱིན་ཚེས་8དེ་ཅིག་ལུ་མེན་སྨོ་ལགས། དབྱིན་ཟླ་འདི་གི་དབྱིན་ཚེས་8དེ་ཅིག་ལུ་འབད་བ་ཅིན་ང་བཅས་ཀྱི་སྐྱིན་འགྲུལ་འདི་ཡོངས་བསྡོམས་ས་ཡ་བརྒྱད་འབུམ་འབད་བ་ཅིན་82དེ་ཅིག་ལས་བརྒལ་བཏང་མ་ཚུགས་པས་ཟེར་ཞུ་ནི་ལགས། ཏེ་ཨིན་རུང་ར་ཏེ་ད་རེས་ཧ་ལམ་བདུན་ཕྲག་གཉིས་དེ་ཅིག་གི་ནང་འཁོད་ནང་ལུ་ད་རེས་ད་དབྱིན་ཚེས་23མས། ད་བདུན་ཕྲག་གཉིས་དེ་ཅིག་གི་ནང་འཁོད་ནང་ལུ་ཏེ་ད་སྐྱིན་འགྲུལ་འདི་ཧ་ལམ་ས་ཡ་30དེ་ཅིག་བཏང་ནུག་ཟེར་ཞུ་ནི་སྦེ་ཨིན་ལགས། ད་སོ་ནམ་དང་སྒོ་ནོར་དེ་ལས་བཟོ་གྲྭ་ཆུང་བ་ཨ་ནི་ཚུ་ནང་འབད་བ་ཅིན་ས་ཡ་30འབུམ་འབད་བ་ཅིན་300དེ་ཅིག་གི་རྩིས་བཏང་ནུག་ཟེར་ལགས། དེ་ལས་དེ་བཟུམ་སྦེ་ད་ང་བཅས་ར་ཨ་ནི་ཝིན་ཌོ་ཊུ་ཟེར་ད་ཅི་ནཱ་ལས་ང་བཅས་ར་མེ་ཌམ་ཨུ་རྒྱན་གྱིས་ཞུ་མི་འདི་ཨ་ནི་མས་ལགས། ཝིན་ཌོ་ཊུ་ཟེར་མི་འདི་ད་NPLནང་ཡོད་མི་གི་ད་རེས་སྐྱིན་འགྲུལ་བཏབ་མ་ཚུགས་པར་སྦེ་ཡོད་མི་གི་ལས་འགུལ་འདི་ཚུ་མས་ལགས། སྐྱིན་འགྲུལ་ལོག་བཏབ་མ་ཚུགས་པར་ཏེ་NPLནང་འཛུལ་ཏེ་ཡོད་མི་འདི་ཚུ་ད་ནཱ་ལས་ཕར་གཞུང་གི་ཁ་ཐུག་ལས་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་གསུང་གྲོས་གནང་སྟེ་གིས་སྦེ་ཨ་ནི་ལས་འགུལ་འདི་ཚུ་ཐེངས་པོ་ཅིག་འབད་ཟེར་ཏེ་ནད་ཡམས་ཀོ་བིཌ་ཀྱིས་སྦེ་ལཱ་འགྱོ་མ་བཏུབ་མས། ད་ནཱ་ལས་ཕར་ཏེ་དོ་རུང་ར་ལོག་སླར་ཡང་ལྷོང་སྟེ་གིས་སྦེ་ཏེ་ཁེབ་ས་བཟོ་ཚུགས་པའི་གི་གནས་སྟངས་ཅིག་ཡོད་པ་ཅིན་ཨ་ནི་ཚུ་ལུ་ལོན་བྱིན་དགོཔ་སྦེ་ཨིན་ལགས། ད་ཨ་ནི་ནང་ལུ་ལོན་འདི་ད་ཅི་མེ་ཌམ་ཨུ་རྒྱན་གྱིས་ནཱ་ལུ་ཞུ་མི་འདི་ཨ་ནི་ཨིན་མས་ལགས། ད་ཨ་ནཱ་ལུ་སྐྱེད་འདི་བརྒྱ་ཆ་4མས་ལགས། གཞུང་གི་ཁ་ཐུག་ལས་བརྒྱ་ཆ་4གི་རྒྱབ་སྐྱོར་གནང་འོང་ལགས། ད་སྐྱེད་འདི་བརྒྱ་ཆ་10འབད་བ་ཅིན་བརྒྱ་ཆ་6འདི་ལྷག་འཕྲོ་དྲུག་འདི་རང་གིས་བཏབ་དགོ་ལགས། ཏེ་བརྒྱ་ཆ་16འབད་བ་ཅིན་ལྷག་འཕྲོ་བརྒྱ་ཆ་12འདི་རང་གིས་བཏབ་དགོ་ལགས། ཨ་ནི་བཟུམ་སྦེ་འདི་འོང་ལགས། ཨ་ནི་འབདཝ་ད་ཨ་ནི་ནང་ལུ་ད་རེས་ཚུན་ཚོད་ཧ་ལམ་ས་ཡ་66དེ་ཅིག་ཏེ་ཨ་རུ་དངུལ་ཁང་འདི་ཚུ་གི་ཁ་ཐུག་ལས་ཆ་འཇོག་གནང་ནུག་ཟེར་ཞུ་ནི་ལགས། ཨ་ནི་ད་འབུམ་འབད་བ་ཅིན་ཧ་ལམ་660དེ་ཅིག་མས་ལགས། ད་ཨ་ནི་འབདཝ་ད་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་ད་ང་བཅས་ཀྱི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ཏེ་ད་ཆོས་རྒྱུགས་ཨ་ལུ་གི་ཆོས་རྒྱུགས་བཟུམ་སྦེ་ད་མཇུག་བསྡུ་མས། ད་ལྟོ་འགོ་བཙུགས་པའི་སྒང་ཨིན། ཏེ་ཨ་ནི་འབདཝ་ད་ད་ཏེ་འཐུས་ཤོར་སོང་བའི་གི་གྲངས་སུ་སྦེ་བཙུགས་ནི་གི་ཨ་ཙི་ཙི་ཧ་མ་རག་ག་ཟེར་ཞུ་མི་འདི་ཨ་ནི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ལྟོ་ནཱ་ལས་གནས་ཚུལ་ཅིག་གསུངས་དོ། ད་གྱངས་ཁ་ལས་བྱས་རུང་ཏི་རུ་གི་གྱངས་ཁ་ལས་བྱས་རུང་དེ་ལས་ཞུ་ཡིག་གི་གྱངས་ཁ་ཆ་འཇོག་འབད་མི་གི་གྱངས་ཁ་ལས་བྱས་རུང་བདུན་ཕྲག་གཅིག་གི་ནང་འཁོད་ནང་ཧ་ལམ་ལོག་ལྟབ་ཀྱི་རྩིས་ར་ཡར་སེང་ཡར་སོང་འདུག། ཨ་ནི་འབདཝ་ད་ཡར་རྒྱས་འགྱོ་སྟེ་འཐུས་ཤོར་བའི་གྲལ་ཁར་སྦེ་ང་ངོས་ལེན་འབད་འབད་ཟེར་ཞུ་ནི་ལགས། གཅིག་ནཱ་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ལུ་ཞུ་དགོ་པས་ལགས། ད་ཅི་ནཱ་མདོ་ཆེན་གྱིས་ག་ཅི་གསུངམ་མས་ཟེརཝ་ད་གི་BDBL འབྲུག་གོང་འཕེལ་དངུལ་ཁང་འདི་བཟུམ་ཅིག་འབད་བ་ཅིན་ཧེ་མ་ལས་འབད་འབད་བའི་གི་ཉམས་མྱོང་ཡོདཔ་སྦེ་ནཱ་ནི་ཁྱེད་ར་གིས་ཞལ་གྱིས་བཞེས་དེས་པ་སྨོ་ལགས། དེ་ལས་གཞུང་གི་ཁ་ཐུག་ལས་འབད་རུང་འདི་ལུ་རྒྱབ་སྐྱོར་གནང་དོ་འོང་ནི་མས་ཟེར། ཨ་ནི་འབདཝ་ད་དངུལ་ཁང་ལ་ལུ་ཅིག་ཨིན་པ་ཅིན་འདི་ཅིག་ཡང་འབད་འབདཝ་མིན་འདུག་ལགས། དངུལ་ཁང་བསྡོམས་ཀྱིས་བདུན་འདུག་ལགས། ང་གཅིག་གཉིས་ཅིག་མིང་བཏོན་ཞུ་ད་པ་ཁྱད་མིན་འདུག་ཟེར་དངུལ་ཁང་གསུམ་དེ་ཅིག་གིས་གནང་ནུག་རོ། དངུལ་ཁང་ཏེ་མ་གནང་མི་འདི་PNBལས་ཅིག་ཡང་མ་གནང་པས། BNBལས་ཅིག་ཡང་མ་གནང་པས། བཀྲ་ཤིས་བེངཀ་གིས་ཅིག་ཡང་མ་གནང་པས། དེ་ལས་BIL བཞི་དེ་ཅིག་གིས་ཅིག་ཡང་མ་གནང་པས་ཟེར། ཨ་ནི་བཞི་དེ་ཅིག་འདི་ཁོང་ཧེ་མ་ལས་སྐྱིན་འགྲུལ་གནང་གནང་བའི་གི་ཉམས་མྱོང་ཡང་མེད། ད་རེས་ལཱ་ཏེ་ཆ་འཇོག་ཡང་ཅིག་ཡང་མ་འབད། སྐྱིན་འགྲུལ་ཡང་ཅིག་ཡང་མ་གནང་པ་ཅིན་དེ་སྦེ་ར་བཞག་ནི་ཨིན་ན་ཟེར། དེ་ཚུ་འདི་སྒོ་བསྡམ་དོ་རུང་བཏུབ་པས་མེན་ན་ཟེར། འབད་ཚུགས་མི་གིས་འབད་བ་ཅིན་གྲུབ་འབྲས་ཅིག་ཐོན་འོང་མེན་ན་ཟེར། ལགས་ལགས། ད་ཐོག་དང་འཁྲིལ་བ་ཅིན་ལགས་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ད་འབྲུག་BDBL ལགས། BDBL གིས་ད་མཐོ་ཤོས་ཅིག་སྦེ་གནང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨེཔ་ལི་ཀེ་ཤཱན་གྱི་ཐད་ཁར་འབད་རུང་ཡང་BDBL གིས་མཐོ་ཤོས་ཅིག་སྦེ་ལགས། ད་ཝིན་ཌོ་དང་པམ་ནང་འབད་བ་ཅིན་298ཨ་ནེམ་ཅིག་ཐོབ་ནུག་ལགས། ཨ་ནེམ་ཅིག་ཐོབ་མི་ནང་ལས་ཁོང་གིས་37དེ་ཅིག་ཨེ་པུརུབ་ཨ་ནི་གནང་ད་ནུག་ཟེར། ལགས། དེ་ལས་སོ་སོ་ད་དངུལ་ཁང་འདི་ཚུ་ནང་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཨིན་ལགས། ཁོང་ཧེ་མ་ལས་ད་སོ་ནམ་དང་སྒོ་ནོར་གྱི་ནང་སྐྱིན་འགྲུལ་བྱིན་བྱིནམ་གྱི་མེན་ལགས། དེ་ལས་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་གཏའ་མ་མེད་ནི་འདི་གིས་ཨ་ཙི་ཅིག་ཉེན་ཁ་ཆེ་ཤོས་ཅིག་སྦེ་ཏེ་ཧེ་མ་ལས་ད་ཉམས་མྱོང་མེད་ནི་འདི་གིས་ཨ་ཙི་ཅིག་ཁོང་དུས་ཚོད་འགོརཝ་མས་ལགས། དེ་འབདཝ་ད་ད་ང་བཅས་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་འཕྲལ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 ་ར་ང་བཅས་འཛོམས་འདུ་འབད་འབདཝ་ད་ད་སོ་སོ་དངུལ་ཁང་འདི་ཚུ་གིས་ཡང་ཤུལ་མམ་གྱི་ཟླཝ་ནང་འདི་ད་མ་པ་ལས་ར་སྐྱིན་འགྲུལ་འདི་བཏང་འོང་ཟེར་ཞུ་ནི་སྦེ་ཨིན་ལགས། ད་འབད་བ་ཅིན་སྒོ་བསྡམ་དགོ་པའི་གནས་སྟངས་འདི་མེད་ཤ་ནི་མེན་ལགས། ཨ་ནི་འདི་མེན་ལགས། བཀའ་དྲིན་ཆེ་ལགས། ལན་ངོ་མ་དགོཔ་འདི་འདི་ཨིན་ཟེར། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ད་མ་གནས་ཚུལ་མཇུག་བསྡུ་སྦེ་སྦེ་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཨེགསི་པི་ལོར་ཝིཐ་ཀུན་བཟང་ལྟ་བཤལ་ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་སྤྱི་ཟླ་གཉིས་པའི་ནང་ལུ་ལྷོ་ཕྱོགས་དཔལ་གྱི་རི་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དཔལ་ལྡན་འབྲས་སྤུངས་དེ་བཟུམ་སྦེ་ར་གནས་སྐོར་གྱི་སྐབས་ལུ་མུམ་བཱའི་ས་ཁོངས་ཚུ་ནང་ཡང་ལྟ་བཤལ་ཞབས་ཏོག་ཕུལ་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་སྐྱེལ་འདྲེན་ཞབས་ཏོག་དེ་ལས་སྡོད་གནས་ཚུ་ཕོར་སི་ཊར་ནང་ལུ་ཨིནམ་མ་ཚད་ལྟ་བཤལ་པ་ཉམས་མྱོང་ཅན་གྱིས་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀུན་བཟང་ཆོས་སྐུ་དང་གཅིག་ཁར་77811766གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Single Window Systems for Secured Transactions བཟོ་བཀོད་དང་གསར་བཟོ་དེ་ལས་ལྟ་ཞིབ་དང་ལག་ལེན་གྱི་དོན་ལུ་རང་སོའི་གྲོས་འཆར་ཡི་གུ་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་དབང་འཛིན་ཡིག་ཚང་ལྟེ་བའི་བདག་སྐྱོང་དང་དངུལ་འབྲེལ་ལས་ཁུངས་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.rma.org.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་21ཉིནམ་ཆུ་ཚོད་12དང་སྐར་མ་30ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེས་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་102དང་126ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་ཀྱི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེའི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་77716017 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་དུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐྱིད་ལྗོངས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་སྤྱི་ཚེས་23ལས་སྤྱི་ཟླ་དང་པའི་སྤྱི་ཚེས་10ཚུན་ཉིན་གྲངས་17གྱི་རིང་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོརཔ་ཚུ་ལུ་སྟབས་བདེ་ཏོག་ཏོ་འོང་ཐབས་ལུ་གནས་སྐོར་གྱི་སྐབས་བཱསི་གཅིག་རྐྱངམ་གཅིག་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་77779938ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱི་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1777205ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17791936དང་17927588ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ང་བཅས་ར་དཔལ་ལྡན་འབྲུག་པའི་སྔར་སྲོལ་ལམ་ལུགས་མི་ཉམས་གོང་འཕེལ་གཏང་ཐབས་དང་འབྲུག་མི་ཡོངས་སྤྲོ་བ་བསྐྱེད་ཐབས་ལུ་དམིགས་ཏེ་རྫོང་ཁག་20ནང་ལུ་ཉ་མགྱོགས་ཀྱི་ལས་རིམ་འགོ་འདྲེན་འཐབ་སྟེ་རྫོང་ཁག་རེ་ལས་ཉ་མགྱོགས་རེ་གདམ་འཐུ་འབད་དེ་ཡོད་ཟེར་ཞུ་ནི་ཨིན། དེ་འབདཝ་ལས་རྫོང་ཁག་ནང་ལས་གདམ་འཐུ་གྲུབ་ཡོད་པའི་ཉ་མགྱོགས་ཚུ་མཐའ་དཔྱད་འགྲན་བསྡུར་འོག་མ་གི་དོན་ལུ་ཐིམ་ཕུག་ལུ་སྤྱི་ཟླ་12པའི་སྤྱི་ཚེས་1ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཊི་བཱའི་རཱས་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་10ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17113967 དང་www.tender.bt དེ་ལས་procurement@bt.bt ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་འདུ་གིས་སྤྱི་ཚོགས་ཀྱི་འཐུས་མི་ཚུ་ཡི་ཐོབ་ཐང་གི་འཕྲི་སྣོན་དཔྱད་ཡིག་འདི་གནམ་བྱཱར་གྱི་ཚོགས་ཐེངས་ནང་ལུ་གསུང་གྲོས་གནང་ནི་སྦེ་ཕར་ཕུལ་གནང་ཡོདཔ་ཨིན། འབྲུག་རྒྱལ་ཁབ་ཀྱིས་མི་ཡན་མར་གྱི་ཀྲི་ཀེཊ་སྡེ་ཚན་དང་གཅིག་ཁར་T20 International Bilateral Series ཟེར་མི་འགྲན་བསྡུར་ཅིག་འགོ་འདྲེན་འཐབ་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་ཡོངས་ཚོགས་འདུའི་ཁྲིམས་དོན་ཚོགས་ཆུང་གིས་གྲོས་འདེབས་ཕུལ་བཞིན་དུ་སྤྱི་ཚོགས་ཀྱི་འཐུས་མི་ཚུའི་ཐོབ་ཐང་གི་འཕྲི་སྣོན་དཔྱད་ཡིག་2024་ཅན་མ་འདི་གནམ་བྱཱར་གྱི་ཚོགས་ཐེངས་ནང་ལུ་གསུང་གྲོས་གནང་ནི་སྦེ་ཕར་ཕུད་རྐྱབ་གནང་ཡི། ཏེ་ཚོགས་ཆུང་གི་ཁྲི་འཛིན་ཀུན་དགའ་གིས་ཞུ་མི་ནང་ལུ་དངུལ་ཕོགས་སྒྲིག་བཀོད་གཞི་བསྒྱུར་བཅའ་ཁྲིམས་2022་ཅན་མ་འདི་གནམ་བྱཱར་གྱི་ཚོགས་ཐེངས་ནང་ལུ་འཕྲི་སྣོན་མཛད་ནི་སྦེ་ཡོདཔ་ལས་སྤྱི་ཚོགས་ཀྱི་འཐུས་མི་ཚུའི་ཐོབ་ཐང་གི་འཕྲི་སྣོན་དཔྱད་ཡིག་འདི་ཡང་དེ་སྒང་གསུང་གྲོས་གནང་པ་ཅིན་དྲག་ནི་མས་ཟེར་ཨིན་མས། ཚོགས་ཆུང་གི་ཁྲི་འཛིན་ཀུན་དགའ་གིས་ཞུ་མི་ནང་སྤྱི་ཚོགས་ཀྱི་འཐུས་མི་དང་ས་གནས་གཞུང་གི་འགོ་ཁྲིདཔ་དེ་ལས་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུའི་ཐོབ་ཐང་དཔྱད་ཡིག་གུ་གསུང་གྲོས་འདི་དངུལ་ཕོགས་སྒྲིག་བཀོད་གཞི་བསྒྱུར་བཅའ་ཁྲིམས་2022་ཅན་མ་དང་གཅིག་ཁར་བསྡབས་ཏེ་གནང་ནི་ཨིན་ན་དང་ཡང་ཅིན་སོ་སོ་སྦེ་གནང་ནི་ཨིན་ན་ཚོགས་ཆུང་གིས་ཐག་བཅད་འོང་ཟེར་ཨིན་མས། སོ་སོ་ཅིག་སྦེ་ང་བཅས་ར་གི་སྤྱི་ཚོགས་ཀྱི་འཐུས་མི་གི་ཐོབ་ཐང་གི་བཅའ་ཁྲིམས་རྐྱངམ་གཅིག་གུ་གསུང་གྲོས་གནང་ཡར་སོངམ་བཟུམ་ཅིག་འབད་བ་ཅིན་དེ་ལས་དེ་ལས་བརྟེན་ཏེ་གིས་སྦེ་ཕར་གི་ཏེ་ད་རུང་ནངས་པ་གནངས་ཚེ་ཏེ་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་བཅའ་ཁྲིམས་འདི་གསུང་གྲོས་གནང་བའི་སྐབས་སུ་ལུ་ད་རུང་སྟབས་བདེཝ་མ་བདེཝ་ཐོན་ནི་ཨིན་པས་ཟེར། སྤྱི་ཚོགས་ཀྱི་འཐུས་མི་ཚུའི་ཐོབ་ཐང་འཕྲི་སྣོན་དཔྱད་ཡིག་འདི་ཚོགས་ཁང་ནང་ངོ་སྤྲོད་ཕུལ་བའི་ཉིནམ་ལས་འགོ་བཟུང་མི་མང་གི་ཁ་ཐུག་ལས་རྐྱེན་བཏང་ནི་འགོ་བཙུགས་ཡོདཔ་ཨིན། ད་རུང་མི་ལ་ལུ་ཅིག་གིས་མི་སྡེ་བརྡ་བརྒྱུད་ནང་ལས་ཕར་བཀོད་མི་ནང་སྤྱི་ཚོགས་ཀྱི་འཐུས་མི་ཚུ་ལུ་དྲི་གཡོག་སྣུམ་འཁོར་དགོཔ་བདེན་བདེན་ཨིན་རུང་སྣུམ་འཁོར་པྲ་ཌོ་ར་དགོཔ་མིན་འདུག་ཟེར་ཨིན་མས། དེ་སྦེ་སླབ་དགོ་མི་དོན་དག་ཡང་སྣུམ་འཁོར་དེ་ཚུ་གོང་སྦོམ་གནསཔ་ལས་རྒྱལ་ཁབ་ཀྱི་ཕྱི་དངུལ་གསོག་འཇོག་ལུ་བྱེམ་ཕོག་འོང་ཟེར་བཀོད་ནུག། ད་རུང་མི་ལ་ལུ་ཅིག་གིས་ད་རེས་རྒྱལ་ཁབ་ཀྱི་དཔལ་འབྱོར་ར་སྒྲིང་སྒྲིང་མ་ཐལཝ་ལས་ཁྲིམས་བཟོའི་འཐུས་མི་ཚུ་གིས་ཁོང་རའི་ཐོབ་ཐང་ལུ་གཙོ་བོ་བཏོན་མི་འདི་ཨ་ཙི་ཧ་བས་ཟེར་བཤད་ཅི། དབྱིན་ལོ་2025་གནམ་བྱཱར་གྱི་སྐབས་ལུ་གཞུང་གི་ཁ་ཐུག་ལས་ཏེ་ལེགས་ཤོམ་ཅིག་བཟོ་བའི་ནང་ལུ་ཆ་མཉམ་བསྟུན་གྲོས་དང་ལྷན་ཁག་དང་དེ་ལས་དེ་ཚུ་ཆ་མཉམ་གྲོས་བསྟུན་འབད་དེ་གིས་སྦེ་ཏེ་ཆ་མཉམ་གྱི་རེ་བ་ཅིག་འབད་བ་ཅིན་གཞུང་གཡོགཔ་གི་རེ་བ་ཏེ་ནཱ་འཐུས་མི་གི་རེ་བ་ས་གནས་གཞུང་གི་བཙག་འཐུ་གྲུབ་མིའི་རེ་བ་ཆ་མཉམ་གྱི་ཨ་ནཱ་ལུ་ཚུད་དེ་གིས་སྦེ་ཏེ་ནཱ་ཕུལ་ནི་གི་ནཱ་ང་བཅས་ནཱ་གྲོས་དོན་ཕུལ་མི་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི། ཁྲི་འཛིན་ཏེ་ཁོ་རའི་གི་ཁ་ཐུག་ལས་འབད་དེ་གིས་ར་འབད་རུང་མི་སེར་གྱི་བསམ་འཆར་ལུ་གུས་ཞབས་བསྐྱེད་དེ་གིས་སྦེ་ཏེ་སྤྱི་ཚོགས་ཀྱི་ཐོབ་ཁུངས་ཀྱི་བཅའ་ཁྲིམས་འདི་རྐྱངམ་གཅིག་གསུང་གྲོས་གནང་སྟེ་གིས་སྦེ་འགྱོ་བ་ཅིན་ཏེ་མི་སེར་ལུ་གོ་བ་ཏེ་ད་ལོ་ལེ་ཤ་ཅིག་ར་འགྱོ་ནི་གི་ཉེན་ཁ་འདུག། དེ་བ་འདི་དུམ་གྲ་ཅིག་ཕར་འཕུལ་རྐྱབ་སྟེ་གིས་སྦེ་ཏེ་ང་བཅས་ག་ར་དངུལ་ཕོགས་གཞི་བསྒྱུར་གྱི་བཅའ་ཁྲིམས་དང་འཁྲིལ་དགོཔ་ལེ་ཤ་ཅིག་ར་འདུག། དེ་ལས་ང་བཅས་ར་གི་དངུལ་ཕོགས་སྤྱི་ཚོགས་ཀྱི་དངུལ་ཕོགས་ཐོབ་ཐང་གི་དངུལ་ཕོགས་རྐྱངམ་གཅིག་ལུ་མེན་པར་ཞིནམ་ལས་སྤྱིར་བཏང་ཞི་གཡོགཔ་དང་སྤྱི་གཡོགཔ་ག་ར་གི་དེ་ཚུ་ཡང་ལེགས་ཤོམ་སྦེ་ར་ཏེ་སྟབས་གཅིག་གུ་སྦེ་བཙུགས་ཚུགས་པ་ཅིན་ཏེ་དེ་གིས་འདི་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། ཁྲིམས་དོན་ཚོགས་ཆུང་གི་དཔྱད་ཡིག་ནང་འཕྲི་སྣོན་གྱི་དོན་ཚན་ཁག་21་གྲོས་འདེབས་ཕུལ་ས་ལས་ཚོགས་ཁང་གིས་ད་ལྟོ་ཚུན་ཚོད་དོན་ཚན་13་གུ་གསུང་གྲོས་གནང་ཚར་ནུག། དེ་ཚུ་ཡང་སྤྱི་ཚོགས་ཀྱི་འཐུས་མི་ཚུའི་དངུལ་ཕོགས་དང་ཟུར་ཐད་ཁེ་ཕན་ཚུ་དང་འཐུས་མི་ཚུ་གཞུང་འབྲེལ་གྱི་འགྲོ་འགྲུལ་འབད་བའི་སྐབས་རིང་ཚད་ཀི་ལོ་མི་ཊར་10་གྱི་ས་གནས་ལས་བརྒལ་ཏེ་སྐྱེལ་འདྲེན་གྱི་འཐུས་དང་འབྲེལ་མཐུད་ཚུ་ཐོབ་དགོཔ་ཨིན་མས། ད་རུང་ཚོགས་ཁང་གི་སྡོད་ཁྱིམ་དང་ཁང་གླ་གི་འཐུས་དེ་ལས་དྲི་གཡོག་སྣུམ་འཁོར་ཐོབ་དགོཔ་དང་ཡང་ཅིན་སྣུམ་འཁོར་ཉོ་ནིའི་དོན་ལས་སྟབས་གཅིག་གི་མ་དངུལ་བྱིན་དགོཔ་དང་སྣུམ་འཁོར་ནང་འདྲེན་འབད་བའི་སྐབས་ཁྲལ་མ་ཕོགཔ་སྦེ་བཟོ་དགོ་མི་གི་དོན་ཚན་ཚུ་ལུ་གསུང་གྲོས་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གི་སྙན་ཞུ་དང་འཁྲིལཝ་ད་སྒེར་གྱི་ས་ཆ་ཨེ་ཀར་10000་དེ་ཅིག་འབྲུག་གློག་མེ་ལས་འཛིན་གྱི་གློག་མེའི་ཀཝ་དང་རྒྱུན་ལམ་ཚུ་ལས་བརྟེན་ཐོ་ཕོག་སྟེ་འདུག་ཟེར་ཨིན་མས། ཏེ་ད་རེས་རྒྱལ་ཡོངས་ཚོགས་འདུ་ནང་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གློག་མེའི་ཀཝ་དང་རྒྱུན་ལམ་ཚུ་ལས་བརྟེན་གནོད་པ་བྱུང་ཡོད་མི་གི་སྐོར་ལས་སྙན་ཞུ་ཅིག་ཕུལ་ཡོདཔ་ཨིན། ཧེ་མ་གི་ཚོགས་ཐེངས་ནང་ལུ་རྒྱལ་ཡོངས་ཚོགས་འདུ་གིས་ལྷན་ཁག་ལུ་གློག་མེའི་ཀཝ་དང་གློག་ཐག་ཚུ་སོ་ནམ་ས་གཞི་ནང་ལུ་ཚུད་ཡོད་མི་ལས་བརྟེན་པའི་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཐབས་ལམ་ཚུ་སྒྲིང་སྒྲིང་བཟོ་དགོཔ་སྦེ་བཀོད་རྒྱ་གནང་ཡོདཔ་ཨིན། སྙན་ཞུ་དང་འཁྲིལཝ་ད་སྒེར་གྱི་ས་ཆ་12000་ལྷགཔ་ཅིག་ནང་གློག་མེའི་ཀཝ་སྟོང་ཕྲག་ལྷགཔ་ཅིག་ལྷོང་སྟེ་ཡོདཔ་ལས་སྟབས་མ་བདེཝ་ཐོན་ཡོདཔ་སྦེ་བཀོད་ནུག། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་འབྲུག་གློག་མེ་ལས་འཛིན་གྱིས་ཧེ་མའི་ལོ་གསུམ་གྱི་རིང་སྒེར་གྱི་ས་ཁ་ལས་གློག་མེའི་ཀཝ་400་ལྷགཔ་ཅིག་ས་གོ་གཞན་ཁར་སྤོ་ཡོདཔ་ད་འདི་ལུ་ཟད་འགྲོ་དངུལ་ཀྲམ་ས་ཡ་49་གནས་ཡོདཔ་སྦེ་ཞུ་ཡི། འདི་ཚུ་ག་ར་སྤོ་དགོ་ཟེར་སླབ་སྟེ་འབད་བ་ཅིན་ཏེ་དེ་དུམ་གྲ་ཅིག་སྟབས་མི་བདེ་ཞུ་ནི་ལགས། འབྲུག་གློག་མེ་ལས་འཛིན་གྱིས་ད་དེ་བཟོ་སྐྲུན་འབད་ནམ་དུས་ལས་ར་ཏེ་ང་བཅས་ར་ག་ཅི་བལྟ་དོ་ག་ཟེར་སླབ་པ་ཅིན་ཁག་ཆེ་ཏོག་ཏོ་འདི་རོགས་སྒེར་གྱི་ས་ནང་ལུ་མ་ཚུདཔ་ཅིག་གཞུང་དབང་ནང་ལུ་གཞུང་གི་ས་གོ་ནང་ཚུད་ཚུགས་པ་ཅིན་ཟེར་ཏེ་ང་བཅས་དེ་སྦེ་ར་བཀོད་དེ་དེ་སྦེ་འབད་དོ་ལགས། ཊེ་རེན་སི་མི་ཤཱན་ལའིན་འདི་གི་ཏེ་ ཏེ་ཕར་དང་ཚུར་དཀའཝ་སྤོ་ནི་ཏེ་ཨ་ནི་གི་འགྲོ་ས་འདི་གིས་ར་འབད་བ་ཅིན་ས་ཡ་ཏེ་སྟོང་ཕྲག་15་དང་133་དེ་ཅིག་ཨ་ནེམ་ཅིག་འགྱོཝ་མས་ལགས། ཏེ་ཌིསི་ཊི་བིའུ་ཤཱན་ལའིན་གྱི་སྤོ་དགོཔ་འདི་འབད་བ་ཅིན་ས་ཡ་7203་དེ་ཅིག་ཏེ་ཨ་ནེམ་ཅིག་ཏེ་དེ་གིས་འགྱོ་ནི་མས་ཞུ་དོ། ད་རུང་ཁོ་གིས་ཞུ་མི་ནང་ས་ཚབ་བྱིན་ནི་འདི་འོས་འབབ་མིན་འདུག་ཟེར་ཨིན་མས། ཨིན་རུང་འཐུས་མི་ལ་ལུ་ཅིག་གིས་ཞུ་མི་ནང་ཞིབ་འཇུག་འདི་ཡོངས་རྫོགས་སྦེ་མ་འབད་བས་ཟེར་ཨིནམ་མ་ཚད་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཐབས་ལམ་ཚུ་ཡང་གསལ་ཏོག་ཏོ་སྦེ་མ་བཀོད་པས་ཟེར་ཨིན་མས། དེ་འབདཝ་ལས་འཐུས་མི་ཚུ་གིས་སྒེར་གྱི་ས་ཆ་ཚུ་གླ་ཆའི་ཁར་ལེན་ནི་གི་ལམ་ལུགས་ཅིག་འགོ་བཙུགས་ཏེ་གློག་མེ་ལས་འཛིན་གྱིས་གློག་མེ་ཀཝ་དང་བྱིན་ལམ་གྱི་མཐུན་རྐྱེན་རྐྱབ་ནིའི་དོན་ལུ་སྒེར་གྱི་ས་ཆ་ཚུ་གླ་ཆའི་ཁར་ལེན་ནི་གི་གྲོས་འདེབས་ཕུལ། ག་ར་བཅུད་ཉེན་ལྟཝ་ད་ལུ་འབད་ཐབས་མེདཔ་སྦེ་ར་ཨིན་མས་པ་ལགས། ད་ཨ་ནཱ་ལུ་ཨ་ནི་སྦེ་བལྟ་འབདཝ་ད་ལུ་ཨལ་ཊར་ནེ་ཊིབ་སོ་ལུ་ཤཱན་ནཱ་ལས་ཕར་ཐབས་བྱུས་གཉིས་པ་ཅིག་འདི་ད་འབད་མ་ཚུགསཔ་ཅིག་འདི་མི་འོང་ཟེར་དེ་སྦེ་མནོ་ཡི་ལགས། ཏེ་ད་ཨེ་སེསི་མེནཊ་འབད་ནི་གི་དོན་ལས་དང་ཞིབ་འཚོལ་འབད་ནི་གི་དོན་ལས་ཏེ་འགྲོ་སོང་འདི་ཚུ་དེ་ལས་ང་བཅས་ར་ད་ས་གི་ཁ་ཐུག་ལས་འབད་རུང་ཁ་ཙ་ང་བཅས་ནཱ་ས་ཆ་ལས་ཁུངས་ཀྱི་ཏེ་དྲུང་ཆེན་ནཱ་བྱོན་ཏེ་གིས་སྦེ་ར་བལྟ་འབདཝ་ད་ལུ་ང་ཏོ་ད་ས་ཨེགསི་ཅེནཇ་གི་ཏེ་གནམ་མེད་ས་མེད་ད་གདོང་ལེན་ཅན་སྦེ་ར་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་གཞུང་གི་གཞུང་ས་ཁྱིམ་རྐྱབ་སྟེ་གིས་འབད་རུང་མི་སེར་ཐད་རི་བ་རི་ཉེན་ཁ་ཡོད་འབད་བ་ཅིན་ཐད་རི་བ་རི་འདི་ལུ་བརྟེན་ཏེ་གིས་སྦེ་བཟའ་དགོ་པའི་ས་ངོ་མ་འབད་བ་ཅིན་ཏེ་ད་ཐབས་བྱུས་ཅིག་འདི་བཏོན་ཏེ་འབད་དགོཔ་འོང་ཟེར་མནོཝ་མས་ལགས། ཨ་ནི་སྦེ་འབདཝ་ད་ལུ་ད་འགྲོ་སོང་ལས་བཅད་རུང་ཏེ་ས་གི་གནས་སྟངས་ལས་བཅད་རུང་འགྱོ་མ་བཏུབ་པ་ཅིན་ཏེ་རུང་ཉེན་སྲུང་འདི་སེཕ་ཊི་ཅིག་འདི་ཏེ་ད་ཐབས་བྱུས་བཏོན་དགོཔ་འོང་ཟེར་མནོཝ་མས་ལགས། མི་སེར་ཚུ་གིས་རོགས་ལར་ཅིག་ནང་ཏེ་རུང་མ་དངུལ་འདི་ཨ་ཙི་རེ་ཁོང་གི་ཨ་ནི་ཀཝ་ཕོག་ས་ལས་ཕར་ལར་ཅིག་འདི་སྤྲོད་ཨ་ནི་བཟུམ་འབད་བ་ཅིན་ཁོང་གིས་ཨ་ནི་བཏུབ་ཟེར་ང་ར་ཁ་ཐུག་ལས་ཨ་ནི་སྦེ་མནོཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ག་ར་རོགས་ཏེ་ས་ཁྲལ་དང་ཨ་ནི་ཚུ་མི་སེར་ཚུ་གིས་བཏབ་བཏབ་ས་ར་ཨིན་མས་ལགས། ཏེ་ས་ཁོང་ར་གི་ས་ནང་ལས་ཏེ་ཁྲལ་ཡང་བཏབ། ཏེ་ག་ནི་ཡང་ཐོབ་ནི་མེད། འདི་ཉེན་ཁ་འདི་འབག་ཨ་ནི་སྦེ་སྡོད་ནུག་ལགས། ད་ཨ་ནི་འབད་ནི་འདི་གིས་ཏེ་ད་ཨ་ནི་ང་ར་ཁ་ཐུག་ལས་འབད་བ་ཅིན་ཐབས་བྱུས་ཅིག་འདི་ཏེ་ཨ་ནི་ལར་ཅིག་ལིསི་ནང་ ཨ་ནཱ་ལུ་ང་བཅས་ར་བཅའ་ཡིག་ཅིག་བཟོ་དོ་ཟེར་རའིཊ་ཨོཕ་ཝེ་གི་ལགས། ད་ཨ་ནི་གློག་ཐག་གི་འོག་ལུ་ཡོད་མི་གི་ཨ་ནི་འདི་ཚུ་གི་སྟབས་མ་བདེཝ་ཡོད་མི་འདི་ཚུ་ལུ་ཏེ་ཁོང་ར་གིས་བཅའ་ཡིག་ཅིག་བཟོ་དོ་ཟེར་འདུག་པ་ལགས། ད་ཨ་ནི་བཅའ་ཡིག་འདི་བཟོ་བའི་སྐབས་སུ་ལུ་ད་ང་ར་གི་གསོལ་འདེབས་འདི་ཏེ་མི་སེར་ག་ར་གཅིག་ཁར་ལུ་ཏེ་ད་བསྟུན་གྲོས་གྲོས་བསྟུན་གྱི་ཐོག་ལས་སྦེ་བཟོ་གནང་ཟེར། ཏེ་ཕར་ལོགམ་གྱི་རོགས་སྟབས་མ་བདེ་མི་གི་མི་འདི་ཚུ་གཅིག་ཁར་གྲོས་བསྟུན་འབད་ཞིནམ་ལས་ཏེ་ཨ་ནི་ཁོང་གི་རེ་བ་དང་རེ་འདུན་འདི་ཚུ་ག་དེ་སྦེ་འདུག་ག། བློན་པོ་གིས་འཐུས་མི་ཚུ་གིས་གྲོས་འདེབས་ཕུལ་མི་ཚུ་བཙུགས་ཞིནམ་ལས་སྙན་ཞུ་ཆ་ཚང་ཅིག་ཤུལ་མའི་ཚོགས་ཐེངས་ནང་ཕུལ་ནི་སྦེ་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་ལུ་ས་རུད་ཆུ་རུད་དང་ས་ཡོམ་དེ་ལས་མེ་རྐྱེན་དང་རླུང་འཚུབ་ཚུ་བརྩིས་ཏེ་རང་བཞིན་གྱི་རྐྱེན་ངན་ཚུ་འབྱུང་ནི་གི་ཉེན་ཁ་ཚུ་སྦོམ་སྦེ་ར་ཡོདཔ་ཨིན་མས། ད་རུང་མཁས་མཆོག་ཚུ་གིས་ཡང་གནམ་གཤིས་འགྱུར་བ་ལས་བརྟེན་དེ་བཟུམ་གྱི་རྐྱེན་ངན་དང་དེ་ལས་བརྟེན་མི་གི་བྱེམ་ཚུ་མང་སུ་སྦེ་ཕོག་ནི་གི་ཉེན་ཁ་ཡོདཔ་སྦེ་ཉེན་བརྡ་འབད་དེ་འདུག། དེ་གིས་སྦེ་ཉེན་ཁ་ཚུ་འཛིན་སྐྱོང་འཐབ་ནི་གི་དོན་ལས་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་མི་སྡེ་གཞིས་ཆགས་ཀྱི་རྐྱེན་ངན་འཛིན་སྐྱོང་གི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་ཆུ་ཁ་ལུ་འབད་བ་ཅིན་སྦྱོང་བརྡར་འདི་ཁ་ཙ་མཇུག་བསྡུ་ནུག། ལས་ཁུངས་དང་འཁྲིལཝ་ད་མི་མང་དང་རྫོང་ཁག་གི་འགོ་དཔོན་ཚུ་གིས་ཉེན་ཁ་ངོས་འཛིན་དང་འཛིན་སྐྱོང་གི་གཞི་རྟེན་གྱི་རིག་རྩལ་ཚུ་ཤེས་དགོཔ་ཁག་ཆེ་བས་ཟེར་ཨིན་མས། མར་གདོང་ལེན་འབད་དགོཔ་འབད་རུང་གྲ་སྒྲིག་འབད་དགོཔ་འབད་རུང་དེ་ལས་ཏེ་ཞི་ཐབས་འབད་ནི་འབད་རུང་ག་ར་གཡུས་སྒོ་དང་ཏེ་མི་སྡེ་ནང་ལས་ཕར་ཨིན་པས་པ། ཏེ་ཨ་ནི་འབདཝ་ད་ལུ་རྫོང་ཁག་དང་རྒེད་འོག་གི་འབད་རུང་ཏེ་རྐྱེན་ངན་ཐོནམ་ད་ལུ་འདི་མགྱོགས་པ་མགྱོགས་པ་ལྷོད་མི་ཚུགས་པས་ལགས། ཏེ་ཨ་ནི་འབད་ནི་འདི་གིས་གཙོ་བོ་ར་ཁོང་ལུ་ཏེ་གོ་བ་བརྡ་སྤྲོད་ཤེས་ཡོན་རྐྱེན་ངན་དང་འབྲེལ་བའི་གི་དེ་ལས་ཉེན་ཁ་དབྱེ་ཞིབ་འདི་ཚུ་འབད་དགོཔ་འདི་ཁག་ཆེ། ཏེ་དབྱེ་ཞིབ་འབད་ཞིནམ་ལས་ཏེ་འདི་ནང་ལུ་ག་ཅི་འབད་ནི་ཨིན་ན་རང་སོ་སོ་གི་འགན་འཁྲི་དང་འགན་དབང་འདི་ཚུ་ག་དེ་འབད་ནི་ཨིན་ན་འདི་ཚུ་ག་ར་ཁོང་གཡུས་སྒོ་ནང་ལུ་འབད་དགོཔ་འདི་ཁག་ཆེ་མི་འདི་ཨ་ནི། ད་རུང་ཁོ་གིས་སླབ་མིའི་ནང་ད་རེས་མི་སེར་ཚུ་ལུ་རྐྱེན་ངན་འཛིན་སྐྱོང་གི་སྦྱོང་བརྡར་ཤེས་ཡོན་ཚུ་མ་སྤྲོད་པས་ཟེར་ཨིན་མས། དེ་གིས་སྦེ་ལས་ཁུངས་དེ་གིས་ད་རེས་ཀྱི་འཆར་གཞི་ནང་སྦྱོང་བརྡར་ལས་རིམ་འདི་རྒེད་འོག་ཚུ་ནང་ལས་ཕར་བྱིན་ནི་གི་འཆར་གཞི་ཡོདཔ་ཨིན་མས། ཏེ་སྦྱོང་བརྡར་དེ་གིས་རྫོང་ཁག་དང་ཁྲོམ་སྡེ་རྐྱེན་ངན་འཛིན་སྐྱོང་འགོ་དཔོན་ཚུ་གིས་ལྕོགས་གྲུབ་གོང་འཕེལ་གཏང་ནི་ལུ་ཡང་ཕན་ཐོགས་དོ་ཡོདཔ་ཨིན་མས། ཧ་ལམ་70%་དེམ་ཅིག་ཏེ་འགོ་དཔོན་འདི་ཚུ་ག་ར་གསརཔ་མས་ཟེར་ཞུ་ནི། རྫོང་ཁག་ནང་དང་ཁྲོམ་སྡེ་ནང་ལས་ཕར། ཏེ་ཨ་ནི་གིས་སྦེ་ཏེ་གཙོ་བོ་ར་ཏེ་ཁོང་ལུ་གོ་བ་བརྡ་སྤྲོད་ཏེ་ཅིག་རྐྱེན་ངན་འཛིན་སྐྱོང་དང་འབྲེལ་བའི་གི་ཉམས་མྱོང་དེ་ལས་ཡོན་ཏན་འདི་ཚུ་ག་ར་ང་བཅས་ཀྱིས་སྤྲོད་དགོཔ་འདི་ག་གལ་ཆེ་བས་ལགས། གཉིས་པ་ཏེ་ང་བཅས་རའི་གི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་རྐྱེན་ངན་འདི་འཕྲལ་འཕྲལ་ར་འོངམ་འདུག་པ་ལགས། ཏེ་འཆར་གཞི་འདི་ཚུ་ཏེ་མ་འོངས་པའི་འཆར་གཞི་ཚུ་ག་དེ་སྦེ་འབད་ནི་ཨིན་ན་གདོང་ལེན་གྱི་འཆར་གཞི་ག་དེ་སྦེ་འབད་ནི་གྲ་སྒྲིག་གི་འཆར་གཞི་ག་དེ་སྦེ་ཨ་ནི་ཚུ་འབད་ནི་གི། ཅིག་དུས་ཀྱི་འགྱུར་བ་དང་འཁྲིལ་དེ་ནང་ལུ་ཏེ་ད་འཕྲུལ་རིག་འདི་ཚུ་ཏེ་མ་འདྲཝ་མ་འདྲཝ་འོངམ་མས། དེ་བཟུམ་སྦེ་ང་བཅས་ཀྱི་གནམ་གཤིས་འགྱུར་བ་དང་འཁྲིལ་འབདཝ་ད་ལུ་རྐྱེན་ངན་འདི་ཚུ་ཡང་ཏེ་མ་འདྲཝ་མ་འདྲཝ་སྦེ་ཐོནམ་མས་ཟེར་ཞུ་ནི་སྦེ། ཏེ་དེ་ནང་ལུ་ང་བཅས་ཀྱི་གདོང་ལེན་གྱི་འཆར་གཞི་འདི་ཚུ་ཨིན་ཏེ་འབད་ས་ཅིག་རུང་ང་བཅས་ཀྱིས་བསྐྱར་ཞིབ་འབད་དེ་གིས་སྦེ་ཏེ་དེ་ནང་ལུ་ང་བཅས་ཀྱི་འཕྲུལ་རིག་ཨིན་ཏེ་འབད་ས་ཅིག་རུང་ག་ཅི་ར་ཨིན་ཏེ་འབད་ས་ཅིག་རུང་མཉམ་སྡེབ་འབད་དེ་གིས་སྦེ་ང་བཅས་ཀྱི་གདོང་ལེན་གྱི་འཆར་གཞི་འདི་ང་བཅས་ཀྱི་སི་ཅུ་ཨེ་ཤཱན་དང་འཁྲིལ་ཏེ་གིས་སྦེ་དགོཔ་ཁག་ཆེ་བས་ལགས། ཏེ་ད་རེས་ཀྱི་ནང་ལུ་ལྷོད་པའི་སྒང་ལས་ང་བཅས་ཀྱིས་ཨ་ནི་འདི་ཚུ་ག་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ལགས། ཏེ་བདུན་ཕྲག་གཉིས་ཀྱི་སྦྱོང་བརྡར་ལས་རིམ་ནང་འགོ་དཔོན་ཚུ་ལུ་རྐྱེན་ངན་འཛིན་སྐྱོང་དང་ཐོན་ཁུངས་འཛིན་སྐྱོང་དེ་ལས་འཚོལ་ཞིབ་དང་སྲོག་སྐྱབས་ཚུ་བརྩིས་ཏེ་རིག་རྩལ་མ་འདྲཝ་ཚུ་སྟོན་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་ནང་ལུ་རོ་ཁྱིའི་གྱངས་ཁ་ཚད་འཛིན་འབད་ནི་དང་འཕྱོག་ནི་གི་ཉེན་ཁ་ཚུ་རྩ་མེད་བཏང་ནི་གི་དོན་ལས་ཐབས་ལམ་ཅིག་འགོ་བཙུགས་ཏེ་འདུག། དེ་ཡང་དམིགས་ཡུལ་གཙོ་བོ་ར་མི་ཚུ་གིས་ཉེན་སྲུང་དང་དགེ་ལེགས་ཕུག་གི་དྲན་ཤེས་ཁྲོམ་འདི་འཕྱོག་ནི་མེད་པའི་ཁྲོམ་ཚོགས་ཅིག་སྦེ་བཟོ་ནི་གི་དོན་ལུ་ཨིན་མས། ཏེ་ཐབས་ལམ་འདི་ཡང་སོ་ནམ་དང་སྒོ་ནོར་ལྷན་ཁག་དང་གསར་སྤང་གི་སྒོ་ནོར་ལས་ཚན་དེ་ལས་བདེ་སྲུངཔ་ཚུ་གི་བར་ན་ལུ་མཉམ་འབྲེལ་གྱི་ལས་རིམ་ཅིག་སྦེ་ཧེ་མ་གི་ཟླཝ་ནང་ལས་འགོ་བཙུགས་ནུག། ད་རེས་སྤྱང་ཁྱི་ཚུ་བཟུང་སྟེ་སེང་ལྕམ་ཐང་ལུ་ཡོད་པའི་གནས་སྐབས་ཀྱི་རོ་ཁྱི་བཞག་ས་གི་ས་གོ་ནང་ལུ་བཞག་དོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ཧེ་མ་མི་མང་གི་ས་གོ་ཚུ་ནང་སྤྱང་ཁྱི་དང་འབྲེལ་བའི་སྟབས་མ་བདེཝ་ཚུ་ཡོད་རུང་ད་རེས་རོ་ཁྱིའི་གྱངས་ཁ་ཚད་འཛིན་འབད་ནི་གི་ཐབས་ལམ་བཏོན་མི་དེ་གིས་ཕན་སྦོམ་སྦེ་ར་ཐོབ་མས་ཟེར་ཨིན་མས། ད་རེས་གཞུང་ལམ་བདའ་སྟེ་དང་ཁྱིམ་གྱི་ས་གོ་ཚུ་ནང་ལས་ཕར་སྤྱང་ཁྱི་ཚུ་དེ་ཅིག་ར་མི་མཐོང་དོ་ཡོདཔ་ཨིན་མས། ད་ལྟོ་ང་བཅས་ར་ད་གཞུང་གིས་ད་འདི་ནང་ཕྱག་ལཱ་མཛད་མི་རོ་ཁྱི་སྤྱང་ཁྱི་བསྡུ་ལེན་འབད་མི་ཚུ་གིས་འདི་ད་ང་བཅས་མི་སེར་ལུ་འདི་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་འདི་ནང་ན་ད་ཨིང་སྐད་ནང་ཞུ་མི་ཧའི་ཝེ་ཟེར་ལགས། ད་གཞུང་ལམ་གྱི་ཉེ་འདབས་ལུ་སྦེ་སྡོད་ས་འདི་ཏེ་ཨ་ནཱ་ཕར་སྤྱང་ཁྱི་ཡར་མར་འགྱོ་འབདཝ་ད་ལུ་ཡང་ཏེ་ད་ཚོང་ཁང་ནང་ལུ་ཐ་ན་ཚོང་ཡོང་འོང་མི་རུང་ཡང་ཏེ་སྤྱང་ཁྱི་གིས་ད་མ་སྟབས་མ་བདེཝ་བཟོ་ནི་ཉེན་ཁ་ཡང་འདུག་ལགས། གཞུང་གིས་ཨ་ནི་བཟུམ་མཛད་མི་འདི་ལུ་འདི་གནམ་མེད་ས་མེད་གཞུང་ལུ་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། त्यो चाहिँ अब किनभने हाम्रो नानीहरू हुन्छ। དམིགས་བསལ་གྱིས་ར་ཨ་ལུ་ཚུ་རོ་ཁྱི་གིས་སོ་བཏབ་ནི་མས་ཟེར་བའི་ཚ་གྱང་ལང་ནི་ཡོད། དེ་བཟུམ་སྦེ་ནོར་སེམས་ཅན་ཚུ་ལུ་ཡང་ནད་གཞི་ཚུ་སྤེལ་ནི་མས་ཟེར་བའི་ཚ་གྱང་ཡང་ལང་དགོཔ་ཐོན་ནི་ཡོད། ཨིན་རུང་ད་རེས་གནས་སྟངས་འདི་ལེགས་ཤོམ་འགྱོ་སྟེ་ཡོདཔ་ལས་ཉེན་སྲུང་གི་ཐད་ཁར་ཚ་གྱང་ལང་དགོཔ་མིན་འདུག། त्यो भएर अहिले एकदम राम्रै छ यहाँनिर। पुरै नै फाइदा छ, त्यति साह्रो उयो। ཐབས་ལམ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད། ད་ལས་ཕར་ཨ་ལུ་ཚུ་གི་ཉེན་སྲུང་གི་ཐད་ཁར་ཚ་གྱང་ལང་མི་དགོ་ནི་མས། नानीहरूको बारेमा। ད་ལྟོ་ཚུན་ཚོད་རོ་ཁྱི་360་དེ་ཅིག་བཟུང་ཞིནམ་ལས་དགའ་སྐྱིད་གླིང་རྒེད་འོག་ནང་ཡོད་པའི་གནས་སྐབས་ཀྱི་རོ་ཁྱི་བཞག་སའི་ས་གོ་ནང་བཞེས་སྒོ་ཚུ་བྱིན་ཏེ་བཞག་དོ་ཡོདཔ་ཨིན་མས། ཏེ་རོ་ཁྱི་ཚུ་ཡང་རྒྱལ་ཐེམ་ཁ་སྤྱི་འོག་ནང་ཡོད་པའི་གཏན་འཇགས་ཀྱི་རོ་ཁྱི་བཞག་སའི་ས་གོ་ནང་བསྐྱལ་ནི་གི་ལས་རིམ་འདུག། གསར་སྤང་གི་སྒོ་ནོར་ལས་ཚན་དང་འཁྲིལཝ་ད་གཏན་འཇགས་ཀྱི་ས་གོ་རྐྱབ་ནི་གི་ལཱ་ཚུ་རིན་བསྡུར་འབད་དེ་ཡོདཔ་ལས་ལཱ་ཚུ་ཡང་ཟླཝ་གསུམ་གྱི་ནང་འཁོད་མཇུག་བསྡུ་དགོཔ་སྦེ་ཡོད་ཟེར་བཤད་ཅི། ཏེ་མི་ཚུ་གིས་ས་གོ་འདི་ནང་ལས་རོ་ཁྱི་ཚུ་ཐོ་བཀོད་རྐྱབ་པའི་ཤུལ་མ་གསོ་བར་འབག་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་དོམ་ཕུག་དུང་དཀར་ཆོས་གླིང་གི་མི་ཚུ་གིས་བཟའ་སྤྱོད་འབད་བཏུབ་པའི་གི་ས་ཆ་ཚུ་ག་དེ་མང་མང་ལག་ལེན་འཐབ་ནི་གི་དོན་ལས་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། དེ་ཡང་ས་ཆ་གྱེས་པ་སྦེ་ཡོད་མི་ཚུ་ཨ་རིང་ཚིག་བཟོ་སྟེ་ཚོད་བསྲེ་གི་ལཱ་ཚུ་འབད་དོ་ཡོདཔ་ཨིན་མས། དོ་རུང་ཐབས་ལམ་དེ་སྦེ་བཏོན་མི་དེ་གིས་སོ་ནམ་གྱི་འཕྲུལ་ཆས་ཚུ་ལག་ལེན་འཐབ་ནི་ལུ་ཡང་ཕན་ཐོགས་ནི་ཨིན་མས། ཚེ་བ་གཡུས་ཚན་ནང་ལས་ཟླ་བ་སྒྲོལ་མ་ལུ་ས་ཆ་གྱེན་གུ་ལས་ཕར་ཚོད་བསྲེ་གི་ལཱ་འབད་ནི་ལུ་ལཱ་ཁག་བཏང་སྟེ་ར་ཡོད་རུང་ད་རེས་གནས་སྟངས་འདི་འགྱུར་བཅོས་འགྱོ་སྟེ་འདུག། དེ་ཡང་རྒེད་འོག་སོ་ནམ་བྱ་དགའི་ཡིག་ཚང་གིས་མོ་གི་ས་གཞི་ཚུ་ཨ་རིང་འབག་ཚིག་སྦེ་བཟོ་དོ་ཡོདཔ་ལས་ཚོད་བསྲེ་གི་ལཱ་ཚུ་མང་སུ་སྦེ་འབད་ནི་གི་དོན་ལུ་འཕྲུལ་གླང་གིས་རྨོ་ཚུགས་ནི་ཨིན་མས། ཧེ་མའི་ལོ་གསུམ་གྱི་རིང་ཀོ་པི་དང་སྲནམ་ལྕུམ་དེ་ལས་གཞན་མི་ཚོད་བསྲེ་གི་ལཱ་ཚུ་འབད་ཡོད་རུང་གྱེས་པ་གུ་འབད་བའི་སྒང་ལས་ལཱ་ཁག་བཏང་ཡི། དེ་མ་ཚད་ལུད་ཀྱི་དོན་ལས་ནོར་སེམས་ཅན་ཚུ་ཡང་བཞག་མ་ཚུགས། དུས་ཅི་ང་གིས་ས་གོ་འདི་ནང་ལཱ་ག་ནི་ཡང་མ་འབད་བར་དེ་སྦེ་ར་བཀོ་བཞག་ཡི། ཨིན་རུང་ད་རེས་ཨ་རིང་ཚིག་ཚུ་བཟོ་སྟེ་ཡོདཔ་ལས་ཚོད་བསྲེ་གི་ལཱ་ཚུ་སྟབས་བདེ་ཏོག་ཏོ་སྦེ་འབད་ཚུགས་པའི་རེ་བ་ཡོད། ཏེ་ཚོད་བསྲེ་ཚུ་ཡང་རྒྱལ་སྲུང་གི་ལས་འགུལ་ནང་འབག་འོང་ཟེར་སླབ་སྟེ་ཡོདཔ་ལས་ཚོད་བསྲེ་ལེ་ཤ་སྦེ་བཏོན་ནི་གི་རྩིས་རྐྱབ་དོ། ཏེ་ཟླ་བ་བཟུམ་སྦེ་ར་གཞན་མི་ཚུ་གིས་ཡང་ནི་ཚོད་བསྲེ་གི་ལཱ་ཚུ་མང་སུ་འབད་ནི་གི་འཆར་གཞི་འདུག། བསྐལ་པ་གུ་ལུ་འབད་བ་ཅིན་སོ་ནམ་གྱི་ལཱ་ཚུ་འབད་ནི་གི་དོན་ལས་ཏོག་ཙེ་དང་ཅ་ཆས་གཞན་མི་ཚུ་ལག་ལེན་འཐབ་དགོ་པས། ཏེ་ཆརཔ་རྐྱབ་པའི་སྐབས་ས་བཅུད་དང་ལུད་ཚུ་ཆར་འབབ་མས། ཨིན་རུང་ཨ་རུའི་ཚིལ་སྦེ་བཟོ་མི་དེ་གིས་ས་རུད་ཚུ་བཀག་ཚུགས་པའི་ཁར་སོ་ནམ་གྱི་འཕྲུལ་ཆས་ཚུ་ཡང་ལག་ལེན་འཐབ་ཚུགས་ནི་མས། ད་སུ་རོ་ཉོམ་ཐ་ནི་ཆེན་ལ་རོ་ད་སུ་ཕའི་ད་ལ་ལ། ནི་བ་ཁྱི་ལུག་མེ་བུ་ཨོ་ཐོ་ག་ཤོ་ནི་ཆག་ནི་ཆོ་ལེ་མ་ན། ས་གཞི་གད་པ་འབད་བའི་སྒང་ལས་ཆརཔ་རྐྱབ་པའི་སྐབས་བཅུད་དང་ལུད་ག་ར་ཆར་འབབ་མས། ཨིན་རུང་ཨ་རུའི་ཚིལ་སྦེ་བཟོ་བའི་སྒང་ལས་ལུད་ཚུ་ཆར་མི་འབབ་ནི་ཨིནམ་ལས་སོ་ནམ་གྱི་ཐོན་ཤུགས་ཡང་ཡར་དྲག་བཏང་ཚུགས་པའི་རེ་བ་ཡོད། ས་འུང་གོ་གནམ་མེད་ས་མེད་མོམ་སེ་ཨང་མོ་དུམ་རེ་ཨ་ནེ་བོ་ལེགས་པོ་ཨུ་ཕི་ག་དེན་ཐ་དུར་གི་ཀ་ལ་ཨ་ཞུ་རེ་ལ། ཏེ་འོ་ཐང་སོ་ནམ་རྒྱ་སྐྱེད་ཡིག་ཚང་གིས་དོམ་ཕུ་དུང་དཀར་ཆོས་གླིང་སྤྱི་འོག་ནང་ས་ཆ་ཨེ་ཀར་7ལྷགཔ་ཅིག་ཨ་རུའི་འབག་ཚིལ་སྦེ་བཟོ་ནི་གི་འཆར་གཞི་ཡོདཔ་ཨིན་པས། དེ་ཡང་ས་བཅུད་ཉམས་ནི་ལས་བཀག་ནི་དང་སོ་ནམ་གྱི་ལཱ་ཚུ་ཡུན་བརྟན་སྦེ་འབད་ཚུགས་ནི་གི་དོན་ལུ་ཨིན་པས། ད་རུང་ཡིག་ཚང་འདི་གིས་སྤྱི་འོག་འདི་གི་དོན་ལུ་འཕྲུལ་ལཱ་པ་ཝར་ཊི་ལར་ཅིག་ཡང་བྱིན་ནི་ཨིན་མས། ཏེ་ས་གཞི་འཛིན་སྐྱོང་གི་ལས་རིམ་ལས་བརྟེན་བཟའ་འཐུང་ཉེན་སྲུང་ཚུ་ཡར་དྲག་བཏང་སྟེ་སོ་ནམ་གྱི་ལཱ་འབད་མི་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ཚུགས་པའི་རེ་བ་འདུག། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱིས་ཤུལ་མ་གི་ཟླཝ་གི་སྤྱི་ཚེས་21ལས་27ཚུན་དགེ་ལེགས་ཕུག་ལུ་སྦེ་མེན་མར་གྱི་ཨམ་སྲུའི་ཀྲི་ཀེཊ་སྡེ་ཚན་དང་གཅིག་ཁར་T20 International Bilateral Series ཟེར་མི་འགྲན་བསྡུར་ཅིག་འགོ་འདྲེན་འཐབ་ནི་ཨིན་མས། ཏེ་དུས་ཅི་འབྲུག་ལུ་རྒྱལ་སྤྱིའི་ཀྲི་ཀེཊ་འགྲན་བསྡུར་འགོ་འདྲེན་འཐབ་ནི་འདི་ཐེངས་གཉིས་པ་ཨིནམ་ད་དང་པ་འདི་འབད་བ་ཅིན་ཧེ་མ་གི་ཟླཝ་ནང་ལུ་Quadrangular Series ཟེར་མི་འགྲན་བསྡུར་འདི་འགོ་འདྲེན་འཐབ་ཡོདཔ་ཨིན། དེ་སྒང་འབྲུག་དང་ཨིན་ཌོ་ནེ་ཤི་ཡ་དེ་ལས་ཐའི་ལེནཌ་དང་མཱལ་དིབསི་གི་སྡེ་ཚན་ཚུ་གིས་དོ་འགྲན་འབད་ཡོདཔ་ཨིན་མས། ཏེ་འབྲུག་ཀྲི་ཀེཊ་ཚོགས་པ་གིས་བཀོད་མི་ནང་ལུ་དེ་བཟུམ་གྱི་འགྲན་བསྡུར་ཚུ་ལས་བརྟེན་ཏེ་རྩེད་རིགས་དང་རིག་རྩལ་ཚུ་ཡར་དྲག་བཏང་ཚུགས་པའི་ཁར་ལུང་ཕྱོགས་ཀྱི་མཉམ་འབྲེལ་དང་རྩེད་འགྲན་པ་ཚུ་ལུ་ཉམས་མྱོང་ཚུ་ཐོབ་ཚུགས་ཟེར་ཨིན་མས། ཀ་ཊར་ལུ་སྦེ་འགོ་འདྲེན་འཐབ་པའི་སྒང་ཡོད་མི་ICC Men's T20 World Cup Asia Sub Regional Qualifier B གི་གོ་སྐབས་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་ཀེམ་བོ་ཌི་ཡ་ལས་ཝི་ཀེཊ་ལྔ་གིས་ཕམ་སོངམ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་འགོ་དང་པ་བེ་ཊིང་རྐྱབ་མི་དང་བསྟུན་ཏེ་རན་123བཟོ་ཡོད་རུང་ཀེམ་བོ་ཌི་ཡ་གི་སྡེ་ཚན་འདི་གིས་རན་123འདི་ཨོ་ཝར་18ལྷགཔ་ཅིག་ནང་ར་བཟོ་ཚུགས་ནུག། འགྲན་བསྡུར་འདི་ནང་ལུ་འབྲུག་པའི་སྡེ་ཚན་གྱིས་རྩེད་འགྲན་ཁག་དྲུག་དེ་ཅིག་འབད་ཡོད་རུང་ཚར་གཅིག་ར་རྒྱལ་ཁ་མ་ཐོབ་ལས་གནས་རིམ་མཇུག་ནང་ཚུད་སོངམ་ཨིན་མས། ཏེ་སྡེ་ཚན་འདི་གནངས་ཚེ་ལོག་རྒྱལ་ཁབ་ནང་ལུ་ལྷོད་ནི་གི་ལས་རིམ་འདུག། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། རྒྱལ་ཡོངས་ཚོགས་འདུ་གིས་སྤྱི་ཚོགས་ཀྱི་འཐུས་མི་ཚུའི་ཐོབ་ཐང་གི་འཕྲི་སྣོན་དཔྱད་ཡིག་འདི་གནམ་བྱཱར་གྱི་ཚོགས་ཐེངས་ནང་ལུ་གསུང་གྲོས་གནང་ནི་སྦེ་ཕར་ཕུལ་གནང་ཡོདཔ་ཨིན། འབྲུག་རྒྱལ་ཁབ་ཀྱིས་མེན་མར་གྱི་ཀྲི་ཀེཊ་སྡེ་ཚན་དང་གཅིག་ཁར་T20 International Bilateral Series ཟེར་མི་འགྲན་བསྡུར་ཅིག་འགོ་འདྲེན་འཐབ་ནི་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་9པའི་29ལྷག་པའི་ཧེ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ཏེ་ལོ་ཐོག་གི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་གཤིན་པོ་གི་ལཱ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་29ལྷག་པའི་ཤུལ་མམ་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་འབྲུག་རང་ཟླ་དགུ་པའི་གནམ་གང་སྤྱི་ཟླ་12པའི་སྤྱི་ཚེས་1གི་ཉིནམ་ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་མ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལས་དྲོ་པ་ཆུ་ཚོད་7:15ལས་གསོལ་ཐབ་གྲལ་བཅར་ཏེ་དགུང་ཞག་འཕྲིན་ལས་སྒང་ལྷ་ཁང་ནང་བཞུགས་གནང་ནི་དང་རང་ཟླ་10པའི་ཚེས་1སྤྱི་ཚེས་2ཀྱི་དྲོ་པ་ཆུ་ཚོད་7:15ལས་ཆིབས་བསྐྱོད་གནང་སྟེ་གནམ་དགུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་རང་ལུགས་ཆིབས་གྲལ་ཐོག་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་ལས་བྱོན་ནི་ཨིན་མས། ཆུ་ཁ་རྫོང་ཁག་ཕུན་ཚོགས་གླིང་བདུད་འཇོམས་ཁྲོས་མའི་ཉམས་ལེན་པ་དང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་སྦྱིན་བདག་ཚུ་གིས་སྤྱིར་མ་གྱུར་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་ལུ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་དང་སྐུ་འཁོར་ཡོངས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཏེ་རྒྱལ་ཁབ་ནང་ཞི་བདེ་བསྐལ་པ་མ་སྟོངས་ཀྱི་བར་དུ་གནས་ཐབས་ཀྱི་དོན་ལུ་དང་འཛམ་གླིང་ཡོངས་ཀྱི་ནད་མུག་འཁྲུག་རྩོད་ཞི་ཐབས་ལུ་དམིགས་ཏེ་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་རང་ཟླ་དགུ་པའི་29ལས་རང་ཟླ་10པའི་ཚེས་8ཚུན་ཉིན་གྲངས་10གྱི་རིང་ཕུན་ཚོགས་གླིང་བདུད་འཇོམས་ཁྲོས་མའི་ཚོགས་ཁང་ནང་ལུ་ལོ་ལྟར་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་དང་ཕུར་པའི་གཏོར་བཟློག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་སྒྲུབ་ཆེན་གྱི་སྦྱིན་བདག་དང་ཕུན་ཚོགས་གླིང་ཁྲོས་མའི་ཉམས་ལེན་པ་ཚུ་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Rechargeable Battery AA and Battery Charger བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10:30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་གློག་འཕྲིན་ཁ་བྱང་procurement.bbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འཇམ་ཤོས་ཚུ་ག་ར་ཅོག་ར་མི་འཐད། དེ་ཡང་པེ་སིའོ་འཇམ་ཤོས་འདི་འབད་བ་ཅིན་འཇམ་ཤོས་གཞན་མི་ཚུ་དང་ཕྱདཔ་ད་མི་ཚུ་ལེགས་ཤོམ་ཡོད་པའི་ཁར་དེ་ནང་ལུ་རྫས་སྦྱོར་ཚུ་ག་ནི་ཡང་མེདཔ་ལས་གཙང་སྦྲ་དང་ལྡནམ་སྦེ་ཡོདཔ་ཨིན། འཇམ་ཤོས་འདི་ཤིང་དང་སྐྱིབས་ཀྱིས་བཟོ་ཡོདཔ་ལས་འཇམ་ཅུག་ཅིག་ཡོདཔ་མ་ཚད་འཇམ་ཏོག་ཏོ་སྦེ་པེག་མ་འགྱོ་ནིའི་དོན་ལུ་སྲུང་ཐག་རྐྱབ་སྟེ་ཡོདཔ་ཨིན། ཏེ་འཇམ་ཤོས་འདི་གིས་བཞེས་སྒོ་ཚུ་ལས་ཧུམ་བཙག་ནི་དང་ཆུ་ཡང་ཧིང་སངས་ས་སྦེ་བཙག་ཚུགསཔ་ཨིན། པེ་སིའོ་འདི་གསར་ཐོན་གྱི་དངོས་རྣམ་ཅིག་ཨིནམ་ལས་དེ་ལག་ལེན་འཐབ་མི་ཚུ་གི་དོན་ལུ་མི་ཚེ་ཡར་དྲག་གཏང་ནི་ལུ་གཙོ་བོ་བཏོནམ་ཨིན་མས། ཏེ་པེ་སིའོ་འདི་འཛམ་གླིང་ནང་ཡོངས་གྲགས་ཡོད་པའི་ཤོག་གུ་གི་ཚོང་འབྲེལ་འཐབ་མི་ཅིག་ཨིནམ་ལས་འཇམ་ཤོས་ཉོ་མི་ཚུ་གི་དོན་ལུ་གདམ་ཁ་དང་པ་ཅིག་ཨིན། པེ་སིའོ་འཇམ་ཤོས་འདི་བཞེས་ནི་དང་འདོད་ཡོད་པ་ཅིན་པདྨ་སེ་ཀེ་ཊི་རི་ཨེཊ་ཀྱི་དུང་ཕྱུར་ལུ་ཡོད་པའི་བི་ཏ་ཚོང་ལས་སྡེ་ཚན་ལས་ཐོབ་ཚུགས། ག་ར་གིས་བཞེས་གནང་། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ལོ་ལྟར་རྩིས་ཁྲ་མཇུག་བསྡོམས་ཀྱི་དོན་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་ཕབ་ཡིག་རྐྱབ་ཡོད་མི་མ་གཏོགས་གཞན་མི་སྐྱིན་འགྲུལ་ཚུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་དུས་མཐུན་བཟོ་གནང་ཟེར་མས། དེ་སྦེ་དུས་མཐུན་བཟོ་སྟེ་མཉམ་འབྲེལ་གང་དྲག་མཛད་དེ་གནང་མི་དེ་གིས་དངུལ་ཁང་གི་ཧོངས་ལས་ཞབས་ཏོག་ཚུ་ལེགས་ཤོམ་སྦེ་ལེན་ཐབས་ལུ་ཁེ་ཕན་ཡོདཔ་ལས་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་ཅི་གི་ལས་རིམ་ནང་ལུ་ང་བཅས་དཔལ་འབྱོར་ལྷན་ཐབས་ལས་རིམ་གྱི་སྟབས་བདེཝ་དང་མ་བདེ་བའི་གི་གནད་དོན་ཚུ་གུ་གཞི་བཟུང་སྟེ་གི་སྦེ་དྲི་ལན་གྱི་གོ་སྐབས་དེ་ལས་གྲོས་བསྡུར་གྱི་གོ་སྐབས་ཚུ་ཞུ་སྦེ་ནཱ་སྐུ་མགྲོན་ནི་ད་ཅི་ཁ་མ་ཐོབ་ཐོབ་སྦེ་ཕུལ་ཡི་ཟེར། ད་ལྟོ་ནཱ་འཕྲོ་མཐུད་དེ་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ལོག་སྟེ་ར་ནཱ་མདོ་ཆེན་ལས་སྦེ་འགོ་བཙུགས་དགོ་ནི་མས་ཟེར། ད་མི་སེར་གྱི་སྟབས་བདེཝ་དང་མ་བདེཝ་ཚུ་སེལ་ནི་གི་དོན་ལུ་དེ་འཕྲོ་ལས་ག་ཅི་མཛད་དོ་ཟེརཝ་ད་ལུ་ཉིནམ་གསུམ་དེ་ཅིག་མི་སྡེ་བརྡ་དོན་ལྟེ་བའི་ནང་ལུ་ཕྱག་ལཱ་གནང་མི་གི་ལས་བྱེདཔ་ཚུ་ནཱ་འབོ་སྟེ་གི་སྦེ་དེ་ཚུ་ལུ་སྦྱོང་བརྡར་ཕུལ་དོ་ཟེར་ནཱ་ལས་དེ་གསུངམ་ཨིན་པས། ཁོང་ལུ་སྦྱོང་བརྡར་ཕུལ་མི་ལས་བརྟེན་ཏེ་གི་སྦེ་མི་སེར་ལུ་སྟབས་མ་བདེཝ་ཐོན་མི་སྐྱིན་འགྲུལ་ལེན་མི་ཚུ་ལུ་སྟབས་མ་བདེཝ་ཐོན་མི་གི་དཀའ་ངལ་སྟབས་མ་བདེཝ་གཞན་ག་ཅི་དང་ག་ཅི་ར་སེལ་ཚུགས་ག་ཟེར་ལགས། ལགས་སོ་བཀའ་དྲིན་ཆེ་ལགས། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ཏེ་ད་གཞུང་གི་ཁ་ཐུག་ལས་གཞི་བཙུགས་གནང་ནུག་ཟེར་ད་ཨ་ནི་འདི་མི་སེར་ག་ར་གིས་མཁྱེན་པས་ཟེར་ཞུ་ནི་ལགས། ཏེ་དེ་ལས་ལས་རིམ་འདི་ནང་ལས་ཏེ་སྐྱེད་ཉུང་གི་སྐྱིན་འགྲུལ་སྐྱེད་ཆུང་ཀུ་སྦེ་སྐྱིན་འགྲུལ་འདི་ཚུ་ཐོབ་ནི་གི་གོ་སྐབས་འདུག་ཟེར་མི་ག་ར་གིས་མཁྱེན་མས། ཏེ་ད་གསུམ་པ་འདི་ག་ཅི་སྨོ་ཟེར་བ་ཅིན་ད་ཨ་ནི་སྐྱིན་འགྲུལ་འདི་ག་ཏེ་ལས་ཐོབ་ནི་སྨོ་ཟེར། ཏེ་ཐོབ་ས་འདི་མ་པ་དངུལ་ཁང་འདི་ཚུ་ནང་ལས་ཏེ་ག་ཏེ་ར་འགྱོ་སྟེ་འབད་ས་ཅི་རུང་ཏེ་ཐོབ་ནི་གི་གོ་སྐབས་འདུག་ཟེར་མི་མཁྱེན་མས་ལགས། ཏེ་ཨ་ནི་སྦེ་ཏེ་ཐོབ་ནི་གི་གོ་སྐབས་འདུག་ཟེར་ཏེ་དངུལ་ཁང་འདི་ཚུ་ནང་འགྱོཝ་ད་ལུ་ད་དངུལ་ཁང་འདི་ཚུ་གི་ཁ་ཐུག་ལས་ད་ཕར་ལས་དྲི་ཤོག་གི་ཕོརམ་ཨ་ནི་འདི་ཚུ་བཀང་འབག་ཤོག་ཞུ་ཡིག་ཨ་ནི་འདི་ཚུ་བཀང་འབག་ཤོག་ཟེརཝ་ད་ལུ་ཏེ་ད་ལ་ལུ་ཅིག་ཏེ་ག་དེ་སྦེ་བཀང་ན་མ་ཤེས། ཨ་ནི་གི་མགུ་འཐོམ་འདི་ཏེ་ད་སྟབས་བདེཝ་མ་བདེཝ་ཐོན་ཏེ་འདུག་ཟེར་མི་འདི་ཏེ་གཞུང་ལུ་སྙན་བཏང་ཞིནམ་ད་ལས་ཏེ་གཞུང་གི་ཁ་ཐུག་ལས་ཏེ་ད་ང་བཅས་ཀྱི་མར་ལས་མར་རྒེད་འོག་ནང་ལས་མར་གྱི་ཏེ་ད་ང་བཅས་ར་འགོ་དཔོན་འདི་ཚུ་ཏེ་ཨ་ཙི་ཙི་ཨ་ནཱ་ལུ་རོགས་རམ་ལེན་པ་ཅིན་སྟབས་བདེ་ནི་མས་ཟེར་ཞིནམ་ད་ལས་ཕན་ཐོགས་ནི་མས་ཟེར་ཞིནམ་ད་ལས་ཏེ་ད་རེས་འགོ་དང་པ་ང་བཅས་ཀྱིས་ནཱ་ཐིམ་ཕུག་ལུ་སྦེ་ཉིན་གྲངས་གསུམ་གྱི་རིང་ལུ་ཏེ་ད་ཨ་ནི་རྒེད་འོག་གི་བརྡ་དོན་ལྟེ་བ་གི་ལས་བྱེདཔ་འདི་ཚུ་ཏེ་བརྡ་དོན་ལྟེ་བ་གི་ལས་བྱེདཔ་མི་སེར་གྱི་ས་གོ་ནང་ལས་ཕར་གྱི་ཚོགས་པ་དེ་ལས་རྒེད་འོག་གི་བདག་སྐྱོང་འགོ་དཔོན་རྒེད་འོག་ཨེཌ་མི་ནིས་ཊེ་ཊིབ་ཨོ་ཕི་སར་ཟེར་མི་ཁོང་200ལྷགཔ་ཅིག་ནཱ་ཏེ་འབོ་སྟེ་གི་སྦེ་ཉིནམ་གསུམ་གྱི་རིང་ལུ་སྦྱོང་བརྡར་བྱིན་ཡི་ཟེར་ཞུ་ནི་ལགས། ད་ཨ་ནི་སྦྱོང་བརྡར་འདི་ག་ཅི་ནང་བྱིན་ཡི་གོ་ཟེར་བ་ཅིན་སྦྱོང་བརྡར་འདི་གཙོ་བོ་ར་ད་ཨ་ནི་སོ་ནམ་དང་སྒོ་ནོར་གྱི་ཏེ་སྐྱིན་འགྲུལ་འབུམ་10གྱི་འོག་འཇུག་གི་འདི་ལེན་དགོ་པ་ཅིན་ཏེ་ཞུ་ཡིག་བཀང་ཐངས་འདི་ཨ་ནི་སྦེ་ཨིན་ཟེར། ཏེ་ཨ་ནི་ཞུ་ཡིག་འདི་ཏེ་ད་ཅི་འདི་ད་ལྟོ་གོ་སྐབས་ཐོབ་ད་ཨ་ནི་ཅིག་ཟེར་ཞུ་བཞག་དགོ། མི་སྡེ་བརྡ་བརྒྱུད་ནང་ལས་ཕར་མཇལ་ཏེ་འབད་ས་ཅི་རུང་ཏེ་ང་བཅས་ར་གི་གླུ་ཨ་ནི་སྦེ་མི་འདི་ཚུ་འཛོམས་སར་ཕར་གླུ་འདི་ཚུ་ཉན་བལྟ་སྟེ་འབད་ས་ཅི་རུང་ད་གནམ་མེད་ས་མེད་ང་བཅས་ཀྱི་ཨ་ནི་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་ལས་ཀྱི་སྐྱིན་འགྲུལ་གྱི་དྲི་ཤོག་འདི་ད་ཧ་ལམ་ཕྱི་རྒྱལ་ཨ་མི་རི་ཀ་དང་ཨོསི་ཊྲེ་ལི་ཡ་དེ་ལས་རྒྱལ་ཁབ་ནང་ལས་ཕར་འགྱོ་ནི་གི་བི་ཟ་ཕོརམ་བཟུམ་ཡང་ཅིན་ཧར་ཝརཌ་དང་ཀེམ་བྲིཇ་ལས་ཕར་འཛུལ་ནི་གི་ཨེཌ་མི་ཤཱན་གྱི་ཕོརམ་བཀང་དོ་བཟུམ་སྦེ་བཀང་དགོ་པའི་གི་ཏེ་ལཱ་ཁག་ཡོད་པའི་དཀའ་ངལ་ཡོད་པའི་གི་ཏེ་ད་སྣང་བ་ཅིག་དར་ཁྱབ་འབད་སོང་ཟེར་ཞུ་ནི་ལགས། ཨིན་རུང་ར་ང་བཅས་ར་གིས་ལེགས་ཤོམ་སྦེ་དབྱེ་བ་ཅིག་བལྟཝ་ད་ལུ་དེ་ནང་ལུ་མ་པ་ཁག་ཆེ་ཤོས་ཏེ་གནད་དོན་གཉིས་གསུམ་ཅིག་འདི་ཚུད་དགོཔ་ར་འདུག། ཏེ་ཨ་ནི་འདི་ཚུ་ག་དེ་དྲག་དྲག་ཏེ་བེངཀ་ཚུ་དང་གཅིག་ཁར་བློ་སླབ་ཞིནམ་ད་ལས་ཏེ་སྟབས་བདེ་ཏོག་ཏོ་བཟོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་གནད་དོན་དང་པ་འདི་རང་སྐྱིན་འགྲུལ་ལེན་མི་མི་གི་ཁ་གསལ་མས་ལགས། མིང་མི་ཁུངས་ངོ་སྤྲོད་ལག་ཁྱེར་ད་ལོ་འབད་བ་ཅིན་གཡུས་འབད་བ་ཅིན་ག་ཏེ་ལས་ཨིན་ན་ཏེ་ཨ་ནི་འདི་ཚུ་ཅིག་བཙུགས་དགོ། ཏེ་གནད་དོན་གཉིས་པ་འདི་རང་གི་ལཱ་འདི་ག་ཅི་འབད་ནི་ཨིན་ན་ཨ་ནི་གི་སྐོར་ལས་ཅིག་ཁ་གསལ་མདོར་བསྡུས་ཅིག་རྐྱབ་དགོ་པས་ལགས། ད་ང་བྱ་གི་ཕཱརམ་འབད་བྱ་གི་ཕཱརམ་ཅིག་བཙུགས་ནི་སྦེ་ཨིན། ཤ་མུ་གི་ལཱ་འབད་ཤ་མུ་གི་ལཱ་ཅིག་འབད་ནི་སྦེ་ཨིན། ད་ཨ་ནི་ནང་འཁོད་ནང་ལུ་ད་ཤ་མུ་གི་ལཱ་འདི་འབདཝ་ད་ཏེ་ཟད་འགྲོ་ཨ་ནི་གི་ཟད་འགྲོ་འབད་བ་ཅིན་ཨ་ནི་ཅིག་འགྱོ་ནི་མས་ཟེར། ད་པྲོ་ཇེཀཊ་གི་ཀོསཊ་ཟེར་མས་པ་ལགས། ལས་འགུལ་འདི་གི་ཟད་འགྲོ་འདི། ད་ཨ་ནི་ལས་འགུལ་འདི་ལས་བརྟེན་ཏེ་ང་གིས་ད་རིམ་བཞིན་དུ་འོང་འབབ་ཨ་ནི་ཅིག་བཟོ་ཚུགས་ནི་མས་ཟེར། ད་ལས་འགུལ་འདི་ལག་ལེན་འཐབ་ནི་གི་དོན་དག་ལུ་ཕར་ད་ཨེགསི་པེན་ཌི་ཅར་ཟེར་ཟད་འགྲོ་ཨ་ནེམ་ཅིག་འགྱོ་ནི་མས། ད་ཨ་ནི་འདི་ཚུ་མདོར་བསྡུས་ཅིག་བཙུགས་དགོཔ་ཨིན་མས་ལགས། གནམ་མེད་ས་མེད་ཏེ་བཀང་མ་ཚུགས་པའི་ཕོརམ་འདི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ད་ཆོས་ཡོན་ཏན་མ་མཁྱེན་ཡི་གུ་འབྲི་ལྷག་མ་མཁྱེན་མི་ཚུ་ལུ་འདི་དཀའ་ངལ་འོངམ་ཏེ་ངེས་བདེན་ཨིན་མས། ཏེ་ཨ་ནི་འབདཝ་ལས་བརྟེན་ཏེ་ད་རེས་སི་སི་གི་ཨོ་པ་རེ་ཊར་དང་ཏེ་དེ་ལས་གའོ་དེ་ལས་ང་བཅས་ར་མ་གི་ཏེ་ཚོགས་པ་འདི་ཚུ་གིས་སྦེ་ཏེ་ཨ་ནི་འདི་ད་མི་སེར་ཚུ་གིས་ཏེ་དེ་གི་རྒྱབ་སྐྱོར་དགོ་པ་ཅིན་ད་ཁོང་འབད་སར་བྱོན་སྦེ་ཁོང་གིས་འདི་ཕོརམ་འདི་ཁོང་གིས་བཀང་བྱིན་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལ་ལུ་ཅིག་མི་སྡེ་བརྡ་དོན་ལྟེ་བའི་གི་ལས་བྱེདཔ་མེད་པར་ང་བཅས་ག་གིས་འབད་འོང་ག་ཟེར་གྱི་ཐུགས་ཀྱི་ཚ་གྱང་བཞེས་མི་འདུག། ནཱ་ལས་རྒེད་འོག་བདག་སྐྱོང་འགོ་དཔོན་དང་ཚོགས་པ་ཚུ་གིས་སྦེ་འདི་རྒྱབ་སྐྱོར་གནང་འོང་ཟེར་འདི་ཞུཝ་ཨིན་པས་ཟེར། འདི་ག་ར་གིས་དེ་སྦེ་ར་གསན་གནང་འོང་གསན་ཚུགས་པའི་གི་རེ་བ་ཡོད་ལགས། གཅིག་འདི་ད་ཞུ་ཡིག་འདི་ཚུ་ཡིག་ཆ་འདི་ཚུ་གི་རིགས་མ་ཚང་ཚངམ་སྦེ་ཕུལ། སྐྱིན་འགྲུལ་ ཐོབ་ནི་གི་དུས་ཚོད་ཁར་ལྷོདཔ་ད་ལུ་དུས་ཚོད་གནམ་མེད་ས་མེད་རིང་དོ་འོང་ནི་མས་ཟེར། ང་ར་གིས་ཨ་ནི་ཚུ་ཚོར་དོ་ལགས། ག་ཅི་སྨོ་ཟེར་བ་ཅིན་ནམ་ཅིག་མེད་ཟེར་བའི་གི་ལོ་རྒྱུས་ཅིག་དེ་ར་སླབ་ཨིན་པས་ཟེར། ཨ་ནི་འབདཝ་ད་སྐྱིན་འགྲུལ་གྱི་དུས་ཡུན་འདི་ག་དེ་ཅིག་འགོར་འོང་ག་ཟེར་མི་ཅིག་རྒྱ་གཞུང་གི་ལས་དབང་འཛིན་གྱིས། ལགས་ལགས། མ་པ་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ཟེར་སླབ་མི་འདི་ལས་རིམ་གསརཔ་ཅིག་མས་ལགས། ད་ཨ་ནི་འབད་ནི་འདི་གིས་དུས་ཚོད་འདི་འགོརཝ་མས་ལགས། དེ་འབད་རུང་ད་གཏན་འཇགས་ཀྱི་སྐྱིན་འགྲུལ་དང་ཏེ་བྱིན་ཐང་འདི་མ་འདྲཝ་ཅིག་མེད་ཟེར་ཞུ་ནི་སྦེ་ཨིན་ལགས། ད་སྐྱིན་འགྲུལ་འདི་ཡང་ད་ཁག་གཉིས་སྦེ་ད་འབུམ་བཅུ་ཐམ་ཚུན་ཚོད་འབད་བ་ཅིན་ད་སོ་ནམ་དང་སྒོ་ནོར་གྱི་འདི་ཚུ་ལུ་འབད་བ་ཅིན་ད་ལས་འགུལ་ཁ་གསལ་སྙན་ཞུ་ཏེ་DPR་ཟེར་མས་ལགས་ཨིང་སྐད་ནང་འབད་བ་ཅིན། ཨ་ནི་བཟུམ་ཕར་བེངཀ་ཨ་ནི་དངུལ་ཁང་ནང་སྤྲོད་དགོ་པའི་མེད་ལགས། ད་ཨ་ནི་བཟུམ་གྱི་ཏེ་སྐྱིན་འགྲུལ་འདི་ཚུ་འབད་བ་ཅིན་ཏེ་ཡིག་ཆ་འདི་ཚུ་ག་ར་ཚང་སྦེ་ཏེ་དངུལ་ཁང་ནང་སྤྲོད་པ་ཅིན་ཏེ་བདུན་ཕྲག་གཅིག་གི་ནང་འཁོད་ནང་འདི་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་ད་ལྟོ་འདི་ག་དེ་སྦེ་འདུག་ཟེར་བ་ཅིན་ལགས། ད་ཁ་ཙ་ཁ་ཉིནམ་ང་བཅས་དངུལ་ཁང་དང་གཅིག་ཁར་ད་འཛོམས་འདུ་ཅིག་འབདཝ་ད་ཡང་ཧ་གོཝ་མས་ལགས། ད་སྐྱིན་འགྲུལ་ལེན་མི་འདི་ཚུ་གི་ཡིག་ཆ་འདི་ཚུ་མ་ཚང་པར་འོང་ནི་འདི་གིས་དུས་ཚོད་འདི་འགོར་སོ་འདུག་ཟེར་ཨ་ནི་ཞུ་ནི་སྦེ་ཨིན་ལགས། དེ་ལས་ཁག་གཉིས་པམ་འདི་ད་སྐྱིན་འགྲུལ་འབུམ་བཅུ་ཐམ་ལས་ཡར་ད་འབད་མི་འདི་ཚུ་འབད་བ་ཅིན་ད་ལས་འགུལ་འདི་ཡང་སྦོམ་ཨིན་མས་སྨོ་ལགས། ད་ཨ་ནི་འབདཝ་ད་ད་ལས་འགུལ་ཁ་གསལ་སྙན་ཞུ་ད་རུང་DPR་ཟེར་མི་འདི་ཁོང་སྤྲོད་དགོ་ལགས། དངུལ་ཁང་ནང་སྤྲོད་དགོ། ད་DPR་འདི་སྤྲོད་དགོ་མི་འདི་ད་ཚོང་ལཱ་ཏེ་ལས་འགུལ་འབད་བ་ཅིན་ག་དེ་སྦེ་འབད་ནི་ཨིན་ན། ད་ཅི་བཙན་བྱོལ་གྱིས་ཞུ་དོ་བཟུམ་སྦེ་ཏེ་འོས་འབབ་འབད་བ་ཅིན་ག་དེ་སྦེ་འདུག་ག། དེ་ལས་ད་ཨིན་ཀམ་འབད་བ་ཅིན་ག་དེ་སྦེ་འོང་ནི་མས་ག། ཟད་འགྲོ་འབད་བ་ཅིན་ག་དེ་སྦེ་འགྱོ་ནི་མས་ག། ད་ཨ་ནི་འདི་ཚུ་པུ་ར་དབྱེ་ཞིབ་འབད་དགོ་པས་ལགས། ད་ཨ་ནི་འབད་ནི་འདི་གིས་ཏེ་ཁག་གཉིས་པམ་ནང་འབད་བ་ཅིན་ད་ལས་འགུལ་སྦོམ་འབད་ནི་འདི་གིས་དུས་ཚོད་ཨ་ཙི་ཅིག་མང་སུ་ཅིག་སྦེ་འགོར་ལགས། ད་མང་སུ་ཅིག་ཟེར་ཞུ་རུང་ཡང་ད་ཟླཝ་གཅིག་ནང་འཁོད་ནང་འདི་མ་པ་ལས་བྱིན་ཚུགས་ཟེར་ཞུ་ནི་སྦེ་ཨིན་ལགས། ད་མ་པ་ལས་ད་རུང་དངུལ་ཁང་འདི་ཚུ་གིས་བྱིན་དགོ་མ་མནོ་མེན་ལགས། ད་དངུལ་ཁང་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་དབྱེ་ཞིབ་བརྟག་དཔྱད་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ལགས། དུས་ཡུན་ཟླ་ངོ་གཅིག་གི་ནང་འཁོད། ཨིན་ལགས། ཨ་ནི་ཅིག། ལགས་སོ། བཀའ་དྲིན་ཆེ་ལགས། ཅིག་ད་ཅི་ནཱ་རྒྱ་གཞུང་གི་ལས་དབང་འཛིན་ཁ་ཐུག་ལས་ཟེར་འབདཝ་ད་ལུ་སྐྱེད་མེད་པའི་ཁར་གཏའ་མ་ཡང་མེད། དེ་ལས་ལཱ་དུམ་གྲ་ཅིག་དབྱེ་ཞིབ་འབད་འབདཝ་ད་མང་འབདཝ་ད་དངུལ་ཁང་ཚུ་ལུ་འགན་ཁུར་ལྕི་དོ་བཟུམ་སྦེ་ཡར་སོཔ་འདྲས་ཟེར་གྱི་མནོ་བསམ་ཅིག་བཏང་ཡི་ལགས། ཨ་ནི་འབདཝ་ད་ནཱ་གཞུང་གི་ངོ་ཚབ་སྦེ་ནཱ་ལུ་བཀའ་དྲིན་བསྐྱང་དགོ་ནི་མས་ཟེར་འགན་ཁུར་ལྕི་དོ་བཟུམ་སྦེ་ཚོར་ཡི་ག་ལགས། རྒྱ་གཞུང་གི་ལས་དབང་འཛིན་བརྒྱུད་དེ་གིས་སྦེ་དངུལ་ཁང་ཚུ་ལུ་འགན་ཁུར་གནང་ནི་འདི། ད་མ་པ་འགན་ཁུར་ཟེར་རུང་ར་གཙོ་བོ་ར་གཞུང་ཁ་ཐུག་ལས་ཏེ་དངུལ་ཁང་ཚུ་ལུ་སྐྱིན་འགྲུལ་བཏང་ནི་གི་མ་རྩ་འདི་གཞུང་གི་ཁ་ཐུག་ལས་ཏེ་ད་དངུལ་ཁང་ཚུ་ལུ་ད་སྟོང་པ་བཟུམ་ཅིག་སྦེ་གནངམ་ཨིན་མས་ལགས། ཏེ་ཨ་ནི་འབདཝ་ད་ད་དངུལ་ཁང་ཚུ་གི་ཁ་ཐུག་ལས་ཏེ་ཏི་རུ་100་རེ་བསྐྱིས་བྱིནམ་ད་ལུ་དེ་གུ་ཏི་རུ་བཞི་བཞི་རེ་བསྐྱིས་སྦེ་ཏེ་བཏང་ཚུགས་མི་འདི་ཏེ་མ་པ་གཙོ་བོ་ར་གཞུང་ལུ་སྐྱེད་འདི་ལོག་བཏབ་མ་དགོ་ནི་འདི་གིས་ཨིན་མས་ལགས། ཏེ་ཨ་ནི་འབདཝ་ད་དངུལ་ཁང་ཚུ་ཁོང་ར་གི་ཁ་ཐུག་ལས་རོགས་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་སྡོད་དེ་ར་གསུང་གྲོས་གནང་སྟེ་ར་རྩིས་རྐྱབ་སྟེ་གིས་སྦེ་ཏེ་ཨ་ནི་4%གྱི་ནང་འབད་བ་ཅིན་འདི་ང་བཅས་ལུ་གནམ་མེད་ས་མེད་ཁེབ་ས་སྦོམ་སྦེ་བཟོ་མི་ཚུགས། ཨིན་རུང་ར་ཏེ་ང་བཅས་ལུ་གྱོང་མ་ཕོགཔ་གྱོང་གུད་མ་ཕོགཔ་ཅིག་འདི་ང་བཅས་འབད་ཚུགས་ཟེར་ཏེ་ད་ཞག་ཏེ་ད་དངུལ་གྱི་སྐྱིན་འགྲུལ་གྱི་སྐྱེད་ཀྱི་ཚད་གཞི་འདི་ཏེ་གྲོས་ཐག་བཅདཔ་ད་ཨ་ནི་སྦེ་བཅད་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་4%ནང་ལས་1%འདི་ཏེ་འོང་འབབ་འདི་ཁོང་གི་ཟད་འགྲོ་སྦེ་འགྱོ་འོང་ཟེར་ལགས། 3%འདི་ཏེ་ཁོང་ག་དེམ་ཅིག་སྦེ་ལ་ལུ་ཅིག་གིས་ཏེ་ད་སྐྱིན་འགྲུལ་འདི་ལོག་བཏབ་མ་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་3%འདི་གིས་སྦེ་ཏེ་བེངཀ་ལུ་དངུལ་ཁང་ཚུ་ལུ་ཏེ་ཨ་ནི་གིས་སྦེ་དེ་གིས་བཀབ་ཚུགས་ཟེར་ཨ་ནི་སྦེ་བློ་ཨ་ནི་སྦེ་གསུང་གྲོས་ཨ་ནི་སྦེ་གནང་ཞིནམ་ད་ཏེ་ཚད་གཞི་འདི་ཨ་ནི་སྦེ་ཐག་བཅད་ཅི་ཟེར་ཞུ་ནི་ལགས། ཨིན་རུང་ར་ད་ནམ་མཁའ་གི་མོ་འདི་ས་ཁ་ལས་མི་མཐོང་སྨོ་ལགས། ཏེ་ཨ་ནི་འབདཝ་ད་ནཱ་ལས་ཕར་སྐྱིན་འགྲུལ་འདི་བཏང་ཡི་བཏང་ཡི་འགྱོ་སྟེ་འབདཝ་ད་ད་སྐྱིན་འགྲུལ་ཚུར་ད་བཏབ་མི་གི་མ་བཏབ་མི་གི་གྱངས་ཁ་འདི་མང་སུ་མང་སུ་འགྱོ་བ་ཅིན་ཏེ་དངུལ་ཁང་ཚུ་ལུ་སྟབས་མ་བདེཝ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་དངུལ་ད་སྐྱིན་འགྲུལ་ཚུར་ད་བཏབ་མ་ཚུགས་མི་གི་གནད་དོན་འདི་ད་དཔེ་འབད་བ་ཅིན་བྱ་ཡི་ཕམ་ཅིག་བཙུགསཔ་མས། དེ་ནང་ལུ་བྱ་ནད་ཅིག་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཕར་རོགས་སྐྱིན་འགྲུལ་ལེན་མི་མི་འདི་ལུ་ཡང་ཁག་སྦོམ་མིན་ནུག་པ་ལགས། ཏེ་ད་བྱ་ཐབས་མེད་པའི་གནས་སྐབས་ལུ་ཐུག་ཐུག་པའི་ལཱ་མས། ཏེ་ཨ་ནི་བཟུམ་གྱི་སྟབས་མ་བདེཝ་ཐོན་པ་ཅིན་ཏེ་བེངཀ་ཚུ་ལུ་ཏེ་ཉེན་ཁ་འདི་ལྕི་སུ་སྦེ་ཡོད་ཟེར་ཞུ་ནི་ལགས། ཨིན་རུང་ར་ཏེ་དེ་ཚུ་ག་ར་དེ་ཚེ་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་ད་ག་ར་གིས་ཕྱག་ལཱ་འདི་ར་རྩ་འགེངས་གནང་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ངེས་ཏིག་གི་སྟབས་བདེཝ་མ་བདེཝ་ཐོན་མི་ཚུ་འདི་ཏེ་ག་ར་གཞུང་དང་མི་སེར་གྱི་བར་ན་ལུ་མས། ཏེ་གསུང་གྲོས་གནང་སྦེ་ཏེ་ཧེ་མ་ཨ་ནི་སྦེ་ཁ་ཚིག་བཟོ་བཟོཝ་ཨིན་ཟེར་མི་འདི་གུ་གཞི་བཞག་སྟེ་ཏེ་ཕྱག་ལཱ་གནང་མི་དགོཔ་བཟུམ་ཅིག་སྦེ་ཏེ་ག་ར་ལུ་གསུང་གནང་སྟེ་ཏེ་ཨ་ནི་འབདཝ་ད་ནཱ་ལས་ཕར་ ཏེ་ཕྱག་ལཱ་འདི་ར་ལེགས་ཤོམ་སྦེ་གནང་ད་པ་ཅིན་ཏེ་ངེས་ཏིག་སྦེ་བྱུང་མི་གི་སྟབས་བདེཝ་མ་བདེཝ་འདི་ཚུ་འདི་ཏེ་སེལ་ནི་གི་གོ་སྐབས་འོང་ཟེར་མནོཝ་མས་ལགས། ལགས། མ་གཞི་ལས་རིམ་གསརཔ་སྦེ་འགོ་བཙུགསཔ་ད་སྟབས་མ་བདེཝ་གྱངས་ཁ་ཆུང་ཀུ་རེ་འདི་ཐོནམ་ཨིན་པས་ཟེར་དེ་དོན་དག་ལས་གསལ་དོ་བཟུམ་སྦེ་ཨིན་པས་ལགས། དེ་ཚེ་ང་བཅས་ཞལ་འཛོམས་ཅིག་ནང་ལུ་བཅའ་མར་གཏོགསཔ་ད་མི་རྗེ་བློན་ཆེན་གྱིས་ད་དངུལ་ཁང་ཚུ་ལུ་ཉེན་ཁ་ཅིག་དྲག་པ་ཅིན་ཉེན་ཁ་སྦོམ་པ་ཅིན་འགན་ཁུར་སྦོམ་པ་ཅིན་ཉེན་ཁ་ཆེ་ཁ་ཅིག་འགན་ཁུར་ཆེ་ཁ་ཅིག་ང་བཅས་གཞུང་གིས་སྦེ་འབད་གེ་ཟེར་གྱི་ལོ་རྒྱུས་རེ་བྱུང་བྱུངམ་སྦེ་གི་གནས་ཚུལ་འདུག་ཟེར། ཨ་ནི་འབདཝ་ད་དངུལ་ཁང་ཚུ་གི་ཁ་ཐུག་ལས་ཉེན་ཁ་དང་འགན་ཁུར་འདི་གཞུང་གིས་བགོ་བཤའ་རྐྱབ་སྟེ་འབག་དགོཔ་འདྲཝ་ཅིག་འབད་བ་ཅིན་ཉེན་ཁ་ག་ཅི་བཟུམ་ཅིག་མནོ་བསམ་བཏང་དོ་ག། འགན་ཁུར་ག་ཅི་བཟུམ་ཅིག་མནོ་བསམ་བཏང་དོ་ག་ཟེར། ལགས་ལགས། ད་ཨ་ནི་ནཱ་ཧེ་མ་སྐྱིན་འགྲུལ་བྱིན་མི་གི་ཉམས་མྱོང་འདི་ཚུ་ཨ་ཙི་ཞུ་དགོ་པས་ལགས། ད་ང་བཅས་ཀྱི་ཧེ་མ་PSL་ཟེར་ལགས། ཨ་ནི་ཡང་ད་སོ་ནམ་དང་སྒོ་ནོར་གྱི་དོན་ལས་ར་སྐྱིན་འགྲུལ་བྱིན་ལགས། ད་ཨ་ནི་ག་ད་ཅི་བཙན་བྱོལ་གྱིས་ཞུ་དོ་བཟུམ་སྦེ་ད་བྱ་གི་ད་ཌི་ཟིས་ཟེར་སླབ་མས་སྨོ་ལགས། ཨ་ནི་བཟུམ་ཅིག་ཐོན་ཡར་སོང་པ་ཅིན་བྱ་ལུ་ཉེན་ཁ་ཡོད་པ་ཅིན་ཏེ་ཉེན་ཁ་ཨ་ནི་འདི་ག་གིས་འབག་ནི་སྨོ་ཟེར། ད་དངུལ་ཁང་ནང་འབད་བ་ཅིན་ཏེ་NPL་གུ་འགྱོཝ་མས་པ་ལགས། ད་བྱ་ར་མེད་པ་ཅིན་ཏེ་ད་ཏེ་སྐྱིན་འགྲུལ་འདི་ལོག་བཏབ་ནི་གི་ས་གོ་ར་མིན་འདུག་པ་ལགས། ད་ཁ་ཙ་ཁ་ཉིནམ་ང་བཅས་དངུལ་ཁང་དང་གཅིག་ཁར་བསྟུན་གྲོས་འབདཝ་ད་ཡང་ཨ་ནེ་སྦེ་ར་ཨིན་མས་ལགས། ད་ང་བཅས་ཉེན་བཅོལ་ཟེར་ལགས། ད་ཨིན་ཤུ་རེནསི་ད་ཨིང་སྐད་ནང་འབད་བ་ཅིན་ཨིན་ཤུ་རེནསི་པོ་ལི་སི་ཟེར་ལགས། ད་ང་བཅས་སོ་ནམ་དང་སྒོ་ནོར་གྱི་ལས་སྡེ་ཚུ་ནང་འབད་བ་ཅིན་ད་རུ་རལ་ཨིན་ཤུ་རེནསི་ཟེར་མའི་ཀོརོ་ཨིན་ཤུ་རེནསི་ཟེར་ཀོརོབ་ཨིན་ཤུ་རེནསི་ཟེར་ཨིན་ལགས། ད་ལྟོ་ང་བཅས་ད་ཨིན་ཤུ་རེནསི་ཀམ་པ་ནི་འདི་ཚུ་ནང་ལས་ཏེ་ཉེན་བཅོལ་གྱི་ཨ་ནི་བཟུམ་གྱི་ཨིན་ཤུ་རེནསི་པོ་ལི་སི་མེདཔ་མེན་ལགས། ད་ཨིན་ཤུ་རེནསི་པོ་ལི་སི་འདི་འདུག་ལགས། དེ་འབད་རུང་ད་ཨིང་སྐད་ནང་འབད་བ་ཅིན་པི་རི་མི་ཡམ་ཟེར་ཞུཝ་མས་སྨོ་ལགས། ད་པི་རི་མི་ཡམ་ཟེར་མི་འདི་གནམ་མེད་ས་མེད་མཐོ་ཤོས་སྦེ་ཐོན་ནི་འདི་གིས་ད་ང་བཅས་མི་སེར་སོ་ནམ་པ་འདི་ཚུ་གིས་ད་བཏབ་མ་ཚུགས་པའི་གི་ཨ་ནི་བཟུམ་འདུག་ལགས། ད་གཞུང་གིས་ཉེན་ཁ་འདི་བགོ་བཤའ་རྐྱབ་ནི་ཟེར་བ་ཅིན་ད་ང་གི་ཁ་ཐུག་ལས་འབད་བ་ཅིན་ང་ར་གི་བསམ་འཆར་ཨིན་ལགས། ད་ཨིན་ཤུ་རེནསི་པི་རི་མི་ཡམ་འདི་བགོ་བཤའ་རྐྱབ་སྦེ་ད་གཞུང་གི་ཨིན་ཤུ་རེནསི་པི་རི་མི་ཡམ་སབ་སི་ཌི་ཟེར་ཞུཝ་མས་ལགས། ཨིང་སྐད་ནང་འབད་བ་ཅིན་ཨ་ནི་བཟུམ་གྱི་ལས་རིམ་རེ་བརྩམས་པ་ཅིན་ཏེ་དངུལ་ཁང་འདི་ཚུ་ལས་ཨ་ཙི་ཅིག་རོགས་སྐྱིན་འགྲུལ་བྱིན་རུང་ཡང་བྱིན་དགོ་མནོ་སི་སི་སྦེ། ག་ཅི་སྨོ་ཟེར་བ་ཅིན་ཤུལ་ལས་ཉེན་ཁ་ཡོད་རུང་ཡང་ཉེན་ཁ་འདི་བགོ་བཤའ་རྐྱབ་ནི་མས་ལགས། སོ་ཨ་ནི་བཟུམ་གྱི་འོས་འབབ་སྦེ་འདུག་ཟེར་ཞུ་ནི་སྦེ། ལགས། ཨ་ནི་འདི་གུ་འོས་འབབ་ཅིག་གཟིགས་དགོ་པས་ཟེར་ནཱ་ཡིག་ཚང་ནང་ཕྱག་ལཱ་གནང་མི་འདི་གནང་མི། ཨ་ནི་སྦེ་ལྟཝ་ད་ལུ་ཉེན་བཅོལ་འབད་ནི་ནང་ལུ་ཕར་ཚད་གཞི་བཏབ་ནི་གི་ཨ་ནི་ནང་ལུ་གཞུང་གི་ཁ་ཐུག་ལས་འགན་ཁུར་དུམ་གྲ་ཅིག་བསྣམ་ཚུགས་པ་ཅིན་ཟེར་གྱི་ཐུགས་བཞེད་ཅིག་རོགས་དངུལ་ཁང་གིས་གནང་ནུག། འདི་འོས་འབབ་ཅིག་ག་དེ་སྦེ་གཟིགས་དོ་ག་ཟེར། ལགས། ད་ལྟོ་མ་པ་ང་བཅས་ད་དངུལ་འབྲེལ་གྱི་ཁྱད་ཆོས་དེ་གི་ནང་དེ་ཉིད་ལས་ཉེན་བཅོལ་གྱི་ཁྱད་ཆོས་མེན། འབད་ཞིནམ་ལས་ད་ལྟོ་ཐད་ཀར་དུ་ང་གིས་ནཱ་གི་དྲི་བ་ཨ་ནི་སྦེ་བཀོདཔ་ད་ང་གིས་ཏེ་དེ་འཕྲོ་ལས་ལན་ཐད་ཀར་དུ་གསལ་ཏོག་ཏོ་སྦེ་ཞུ་ཡང་མི་ཚུགས་ནི་མས། ཨིན་རུང་ར་ད་ལྟོ་ར་ནཱ་ང་བཅས་ར་མེ་ཌམ་ཨུ་རྒྱན་གྱིས་ནཱ་ལུ་ཞུ་དོ་བཟུམ་སྦེ་ར་ཨིན་པས་ལགས། སོ་ནམ་དང་སྒོ་ནོར་གྱི་ལཱ་ནང་ལུ་ཏེ་སྟབས་མ་བདེཝ་སྦོམ་ཤོས་ར་ག་ཅི་འདུག་ཟེར་བ་ཅིན་ཏེ་དེ་གནམ་གཤིས་གནས་སྟངས་ལུ་བརྟེན་ཏེ་མི་གི་ལཱ་ཅིག། ཏེ་དེ་ད་མར་ས་ཁར་བཏབ་ས་ཅིག་ཡང་འཚོ་མི་བཏུབ་པས། འཚོ་སྟེ་འབད་ས་ཅིག་རུང་ག་ར་བསྡུ་མི་ཚུགས་པས། ཨ་ནི་བཟུམ་སྦེ་ཅོག་ར་འཐདཔ་སྦེ་སྒོ་ནོར་གྱི་ལཱ་འདི་ཚུ་ཡང་ཨ་ནི་བཟུམ་སྦེ་ར་ཨིནམ་ག་ར་གིས་མཁྱེན། ཏེ་ཨ་ནི་འབདཝ་ལས་བརྟེན་ཏེ་ར་དངུལ་ཁང་ལེ་ཤ་ཅིག་ནང་ལས་ད་ལྟོ་སོ་ནམ་དང་སྒོ་ནོར་གྱི་ལས་འགུལ་ནང་ལུ་ཏེ་ད་སྐྱིན་འགྲུལ་འཇམ་ཏོང་ཏོ་སྦེ་ཐོབ་མ་ཚུགས་མི་འདི་ཨ་ནི་ལས་བརྟེན་ཏེ་ཨིན་མས་ལགས། ཏེ་ཨ་ནི་ཨིནམ་ད་ལུ་ད་ཨ་ནི་སོ་ནམ་དང་སྒོ་ནོར་འདི་ཏེ་ནཱ་ལས་ཕར་ད་ཚོང་འབྲེལ་གྱི་གྲངས་སུ་ཚོང་གི་གྲངས་སུ་ལུ་བཙུགས་ཏེ་ཏེ་ད་ཁེབ་ས་ཡོདཔ་སྦེ་བཟོ་ནི་འདི་གཞུང་གི་སྲིད་བྱུས་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཨིནམ་ད་ལུ་རྒྱལ་ཁབ་གཞན་ཁ་ལས་ཕར་ལུ་ཡང་ད་ཨ་ནི་བཟུམ་ཉེན་བཅོལ་གྱི་ལས་རིམ་འདི་ཚུ་ལས་འགུལ་འདི་ཚུ་ལེ་ཤ་ཡོདཔ་ཨིན་མས། ཏེ་ཨ་ནི་འདི་ཚུ་ནང་ལས་ད་དྲངས་ཏེ་གིས་སྦེ་ཏེ་ང་བཅས་ནཱ་ལུ་ཡང་ད་ཧབ་ཅིག་གི་ཁྱད་པར་ཅིག་བལྟ་ནི་མས། ཨིན་ནི་འདི་ད་ང་བཅས་ཀྱི་སོ་ནམ་འདི་ད་ལྟོ་འབད་བ་ཅིན་ད་ཨིང་སྐད་ནང་འབདཝ་ད་རུང་སབ་སིས་ཊེནསི་ཟེར་སླབ་མས་པ་ལགས། རང་གིས་རང་ལངམ་ཅིག་སྦེ་ཟ། རང་གིས་འབད་མི་འདི་རང་ཟ། ལྷག་ལུས་རེ་ཡོད་པ་ཅིན་བཙོང་འབད་མི་འདི། ད་དེ་མེན་པར་སོ་ནམ་གྱི་ལཱ་འདི་མ་པ་ལས་ར་དཔལ་འབྱོར་གྱི་ལས་སྣ་ཅིག་སྦེ་རང་གི་འོང་འབབ་བཟོ་ནི་གི་ཁེབ་ས་བཟོ་ནི་གི་ལཱ་ཅིག་སྦེ་ཏེ་འབད་ནི་འདི་འབད་ར་འབད་དགོཔ་ཨིན་མས་ལགས་ནཱ་ལས་ཕར། ཏེ་ཨ་ནི་འབད་དགོ་པ་ཅིན་ཏེ་ཨ་ནི་བཟུམ་ད་ལྟོ་ནཱ་ལས་ཞུ་མི་གི་ཐབས་ལམ་འདི་ཚུ་ཏེ་མ་པ་ལས་ར་ཏེ་ད་མེད་ཐབས་མེདཔ་ཅིག་ར་ཨིན་པས། ཏེ་ཨ་ནི་འབདཝ་ད་ཨ་ནཱ་ལུ་འདི་ཏེ་ད་གཞུང་གི་ཁ་ཐུག་ལས་ཏེ་ཧེ་མ་ཡང་འཆར་གཞི་ཨ་ཙི་རེ་བརྩམས་ནུག། ཏེ་ནཱ་ལས་ཕར་འདི་ད་ཨ་ནི་ཏེ་ད་འདི་དུས་དང་འཁྲིལ་འཁྲིལ་བའི་གནས་སྐབས་ཅིག་ར་ཨིན་མས་ཟེར་ཞུ་ནི་སྦེ་ཨིན་ལགས། ལགས། འཆར་གཞི་དང་འཁྲིལ་ཏེ་གིས་སྦེ་གཙོ་རིམ་སྒྲིག་འོང་ནི་གི་གོ་སྐབས་འདུག་ཟེར། ལགས། བཀའ་དྲིན་ཆེ་ལགས། གཅིག་འདི་ད་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། མི་ཚུ་གིས་ཆ་འཇོག་གི་རིམ་པ་ནང་ལུ་དུམ་གྲ་ཅིག་མགུ་འཐོམས་ཏེ་གིས་སྦེ་འདུག་ལགས། དངུལ་ཁང་ཚུ་ལུ་ཞུ་ཡིག་ཕུལ། དངུལ་ཁང་ཚུ་གིས་ཚར་གཅིག་བལྟ། དེ་ལས་རྒྱལ་གཞུང་དངུལ་ལས་དབང་འཛིན་ལུ་བལྟ། ལ་ལུ་ཅིག་རྒྱལ་གཞུང་དངུལ་ལས་དབང་འཛིན་བརྒྱུད་དེ་གིས་སྦེ་ཕར་ལྷན་རྒྱས་གཞུང་ཚོགས་ནང་ཚུན་ཚོད་ཕར་བློན་ཆེན་གྱི་ཡིག་ཚང་ནང་ཚུན་ཚོད་ར་བསྐྱལ་དགོ་པས་ཟེར་མི་གི་དར་ཁྱབ་ཅིག་འགྱོ་དེས་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག་ཟེར། ཡོདཔ་འདྲཝ་ཅིག་འབད་བ་ཅིན་འདི་སྲིད་ཀྱི་དབང་ལུ་ཐལ་དེས་ཟེར་གྱི་ཁ་ཉེས་ཅིག་བཀལ་ཏེ་ལགས། རྒྱབ་སྐྱོར་འབད་མི་ཚུ་ལུ་ཐོབ་པས། མ་འབད་མི་ཚུ་ལུ་མི་ཐོབ་པས། འདི་དོགས་སེལ་ཅིག་བཀའ་དྲིན་བསྐྱང་གནང་ཟེར། ལགས་ལགས། ད་མ་པ་དཔལ་འབྱོར་ལྷན་ཐབས་ཀྱི་ལས་རིམ་བརྩམ་ད་འདི་ད་ང་བཅས་གཞུང་དེ་ལས་རྒྱལ་གཞུང་དངུལ་ལས་དབང་འཛིན་དངུལ་ཁང་འདི་ཚུ་ག་ར་གཅིག་ཁར་སྡོད་སྦེ་བརྩམས་བརྩམསམ་ཨིན་ལགས། ད་འགན་ཁུར་ངོ་མ་རྒྱལ་གཞུང་དངུལ་ལས་དབང་འཛིན་ལུ་འབད་བ་ཅིན་ད་དཔལ་འབྱོར་ལྷན་ཐབས་ཀྱི་སྒྲིག་གཞི་གའིཌ་ལའིན་ཟེར་ཨ་ནི་འདི་ང་བཅས་ཀྱིས་ཕར་དངུལ་ཁང་འདི་ཚུ་ལུ་བཀྲམ་ད་ཡི་ལགས། ད་ཨ་ནི་བཟུམ་གྱི་སྒྲིག་གཞི་ཅིག་མེད་རུང་ཡང་མི་བཏུབ་ལགས། ད་དངུལ་ཁང་གིས་ལཱ་འབདཝ་ད་མི་བདེ་ལགས། ཨ་ནི་བཟུམ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། དེ་འབདཝ་ད་ད་མི་སེར་གྱི་གོ་བ་ལེན་ཐངས་འདི་ཨ་ཙི་ཅིག་ཟད་སོ་ནུག་ཟེར་ཞུ་ནི་ཨིན་ལགས། ད་དངུལ་ཁང་འདི་ཚུ་ལུ་རོགས་དབང་ཚད་ཧྲིལ་བུམ་སྦེ་ཡོད་ཟེར་ཞུ་ནི་ཨིན་ལགས། ད་སྒྲིག་གཞི་འདི་བཀང་ཞིནམ་ལས་དངུལ་ཁང་ནང་བཙུགས་དགོ་ལགས། དངུལ་ཁང་ནང་བཙུགས་ཞིནམ་ལས་དངུལ་ཁང་འདི་ཚུ་གིས་དབྱེ་ཞིབ་འབད། ད་ཨིང་སྐད་ནང་འབད་བ་ཅིན་ཨེ་པྲེ་ཟལ་ཟེར་ཞུ་ཡི་ལགས། སོ་ཨ་ནི་བཟུམ་འབད་ཞིནམ་ལས་རོགས་ང་བཅས་རྒྱལ་གཞུང་དངུལ་ལས་དབང་འཛིན་ལུ་ཡང་བཏང་དགོཔ་མེད། དེ་ལས་རོགས་གཞུང་གི་ཡིག་ཚང་ནང་ཡང་བཏང་དགོཔ་མེད་ཟེར་ཞུ་ནི་ཨིན་ལགས། ད་ཁོང་ར་གི་དོགས་པ་སེལ་ནི་ར་ཡོད་པ་ཅིན་ཧ་མ་གོ། ད་སྒྲིག་གཞི་ནང་ཡོད་མི་གི་ལམ་ལུགས་འདི་ཚུ་ཧ་མ་གོ་ཡོད་པ་ཅིན་དེ་ལས་ང་བཅས་རྒྱལ་གཞུང་དངུལ་ལས་དབང་འཛིན་ལུ་འབད་རུང་དེ་ལས་རོགས་གཞུང་གི་ཡིག་ཚང་ནང་འབད་རུང་དེ་འབདཝ་ད་ད་སྐྱིན་འགྲུལ་བྱིན་ནི་གི་དབང་ཚད་ཧྲིལ་བུམ་དངུལ་ཁང་ལུ་ཡོད་ཟེར་ཞུ་ནི་ཨིན་ལགས། མི་སེར་མགུ་འཐོམ་དགོཔ་མེད། མི་སེར་རྒྱལ་གཞུང་དངུལ་ལས་དབང་འཛིན་ནང་ཡང་འོང་དགོཔ་མེད། གཞུང་གི་ཡིག་ཚང་ནང་ཡང་སྐྱིན་འགྲུལ་ལེན་པར་འོང་དགོཔ་མེད་ཟེར་ཞུ་ནི། སྐྱིན་འགྲུལ་ཆ་འཇོག་འབད་ནི་གི་དབང་ཚད་འདི་ཁ་འབག་ཧྲིལ་བུམ་དངུལ་ཁང་ལུ་ཡོད་ཟེར། བཀའ་དྲིན་ཆེ་ལགས། ཅིག་བྱ་སྒོའི་རིམ་པ་ནང་ལུ་མི་སེར་གྱིས་མ་པ་མགུ་འཐོམ་པའི་གི་གཞི་ལེ་ཤ་འདུག། ཨིན་རུང་ཡང་ད་རེས་སྦྱོང་བརྡར་ཉིནམ་གསུམ་ནང་དེ་ལས་མི་སྡེ་ལྟེ་བའི་གི་ལས་བྱེདཔ་ཚུ་གི་རྒྱབ་སྐྱོར་དེ་ལས་བདག་སྐྱོང་འགོ་དཔོན་དང་ཚོགས་པ་ཚུ་གི་རྒྱབ་སྐྱོར་འབདཝ་ད་ལུ་ཧ་ལམ་སེལ་ཚུགས་ནི་མས་ཟེར། ཅིག་འདི་གནམ་མེད་ས་མེད་དུས་ཚོད་འགོརཝ་མས་ཟེར་མི་གིས་ཉམས་མྱོང་ཅིག་ག་ཅི་གསུངམ་སྨོ་ཟེར་བ་ཅིན་རྒེད་འོག་སོ་ནམ་ཟེར་འབད་ནི་མིན་འདུག། སྒོ་ནོར་ཟེར་ནགས་ཚལ་ལས་བྱེདཔ་ཁོང་རྒྱ་སྐྱེད་འགོ་དཔོན་ཚུ་ལས་ཉོག་མེད་ཡི་གུ་ཅིག་དགོ་པས། ཨ་ནི་ཐོབ་ཚུགས་པར་གནམ་མེད་ས་མེད་ལཱ་ཁག་འདུག་ཟེར། ཨ་ནི་ཅིག་བཅོ་ཁ་རྐྱབ་ནི་གི་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ལགས། ད་ཨ་ནི་མདང་ཞག་ང་བཅས་གསུང་གྲོས་བྱུང་ཡི་ལགས། ད་ཨ་ནི་སྐྱིན་འགྲུལ་ལེན་ནི་གི་ལམ་ལུགས་ནང་ལུ་ཅིག་ཨ་ནི་ཚུད་དེ་གི་སྦེ་འདུག། ཏེ་སྐྱིན་འགྲུལ་འབུམ་10གྱི་འོག་འཇུག་འབད་རུང་ར་ཏེ་སོ་ནམ་གྱི་ལཱ་སྒོ་ནོར་གྱི་ལཱ་ཅིག་འབད་ནི་ཟེར་སྐྱིན་འགྲུལ་གྱི་ཞུ་ཡིག་ཅིག་བཙུགས་པ་ཅིན་ཏེ་ཨ་ནི་རྒེད་འོག་ད་བཀའ་དབང་རྒེད་འོག་བཟུམ་ཅིག་ལས་བཙུགས་པ་ཅིན་ཏེ་བཀའ་དབང་རྒེད་འོག་གི་མི་འདི་གིས་ཕར་བཀའ་དབང་རྒེད་འོག་གི་སོ་ནམ་གྱི་ལས་འགུལ་ཅིག་མ་ཅིག་ཨ་ནི་སོ་ནམ་གྱི་རྒྱ་སྐྱེད་འགོ་དཔོན་འདི་ནང་ལས་ཏེ་ཨིན་ཁོ་གིས་འདི་ཏེ་ཁོ་དང་པ་ཅིག་གིས་ནཱ་སྡོད་མི་མི་གཏན་འཁེལ་ཨིན། མི་ཁུངས་གཏན་འཁེལ་ཨིན། གཉིས་པ་ཅིག་གིས་ཁོ་གིས་ནཱ་ལུ་འབད་ནི་ཨིན་མི་ལཱ་འདི་ཏེ་ད་སོ་ནམ་གྱི་ལཱ་འདི་ཨིན་མ་ཤེས། སོ་ནམ་གྱི་ལཱ་འདི་ནཱ་བཀའ་དབང་རྒེད་འོག་ནང་ལུ་འགྱོ་བཏུབ་པའི་གི་ལཱ་ཅིག་ཨིན་ཟེར་ཨ་ནི་བཟུམ་སྦེ་ཉོག་མེད་ཀྱི་ཏེ་ཡིག་ཆ་ཅིག་དགོཔ་སྦེ་ད་རུང་དངུལ་ཁང་ཚུ་གི་ཁ་ཐུག་ལས་བཟོ་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ར་མདང་ཞག་འབདཝ་ད་ཨ་ནི་འདི་ཁ་གསལ་སྦེ་ཧིང་སངས་ས་སྦེ་ད་ཨ་ནི་ནང་ལུ་ཨ་ནི་ཚུད་དགོ་པས་ཟེར་ཧིང་སངས་ས་ཅིག་མིན་འདུག་ལགས། ཏེ་དེ་ལས་རུང་ཁོང་ར་རྒྱལ་གཞུང་དངུལ་ལས་དབང་འཛིན་གྱིས་ར་འགོ་འདྲེན་འཐབ་སྦེ་ད་ཨ་ནི་འདི་ཧིང་སངས་ས་བཟོ་དགོ་པས་ཟེར་ཞིནམ་ད་ལས་ཏེ་ད་ཧེ་མ་འབད་བ་ཅིན་ཨ་ཙི་ར་ཉག་ཉོག་ཐོན་སྡོད་ནུག་ལགས། ཁྱོད་ཤ་མུ་བཙུགས་ནི་གི་དོན་དག་ལས་ཏི་རུ་འབུམ་དགུ་ཟེར་དགོཔ་མིན་ནུག་ཟེར། ད་ཨ་ནི་འདི་སོ་ནམ་རྒྱ་སྐྱེད་འགོ་དཔོན་གྱིས་གསུང་ནི་གི་མེན་ཟེར་ཞུ་ནི་སྦེ་ཨིན་ལགས། ད་ཤ་མུ་གི་ལས་འགུལ་བཙུགསཔ་ད་ཏི་རུ་འབུམ་དགུ་དགོ་ག་10དགོ་ག་བལྟ་ནི་འདི་རུང་ཕར་དངུལ་ཁང་གི་འགན་ཁུར་ཨིན་ཟེར། སོ་ནམ་རྒྱ་སྐྱེད་འགོ་དཔོན་གྱི་འགན་ཁུར་འདི་ག་ཅི་སྨོ་ཟེར་བ་ཅིན་ད་ནཱ་གི་ས་འགྲོས་བཟུམ་ཅིག་ནང་ནཱ་གི་ས་ཡི་ཁ་མཐོ་དམན་ཨ་ནེམ་ཅིག་ཁར་ལུ་སོ་ནམ་གྱི་ལཱ་ཨ་ནི་འབད་བ་ཅིན་འགྱོ་བཏུབ་ག་ཟེར། ཨ་ནི་བཟུམ་གྱི་ཏེ་ཁྱད་རིག་གི་སྙན་ཞུ་དང་ཏེ་ཉོག་མེད་ཀྱི་ཡིག་ཆ་གནང་ནི་མ་གཏོགས་ཅིག་ཕར་ལུ་དེ་གི་ཤ་མུ་འདི་འཚོ་ཞིནམ་ལས་བཙོང་ཚུགས་ག་མི་ཚུགས་ག། དེ་ལུ་ཏི་རུ་དེ་ཅིག་འགྱོ་འོང་ག། ཨ་ནི་གི་འདི་ཏེ་སོ་ནམ་གྱི་རྒྱ་སྐྱེད་འགོ་དཔོན་ཚུ་གི་ཕྱག་འགན་མེན། ཏེ་རུང་དེ་གནང་དགོ་པས་མེན་ཟེར། ཧེ་མ་འབད་བ་ཅིན་ཨ་ནི་གི་ཨ་ཙི་ཅིག་མགུ་རྙོག་དྲ་འགྱོ་སྟེ་འདུག། ཏེ་ད་རེས་ད་ཨ་ནི་འདི་ཏེ་ཁོང་ར་གི་ཁ་ཐུག་ལས་ཡིག་ཆ་ཅིག་ར་བཟོ་སྟེ་ཏེ་ཧིང་སངས་ས་སྦེ་བཟོ་སྟེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨིནམ་ད་ལུ་ཅིག་འདི་ཨ་ནི་ཡིག་ཆ་འདི་ལོན་ལེན་མི་འདི་གིས་འབག་སྦེ་ཕར་སོ་ནམ་འབད་རུང་སྒོ་ནོར་འབད་རུང་ནགས་ཚལ་འབད་རུང་ཨ་ནི་གི་རྒྱ་སྐྱེད་འགོ་དཔོན་འདི་གི་ལག་པར་ལུ་ལྷོད་ཞིནམ་ད་ལས་ད་ནཱ་ལས་ཕར་ད་དུས་ཡུན་རིང་ཤོས་རིང་ཤོས་ར་ད་ང་བཅས་ར་གི་ཝར་ཀིང་ཌེ་ཟེར་སླབ་མས་སྨོ་ལགས། གཟའ་ཉིམ་ཟླཝ་ཏེ་ང་བཅས་ར་རྒྱལ་ཡོངས་ཀྱི་ངལ་རྩོལ་མེད་མི་གི་ཉིནམ་གསུམ་གྱི་ནང་འཁོད་ནང་ལུ་ཨིན་ཅི་མིན་ཅི་ཨ་ནི་གི་ཏེ་ཉོག་མེད་ལག་ཁྱེར་འདི་ཡི་གུ་འདི་བྱིན་དགོཔ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཉོག་མེད་ཟེརཝ་ད་ཨིན་ཅི་མིན་ཅི་ག་ར་ཉོ་བཏུབ་པས་ཟེར་བྱིན་ནི་མེན། མ་གཞི་ནཱ་ཐོབ་རུང་འདྲ་མ་ཐོབ་རུང་འདྲ་ཨ་ནི་འདི་ལན་གསལ་འདི་ཉིནམ་གསུམ་གྱི་ནང་འཁོད་ནང་ལུ་ཨིན་ཅི་མིན་ཅི་ང་བཅས་ར་ སོ་ནམ་སྒོ་ནོར་ནགས་ཚལ་གྱི་རྒྱ་སྐྱེད་འགོ་དཔོན་འདི་ཚུ་གི་ཁ་ཐུག་ལས་རོགས་ཕར་ལོན་ཞུ་འོང་མི་གི་མི་ངོམ་འདི་ལུ་ཨ་ནི་འདི་ཕུལ་དགོ་ཟེར། ཏེ་ཨ་ནི་འདི་ད་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་དྲག་ཤོས་དྲུང་ཆེན་གྱི་ཁ་ཐུག་ལས་ད་ཉིནམ་ནངས་པ་ལས་ར་འགོ་བཙུགས་ཏེ་ཏེ་དྲག་ཤོས་རྫོང་བདག་འདི་ཚུ་ག་ར་ལུ་ཏེ་ཨ་ནི་གི་ཞུ་བ་འདི་ཕུལ་ནི་ཨིན་ཟེར་ད་ཅི་ང་ལུ་ཨ་ནི་སྦེ་གསུངས་བཏང་སྟེ་ལགས། བཀའ་དྲིན་ཆེ་ལགས། བཀའ་དྲིན། རྒྱ་གཞུང་གི་ལོ་འཛིན་གྱི་སྤྱི་འཛིན་ལུ་ཅིག་ཨ་ནི་ཞུ་དགོ་ནི་མས་ལགས། མ་གཞི་དང་ཤ་སྒྲིག་གཞི་བཟོཝ་ད་ར་NPL་ཟེར་སླབ་ཨིན་པས། ལོག་བཏབ་མ་ཚུགས་མི་ཚུ་ལུ་མེན་ཐོབ་དང་མ་ཐོབ་པའི་གི་ཁ་གསལ་ཧིང་སངས་ས་འདུག་ལགས། ཨིན་རུང་མི་ཚུ་གིས་ག་ཅི་བཤདཔ་སྨོ་ཟེར་བ་ཅིན་ཧེ་མ་ལས་NPL་ནང་འཛུལ་སྦེ་ལོང་མ་ཚུགས་ས་གིན་ད་རེས་ལམ་སོ་སོ་ཅིག་ག་ནི་ཡང་མི་ཐོབ་པས་ཟེར། ཐབས་ཤེས་གནས་སྐབས་ཁོང་ནང་ཡོད་ཟེར། ཧེ་མ་འབད་ས་ལཱ་འགྱོ་མ་བཏུབ། ལཱ་ནད་ཡམས་ཀྱི་རྐྱེན་ཕོག། དེ་ལས་ཚོང་ལམ་ལེགས་ཤོམ་མེད་ནི་དེ་གིས་འགྱོ་མ་བཏུབ། ད་རེས་འགྱོ་བཏུབ་པའི་གི་གནས་སྐབས་ཅིག་ཐོབ་རུང་ཁོང་ལུ་གོ་སྐབས་མིན་འདུག་ཟེར། ཁོང་ལུ་ཨ་ནི་NPL་ནང་ཚུད་མི་ཚུ་ལུ་སྤྲོད་ད་པ་ཅིན་དངུལ་ཁང་ལུ་སྟབས་མ་བདེཝ་ག་ཅི་ཅིག་ཐོན་ནི་ཨིན་ན་ཟེར། མ་གཞི་ཏི་རུ་ལོག་སྟབས་མ་བདེཝ་སྟབས་མ་བདེཝ་ཨིན་པས་ལགས། ཨིན་རུང་སྟབས་མ་བདེཝ་འདི་ད་རེས་གོ་སྐབས་སོ་སོ་ཅིག་ཐོན་པ་ཅིན་དེ་གིས་སེལ་ཚུགས་ནི་མས་ཟེར་གྱི་རེ་བ་རེ་ཆེ་བསྐྱེད་མི་འདུག། དེ་ཅིག་ཐབས་ལམ་ག་དེ་སྦེ་གཟིགས་དོ་ག་ཟེར། ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་དཔལ་འབྱོར་ལྷན་ཐབས་ཀྱི་ལས་རིམ་ནང་དབྱེ་བ་གཉིས་སྦེ་ཟེར་ཞུ་ཡི་སྨོ་ལགས། ད་དབྱེ་བ་གཉིས་པམ་ནང་འབད་བ་ཅིན་ད་ཁོང་གིས་ཧེ་མ་ལས་ལོན་རེ་གུ་ལར་ད་ཨིང་སྐད་ནང་ཞུ་དགོ་པས་ལགས། ད་རེ་གུ་ལར་སྦེ་བཏབ་དགོ་མི་ཟེར་ད་རི་ཨིན་ཝི་གོ་རེ་ཤཱན་ཕཱནཌ་ཟེར་དབྱེ་བ་གཉིས་པམ་ནང་འབད་བ་ཅིན་ཨ་ནི་ནང་འབད་བ་ཅིན་ད་ཨ་ཕི་གི་ཚོང་ལས་འདི་NPL་ནང་འགྱོ་ནུག། དེ་འབདཝ་ད་ལོག་ཡར་ལྷོང་ནི་གི་གོ་སྐབས་འདུག་ཟེར་བ་ཅིན་ཨ་ནི་དབྱེ་བ་གཉིས་པམ་ནང་སྐྱིན་འགྲུལ་འདི་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ད་དམིགས་ཡུལ་ངོ་མ་འདི་ར་ད་ང་བཅས་ཀྱི་NPL་ཟེར་མི་འདི་རོགས་ཨ་ནེ་སྦེ་ར་འགྱོ་འགྱོཝ་མེན་པས། ད་གཅིག་ལས་འབད་བ་ཅིན་ཀོ་བིཌ་19་ལས་བརྟེན་ཏེ་NPL་འགྱོ་ནུག་ཟེར། ཨ་ནི་འདི་ཚུ་ལུ་རོགས་རྒྱབ་སྐྱོར་ག་དེ་སྦེ་འབད་ཚུགས་ག་ཟེར་སླབ་ད་གཞུང་གིས་ཨ་ནི་བཟུམ་གྱི་ལས་རིམ་བརྩམས་སྦེ་ད་དབྱེ་བ་གཉིས་པམ་ནང་རི་ཨིན་ཝི་གོ་རེ་ཤཱན་ཕཱནཌ་གི་འོག་ལུ་ད་ཁོ་གི་སྐྱིན་འགྲུལ་འདི་NPL་འགྱོ་སྟེ་ར་འབད་རུང་ཐོབ་ཚུགས་ཟེར་ཞུ་ནི་སྦེ། ལགས་སོ། བཀའ་དྲིན་ཆེ་ལགས། ད་མཇུག་ཅིག་ནང་མདོ་ཆེན་གྱིས་སྦེ་བཀྲ་ཤིས་ཕབ་གནང་དགོ་ནི་མས་ཟེར། བཀྲ་ཤིས་འདི་ག་ཅི་དགོ་ནི་སྨོ་ཟེར་བ་ཅིན་ད་ཅི་ང་གོང་ལས་ཞུ་ཡི་ལགས། སྟབས་བདེཝ་མ་བདེཝ་ཟེར་རེ་འདུག་ཟེརཝ་ད་ད་ལྟོ་ལས་རིམ་གསརཔ་འགོ་བཙུགསཔ་ཅིག་འབདཝ་ད་འཐུས་ཤོར་བའི་གྲལ་ཁར་མི་ཚུད་ཟེར་ནཱ་ལས་གསུངས་གནང་སྟེ་ང་ངོས་ལེན་དང་ཡིད་ཆེས་ཕུལ་འོང་ཟེར། ད་ནཱ་ལས་ཕར་འདི་ལེགས་བཅོས་འབད་དགོཔ་ཡང་ལེགས་བཅོས་འབད་དགོཔ་བཅའ་དགོཔ་ཚུ་ཡང་འགོ་བཙུགས་ནུག། ད་མི་སེར་གྱིས་ཧ་གོ་དགོཔ་ཚུ་ཡང་ཧེ་མ་དང་ཕྱད་པ་ཅིན་ལེ་ཤ་གིས་དྲག་དོ་འོང་ཟེར་གྱི་རེ་བ་རེ་ཆེ་བསྐྱེདཔ་ཨིན་པས་ཟེར། ད་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་བཏང་དེ་གིས་དཔལ་འབྱོར་ལུ་ལེགས་བཅོས་འབད་དཔལ་འབྱོར་རྒྱ་སྐྱེད་བཏང་སྦེ་དེ་གིས་ཐད་རི་བ་རི་ར་གྲུབ་འབྲས་ང་བཅས་ར་གིས་མནོ་དོ་བཟུམ་སྦེ་གཞུང་གི་དམིགས་ཡུལ་དང་འཁྲིལ་ཏེ་གིས་སྦེ་ར་འབྱུང་ཚུགས་ཟེར་གྱི་རེ་བ་རེ་ཆེ་ཅིག་ག་ཅི་བསྐྱེད་དོ་ག་ཟེར། གཞན་ཡང་ཁ་སྐོང་བསླབ་བྱ་ག་ཅི་ར་གནང་ནི་ཡོད་རུང་སྐར་མ་གཉིས་ཀྱི་གོ་སྐབས་ཕུལ་གེ་ལགས། ལགས། ད་ཨ་ནི་འདི་མ་པ་དྲི་བ་ཁག་ཆེ་ཏོག་ཏོ་ཅིག་མས་ལགས། ཏེ་ང་བཅས་ར་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་གི་ཏེ་དམིགས་ཡུལ་ངོ་མ་འདི་ནཱ་གིས་གསུངས་དོ་བཟུམ་སྦེ་ཏེ་ད་དཔལ་འབྱོར་ལུ་ལྷན་ཐབས་སྦེ་དཔལ་འབྱོར་མ་པ་གཞི་ངོ་མ་ངོ་མ་གཞི་ངོ་མ་འདི་ཏེ་ད་ག་ར་གིས་མཁྱེན་ས་ཨིན་མས། ང་བཅས་ར་མ་འོངས་པ་གི་དོན་ཏེ་དགེ་ལེགས་ཕུག་གི་དྲན་ཤེས་ཀྱི་ཁྲོམ་ཟེར་ལས་འགུལ་གནམ་མེད་ས་མེད་ཏེ་ང་བཅས་ར་བསམ་བརྗོད་ལས་འདས་པའི་གི་ལས་འགུལ་འདི་ཚུ་འགོ་བཙུགས་གནང་སྟེ་ཏེ་དེ་ལས་དེ་ལས་ཚུར་ཨ་ཙི་ང་བཅས་ར་ཡུན་ཐུང་ཀུ་ནང་ལུ་ཏེ་མི་སེར་ལུ་ཕན་ཐོགས་ནི་གི་དཔལ་འབྱོར་གྱི་ལས་རིམ་འདི་ཚུ་ཏེ་ང་བཅས་ར་ལོ་ལྔའི་འཆར་གཞི་གི་ལཱ་འདི་ཚུ་ནང་ཏེ་འབད་དེ་འདུག། ཏེ་ད་ཁྲལ་ཐེམ་པོ་ཅིག་ནང་ང་བཅས་ར་མི་སེར་ལུ་ཏེ་དུས་ཁྲལ་ལས་ཏེ་ད་ཁ་སྐོམ་སྡོད་མི་འདི་ཏེ་ཆུ་དང་ཕྱད་དོ་བཟུམ་ཅིག་འདི་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་འགྱོ་དགོཔ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ལྟོ་ང་བཅས་ཀྱིས་འགོ་བཙུགས་ཏེ་ཨ་ཙི་ཙི་འགོ་བཙུགསཔ་ད་ལུ་ཏེ་ང་བཅས་ར་ཞབས་ཁྲ་འབད་བ་ཅིན་ད་ལྟོ་ཨ་ཙི་ག་ར་ལེའུ་སྒྲིག་མ་ཚུགས་པས་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་ད་ཏེ་ལེའུ་འདི་སྒྲིག་སུ་སྒྲིག་སུ་འགྱོ་དོ། ཨ་ནི་སྦེ་འགྱོ་སྒང་ལས་ཏེ་དུས་ཀྱིས་སྦེ་ཏེ་ད་ལོ་གཉིས་ཀྱི་ནང་འཁོད་ནང་ལུ་འདི་ང་བཅས་ཀྱིས་ཐེར་འབུམ་10འདི་སྐྱིན་འགྲུལ་སྦེ་གནང་། ཐེར་འབུམ་ལྔ་འདི་ང་བཅས་གཞུང་གི་ཁ་ཐུག་ལས་ལས་རིམ་གཞན་མི་ཚུ་ནང་བཙུགས་སྦེ་ཨ་ནི་ཚུ་ག་ར་ང་བཅས་ཀྱིས་ལེགས་ཤོམ་སྦེ་ད་ལྟོ་བཟུམ་སྦེ་ར་ལྟ་ཞིབ་དང་དབྱེ་ཞིབ་འདི་ཚུ་འབད་མི་སེར་གྱི་མ་ངེས་མ་ལས་ཀྱི་དཀའ་ངལ་དང་གདོང་ལེན་འདི་ཚུ་གཞུང་ལུ་ཞུ་བའི་སྐབས་སུ་ལུ་ཏེ་ད་ལྟོ་མི་རྗེ་བློན་ཆེན་གྱི་ཐུགས་ཀྱི་ཚ་གྱང་བསྣམས་ཏེ་སྦེ་ཏེ་འདི་ཚུ་དཀའ་ངལ་སེལ་གནང་དོ་བཟུམ་སྦེ་ར་ལགས། འཕྲོ་མཐུད་དེ་ར་སེལ་བ་ཅིན་ཏེ་དེ་གྲུབ་འབྲས་མ་ཐོན་མི་དཔེ་མི་སྲིད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ད་སྐར་མ་30་ག་ཅི་ལོ་སྐར་ཆ་30་དེ་ཅིག་གོ་སྐབས་ལེན་ཏེ་སྦེ་ཞུ་བ་ཅིན་ད་ད་ལྟོ་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་གིས་འདི་ག་ར་སྐྱིན་འགྲུལ་གུ་ཡར་སོ་ཡི་ལགས། ཨིན་རུང་ར་ལས་རིམ་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ཨིང་སྐད་ནང་འབད་བ་ཅིན་Price Guarantee Scheme ཟེར་མི་ཅིག་ཡོད་ལགས། ད་ཨ་ནི་ནང་ལུ་ལོ་ཐོག་འབད་བ་ཅིན་ད་ལྟོ་ང་གིས་ཞུ་ད་མི་འདི་ད་ལྟོ་ཨ་ཙི་གནམ་དགུན་གྱི་དུས་ཚོད་སྦེ་འབད་མི་འདི་ཚུ་ད་ལོ་ཐོག་གསརཔ་བཏབ་ནི་གི་ད་འཆར་གཞི་བརྩམ་ནི་གི་དུས་ཚོད་མས་པ་ལགས། ད་ཨ་ནཱ་ལུ་ད་ཆུམ་ལགས་རའིསི་ལགས། ཀར་སྨོ་ལགས་ཝིཊ་གེ་ཛ་མེཛ་ཀི་ནུ་ཝ་ཟེར་མི་ད་ང་རྫོང་ཁ་ནང་ཞུ་ཡང་མི་ཤེས་པས། ཀི་ནུ་ཝ་པི་ནཊ་སོ་ཡ་བིན་ཟེར་མི་ཚུ་ག་དེ་ཅིག་བཏབ་རུང་ཏེ་ག་དེམ་ཅིག་ཨ་ནི་འདི་ལོ་ཐོག་འདི་ག་དེ་ཅིག་བཏབ་སྟེ་འབད་ས་ཅི་རུང་ར་སང་ཕོད་ལས་ང་བཅས་ར་FMCL་ཟེར་ང་ བཅས་ར་སོ་ནམ་འཕྲུལ་ཆས་ཀྱི་ཏེ་ལས་འཛིན་གྱི་ཁ་ཐུག་ལས་ག་དེམ་ཅིག་ཡོད་རུང་ཁོང་གིས་ཉོ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ལས་སྐྱིན་འགྲུལ་ལེན་ཏེ་ཕྱག་ལཱ་འདི་ཨ་ནི་ཚུ་ཏེ་འཛུགས་སྐྱོང་འབད་ནི་ནང་ལུ་མཛད་དེ་གནང་པ་ཅིན་ཏེ་ནཱ་བུ་གི་ལོ་ཐོག་འདི་ཐོག་འདི་བསྡུ་ཚར་ཞིནམ་ལས་བཙོང་ཚུགས་མི་སྦེ་གི་ཏེ་དཀའ་ངལ་འདི་མི་མྱོང་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ནཱ་ཨ་ནི་གི་སྟབས་བདེཝ་མ་བདེཝ་ཚུ་ནཱ་ལས་ཕར་ག་ཅི་ར་མཛད་དོ་ག། དེ་ཚུ་སེལ་ནི་གི་དོན་ལུ་ག་ཅི་མཛད་དོ་ག། ནཱ་ལས་ཕར་དམིགས་ཡུལ་སྒྲུབ་ནི་གི་དོན་ལུ་ཕྱག་ལཱ་ག་དེ་སྦེ་གནང་ནི་ཨིན་ན་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ད་ལས་ཕར་ཡང་འཕྲོ་མཐུད་དེ་ར་ལག་ལེན་འཐབ་སྦེ་འགྱོཝ་ད་དུམ་གྲ་རེ་སྟབས་མ་བདེཝ་ཐོན་པ་ཅིན་ཐུགས་སྤྲོ་དགོཔ་ཐོན་འོང་། དེ་སྒང་ཡང་བཀའ་དྲིན་བསྐྱང་དགོ་ཟེར། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། ལས་རིམ་འདི་ང་བཅས་ཀྱིས་ཡོད་ཚད་ཅིག་མི་སེར་གྱི་ཚ་གྱང་མི་སེར་གྱི་དཀའ་ངལ་སྐྱིད་སྡུག་ཤེས་ཚད་ཅིག་ང་བཅས་ཀྱིས་ཞུ་མི་ཚུགས་པས། ཨིན་རུང་ཡང་ང་བཅས་ར་གི་ཁ་ཐུག་ལས་གཙོ་རིམ་སྒྲིག་སྟེ་གིས་སྦེ་མི་སེར་གྱི་དོགས་པ་སེལ་ཚུགས་ཚུགསཔ་ཅིག་དཀའ་ངལ་སེལ་ཚུགས་ཚུགསཔ་ཅིག་ནཱ་ལས་ཕར་སྐྱིན་འགྲུལ་འདི་ཞུཝ་ད་ལུ་ལྷན་ཐབས་འབྱུང་ཚུགས་ཚུགསཔ་ཅིག་ང་བཅས་ཀྱིས་རྩ་འགེངས་དོ་ཟེར། དེ་ཕུལ་མི་འདི་གིས་མི་སེར་ག་ར་ལུ་ཕན་ཐོགས་ཚུགས་པའི་གི་རེ་བ་དང་གཅིག་ཁར་ལས་རིམ་གཟིགས་མི་ལུ་བཀའ་དྲིན་ཆེ་ལགས། Explore with Kinzang Tashil ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་སྤྱི་ཟླ་གཉིས་པའི་ནང་ལུ་ལྷོ་ཕྱོགས་དཔལ་གྱི་རི་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དཔལ་ལྡན་འབྲས་སྤུངས་དེ་བཟུམ་སྦེ་ར་གནས་སྐོར་གྱི་སྐབས་ལུ་མུམ་བཱའི་ས་ཁོངས་ཚུ་ནང་ཡང་ལྟ་བཤལ་ཞབས་ཏོག་ཕུལ་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་སྐྱེལ་འདྲེན་ཞབས་ཏོག་དེ་ལས་སྡོད་གནས་ཚུ་ཕོར་སི་ཊར་ནང་ལུ་ཨིནམ་མ་ཚད་ལྟ་བཤལ་པ་ཉམས་མྱོང་ཅན་གྱིས་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཀུན་བཟང་ཆོས་སྐུ་དང་གཅིག་ཁར་7781766 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ Single Window Systems for Secured Transactions བཟོ་བཀོད་དང་གསར་བཟོ་དེ་ལས་ལྟ་ཞིབ་དང་ལག་ལེན་གྱི་དོན་ལུ་རང་སོའི་གྲོས་འཆར་ཡི་གུ་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་དབང་འཛིན་ཡིག་ཚང་ལྟེ་བའི་བདག་སྐྱོང་དང་དངུལ་འབྲེལ་ལས་ཁུངས་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.rma.org.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་20 ཉིནམ་ཆུ་ཚོད་12དང་སྐར་མ་30ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111 དང་ཐད་ཀར་ཨང་102-126 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེའི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ཡང་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་ 17444421 དང་ 777160177 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འབྱུང་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་སྤྱི་ཚེས་23ལས་སྤྱི་ཟླ་དང་པའི་སྤྱི་ཚེས་10ཚུན་ཉིན་གྲངས་17གྱི་རིང་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོརཔ་ཚུ་ལུ་སྟབས་བདེ་ཏོག་ཏོ་འོང་ཐབས་ལུ་གནས་སྐོར་གྱི་སྐབས་བཱསི་གཅིག་རྐྱངམ་གཅིག་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་77779938ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་1777205ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80ཡི་སྒྲུབ་ཁང་108་དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17791936དང་17927588ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ང་བཅས་ར་དཔལ་ལྡན་འབྲུག་པའི་སྔར་སྲོལ་ལམ་ལུགས་མི་ཉམས་གོང་འཕེལ་གཏང་ཐབས་དང་འབྲུག་མི་ཡོངས་སྤྲོ་བ་བསྐྱེད་ཐབས་ལུ་དམིགས་ཏེ་རྫོང་ཁག་20ནང་ལུ་ཉ་གུ་གི་ལས་རིམ་འགོ་འདྲེན་འཐབ་སྟེ་རྫོང་ཁག་རེ་ལས་ཉ་གུ་རེ་གདམ་འཐུ་འབད་དེ་ཡོད་ཟེར་ཞུ་ནི་ཨིན། དེ་འབདཝ་ལས་རྫོང་ཁག་ནང་ལས་གདམ་འཐུ་གྲུབ་ཡོད་པའི་ཉ་གུ་ཚུ་མཐའ་དཔྱད་འགྲན་བསྡུར་འོག་མ་གི་དོན་ལུ་ཐིམ་ཕུག་ལུ་སྤྱི་ཟླ་12པའི་སྤྱི་ཚེས་1ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཊི་བཱའི་རཱསི་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་10ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17113967དང་www.tender.bt དེ་ལས་procurement@bt.bt སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་འདུ་གིས་སྤྱི་ཚོགས་ཀྱི་འཐུས་མི་ཚུ་གི་ཐོབ་ཐང་གི་འཕྲི་སྣོན་དཔྱད་ཡིག་འདི་གནམ་བྱཱར་གྱི་ཚོགས་ཐེངས་ནང་ལུ་གསུང་གྲོས་གནང་ནི་སྦེ་ཕར་ཕུལ་གནང་ཡོདཔ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་Partially Meets Expectations ཟེར་མི་དབྱེ་ཞིབ་ལམ་ལུགས་ཀྱི་དབྱེ་ཁག་འདི་བཏོན་བཏང་ནི་མེན་པར་དབྱེ་ཁག་ནང་ཚུད་མི་ཞི་གཡོགཔ་ཚུ་ལུ་རྒྱབ་སྐྱོར་འབད་ནི་གི་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་མི་ཡན་མར་གྱི་ཀྲི་ཀེཊ་སྡེ་ཚན་དང་གཅིག་ཁར་T20 International Bilateral Series ཟེར་མི་འགྲན་བསྡུར་ཅིག་འགོ་འདྲེན་འཐབ་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་ཡོངས་ཚོགས་འདུའི་ཁྲིམས་དོན་ཚོགས་ཆུང་གིས་གྲོས་འདེབས་ཕུལ་བཞིན་དུ་སྤྱི་ཚོགས་ཀྱི་འཐུས་མི་ཚུའི་ཐོབ་ཐང་གི་འཕྲི་སྣོན་དཔྱད་ཡིག་2024་ཅན་མ་འདི་གནམ་བྱཱར་གྱི་ཚོགས་ཐེངས་ནང་ལུ་གསུང་གྲོས་གནང་ནི་སྦེ་ཕར་ཕུལ་རྐྱབ་གནང་ཡི། ཏེ་ཚོགས་ཆུང་གི་ཁྲི་འཛིན་ཀུན་དགའ་གིས་ཞུ་མི་ནང་ལུ་དངུལ་ཕོགས་སྒྲིག་བཀོད་ཞུ་སྦྱོར་བཅའ་ཁྲིམས་2022་ཅན་མ་འདི་གནམ་བྱཱར་གྱི་ཚོགས་ཐེངས་ནང་ལུ་འཕྲི་སྣོན་མཛད་ནི་སྦེ་ཡོདཔ་ལས་སྤྱི་ཚོགས་ཀྱི་འཐུས་མི་ཚུའི་ཐོབ་ཐང་གི་འཕྲི་སྣོན་དཔྱད་ཡིག་འདི་ཡང་དེ་སྒང་གསུང་གྲོས་གནང་པ་ཅིན་དྲག་ནི་མས་ཟེར་ཨིན་མས། ཚོགས་ཆུང་གི་ཁྲི་འཛིན་ཀུན་དགའ་གིས་ཞུ་མི་ནང་སྤྱི་ཚོགས་ཀྱི་འཐུས་མི་དང་ས་གནས་གཞུང་གི་འགོ་ཁྲིདཔ་དེ་ལས་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུའི་ཐོབ་ཐང་དཔྱད་ཡིག་གུ་གསུང་གྲོས་འདི་དངུལ་ཕོགས་སྒྲིག་བཀོད་ཞུ་སྦྱོར་བཅའ་ཁྲིམས་2022་ཅན་མ་དང་གཅིག་ཁར་བསྡབས་ཏེ་གནང་ནི་ཨིན་ན་དང་ཡང་ཅིན་སོ་སོ་སྦེ་གནང་ནི་ཨིན་ན་ཚོགས་ཆུང་གིས་ཐག་བཅད་འོང་ཟེར་ཨིན་མས། སོ་སོ་ཅིག་སྦེ་ང་བཅས་ར་གི་སྤྱི་ཚོགས་ཀྱི་འཐུས་མི་གི་ཐོབ་ཐང་གི་བཅའ་ཁྲིམས་རྐྱངམ་གཅིག་གུ་གསུང་གྲོས་གནང་ས་བཟུམ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཕར་གྱི་ཏེ་ད་རུང་ནངས་པ་གནངས་ཚེ་ཏེ་དངུལ་ཕོགས་སྒྲིག་བཀོད་ཞུ་སྦྱོར་གྱི་བཅའ་ཁྲིམས་འདི་གསུང་གྲོས་གནང་བའི་སྐབས་སུ་ལུ་ད་རུང་སྟབས་བདེཝ་མ་བདེཝ་ཐོན་ནི་ཨིན་པས་ཟེར། སྤྱི་ཚོགས་ཀྱི་འཐུས་མི་ཚུའི་ཐོབ་ཐང་འཕྲི་སྣོན་དཔྱད་ཡིག་འདི་ཚོགས་ཁང་ནང་ངོ་སྤྲོད་ཕུལ་བའི་ཉིནམ་ལས་འགོ་བཟུང་མི་མང་གི་ཁ་ཐུག་ལས་རྐྱེན་བཏང་ནི་འགོ་བཙུགས་ཡོདཔ་ཨིན། ད་རུང་མི་ལ་ལུ་ཅིག་གིས་མི་སྡེ་བརྡ་བརྒྱུད་ནང་ལས་ཕར་བཀོད་མི་ནང་སྤྱི་ཚོགས་ཀྱི་འཐུས་མི་ཚུ་ལུ་དྲི་གཡོག་སྣུམ་འཁོར་དགོཔ་བདེན་བདེན་ཨིན་རུང་སྣུམ་འཁོར་པྲ་ཌོ་ར་དགོཔ་མིན་འདུག་ཟེར་ཨིན་མས། དེ་སྦེ་སླབ་དགོ་མི་དོན་དག་ཡང་སྣུམ་འཁོར་དེ་ཚུ་གོང་སྦོམ་གནསཔ་ལས་རྒྱལ་ཁབ་ཀྱི་ཕྱི་དངུལ་གསོག་འཇོག་ལུ་བྱེམ་ཕོག་འོང་ཟེར་བཀོད་ནུག། ད་རུང་མི་ལ་ལུ་ཅིག་གིས་ད་རེས་རྒྱལ་ཁབ་ཀྱི་དཔལ་འབྱོར་ར་སྒྲིང་སྒྲིང་མ་ཐལཝ་ལས་ཁྲིམས་བཟོའི་འཐུས་མི་ཚུ་གིས་ཁོང་རའི་ཐོབ་ཐང་ལུ་གཙོ་བོ་བཏོན་མི་འདི་ཨ་ཙི་ཧ་ཝའི་ཟེར་བཤད་ཅི། དབྱིན་ལོ་2025་གནམ་བྱཱར་གྱི་སྐབས་ལུ་གཞུང་གི་ཁ་ཐུག་ལས་ཏེ་ལེགས་ཤོམ་ཅིག་བཟོ་བའི་ནང་ལུ་ཆ་མཉམ་བསྟུན་གྲོས་དང་ལྷན་ཁག་དང་དེ་ལས་དེ་ཚུ་ཆ་མཉམ་གྲོས་བསྟུན་འབད་དེ་གིས་སྦེ་ཏེ་ཆ་མཉམ་གྱི་རེ་བ་ཅིག་འབད་བ་ཅིན་གཞུང་གཡོགཔ་གི་རེ་བ་ཏེ་ནཱ་འཐུས་མི་གི་རེ་བ་ས་གནས་གཞུང་གི་བཙག་འཐུ་གྲུབ་མིའི་རེ་བ་ཆ་མཉམ་གྱི་ཨ་ནཱ་ལུ་ཚུད་དེ་གིས་སྦེ་ཏེ་ནཱ་ཕུལ་ནི་གི་ནཱ་ང་བཅས་ནཱ་གྲོས་དོན་ཕུལ་མི་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི། ཁྲི་འཛིན་ཏེ་ཁོ་རའི་གི་ཁ་ཐུག་ལས་འབད་དེ་གིས་ར་འབད་རུང་མི་སེར་གྱི་བསམ་འཆར་ལུ་གུས་ཞབས་བསྐྱེད་དེ་གིས་སྦེ་ཏེ་སྤྱི་ཚོགས་ཀྱི་ཐོབ་ཁུངས་ཀྱི་བཅའ་ཁྲིམས་འདི་རྐྱངམ་གཅིག་གསུང་གྲོས་གནང་སྟེ་གིས་སྦེ་འགྱོ་བ་ཅིན་ཏེ་མི་སེར་ལུ་གོ་བ་ཏེ་ད་ལོ་ལེ་ཤ་ཅིག་ར་འགྱོ་ནི་གི་ཉེན་ཁ་འདུག། དེ་བ་འདི་དུམ་གྲ་ཅིག་ཕར་ཕུལ་རྐྱབ་སྟེ་གིས་སྦེ་ཏེ་ང་བཅས་ག་ར་དངུལ་ཕོགས་ཞུ་སྦྱོར་གྱི་བཅའ་ཁྲིམས་དང་འཁྲིལ་དགོཔ་ལེ་ཤ་ཅིག་ར་འདུག། དེ་ལས་ང་བཅས་ར་གི་དངུལ་ཕོགས་སྤྱི་ཚོགས་ཀྱི་དངུལ་ཕོགས་ཐོབ་ཐང་གི་དངུལ་ཕོགས་རྐྱངམ་གཅིག་ལུ་མེན་མ་ཞིནམ་ལས་སྤྱིར་བཏང་ཞི་གཡོགཔ་དང་སྤྱི་གཡོགཔ་ག་ར་གི་དེ་ཚུ་ཡང་ལེགས་ཤོམ་སྦེ་ར་ཏེ་སྟབས་གཅིག་གུ་སྦེ་བཙུགས་ཚུགས་པ་ཅིན་ཏེ་དེ་གིས་འདི་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། ཁྲིམས་དོན་ཚོགས་ཆུང་གི་དཔྱད་ཡིག་ནང་འཕྲི་སྣོན་གྱི་དོན་ཚན་ཁག་21་གྲོས་འདེབས་ཕུལ་ས་ལས་ཚོགས་ཁང་གིས་ད་ལྟོ་ཚུན་ཚོད་དོན་ཚན་13་གུ་གསུང་གྲོས་གནང་ཚར་ནུག། དེ་ཚུ་ཡང་སྤྱི་ཚོགས་ཀྱི་འཐུས་མི་ཚུའི་དངུལ་ཕོགས་དང་ཟུར་ཐད་ཁེ་ཕན་ཚུ་དང་འཐུས་མི་ཚུ་གཞུང་འབྲེལ་གྱི་འགྲོ་འགྲུལ་འབད་བའི་སྐབས་རིང་ཚད་ཀི་ལོ་མི་ཊར་10་གྱི་ས་གནས་ལས་བརྒལ་ཏེ་སྐྱེལ་འདྲེན་གྱི་འཐུས་དང་འབྲེལ་མཐུད་ཚུ་ཐོབ་དགོཔ་ཨིན་མས། ད་རུང་ཚོགས་ཁང་གི་སྡོད་ཁྱིམ་དང་ཁང་གླ་གི་འཐུས་དེ་ལས་དྲི་གཡོག་སྣུམ་འཁོར་ཐོབ་དགོཔ་དང་ཡང་ཅིན་སྣུམ་འཁོར་ཉོ་ནིའི་དོན་ལས་སྟབས་གཅིག་གི་མ་དངུལ་བྱིན་དགོཔ་དང་སྣུམ་འཁོར་ནང་འདྲེན་འབད་བའི་སྐབས་ཁྲལ་མ་ཕོག་པའི་བཟོ་དགོ་མི་གི་དོན་ཚན་ཚུ་ལུ་གསུང་གྲོས་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གི་སྙན་ཞུ་དང་འཁྲིལཝ་ད་སྒེར་གྱི་ས་ཆ་ཨེ་ཀར་10000་དེ་ཅིག་འབྲུག་གློག་མེ་ལས་འཛིན་གྱི་གློག་མེའི་ཀཝ་དང་རྒྱུན་ལམ་ཚུ་ལས་བརྟེན་ཏེ་ཐོ་ཕོག་སྟེ་འདུག་ཟེར་ཨིན་མས། ཏེ་ད་རེས་རྒྱལ་ཡོངས་ཚོགས་འདུ་ནང་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གློག་མེའི་ཀཝ་དང་རྒྱུན་ལམ་ཚུ་ལས་བརྟེན་གནོད་པ་བྱུང་ཡོད་མི་གི་སྐོར་ལས་སྙན་ཞུ་ཅིག་ཕུལ་ཡོདཔ་ཨིན། ཧེ་མ་གི་ཚོགས་ཐེངས་ནང་ལུ་རྒྱལ་ཡོངས་ཚོགས་འདུ་གིས་ལྷན་ཁག་ལུ་གློག་མེའི་ཀཝ་དང་གློག་ཐག་ཚུ་སོ་ནམ་ས་གཞི་ནང་ལུ་ཚུད་ཡོད་མི་ལས་བརྟེན་པའི་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཐབས་ལམ་ཚུ་སྒྲིང་སྒྲིང་བཟོ་དགོ་པའི་བཀོད་རྒྱ་གནང་ཡོདཔ་ཨིན། སྙན་ཞུ་དང་འཁྲིལཝ་ད་སྒེར་གྱི་ས་ཆ་12000་ལྷགཔ་ཅིག་ནང་གློག་མེའི་ཀཝ་སྟོང་ཕྲག་ལྷགཔ་ཅིག་ལྷོང་སྟེ་ཡོདཔ་ལས་སྟབས་མ་བདེཝ་ཐོན་ཡོདཔ་སྦེ་བཀོད་ནུག། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་ཞུ་མི་ནང་འབྲུག་གློག་མེ་ལས་འཛིན་གྱིས་ཧེ་མའི་ལོ་གསུམ་གྱི་རིང་སྒེར་གྱི་ས་ཁ་ལས་གློག་མེའི་ཀཝ་400་ལྷགཔ་ཅིག་ས་གོ་གཞན་ཁར་སྤོ་ཡོདཔ་ད་དེ་ལུ་ཟད་འགྲོ་དངུལ་ཀྲམ་ས་ཡ་94་གནས་ཡོདཔ་སྦེ་ཞུ་ཡི། འདི་ཚུ་ག་ར་སྤོ་དགོ་ཟེར་སླབ་སྟེ་འབད་བ་ཅིན་ཏེ་དེ་དུམ་གྲ་ཅིག་སྟབས་མི་བདེ་ཞུ་ནི་ལགས། འབྲུག་གློག་མེ་ལས་འཛིན་གྱིས་ད་དེ་བཟོ་སྐྲུན་འབད་བའི་ནམ་དུས་ལས་ར་ཏེ་ང་བཅས་ར་ག་ཅི་བལྟ་དོ་ག་ཟེར་སླབ་པ་ཅིན་ཁག་ཆེ་ཏོག་ཏོ་འདི་རོགས་སྒེར་གྱི་ས་ནང་ལུ་མ་ཚུདཔ་ཅིག་གཞུང་དབང་ནང་ལུ་གཞུང་གི་ས་གོ་ནང་ཚུད་ཚུགས་པ་ཅིན་ཟེར་ཏེ་ང་བཅས་དེ་སྦེ་ར་བཀོད་དེ་དེ་སྦེ་འབད་དོ་ལགས། ཊེན་སི་མི་ཤཱན་ལའིན་འདི་གི་ཏེ་ཕར་དང་ཚུར་ ཀཝ་སྤོ་ནི་ཏེ་ཨ་ནི་གི་འགྲོ་ས་འདི་གིས་ར་འབད་བ་ཅིན་ས་ཡ་ཏེ་15133 དེ་ཅིག་ཨ་ནེམ་ཅིག་འགྱོཝ་མས་ལགས། ཏེ་ཌིས་ཊི་བིའུ་ཤཱན་ལའིན་གྱི་སྤོ་དགོཔ་འདི་འབད་བ་ཅིན་ས་ཡ་7203 དེ་ཅིག་ཏེ་ཨ་ནེམ་ཅིག་ཏེ་དེ་གིས་འགྱོ་ནི་མས་ཞུ་དོ། ད་རུང་ཁོ་གིས་ཞུ་མི་ནང་ས་ཚབ་བྱིན་ནི་འདི་འོས་འབབ་མིན་འདུག་ཟེར་ཨིན་མས། ཨིན་རུང་འཐུས་མི་ལ་ལུ་ཅིག་གིས་ཞུ་མི་ནང་ཞིབ་འཇུག་འདི་ཡོངས་རྫོགས་སྦེ་མ་འབད་བས་ཟེར་ཨིནམ་མ་ཚད་སྟབས་མ་བདེཝ་ཚུ་སེལ་ནི་གི་དོན་ལུ་ཐབས་ལམ་ཚུ་ཡང་གསལ་ཏོག་ཏོ་སྦེ་མ་བཀོད་པས་ཟེར་ཨིན་མས། དེ་འབདཝ་ལས་འཐུས་མི་ཚུ་གིས་སྒེར་གྱི་ས་ཆ་ཚུ་གླ་གཅིག་ཁར་ལེན་ནི་གི་ལམ་ལུགས་ཅིག་འགོ་བཙུགས་ཏེ་གློག་མེ་ལས་འཛིན་གྱིས་གློག་མེ་ཀཝ་དང་བྱིན་ལམ་གྱི་མཐུན་རྐྱེན་རྐྱབ་ནིའི་དོན་ལུ་སྒེར་གྱི་ས་ཆ་ཚུ་གླ་གཅིག་ཁར་ལེན་ནི་གི་གྲོས་འདེབས་ཕུལ། ག་ར་བཅུད་ཉེན་བལྟཝ་ད་ལུ་འབད་ཐབས་མེདཔ་སྦེ་ར་ཨིན་མས་པ་ལགས། ད་ཨ་ནཱ་ལུ་ཨ་ནི་སྦེ་བལྟ་འབདཝ་ད་ལུ་ཨལ་ཊར་ནེ་ཊིབ་སོ་ལུ་ཤཱན་ནཱ་ལས་ཕར་ཐབས་བྱུས་གཉིས་པ་ཅིག་འདི་ད་འབད་མ་ཚུགསཔ་ཅིག་འདི་མི་འོང་ཟེར་དེ་སྦེ་མནོ་ཡི་ལགས། ཏེ་ད་ཨེ་སེསི་མེནཊ་འབད་ནི་གི་དོན་ལས་དང་ཞིབ་འཚོལ་འབད་ནི་གི་དོན་ལས་ཏེ་འགྲོ་སོང་འདི་ཚུ་དེ་ལས་ང་བཅས་ར་ད་ས་གི་ཁ་ཐུག་ལས་འབད་རུང་ཁ་ཙ་ང་བཅས་ནཱ་ས་ཆ་ལས་ཁུངས་ཀྱི་ཏེ་དྲུང་ཆེན་ནཱ་བྱོན་ཏེ་གིས་སྦེ་ར་བལྟ་འབདཝ་ད་ལུ་ང་ལྟཝ་ད་ས་ཨེགསི་ཅེནཇ་གིས་ཏེ་གནམ་མེད་ས་མེད་ད་གདོང་ལེན་ཅན་སྦེ་ར་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་གཞུང་གི་གཞུང་ས་ཁྱིམ་རྐྱབ་སྟེ་གིས་འབད་རུང་མི་སེར་ཐད་རི་བ་རི་ཉེན་ཁ་ཡོད་འབད་བ་ཅིན་ཐད་རི་བ་རི་འདི་ལུ་བརྟེན་ཏེ་གིས་སྦེ་བཟའ་དགོ་པའི་ས་ངོ་མ་འབད་བ་ཅིན་ཏེ་ད་ཐབས་བྱུས་ཅིག་འདི་བཏོན་ཏེ་འབད་དགོཔ་འོང་ཟེར་མནོཝ་མས་ལགས། ཨ་ནི་སྦེ་འབདཝ་ད་ལུ་ད་འགྲོ་སོང་ལས་བཅད་རུང་ཏེ་ས་གི་གནས་སྟངས་ལས་བཅད་རུང་འགྱོ་མ་བཏུབ་པ་ཅིན་ཏེ་རུང་ཉེན་སྲུང་འདི་སེཕ་ཊི་ཅིག་འདི་ཏེ་ད་ཐབས་བྱུས་བཏོན་དགོཔ་འོང་ཟེར་མནོཝ་མས་ལགས། མི་སེར་ཚུ་གིས་རོགས་ལར་ཅིག་ནང་ཏེ་རུང་མ་དངུལ་འདི་ཨ་ཙི་རེ་ཁོང་གིས་ཨ་ནི་ཀཝ་ཕོག་ས་ལས་ཕར་ལར་ཅིག་འདི་སྤྲོད་ཨ་ནི་བཟུམ་འབད་བ་ཅིན་ཁོང་གིས་ཨ་ནི་སྟོབས་ཟེར་ང་རའི་ཁ་ཐུག་ལས་ཨ་ནི་སྦེ་མནོཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ག་ར་རོགས་ཏེ་ས་ཁྲལ་དང་ཨ་ནི་ཚུ་མི་སེར་ཚུ་གིས་བཏབ་བཏབ་ས་ར་ཨིན་མས་ལགས། ཏེ་ས་ཁོང་ར་གི་ས་ནང་ལས་ཏེ་ཁྲལ་ཡང་བཏབ། ཏེ་ག་ནི་ཡང་ཐོབ་ནི་མེད། འདི་ཉེན་ཁ་འདི་འབག་ཨ་ནི་སྦེ་སྡོད་ནུག་ལགས། ད་ཨ་ནི་འབད་ནི་འདི་གིས་ཏེ་ད་ཨ་ནི་ང་རའི་ཁ་ཐུག་ལས་འབད་བ་ཅིན་ཐབས་བྱུས་ཅིག་འདི་ཏེ་ཨ་ནི་ལར་ཅིག་ལིསི་ནང་ ཨ་ནཱ་ལུ་ང་བཅས་ར་བཅའ་ཡིག་ཅིག་བཟོ་དོ་ཟེར་རའིཊ་ཨོཕ་ཝེ་གི་ལགས། ད་ཨ་ནི་གློག་ཐག་གི་འོག་ལུ་ཡོད་མི་གི་ཨ་ནི་འདི་ཚུ་གི་སྟབས་མ་བདེཝ་ཡོད་མི་འདི་ཚུ་ལུ་ཏེ་ཁོང་ར་གིས་བཅའ་ཡིག་ཅིག་བཟོ་དོ་ཟེར་འདུག་པ་ལགས། ད་ཨ་ནི་བཅའ་ཡིག་འདི་བཟོ་བའི་སྐབས་སུ་ལུ་ད་ང་ར་གི་གསོལ་འདེབས་འདི་ཏེ་མི་སེར་ག་ར་གཅིག་ཁར་ལུ་ཏེ་ད་བསྟུན་གྲོས་གྲོས་བསྟུན་གྱི་ཐོག་ལས་སྦེ་བཟོ་གནང་ཟེར། ཏེ་ཕར་ལོགམ་གྱི་རོགས་སྟབས་མ་བདེ་མི་གི་མི་འདི་ཚུ་གཅིག་ཁར་གྲོས་བསྟུན་འབད་ཞིནམ་ལས་ཏེ་ཨ་ནི་ཁོང་གི་རེ་བ་དང་རེ་འདུན་འདི་ཚུ་ག་དེ་སྦེ་འདུག་ག། བློན་པོ་གིས་འཐུས་མི་ཚུ་གིས་གྲོས་འདེབས་ཕུལ་མི་ཚུ་བཙུགས་ཞིནམ་ལས་སྙན་ཞུ་ཆ་ཚང་ཅིག་ཤུལ་མའི་ཚོགས་ཐེངས་ནང་ཕུལ་ནི་སྦེ་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་Partially Meets Expectations ཟེར་མི་དབྱེ་ཞིབ་ལམ་ལུགས་ཀྱི་དབྱེ་ཁག་འདི་བཏོན་བཏང་ནི་མེན་པར་དབྱེ་ཁག་ནང་ལུ་ཚུད་མི་ཞི་གཡོགཔ་ཚུ་ལུ་རྒྱབ་སྐྱོར་འབད་ནི་གི་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། དེ་ཡང་རྒྱལ་ཡོངས་ཚོགས་འདུ་གིས་གནམ་བྱཱར་གྱི་ཚོགས་ཐེངས་ནང་ལུ་དབྱེ་ཁག་འདི་ཞི་གཡོགཔ་དབྱེ་ཞིབ་ཀྱི་བརྟག་ཞིབ་ལམ་ལུགས་ནང་ལས་བཏོན་བཏང་ནི་སྦེ་ཞལ་འཆམ་བྱུང་ཡོདཔ་ཨིན། ཏེ་བློན་ཆེན་གྱིས་ད་རེས་རྒྱལ་ཡོངས་ཚོགས་འདུ་ནང་ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཕུལ་མི་གྲོས་ཆོད་དང་ལེན་གྱི་སྙན་ཞུ་འདི་གསལ་ཞུ་ཕུལ་ཡོདཔ་ཨིན། དུས་ཅི་སྤྱི་ཟླ་དྲུག་པའི་ནང་ཚོགས་མི་གནམ་བྱཱར་གྱི་ཚོགས་ཐེངས་ནང་རྒྱལ་ཡོངས་ཚོགས་འདུའི་གཞུང་སྐྱོང་ལེགས་ལྡན་ཚོགས་ཆུང་གིས་ཞི་གཡོགཔ་ཚུ་དབྱེ་ཞིབ་ཀྱི་བརྟག་ཞིབ་ལམ་ལུགས་ལུ་བལྟ་སྟེ་སེམས་དང་མ་ལྡན་པ་ཡོདཔ་ལས་ཞི་གཡོགཔ་དགོངསམ་ཞུ་འགྱོ་མི་གི་གནད་དོན་ཅིག་འདི་རྒྱུ་རྐྱེན་དེ་ལས་བརྟེན་ཏེ་ཨིན་མས་ཟེར་ཞུ་ནུག། ད་རེས་རྒྱལ་ཁབ་ནང་ཞི་གཡོགཔ་30000ལྷགཔ་ཅིག་ཡོད་ས་ལས་ཤེས་རིག་ལས་སྡེ་ནང་35%དང་གསོ་བའི་ལས་སྡེ་ནང་14་ཡོད་མི་འདི་མཐོ་ཤོས་ཅིག་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་ཞི་གཡོགཔ་ཚུ་གི་དབྱེ་ཞིབ་བརྟག་ཞིབ་ལམ་ལུགས་འདི་ལག་ལེན་འཐབ་སྟེ་ར་ཡོད་རུང་དགོངསམ་ཞུ་འགྱོ་མི་གི་གྱངས་ཁ་འདི་སྤྱི་ལོ་2022ལུ་8%ལྷགཔ་ཅིག་དང་སྤྱི་ལོ་2023ལུ་16%དེ་ཅིག་འབད་ས་ལས་ད་རེས་4.7%ལུ་མར་ཕབ་སོང་སྟེ་ཡོད་ཟེར་ཨིན་མས། པར་ཕོར་མེནསི་མེ་ནེཇ་མེནཊ་སིསི་ཊེམ་འདི་ལོ་བཞི་བཞི་གི་སྟབས་གཅིག་ཁར་འབདཝ་ཨིན་མས། ཨིན་པའི་ཁར་ད་ཚད་གཞི་འབད་བ་ཅིན་མཐོ་ཤོས་འདི་སྐུ་ཚད་མཐོ་ཤོས་འདི་བཞི་ཨིནམ་ད་ལུ་སྤྱི་སྙོམས་སྦེ་རྩིས་ཕབ་ད་ལུ་3.89ཨིན་མས་ཟེར། ཏེ་ང་བཅས་ཞི་གཡོགཔ་ཚུ་ཆ་མཉམ་ཨའུཊ་སི་ཊེན་ཌིང་གི་ཏེ་སྡེ་ཚན་ནང་ཚུདཔ་ཨིན་མས་ཟེར་ཞི་གཡོག་ལྷན་ཚོགས་ཀྱིས་ཨ་ནི་སྦེ་བཙུགས་ནུག། ཨ་ནི་སྦེ་ཨིནམ་ད་ལུ་ད་མི་མང་གི་ཚོར་སྣང་འབད་བ་ཅིན་ཏེ་ཞི་གཡོགཔ་ཚུ་ག་ར་ཨའུཊ་སི་ཊེན་ཌིང་མེན་པས་ཟེར། ང་བཅས་ཞི་གཡོགཔ་ཚུ་གིས་ཡང་ཏེ་ཞབས་ཏོག་ཚུ་ཕྱག་ཞུ་ཐངས་དང་ཞབས་ཏོག་ཕུལ་ཐངས་འདི་ཏེ་ཨ་ཙི་ཅིག་ཏེ་ལེགས་བཅོས་འབད་དགོ་པས་ཟེར། ཏེ་དབྱེ་ཞིབ་ཀྱི་བརྟག་ཞིབ་ལམ་ལུགས་འདི་སྤྱི་ལོ་2016ལུ་གཞི་བཙུགས་འབད་བའི་སྐབས་95%ཡན་ཆད་ཐོབ་མི་ལས་སྡེ་ཚུ་གྲུབ་འབྲས་སྐྱོ་ཤོས་ཀྱི་གྲངས་སུ་བཙུགས་ནི་མེདཔ་ཨིན་མས། དེ་གིས་སྦེ་རྩིས་ལོ་2021དང་2022ལུ་ཞི་གཡོགཔ་བརྒྱ་ཆ་3དེ་ཨིན་ཅི་མིན་ཅི་ར་Partially Meets Expectations གི་དབྱེ་ཁག་ནང་བཙུགས་དགོ་པའི་ལམ་ལུགས་བཟོ་ནུག། དེ་མ་ཚད་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་ཞི་གཡོགཔ་ཚུ་དབྱེ་ཞིབ་དང་བརྟག་ཞིབ་འབད་ནི་གི་ལམ་ལུགས་དེ་སའུཐ་ཀོ་རི་ཡ་དང་ནིའུ་ཛི་ལེནཌ་དེ་ལས་ཨོསི་ཊེ་ལི་ཡ་དང་ཕི་ལི་པིནསི་དེ་བཟུམ་སྦེ་ཨིན་ཌོ་ནེ་ཤི་ཡ་ཚུ་བརྩིས་ཏེ་འཛམ་གླིང་ནང་ར་ལག་ལེན་འཐབ་སྲོལ་ཡོད་པའི་སྤྱིར་བཏང་གི་ལམ་ལུགས་ཅིག་ཨིན་ཟེར་བཤད་ཅི། ནིཌས་ཨིམ་པུརུབ་མེནཊ་ཟེརཝ་ད་ལུ་གཅིག་ཁར་མི་ཆོག་པས་ཟེར་མེན་པར། གཡོག་ནང་ལས་བཏོན་བཏང་དགོ་པས་ཟེར་མེན་པར། ཁ་སྐོང་རྒྱབ་སྐྱོར་དགོ་པའི་གི་ཏེ་ངོས་ལེན་འབདཝ་ཨིན་མས་ཟེར་ཞུ་ནི། རྒྱབ་སྐྱོར་འདི་ཡང་ཤེས་ཡོན་གྱི་མཐོ་མཐོའི་ཤེས་ཡོན་གྱི་ཐོག་ལས་སྦེ་ཡང་སྦྱོང་བརྡར་གྱི་ཐོག་ལས་སྦེ་ཡང་ལག་རྩལ་གོང་འཕེལ་བཏང་ནི་གི་དོན་ལུ་ཏེ་ནིཌས་ཨིམ་པུརུབ་མེནཊ་ཟེར་མི་གི་ཞི་གཡོགཔ་ཚུ་ཁོང་ཡང་ཏེ་ཕྱག་ལེགས་ཤོམ་སྦེ་ཞུ་ཚུགསཔ་སྦེ་ར་ཏེ་བཟོ་ནི་གི་ཏེ་དོན་དག་ངོ་མ་འདི་ར་ཏེ་ཨ་ནི་ཨིན་ཟེར། ད་རུང་ལམ་ལུགས་དང་འཁྲིལཝ་ད་བཀོད་ཁྱབ་ཀྱི་གནས་རིམ་ནང་འབད་མི་ཞི་གཡོགཔ་བརྒྱ་ཆ་5དང་ཁྱད་རིག་གི་གནས་རིམ་P2གི་འོག་འཇུག་འབད་མི་བརྒྱ་ཆ་3དེ་ལས་སློབ་དཔོན་བརྒྱ་ཆ་2དེ་ཨིན་ཅི་མིན་ཅི་Needs Improvement ཟེར་མི་དབྱེ་ཞིབ་ཀྱི་དབྱེ་ཁག་ནང་ཚུད་དགོཔ་ཨིན་མས། ཏེ་ལྷན་ཚོགས་ཀྱིས་བཀོད་མི་ནང་ཞི་གཡོག་ལེགས་བསྒྱུར་འདི་འགོ་བཙུགས་མི་དང་བསྟུན་སྤྱི་ཚོགས་ཀྱི་ཧོངས་ལས་དབྱེ་ཞིབ་བརྟག་ཞིབ་ལམ་ལུགས་ལས་བརྟེན་པའི་ཁེ་ཕན་ཚུ་ལེགས་ཤོམ་སྦེ་ར་ལག་ལེན་འཐབ་བཅུག་དགོཔ་འདུག་ཟེར་ཨིན་མས། ད་རུང་ལྷན་ཚོགས་འདི་དང་འཁྲིལཝ་ད་རྒྱལ་གཞུང་ཞི་གཡོག་ལྷན་ཚོགས་འདི་རྩ་ཁྲིམས་ཅན་གྱི་རང་དབང་གི་གཙུག་སྡེ་ཅིག་འབདཝ་ལས་འདི་དང་བསྟུན་པའི་འགན་དབང་དང་དབང་ཚད་ཚུ་ཡོདཔ་ལས་རྒྱལ་ཡོངས་ཚོགས་འདུའི་གྲོས་ཆོད་འདི་གྲོས་འདེབས་སྦེ་ལུས་འོང་ཟེར་བཤད་ཅི། འདི་ལུ་འཐུས་མི་ལེ་ཤ་ཅིག་གིས་ཞུ་མི་ནང་ཁོང་གི་དམིགས་ཡུལ་འདི་ལམ་ལུགས་ལེགས་བཅོས་འབད་ནི་དང་དབྱེ་ཞིབ་ཀྱི་བརྟག་ཞིབ་ལམ་ལུགས་ལུ་བལྟ་སྟེ་སེམས་དང་མ་ལྡན་པར་ཡོད་མི་ཞི་གཡོགཔ་ཚུ་ལུ་རྒྱབ་སྐྱོར་འབད་ནི་གི་རྩིས་རྐྱབ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་ས་རུད་ཆུ་རུད་དང་ས་ཡོམ་དེ་ལས་མེ་རྐྱེན་དང་རླུང་འཚུབ་ཚུ་བརྩིས་ཏེ་རང་བཞིན་གྱི་རྐྱེན་ངན་ཚུ་འབྱུང་ནི་གི་ཉེན་ཁ་ཚུ་སྦོམ་སྦེ་ར་ཡོདཔ་ཨིན་མས། ད་རུང་མཁས་མཆོག་ཚུ་གིས་ཡང་གནམ་གཤིས་འགྱུར་བ་ལས་བརྟེན་དེ་བཟུམ་གྱི་རྐྱེན་ངན་དང་དེ་ལས་བརྟེན་པའི་གི་བྱེམ་ཚུ་མང་སུ་སྦེ་ཕོག་ནི་གི་ཉེན་ཁ་ཡོདཔ་སྦེ་ཉེན་བརྡ་འབད་དེ་འདུག། དེ་གིས་སྦེ་ཉེན་ཁ་ཚུ་འཛིན་སྐྱོང་འཐབ་ནི་གི་དོན་ལས་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ཀྱིས་མི་སྡེ་གཞི་བཞག་གི་རྐྱེན་ངན་འཛིན་སྐྱོང་གི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་ཆུ་ཁ་ལུ་འབད་བ་ཅིན་སྦྱོང་བརྡར་དེ་ཁ་ཙ་མཇུག་བསྡུ་ནུག། ལས་ཁུངས་དང་འཁྲིལཝ་ད་མི་མང་དང་རྫོང་ཁག་གི་འགོ་དཔོན་ཚུ་གིས་ཉེན་ཁ་ངོས་འཛིན་དང་འཛིན་སྐྱོང་གི་གཞི་རྟེན་གྱི་རིག་རྩལ་ཚུ་ཤེས་དགོཔ་ཁག་ཆེ་བས་ཟེར་ཨིན་མས། མ་ར་གདོང་ལེན་འབད་དགོཔ་འབད་རུང་གྲ་སྒྲིག་འབད་དགོཔ་འབད་རུང་དེ་ལས་ཏེ་ཞི་ཐབས་འབད་ནི་འབད་རུང་ག་ར་གཡུས་སྒོ་དང་ཏེ་མི་སྡེ་ནང་ལས་ཕར་ཨིན་པས་པ། ཏེ་ཨ་ནི་འབདཝ་ད་ལུ་རྫོང་ཁག་དང་རྒེད་འོག་གི་འབད་རུང་ཏེ་རྐྱེན་ངན་ཐོནམ་ད་ལུ་འདི་མགྱོགས་པ་མགྱོགས་པ་ལྷོད་མི་ཚུགས་པས་ལགས། ཏེ་ཨ་ནི་འབད་ནི་འདི་གིས་གཙོ་བོ་ར་ཁོང་ལུ་ཏེ་གོ་བ་བརྡ་སྤྲོད་ཤེས་ཡོན་རྐྱེན་ངན་དང་འབྲེལ་བའི་གི་དེ་ལས་ཉེན་ཁ་དབྱེ་ཞིབ་དེ་ཚུ་འབད་དགོཔ་འདི་ཁག་ཆེ། ཏེ་དབྱེ་ཞིབ་འབད་ཞིནམ་ལས་ཏེ་དེ་ནང་ལུ་ག་ཅི་འབད་ནི་ཨིན་ན་རང་སོ་སོ་གི་འགན་འཁྲི་དང་འགན་དབང་དེ་ཚུ་ག་དེ་འབད་ནི་ཨིན་ན་ཨ་ནི་ཚུ་ག་ར་ཁོང་གཡུས་སྒོ་ནང་ལུ་འབད་དགོཔ་འདི་ཁག་ཆེ་མི་འདི་ཨ་ནི། ད་རུང་ཁོ་གིས་སླབ་མིའི་ནང་ད་རེས་མི་སེར་ཚུ་ལུ་རྐྱེན་ངན་འཛིན་སྐྱོང་གི་སྦྱོང་བརྡར་ཤེས་ཡོན་ཚུ་མ་སྤྲོད་པས་ཟེར་ཨིན་མས། དེ་གིས་སྦེ་ལས་ཁུངས་དེ་གིས་ད་རེས་ཀྱི་འཆར་གཞི་ནང་སྦྱོང་བརྡར་ལས་རིམ་དེ་རྒེད་འོག་ཚུ་ནང་ལས་ཕར་བྱིན་ནི་གི་འཆར་གཞི་ཡོདཔ་ཨིན་མས། ཏེ་སྦྱོང་བརྡར་དེ་གིས་རྫོང་ཁག་དང་ཁྲོམ་སྡེ་རྐྱེན་ངན་འཛིན་སྐྱོང་འགོ་དཔོན་ཚུ་གི་ལྕོགས་གྲུབ་གོང་འཕེལ་བཏང་ནི་ལུ་ཡང་ཕན་ཐོགས་དོ་ཡོདཔ་ཨིན་མས། ཧ་ལམ་70%དེམ་ཅིག་ཏེ་འགོ་དཔོན་འདི་ཚུ་ག་ར་གསརཔ་མས་ཟེར་ཞུ་ནི། རྫོང་ཁག་ནང་དང་ཁྲོམ་སྡེ་ནང་ལས་ཕར། ཏེ་ཨ་ནི་གིས་སྦེ་ཏེ་གཙོ་བོ་ར་ཏེ་ཁོང་ལུ་གོ་བ་བརྡ་སྤྲོད་ཏེ་ཅིག་རྐྱེན་ངན་འཛིན་སྐྱོང་དང་འབྲེལ་བའི་གི་ཉམས་མྱོང་དེ་ལས་ཡོན་ཏན་འདི་ཚུ་ག་ར་ང་བཅས་ཀྱིས་སྤྲོད་དགོཔ་འདི་ག་གལ་ཆེ་བས་ལགས། གཉིས་པ་ཏེ་ང་བཅས་རའི་གི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་རྐྱེན་ངན་འདི་འཕྲལ་འཕྲལ་ར་འོང་མི་འདུག་པ་ལགས། འཆར་གཞི་འདི་ཚུ་ཏེ་མ་འོངས་པའི་འཆར་གཞི་འདི་ཚུ་ག་དེ་སྦེ་འབད་ནི་ཨིན་ན། གདོང་ལེན་གྱི་འཆར་གཞི་ག་དེ་སྦེ་འབད་ནི་ཨིན་ན། གྲ་སྒྲིག་གི་འཆར་གཞི་ག་དེ་སྦེ་ཨ་ནི་ཚུ་འབད་ནི་གི། ཅིག་དུས་ཀྱི་འགྱུར་བ་དང་འཁྲིལ་དེ་ནང་ལུ་ཏེ་ད་འཕྲུལ་རིག་འདི་ཚུ་ཏེ་མ་འདྲཝ་མ་འདྲཝ་འོང་མས། དེ་བཟུམ་སྦེ་ང་བཅས་ཀྱི་གནམ་གཤིས་འགྱུར་བ་དང་འཁྲིལ་བ་ད་ལུ་རྐྱེན་ངན་འདི་ཚུ་ཡང་ཏེ་མ་འདྲཝ་མ་འདྲཝ་སྦེ་ཐོན་མས་ཟེར་ཞུ་ནི་སྦེ། ཏེ་དེ་ནང་ལུ་ང་བཅས་ཀྱི་གདོང་ལེན་གྱི་འཆར་གཞི་འདི་ཚུ་ཨིན་ཏེ་འབད་ས་ཅིག་རུང་ང་བཅས་ཀྱིས་འཆར་གཞི་འབད་དེ་གིས་སྦེ་ཏེ་དེ་ནང་ལུ་ང་བཅས་ཀྱི་འཕྲུལ་རིག་ཨིན་ཏེ་འབད་ས་ཅིག་རུང་ག་ཅི་ར་ཨིན་ཏེ་འབད་ས་ཅིག་རུང་མཉམ་སྡེབ་འབད་དེ་གིས་སྦེ་ང་བཅས་ཀྱི་གདོང་ལེན་གྱི་འཆར་གཞི་འདི་ང་བཅས་ཀྱི་སི་ཅུ་ཨེ་ཤཱན་དང་འཁྲིལ་ཏེ་གིས་སྦེ་དགོཔ་ཁག་ཆེ་བས་ལགས། ཏེ་ད་རེས་ཀྱི་ནང་ལུ་ལྷོད་པའི་སྒང་ལས་ང་བཅས་ཀྱིས་ཨ་ནི་འདི་ཚུ་ག་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ལགས། ཏེ་བདུན་ཕྲག་གཉིས་ཀྱི་སྦྱོང་བརྡར་ལས་རིམ་ནང་འགོ་དཔོན་ཚུ་ལུ་རྐྱེན་ངན་འཛིན་སྐྱོང་དང་ཐོན་ཁུངས་འཛིན་སྐྱོང་དེ་ལས་འཚོལ་ཞིབ་དང་སྲོག་སྐྱབས་ཚུ་བརྩིས་ཏེ་རིག་རྩལ་མ་འདྲཝ་ཚུ་སྟོན་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་ནང་ལུ་རོ་ཁྱི་གི་གྱངས་ཁ་ཚད་འཛིན་འབད་ནི་དང་མཆོད་གནས་ཀྱི་ཉེན་ཁ་ཚུ་རྩ་མེད་བཏང་ནི་གི་དོན་ལས་ཐབས་ལམ་ཅིག་འགོ་བཙུགས་ཏེ་འདུག། དེ་ཡང་དམིགས་ཡུལ་གཙོ་བོ་ར་མི་ཚུ་གི་ཉེན་སྲུང་དང་དགེ་ལེགས་ཕུག་གི་དྲན་ཤེས་ཁྲོམ་འདི་མཆོད་གནས་མེད་པའི་ཁྲོམ་ཚོགས་ཅིག་སྦེ་བཟོ་ནི་གི་དོན་ལུ་ཨིན་མས། ཏེ་ཐབས་ལམ་དེ་ཡང་སོ་ནམ་དང་སྒོ་ནོར་ལྷན་ཁག་དང་གསར་སྤང་གི་སྒོ་ནོར་ལས་ཚན་དེ་ལས་བདེ་སྲུངཔ་ཚུ་གི་བར་ན་ལུ་མཉམ་འབྲེལ་གྱི་ལས་རིམ་ཅིག་སྦེ་ཧེ་མ་གི་ཟླཝ་ནང་ལས་འགོ་བཙུགས་ནུག། ད་རེས་སྤྱང་ཁྱི་ཚུ་བཟུང་སྟེ་ཤེལ་ལྕམ་ཐང་ལུ་ཡོད་པའི་གནས་སྐབས་ཀྱི་རོ་ཁྱི་བཞག་ས་གི་ས་གོ་ནང་ལུ་བཞག་དོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ཧེ་མ་མི་མང་གི་ས་གོ་ཚུ་ནང་སྤྱང་ཁྱི་དང་འབྲེལ་བའི་སྟབས་མ་བདེཝ་ཚུ་ཡོད་རུང་ད་རེས་རོ་ཁྱིའི་གྱངས་ཁ་ཚད་འཛིན་འབད་ནི་གི་ཐབས་ལམ་བཏོན་མི་དེ་གིས་ཕན་སྦོམ་སྦེ་ར་ཐོབ་མས་ཟེར་ཨིན་མས། ད་རེས་གཞུང་ལམ་བདའ་སྟེ་དང་ཁྱིམ་གྱི་ས་གོ་ཚུ་ནང་ལས་ཕར་སྤྱང་ཁྱི་ཚུ་དེ་ཅིག་ར་མི་མཐོང་དོ་ཡོདཔ་ཨིན་མས། ད་ལྟོ་ང་བཅས་ར་ད་གཞུང་གིས་ད་འདི་ནང་ཕྱག་ལཱ་མཛད་མི་རོ་ཁྱི་སྤྱང་ཁྱི་བསྡུ་ལེན་འབད་མི་ཚུ་གིས་འདི་ད་ང་བཅས་མི་སེར་ལུ་འདི་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་འདི་ནང་ན་ད་ཨིང་སྐད་ནང་ཞུ་མི་ཧའི་ཝེ་ཟེར་ལགས། ད་གཞུང་ལམ་གྱི་ཉེ་འདབས་ལུ་སྦེ་སྡོད་ས་འདི་ཏེ་ཨ་ནཱ་ཕར་སྤྱང་ཁྱི་ཡར་མར་འགྱོ་འབདཝ་ད་ལུ་ཡང་ཏེ་ད་ཚོང་ཁང་ནང་ལུ་ཐ་ན་ཚོང་ཡོང་མི་རུང་ཡང་ཏེ་སྤྱང་ཁྱི་གིས་ད་མ་སྟབས་མ་བདེཝ་བཟོ་ནི་ཉེན་ཁ་ཡང་འདུག་ལགས། གཞུང་གིས་ཨ་ནི་བཟུམ་མཛད་མི་འདི་ལུ་འདི་གནམ་མེད་ས་མེད་གཞུང་ལུ་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། त्यो चाहिँ अब किनभने हाम्रो नानीहरू हुन्छ। དམིགས་བསལ་གྱིས་ར་ཨ་ལུ་ཚུ་རོ་ཁྱི་གིས་སོ་བཏབ་ནི་མས་ཟེར་བའི་ཚ་གྱང་ལང་ནི་ཡོད། དེ་བཟུམ་སྦེ་ནོར་སེམས་ཅན་ཚུ་ལུ་ཡང་ནད་གཞི་ཚུ་སྤེལ་ནི་མས་ཟེར་བའི་ཚ་གྱང་ཡང་ལང་དགོཔ་ཐོན་ནི་ཡོད། ཨིན་རུང་ད་རེས་གནས་སྟངས་འདི་ལེགས་ཤོམ་འགྱོ་སྟེ་ཡོདཔ་ལས་ཉེན་སྲུང་གི་ཐད་ཁར་ཚ་གྱང་ལང་དགོཔ་མིན་འདུག། त्यो भएर अहिले एकदम राम्रै छ यहाँनिर। पुरै नै फाइदा छ, त्यति साह्रो उयो। ཐབས་ལམ་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད། ད་ལས་ཕར་ཨ་ལུ་ཚུ་གི་ཉེན་སྲུང་གི་ཐད་ཁར་ཚ་གྱང་ལང་མི་དགོ་ནི་མས། नानीहरूको बारेमा। ད་ལྟོ་ཚུན་ཚོད་རོ་ཁྱི་360་དེ་ཅིག་བཟུང་ཞིནམ་ལས་དགའ་སྐྱིད་གླིང་རྒེད་འོག་ནང་ཡོད་པའི་གནས་སྐབས་ཀྱི་རོ་ཁྱི་བཞག་སའི་ས་གོ་ནང་བཞེས་སྒོ་ཚུ་བྱིན་ཏེ་བཞག་དོ་ཡོདཔ་ཨིན་མས། ཏེ་རོ་ཁྱི་ཚུ་ཡང་རྒྱལ་ཐེམ་ཁ་སྤྱི་འོག་ནང་ཡོད་པའི་གཏན་འཇགས་ཀྱི་རོ་ཁྱི་བཞག་སའི་ས་གོ་ནང་བསྐྱལ་ནི་གི་ལས་རིམ་འདུག། གསར་སྤང་གི་སྒོ་ནོར་ལས་ཚན་དང་འཁྲིལཝ་ད་གཏན་འཇགས་ཀྱི་ས་གོ་རྐྱབ་ནི་གི་ལཱ་ཚུ་རིན་བསྡུར་འབད་དེ་ཡོདཔ་ལས་ལཱ་ཚུ་ཡང་ཟླཝ་གསུམ་གྱི་ནང་འཁོད་མཇུག་བསྡུ་དགོཔ་སྦེ་ཡོད་ཟེར་བཤད་ཅི། ཏེ་མི་ཚུ་གིས་ས་གོ་འདི་ནང་ལས་རོ་ཁྱི་ཚུ་ཐོ་བཀོད་རྐྱབ་པའི་ཤུལ་མ་གསོ་བར་འབག་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་དོམ་ཕུག་དུང་དཀར་ཆོས་གླིང་གི་མི་ཚུ་གིས་བཟའ་སྤྱོད་འབད་བཏུབ་པའི་གི་ས་ཆ་ཚུ་ག་དེ་མང་མང་སྦེ་ལག་ལེན་འཐབ་ནི་གི་དོན་ལས་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། དེ་ཡང་ས་ཆ་གྱེས་པ་སྦེ་ཡོད་མི་ཚུ་ཨ་རིང་ཚིག་བཟོ་སྟེ་ཚོད་བསྲེ་གི་ལཱ་ཚུ་འབད་དོ་ཡོདཔ་ཨིན་མས། དོ་རུང་ཐབས་ལམ་དེ་སྦེ་བཏོན་མི་དེ་གིས་སོ་ནམ་གྱི་འཕྲུལ་ཆས་ཚུ་ལག་ལེན་འཐབ་ནི་ལུ་ཡང་ཕན་ཐོགས་ནི་ཨིན་མས། ཚེ་དབང་གཡུས་ཚན་ནང་ལས་ཟླ་བ་སྒྲོལ་མ་ལུ་ས་ཆ་གྱེན་གུ་ལས་ཕར་ཚོད་བསྲེ་གི་ལཱ་འབད་ནི་ལུ་ལཱ་ཁག་བཏང་སྟེ་ར་ཡོད་རུང་ད་རེས་གནས་སྟངས་འདི་འགྱུར་བཅོས་འགྱོ་སྟེ་འདུག། དེ་ཡང་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་མོ་གི་ས་གཞི་ཚུ་ཨ་རིང་འབའ་ཚིག་སྦེ་བཟོ་དོ་ཡོདཔ་ལས་ཚོད་བསྲེ་གི་ལཱ་ཚུ་མང་སུ་སྦེ་འབད་ནི་གི་དོན་ལུ་འཕྲུལ་གླང་གིས་རྨོ་ཚུགས་ནི་ཨིན་མས། ཧེ་མའི་ལོ་གསུམ་གྱི་རིང་ཀོ་པི་དང་སེམས་ཅུམ་དེ་ལས་གཞན་མི་ཚོད་བསྲེ་གི་ལཱ་ཚུ་འབད་ཡོད་རུང་རྒྱལ་པ་གུ་འབད་བའི་སྒང་ལས་ལཱ་ཁག་བཏང་ཡི། དེ་མ་ཚད་ལུད་ཀྱི་དོན་ལས་ནོར་སེམས་ཅན་ཚུ་ཡང་བཞག་མ་ཚུགས། དུས་ཅི་ང་གིས་ས་གོ་འདི་ནང་ལཱ་ག་ནི་ཡང་མ་འབད་བར་དེ་སྦེ་ར་བཀོ་བཞག་ཡི། ཨིན་རུང་ད་རེས་ཨ་རིང་ཚིག་ཚུ་བཟོ་སྟེ་ཡོདཔ་ལས་ཚོད་བསྲེ་གི་ལཱ་ཚུ་སྟབས་བདེ་ཏོག་ཏོ་སྦེ་འབད་ཚུགས་པའི་རེ་བ་ཡོད། ཏེ་ཚོད་བསྲེ་ཚུ་ཡང་རྒྱལ་སྲུང་གི་ལས་འགུལ་ནང་འབག་འོང་ཟེར་སླབ་སྟེ་ཡོདཔ་ལས་ཚོད་བསྲེ་ལེ་ཤ་སྦེ་བཏོན་ནི་གི་རྩིས་རྐྱབ་དོ། ཏེ་ཟླ་བ་བཟུམ་སྦེ་ར་གཞན་མི་ཚུ་གིས་ཡང་ཨ་ནི་ཚོད་བསྲེ་གི་ལཱ་ཚུ་མང་སུ་འབད་ནི་གི་འཆར་གཞི་འདུག། རྒྱལ་པ་གུ་ལུ་འབད་བ་ཅིན་སོ་ནམ་གྱི་ལཱ་ཚུ་འབད་ནི་གི་དོན་ལས་ཏོག་ཙེ་དང་ཅ་ཆས་གཞན་མི་ཚུ་ལག་ལེན་འཐབ་དགོ་པས། ཏེ་ཆརཔ་རྐྱབ་པའི་སྐབས་ས་བཅུད་དང་ལུད་ཚུ་ཆར་འབབ་མས། ཨིན་རུང་ཨ་རིང་ཚིག་སྦེ་བཟོ་མི་དེ་གིས་ས་རུད་ཚུ་བཀག་ཚུགས་པའི་ཁར་སོ་ནམ་གྱི་འཕྲུལ་ཆས་ཚུ་ཡང་ལག་ལེན་འཐབ་ཚུགས་ནི་མས། ནི་ཝ་ཁྱི་ལུག་མེད་པོ་ཨོ་ཐོ་ག་ཤོ་ནི་ཆག་ནི་ཆོ་ལེ་མ་ན་བ། ས་གཞི་གྱེས་པ་འབད་བའི་སྒང་ལས་ཆརཔ་རྐྱབ་པའི་སྐབས་བཅུད་དང་ལུད་ག་ར་ཆར་འབབ་མས། ཨིན་རུང་ཨ་རིང་ཚིག་སྦེ་བཟོ་བའི་སྒང་ལས་ལུད་ཚུ་ཆར་མི་འབག་ནི་ཨིནམ་ལས་སོ་ནམ་གྱི་ཐོན་ཤུགས་ཡང་ཡར་དྲག་བཏང་ཚུགས་པའི་རེ་བ་ཡོད། ས་འུ་ངོ་གནམ་མེད་ས་མེད་མོམ་སེ་ཨང་མ་དུམ་ལས་ཨ་ནེ་བོ་ལེགས་པོ་ཨུ་ཕི་ག་དེན་ཐ་དུར་གི་ཀ་ལ་ཨིན་ཞུ་རེ་ལགས། ཏེ་འོ་ཐང་སོ་ནམ་རྒྱ་སྐྱེད་ཡིག་ཚང་གིས་དོམ་ཕུག་དུང་དཀར་ཆོས་གླིང་སྤྱི་འོག་ནང་ས་ཆ་ཨེ་ཀར་7ལྷགཔ་ཅིག་ཨ་རིང་འབའ་ཚིག་སྦེ་བཟོ་ནི་གི་འཆར་གཞི་ཡོདཔ་ཨིན་པས། དེ་ཡང་ས་བཅུད་ཉམས་ནི་ལས་བཀག་ནི་དང་སོ་ནམ་གྱི་ལཱ་ཚུ་ཡུན་བརྟན་སྦེ་འབད་ཚུགས་ནི་གི་དོན་ལུ་ཨིན་པས། ད་རུང་ཡིག་ཚང་འདི་གིས་སྤྱི་འོག་འདི་གི་དོན་ལུ་འཕྲུལ་ལཱ་པའོ་ཊེ་ལར་ཅིག་ཡང་བྱིན་ནི་ཨིན་མས། ཏེ་ས་གཞི་འཛིན་སྐྱོང་གི་ལས་རིམ་ལས་བརྟེན་བཟའ་འཐུང་ཉེན་སྲུང་ཚུ་ཡར་དྲག་བཏང་སྟེ་སོ་ནམ་གྱི་ལཱ་འབད་མི་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ཚུགས་པའི་རེ་བ་འདུག། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱིས་ཤུལ་མ་གི་ཟླཝ་གི་སྤྱི་ཚེས་21ལས་27 ཚུན་དགེ་ལེགས་ཕུག་ལུ་སྦེ་མེན་མར་གྱི་ཨམ་སྲུའི་ཀྲི་ཀེཊ་སྡེ་ཚན་དང་གཅིག་ཁར་T20 International Bilateral Series ཟེར་མི་འགྲན་བསྡུར་ཅིག་འགོ་འདྲེན་འཐབ་ནི་ཨིན་མས། ཏེ་དུས་ཅི་འབྲུག་ལུ་རྒྱལ་སྤྱིའི་ཀྲི་ཀེཊ་འགྲན་བསྡུར་འགོ་འདྲེན་འཐབ་ནི་འདི་ཐེངས་གཉིས་པ་ཨིནམ་ད་དང་པ་འདི་འབད་བ་ཅིན་ཧེ་མ་གི་ཟླཝ་ནང་ལུ་ཀོ་ཌ་རེན་གུ་ལར་སི་རིསི་ཟེར་མི་འགྲན་བསྡུར་འདི་འགོ་འདྲེན་འཐབ་ཡོདཔ་ཨིན། དེ་སྒང་འབྲུག་དང་ཨིན་ཌོ་ནེ་ཤི་ཡ་དེ་ལས་ཐའི་ལེནཌ་དང་མཱལ་དིབསི་གི་སྡེ་ཚན་ཚུ་གིས་དོ་འགྲན་འབད་ཡོདཔ་ཨིན་མས། ཏེ་འབྲུག་ཀྲི་ཀེཊ་ཚོགས་པ་གིས་བཀོད་མི་ནང་ལུ་དེ་བཟུམ་གྱི་འགྲན་བསྡུར་ཚུ་ལས་བརྟེན་ཏེ་རྩེད་རིགས་དང་རིག་རྩལ་ཚུ་ཡར་དྲག་བཏང་ཚུགས་པའི་ཁར་ལུང་ཕྱོགས་ཀྱི་མཉམ་འབྲེལ་དང་རྩེད་འགྲན་པ་ཚུ་ལུ་ཉམས་མྱོང་ཚུ་ཐོབ་ཚུགས་ཟེར་ཨིན་མས། ཀ་ཊར་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་ICC Men's T20 World Cup Asia Sub-Regional Qualifier B གི་གོ་སྐབས་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་ཀེམ་བོ་ཌི་ཡ་ལས་ཝི་ཀེཊ་ལྔ་གིས་ཕམ་སོཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་འགོ་དང་པ་བེ་ཊིང་རྐྱབ་མི་དང་བསྟུན་རན་123 བཟོ་ཡོད་རུང་ཀེམ་བོ་ཌི་ཡ་གི་སྡེ་ཚན་འདི་གིས་རན་123 འདི་ཨོ་ཝར་18 ལྷགཔ་ཅིག་ནང་ར་བཟོ་ཚུགས་ནུག། འགྲན་བསྡུར་འདི་ནང་ལུ་འབྲུག་པའི་སྡེ་ཚན་གྱིས་རྩེད་འགྲན་ཁག་དྲུག་དེ་ཅིག་འབད་དེ་ཡོད་རུང་ཚར་གཅིག་ར་རྒྱལ་ཁ་མ་ཐོབ་ལས་གནས་རིམ་མཇུག་ནང་ཚུད་སོཔ་ཨིན་མས། སྡེ་ཚན་འདི་གནངས་ཚེ་ལོག་རྒྱལ་ཁབ་ནང་ལུ་ལྷོད་ནི་གི་ལས་རིམ་འདུག། གནས་ཚུལ་ཞུ་ཚརཝ་ད་གཅིག་ཁར་རྒྱལ་སྤྱིའི་ཚུ་ལོག་སྟེ་ར་ཚར་གཅིག་ཕུལ་གེ། རྒྱལ་ཡོངས་ཚོགས་སྡེ་གིས་སྤྱི་ཚོགས་ཀྱི་འཐུས་མི་ཚུའི་ཐོབ་ཐང་གི་འཕྲི་སྣོན་དཔྱད་ཡིག་འདི་གནམ་བྱཱར་གྱི་ཚོགས་ཐེངས་ནང་ལུ་གསུང་གྲོས་གནང་ནི་སྦེ་ཕར་ཕུལ་གནང་ཡོདཔ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་Partially Meets Expectations ཟེར་མི་དབྱེ་ཞིབ་ལམ་ལུགས་ཀྱི་དབྱེ་ཁག་འདི་བཏོན་བཏང་ནི་མེན་པར་དབྱེ་ཁག་ནང་ལུ་ཚུད་མི་ཞི་གཡོགཔ་ཚུ་ལུ་རྒྱབ་སྐྱོར་འབད་ནི་གི་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་མེན་མར་གྱི་ཀྲི་ཀེཊ་སྡེ་ཚན་དང་གཅིག་ཁར་T20 International Bilateral Series ཟེར་མི་འགྲན་བསྡུར་ཅིག་འགོ་འདྲེན་འཐབ་ནི་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་9པའི་གི་29 ལྷག་པའི་གི་ཧེ་མམ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་རིག་གནས་ཡིག་རྩིས་ལྷབ་ནི་གཤིན་པོ་གི་ལཱ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་29 ལྷག་པའི་ཤུལ་མམ་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། Explore with Kinzang Tashil ལས་སྡེ་གིས་གནམ་གྲུའི་ཐོག་ལས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་སྤྱི་ཟླ་གཉིས་པའི་ནང་ལུ་ལྷོ་ཕྱོགས་དཔལ་གྱི་རི་གྲུབ་ཐོབ་བརྒྱད་ཅུའི་སྒྲུབ་ཕུག་དཔལ་ལྡན་འབྲས་སྤུངས་དེ་བཟུམ་སྦེ་ར་གནས་སྐོར་གྱི་སྐབས་ལུ་མུམ་བཱའི་ས་ཁོངས་ཚུ་ནང་ཡང་ལྟ་བཤལ་ཞབས་ཏོག་ཕུལ་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་སྐྱེལ་འདྲེན་ཞབས་ཏོག་དེ་ལས་སྡོད་གནས་ཚུ་ཕོར་སི་ཊར་ནང་ལུ་ཨིནམ་མ་ཚད་ལྟ་བཤལ་པ་ཉམས་མྱོང་ཅན་གྱིས་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཀུན་བཟང་ཆོས་སྐུ་དང་གཅིག་ཁར་7781766 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ Single Window Systems for Secured Transactions བཟོ་བཀོད་དང་གསར་བཟོ་དེ་ལས་ལྟ་ཞིབ་དང་ལག་ལེན་གྱི་དོན་ལུ་རང་སོའི་གྲོས་འཆར་ཡི་གུ་བཙུགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་དབང་འཛིན་ཡིག་ཚང་ལྟེ་བའི་བདག་སྐྱོང་དང་དངུལ་འབྲེལ་ལས་ཁུངས་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.rma.org.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་20ཉིནམ་ཆུ་ཚོད་12དང་སྐར་མ་30ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2323111དང་ཐད་ཀར་ཨང་1ཀླད་ཀོར་2དང་126ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་དེ་བཟུམ་སྦེ་ར་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་གི་ཐོག་ལས་དང་སྤྱི་ཚེས་19ལུ་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་ཨང་གྲངས་ནང་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེའི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ཡང་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་ 17444421དང་ 777160777ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ 17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀུན་འབྱུང་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་24ལས་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་སྤྱི་ཚེས་23ལས་སྤྱི་ཟླ་དང་པའི་སྤྱི་ཚེས་10ཚུན་ཉིན་གྲངས་17གྱི་རིང་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོརཔ་ཚུ་ལུ་སྟབས་བདེ་ཏོག་ཏོ་འོང་ཐབས་ལུ་གནས་སྐོར་གྱི་སྐབས་བཱསི་གཅིག་རྐྱངམ་གཅིག་ཡོད་ཟེར་ཨིནམ་ད་མཇལ་འདོད་ཡོད་མི་ཚུ་གིས་ 77779938ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་20དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ 177205ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གྱི་རིང་རྡོ་རྗེ་གདན་དང་ལྷོ་ཕྱོགས་དཔལ་གྱི་རི་དཔལ་ལྡན་འབྲས་སྤུངས་མུམ་བཱའི་ལུ་གྲུབ་ཐོབ་80ཡི་སྒྲུབ་ཁང་108་དེ་ལས་ཨ་ཇན་ཊ་དང་ཨི་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ 17791936དང་ 17927588ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ང་བཅས་ར་དཔལ་ལྡན་འབྲུག་པའི་སྔར་སྲོལ་ལམ་ལུགས་མི་ཉམས་གོང་འཕེལ་གཏང་ཐབས་དང་འབྲུག་མི་ཡོངས་སྤྲོ་བ་བསྐྱེད་ཐབས་ལུ་དམིགས་ཏེ་རྫོང་ཁག་20ནང་ལུ་ཉ་རྒོད་ཀྱི་ལས་རིམ་འགོ་འདྲེན་འཐབ་སྟེ་རྫོང་ཁག་རེ་ལས་ཉ་རྒོད་རེ་གདམ་འཐུ་འབད་དེ་ཡོད་ཟེར་ཞུ་ནི་ཨིན། དེ་འབདཝ་ལས་རྫོང་ཁག་ནང་ལས་གདམ་འཐུ་གྲུབ་ཡོད་པའི་ཉ་རྒོད་ཚུ་མཐའ་དཔྱད་འགྲན་བསྡུར་འོག་མ་གི་དོན་ལུ་ཐིམ་ཕུག་ལུ་སྤྱི་ཟླ་12པའི་སྤྱི་ཚེས་1ལུ་ལྷོདཔ་སྦེ་བྱོན་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཊི་བཱའི་རཱས་སོཕ་ཊི་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་10ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ 17113967དང་ www.tender.bt དེ་ལས་ procurement@bt.bt། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་འདི་ཏེ་ནཱ་ལས་མར་ག་ཅིའི་སྐོར་ལས་ཕུལ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ ཨི་ཀོ་ནོ་མིག་སི་ཊི་མུ་ལས་པོ་རོ་གརམ་ཟེར་ད་ང་བཅས་ར་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྦེ་ད་ཀོན་སེ་ཤ་ནཱལ་ཀེ་རེ་ཌིཊ་ལའིན་ཟེར་ད་ང་བཅས་ར་སྐྱེད་ཕབ་ཆ་གི་ད་སྐྱིན་འགྲུལ་འདི་གི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཕུལ་གེ་ཟེར་ཞུ་ནི་ཨིན་ལགས། ད་འདི་ནང་ལུ་གཙོ་བོ་ར་ད་རིས་ཁག་ཆེ་ཤོས་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་སྐྱིན་འགྲུལ་འདི་ལེན་པའི་གི་སྐབས་ལུ་ད་ཨ་ནི་ད་ང་བཅས་ར་ཞུ་ཡིག་འདི་ཨིན་མས་ཟེར་ཞུ་ནི་ཨིན་ལགས། ད་ཞུ་ཡིག་འདི་ནང་ལུ་ད་རང་གིས་འདི་ནང་ལུ་ཧིང་སངས་ས་སྦེ་ཏེ་ག་དེ་སྦེ་བཀང་ནི་ཨིན་ན་འདི་ཚུ་རེ་རེ་བཞིན་དུ་སྦེ་ད་ང་ནཱ་ལས་མར་ཕུལ་གེ་ཟེར་ཞུ་ནི། ད་ཞུ་ཡིག་ནང་ལུ་དང་པ་ར་ཏེ་ག་ཅི་འབད་དགོཔ་ཨིན་མོ་ཟེར་བ་ཅིན་ད་རང་གིས་འདི་ནང་ལུ་ཏེ་པར་ཅིག་རྐྱབ་དགོ་པས་ཟེར་ཞུ་ནི་ལགས། ད་འགོ་བཙུགས་པའི་སྒང་ལས་འདི་ནང་ལུ་དང་པ་ར་ད་ང་བཅས་ར་བོ་རོ་ཝརསི་ཌི་ཊེལ་ཟེར་འདི་ནང་ལུ་ད་སྐྱིན་འགྲུལ་ལེན་མི་གི་ད་ཁ་གསལ་འདི་ད་འདི་ནང་ལུ་བཀོད་དགོ་ཟེར་ཞུ་ནི་ལགས། ད་འདི་ནང་ལུ་ག་ཅི་ར་ཡོད་ཟེར་བ་ཅིན་ཏེ་དང་པ་ང་བཅས་ར་Name of the applicant ཟེར་འདི་ནང་ལུ་ད་རང་གི་མིང་ཨིན་མས་ལགས། ད་འདི་ང་གིས་ནཱ་ལས་མར་ད་དཔྱེ་ཅིག་བཞག་སྟེ་གིས་སྦེ་འདི་ཚུ་ག་ར་ཏེ་རེ་རེ་བཞིན་དུ་སྦེ་ཕུལ་གེ་ཟེར་ཞུ་ནི་ལགས། ད་མིང་འབད་བ་ཅིན་རིག་འཛིན་སྒྲོལ་མ་མཐའ་ཡས་ཟེར་དེ་སྦེ་བཞག་སྟེ་གིས་སྦེ་ཡོད་ཟེར་ཞུ་ནི་ལགས། དེ་ལས་CID ནམ་བར་ཏེ་རང་གི་འདི་ནང་ལུ་ངོ་སྤྲོད་ལག་ཁྱེར་ཨང་འདི་འདི་ནང་ལུ་བཀོད་དགོ་ཟེར་ཞུ་ནི་ལགས། དེ་ལས་ཇེན་ཌར་ཟེར་ད་ཕོ་མོ་གི་དབྱེ་བ་ད་འདི་འདི་ནང་ལུ་བཀོད་དགོ་ཟེར་ཞུ་ནི་ལགས། དེ་ལས་ཀོན་ཊེཀཊ་ནམ་བར་ལགས། རང་གི་བརྒྱུད་འཕྲིན་ཨང་གྲངས་འདི་ཨིན་ལགས། འདི་ཡང་བཀོད་དགོ་པས་ཟེར་ཞུ་ནི་ལགས། དེ་ལས་ཨི་མེལ་འདི་ཨིན་མས་ལགས། ད་ད་རིས་ང་བཅས་ར་སྐྱིན་འགྲུལ་ལེན་མི་འདི་ཚུ་ཏེ་སོ་ནམ་པ་ཨིན་པ་ཅིན་འདི་ནང་ལུ་རང་གི་ཨི་མེལ་འདི་ཚུ་མེད་པ་ལས་བརྟེན་ཏེ་གིས་སྦེ་འདི་ནང་ལུ་མ་བཀོད་རུང་བཏུབ་ཟེར་ཨིན་མས་ཟེར་ཞུ་ནི། ད་ཨི་མེལ་འདི་ཡོད་པ་ཅིན་ད་འདི་ནང་ལུ་བཀོད་རུང་ར་འདི་གིས་ཏེ་ཕན་ཐོགས་ནི་མས་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ར་སེ་བིངསི་ད་ཀ་རེནཊ་ཨེ་ཀའུནཊ་ནམ་བར་ཟེར་འདི་ནང་ལུ་ད་ང་བཅས་ར་གི་དངུལ་ཁང་ནང་ལུ་རང་གི་རྩིས་ཁྲ་ཨང་ག་ཅི་ཡོདཔ་ཨིན་ན་འདི་ཕུལ་དགོ་པས་ཟེར་ཞུ་ནི་ལགས། དེ་ལས་པི་རེ་ཛེནཊ་ཨེ་ཌེསི་ཟེར་ལགས། ད་འདི་ནང་ལུ་པི་རེ་ཛེནཊ་ཨེ་ཌེསི་ནང་ལུ་འབད་བ་ཅིན་རང་ད་ལྟོ་ས་གནས་ག་ཏེ་སྡོད་དོ་ག། ད་དཔྱེ་འབད་བ་ཅིན་ཏེ་ནིར་ཀབ་ཨོ་ཕིསི་ར་དི་སྤང་ཐང་ཟེར་ར་དི་རྒེད་འོག་ཟེར་ད་ཨ་ནི་སྦེ་བཞག་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་འདི་གི་ཤུལ་ལས་ར་ད་ང་བཅས་ར་པར་མ་ནེནཊ་ཨེ་ཌེསི་འདི་ཨིན་ལགས། ད་པར་མ་ནེནཊ་ཨེ་ཌེསི་འབད་བ་ཅིན་འདི་ག་ཅི་སྨོ་ཟེར་བ་ཅིན་ད་རང་གི་མི་ཚེ་འདི་ཐོ་བཀོད་ག་ཏེ་ཡོདཔ་ཨིན་ན་ད་ཨ་ནི་ད་རྫོང་ཁག་དང་དེ་ལས་ཏེ་རང་གི་རྒེད་འོག་རང་གི་གཡུས་དེ་ལས་རང་གི་ཁྱིམ་གུང་གི་ཏེ་ཨང་དང་དེ་ལས་ཁྲམ་ཨང་འདི་ཚུ་ད་འདི་ནང་ལུ་ཏེ་བཀོད་དགོ་ཟེར་ཞུ་ནི་ལགས། དེ་ལས་འདི་གི་ཤུལ་ལས་ར་ང་བཅས་ར་ད་སི་པའུསི་ད་immediate family member's name ཟེར་འདི་ནང་ལུ་ད་སྐྱིན་འགྲུལ་ལེན་མི་འདི་ང་འབད་བ་ཅིན་ང་གི་ཨམ་སྲུ་གི་མིང་འདི་བཙུགས་དགོ་ཟེར་ཞུ་ནི་ལགས། ད་སྐྱིན་འགྲུལ་ལེན་མི་འདི་ཨམ་སྲུ་འབད་བ་ཅིན་ད་རྨགཔ་གི་མིང་འདི་འདི་ནང་ལུ་ཏེ་བཙུགས་དགོ་པས་ཟེར་ཞུ་ནི་ལགས། དེ་ལས་འདི་གི་ཤུལ་ལས་ར་relationship with immediate family member ཟེར་ཏེ་རང་སྐྱིན་འགྲུལ་ལེན་མི་གི་ཏེ་རང་རྨགཔ་ཨིན་པ་ཅིན་རྨགཔ་ཨིན་ཟེར་འདི་ནང་ལུ་ད་ཧས་བེནཌ་ཟེར་དེ་སྦེ་བཀོད་དེ་གིས་སྦེ་ཡོད་ཟེར་ཞུ་ནི་ལགས། དེ་ལས་མཇུག་ར་ཏེ་ང་བཅས་ར་contact number of spouse ཟེར་ད་རང་སྐྱིན་འགྲུལ་ལེན་མི་གི་ད་རྨགཔ་རང་ཨིན་པ་ཅིན་ཏེ་རང་གི་བརྒྱུད་འཕྲིན་ཨང་གྲངས་འདི་འདི་ནང་ལུ་བཀོད་དགོ་པས་ཟེར་ཞུ་ནི་ལགས། ད་དང་པ་ར་ཨ་ནི་ད་སྐྱིན་འགྲུལ་ལེན་མི་གི་ད་ཁ་གསལ་འདི་ཨ་ནེམ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ད་ཞུ་ཡིག་གུ་ད་ང་བཅས་ར་གཉིས་པ་གི་ཐད་ཁར་ལུ་འབད་བ་ཅིན་ག་ཅི་ཡོད་ཟེར་བ་ཅིན་ད་ང་བཅས་ར་པྲོ་ཇེཀཊ་ཟེར་ད་བིཛ་ནེསི་ཌི་ཊེལ་ཟེར་འདི་ནང་ལུ་རང་གི་ཚོང་ལཱ་འདི་ག་ཅི་འབད་ནི་ཨིན་ན་ཚོང་ལཱ་གི་ད་ཁ་གསལ་འདི་འདི་ནང་ལུ་བཀོད་དགོ་པས་ཟེར་ཞུ་ནི་ལགས། ད་འདི་གི་འོག་ལུ་དང་པ་ར་ག་ཅི་ཡོད་ཟེར་བ་ཅིན་ད་name of the project business ཟེར་ད་རང་གི་ཚོང་ལཱ་གི་མིང་འབྲི་དགོ་པས་ཟེར་ཞུ་ནི་ལགས། ད་ཨ་ནི་བཟུམ་ཅིག་འབད་བ་ཅིན་ད་ར་དི་པོལ་ཊི་ཕཱརམ་ཟེར་ད་འདི་ནང་ལུ་དེ་སྦེ་བཞག་ཡི་ཟེར་ཞུ་ནི་ལགས། ད་འདི་ཚུ་ཁ་ཐུག་ལུ་ག་ཅི་ཡོད་ཟེར་བ་ཅིན་new upscale ཟེར་ཡོད་ཟེར་ཞུ་ནི་ལགས། ད་རང་གི་ཚོང་ལཱ་འདི་ཏེ་ད་རིས་སྐྱིན་འགྲུལ་ལེན་ཏེ་གིས་སྦེ་ཚོང་ལཱ་གསརཔ་འགོ་བཙུགས་ནི་ཟེར་བ་ཅིན་ད་new འདི་གུ་ཏེ་རྟགས་བཀོད་དགོ་པས་ཟེར་ཞུ་ནི་ལགས། ཏེ་རང་གི་ཚོང་ལཱ་འདི་སྔོན་མ་ལས་ཡོད་ཅེས་བཟུམ་ཅིག་འབད་བ་ཅིན་བྱ་གསོ་སྐྱོང་ཁང་འདི་སྔོན་མ་ལས་ཡོད། ཏེ་ད་རིས་ང་ར་གི་ད་བྱ་གསོ་སྐྱོང་ཁང་འདི་ད་འདི་རྒྱ་སྐྱེད་བཏང་ནི་ཨིན་ཟེར་བ་ཅིན་དེ་ལས་སྐྱིན་འགྲུལ་ལེན་མི་ལུ་བརྟེན་ཏེ་གིས་སྦེ་ད་རྒྱ་སྐྱེད་བཏང་ནི་ཨིན་ཟེར་བ་ཅིན་དེ་ལས་upscale གུ་ཏེ་རང་གིས་འདི་འབྲི་དགོ་པས་ཟེར་ཞུ་ནི་ལགས། དེ་ལས་broad sector ཟེར་འདི་ནང་ལུ་ད་ད་རིས་རང་གི་ཚོང་ལཱ་འབད་ནི་མི་འདི་ག་ཅི་གི་འོག་ལུ་ཚུདཔ་ཨིན་ན། ཏེ་ད་བྱ་གསོ་སྐྱོང་ཁང་འབད་བ་ཅིན་ད་འདི་ནང་ལུ་ད་རིས་ད་primary agriculture and livestock ད་ང་བཅས་ར་གི་ཏེ་སོ་ནམ་དང་ཏེ་སྒོ་ནོར་གྱི་ཏེ་ཐོན་ཁུངས་ཀྱི་འོག་ལུ་ཚུདཔ་ལས་བརྟེན་ཏེ་གིས་སྦེ་ད་འདི་དེ་སྦེ་བྲིས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་འདི་ནང་ལུ་རང་ཏེ་བཟོ་གྲྭ་ཁྲི་ཁང་ནང་ལས་ཕར་ཏེ་འོག་ལུ་ཚུད་པ་ཅིན་རང་གི་ཚོང་ལཱ་འདི་འདི་ཚུ་ད་ང་བཅས་ར་ད་production and manufacturing ཟེར་མི་གི་ནང་ཏེ་འདི་ནང་ལུ་བྲི་དགོ་ཟེར་ཞུ་ནི་ལགས། དེ་ལས་nature of the business ད་business activity ཟེར་ཏེ་དེ་སྦེ་བཀོད་དེ་གིས་སྦེ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ཀྱིས་ག་ཅི་བཙུགས་དགོཔ་སྨོ་ཟེར་བ་ཅིན་ག་ཅི་བཀང་དགོཔ་སྨོ་ཟེར་བ་ཅིན་ད་རིས་འདི་ནང་ལུ་བྱ་གསོ་སྐྱོང་ཁང་ཨིནམ་ལས་བརྟེན་ཏེ་གིས་སྦེ་ད་རང་གི་འདི་ནང་ལུ་ཐོན་ཁུངས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ད་སྒོང་རྡོག་དང་ཏེ་བྱ་ཤ་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ག་ཅི་བཀོད་དེ་ཡོད་ཟེར་བ་ཅིན་meat and egg ཟེར་ཏེ་དེ་སྦེ་བཀོད་དགོ་ཟེར་ཞུ་ནི་ལགས། ད་དེ་ལས་estimated project cost investment size ཟེར་ད་རང་གི་ད་རིས་བྱ་གསོ་སྐྱོང་ཁང་འབད་ནི་ཨིན་ཟེར་ད་ད་ལྟོ་གི་ལས་འགུལ་འདི་ད་ཚོང་འབྲེལ་འདི་ཨ་ནི་གུ་གཞི་བཞག་སྟེ་གིས་སྦེ་འབདཝ་ད་ལུ་ད་མ་དངུལ་འདི་ག་དེམ་ཅིག་འགྱོ་ནི་ཨིན་ན་ཚོད་རྩིས་ཅིག་རང་གིས་བཏོན་ཞིནམ་ལས་ཏེ་ད་ལྟོ་འབད་བ་ཅིན་ད་འབུམ་10 དེ་སྦེ་བཞག་སྟེ་གིས་སྦེ་ཡོད་ཟེར་ཞུ་ནི་ལགས། དེ་ལས་ཚུར་ཁ་ཐུག་ལུ་CSI ཨེསི་ཨེམ་ཟེར་ད་ཨ་ནི་གསུམ་ཡོད་ལགས། ད་སི་ཨེསི་ཨའི་ཟེར་མི་འདི་ད་ཀོ་ཊེཇ་ཨེནཌ་སི་མོལ་ཨིན་ཌསི་ཊི་རི་ད་ང་བཅས་ར་གི་ད་ནང་བཟོ་དང་བཟོ་གྲྭ་ཆུང་བ་འདི་ཨིན་མས་ཟེར་ཞུ་ནི་ལགས། འདི་གི་ཤུལ་ལས་ར་ག་ཅི་ཡོད་ཟེར་བ་ཅིན་ད་ང་བཅས་ར་ལོན་ཨེ་མའུནཊ་ཟེར་ད་འདི་ནང་ལུ་ང་བཅས་ར་གི་ས་ཡ་གཅིག་ཏེ་མ་དངུལ་འདི་འདི་གུ་བཙུགས་ནི་ཨིན་ཟེར་བ་ཅིན་ད་ང་བཅས་ར་གི་སྐྱིན་འགྲུལ་གྱི་ཚད་རྩིས་འདི་ག་དེམ་ཅིག་བཙུགས་དགོ་ཟེར་བ་ཅིན་ཏེ་འབུམ་དགུ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། དེ་ལས་ཨི་ཀུའི་ཊི་ཨེ་མའུནཊ་ཟེར་ད་ང་བཅས་ར་གི་ལོན་འདི་ང་བཅས་ར་ག་དེམ་ཅིག་ལེན་ནི་སྨོ་ཟེར་བ་ཅིན་ད་འབུམ་བཅུ་ཐམ་བཞག་ཡི་སྨོ་ལགས། ཏེ་ང་བཅས་ར་གི་ཚད་རྩིས་འདི་ཡང་ཏེ་ང་བཅས་ར་སྐྱིན་འགྲུལ་ལེན་ནི་ཨིན་མི་གི་མ་དངུལ་འདི་འབུམ་དགུ། དེ་ལས་མར་ཨི་ཀུའི་ཊི་ཨེ་མའུནཊ་འདི་ད་འདི་ནང་ལུ་འབུམ་གཅིག་བཙུགས་ཏེ་གི་སྦེ་ཏེ་དེ་སྦེ་མཛད་དགོ་ཟེར་ཞུ་ནི་ལགས། ད་འདི་གི་ཤུལ་ལས་ར་ང་བཅས་ར་བིཛ་ནེསི་ལའི་སེནསི་ཟེར་ད་ང་བཅས་ར་ཚོང་ལཱ་འབད་ཆོག་པའི་གི་ཏེ་ཆོག་ཐམ་གྱི་ད་ཨང་ཨིན་མས་ཟེར་ཞུ་ནི་ལགས། དེ་ལས་བིཛ་ནེསི་ཊི་པི་ཨེན་ནམ་བར་ཟེར་ད་རང་ཚོང་ལཱ་འབད་ནི་ཨིན་མི་འདི་ཚུ་ད་འདི་ནང་ལུ་ང་བཅས་ར་ཊེགསི་པེ་ཡརསི་ནམ་བར་སླབ་ཨིན་མས་སྨོ་ལགས། ད་རང་གི་ཁྲལ་བཏབ་མི་གི་ད་ཨང་ཨིན་མས། ད་ཨ་ནི་འདི་ཡང་བཙུགས་དགོ་པས་ཟེར་ཞུ་ནི་ལགས། དེ་ལས་Date of commercial operation for existing only ཟེར་འདི་ང་བཅས་ར་ཚོང་ལཱ་སྔོན་མ་ལས་ཡོད་པ་ཅིན་ད་འདི་ཚུ་གི་སྐོར་ལས་འབད་བ་ཅིན་ད་འདི་ང་བཅས་ར་གི་ཏེ་ཁ་གསལ་ཅིག་ད་འདི་ཚུ་འབད་བ་ཅིན་ནམ་ལས་འགོ་བཙུགས་ནི་ཨིན་ན་འདི་ཚུ་འབྲི་དགོ་པས། ད་ཚོང་ལཱ་གསརཔ་འགོ་བཙུགས་མི་གི་དོན་ལས་འབད་བ་ཅིན་འདི་འབྲི་དགོཔ་མིན་འདུག་ཟེར་ཞུ་ནི་ལགས། དེ་ལས་བིཛ་ནེསི་ཨེ་ཌེསི་ལགས་ལོ་ཀེ་ཤཱན། ད་འདི་ང་བཅས་ར་ད་ལྟོ་འབད་བ་ཅིན་ནིར་གབ་ཨོ་ཕིསི་ར་དྷི་སྤང་ཐང་ར་དྷི་རྒེད་འོག་ཟེར་དེ་སྦེ་འཁོད་དེ་གི་སྦེ་འདུག་ལགས། ད་རང་གི་ས་གོ་འདི་ག་ཏེ་ཚོང་ལཱ་འདི་ག་ཏེ་ལུ་འབད་ནི་ཨིན་ན་འདི་ས་གོ་འདི་འཁོད། དེ་ལས་ས་གོ་གི་སྦོ་ལོགས་ཁ་ལུ་ཏེ་རང་གི་སློབ་གྲྭ་འདྲཝ་སྨན་ཁང་འདྲཝ་ཡོད་པ་ཅིན་འདི་འཁོད་པ་ཅིན་ཏེ་ཁོང་གིས་ཕྲང་ཕྲང་ས་ར་ཤེས་ནི་མས་པ་ལགས། ས་གོ་འདི་ད་ཚོང་ལཱ་འདི་འབད་ས་གི་ས་གོ་འདི་ག་ཏེ་ཨིན་ན་ཨ་ནི་འབད་ནི་གི་ད་ཚུ་ག་ཏེ་ནིར་གབ་ཨོ་ཕིསི་ཟེར་གབ་ཀྱི་ཡིག་ཚང་གི་སྦོ་ལོགས་ཁར་ཨིན་ཟེར་བཙུགས་དགོ་མི་གི་གནད་དོན་འདི་འདི་ཨིན་མས་ཟེར་ཞུ་ནི་ལགས། དེ་ལས་རྫོང་ཁག་འབྲི་ནི་ཨིན་མས། དེ་ལས་རང་གི་ཨོ་ནར་ཤིཔ་ལགས། ད་ཨོ་ནར་ཤིཔ་ཟེརཝ་ད་ལུ་འདི་ང་བཅས་ར་གི་ཚོང་ལཱ་འདི་ཏེ་རང་རྐྱངམ་གཅིག་གིས་འབད་ནི་ཨིན་ན་ཡང་གཅིག་ཁར་སྦེ་སྤྱི་རུབ་ཀྱི་ཐོག་ལས་སྦེ་འབད་ནི་ཨིན་ན་འདི་ཚུ་ང་བཅས་ར་གིས་ཧིང་སངས་ས་སྦེ་བཀོད་དགོ་པས་ཟེར་ཞུ་ནི་ལགས། ད་ཨིན་ཌི་བི་ཇུ་ཨལ་ཟེར་པཱཊ་ནར་ཤིཔ་ཟེར་ད་ལི་མི་ཊེཌ་ཀམ་པ་ནི་ཟེར་ཨ་ནི་སྦེ་འདུག། ད་ཨ་ནི་འབདཝ་ད་ལུ་རང་རྐྱངམ་གཅིག་འབད་ནི་ཨིན་པས་ཟེར་བ་ཅིན་ད་ཨིན་ཌི་བི་ཇུ་ཨལ་སྦེ། དེ་ལས་པཱཊ་ནར་ཤིཔ་ཟེར་ཏེ་ཆ་རོགས་འདི་ཚུ་གཅིག་ཁར་བསྡོམས་སྦེ་འབད་ནི་ཨིན་ཟེར་བ་ཅིན་ད་འདི་པཱཊ་ནར་ཤིཔ་གུ་ཏེ་རྟགས་བཀོད་དེ་གི་སྦེ་དེ་སྦེ་མཛད་དགོ་པས་ཟེར་ཞུ་ནི་ལགས། ད་གསུམ་པ་གི་ནང་ལུ་བཟུམ་ཅིག་འབད་བ་ཅིན་ད་Description of the business ཟེར་ཨིན་ཟེར་ཞུ་ནི་ལགས། འདི་ང་བཅས་ར་ད་ཚོང་ལཱ་འདི་ག་ཅི་གི་སྐོར་ལས་འབད་ནི་ཨིན་ན་འདི་བཅུད་བསྡུས་ཏེ་གི་སྦེ་འདི་ནང་ལུ་ད་ཚོང་ལཱ་གི་སྐོར་ལས་ད་འདི་ནང་ལུ་འབྲི་དགོ་པས་ཟེར་ཞུ་ནི་ལགས། ད་ཚོང་ལཱ་གསརཔ་འགོ་བཙུགས་ནི་ཨིན་པ་ཅིན་འདི་ནང་ལུ་བྲིས་ཏེ་གི་སྦེ་ད་ཨ་ནི་གི་ཏེ་ནང་འཁོད་ནང་མ་ཤོངམ་འདྲཝ་ཅིག་འབད་བ་ཅིན་དེ་ལས་རང་གི་ཤོག་གུ་སོ་སོ་གུ་ར་བྲིས་སྦེ་ད་འདི་ཨ་ནཱ་གཅིག་ཁར་ལུ་ད་རང་གི་ཞུ་ཡིག་གཅིག་ཁར་ལུ་སྦྱར་རུང་བཏུབ་ཟེར་ཏེ་ཁོང་གིས་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ཏེ་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ཁོང་གིས་ག་དེ་སྦེ་འཁོད་དེ་འདུག་ཟེར་བ་ཅིན་ད་will buy additional 3000 pullets ཟེར་ཏེ་རོགས་ཚོང་སྔོན་མ་ལས་ཡོད་པ་ཅིན་ད་རྒྱ་སྐྱེད་བཏང་ནི་ཨིན་མི་འདི་ཚུ་གི་སྐོར་ལས་ད་ཨ་ནི་ཏེ་ཁོང་གིས་བྲིས་ཏེ་གི་སྦེ་འདུག། ཏེ་ཚོང་ལཱ་འདི་གསརཔ་འགོ་བཙུགས་མི་ཨིན་པ་ཅིན་ད་འདི་ནང་ལུ་རང་གིས་བཅུད་བསྡུས་བསྡུས་ཀྱི་སྦེ་འདི་ནང་ལུ་ཚོང་ལཱ་འདི་ག་ཅི་གི་སྐོར་ལས་ཨིན་ན་མ་དངུལ་འདི་ག་དེམ་ཅིག་འགྱོ་ནི་ཨིན་ན་འདི་ཚུ་བཅུད་བསྡུས་བསྡུས་ཀྱི་སྦེ་ཨ་ནཱ་ལུ་ཏེ་བྲི་དགོ་པས་ཟེར་ཞུ་ནི་ལགས། ད་བཞི་པ་གི་ནང་ལུ་འབད་བ་ཅིན་ད་Details of the other existing business activities, source of income, loans availed ཟེར་ཏེ་དེ་སྦེ་འཁོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་འདི་ག་ཅི་སྨོ་ཟེར་བ་ཅིན་ཏེ་རང་གིས་ད་ལྟོ་སྐྱིན་འགྲུལ་ལེན་ནི་ཨིན་མས་སྨོ་ལགས། དེ་འབདཝ་ད་ལུ་རང་ལུ་ད་ལྟོ་ཚོང་ལཱ་ལས་སོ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 ་ཡོད་པ་ཅིན་ད་འདི་ཚུ་འཁོད་ནི་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ད་ལྟོ་རང་ལུ་ཚོང་ལཱ་ཡང་ག་ནི་ཡང་མེད་འབད་བ་ཅིན་འདི་འཁོད་དགོཔ་མེད་ཟེར་ཞུ་ནི་ལགས། དེ་ལས་ལྔ་པ་གི་ཐད་ཁར་ལུ་འབད་བ་ཅིན་The economic impact and value addition ཟེར་ལགས། Where would you get your product input, raw materials from ཟེར། ད་ད་རིས་ང་ར་ད་ཚོང་ལཱ་འབད་བ་ཅིན་བྱ་གསོ་སྐྱོང་ཁང་སྦེ་བཞག་ཡི་སྨོ་ལགས། ད་ཨ་ནི་འབདཝ་ད་ལུ་ད་བྱ་གསོ་སྐྱོང་ཁང་འདི་རྐྱབ་ནི་གི་དོན་ལས་ང་གིས་ཅ་ཆས་འདི་ག་ཏེ་ལས་འབག་དགོ་ནི་ལགས། ད་ཅ་ཆས་འདི་ཚུ་ད་མཁོ་སྒྲུབ་ག་ཏེ་ལས་འབད་ནི་ཨིན་ན་ཟེར་བ་ཅིན་ད་རང་གི་རྒྱལ་ཁབ་ཀྱི་ནང་འཁོད་ནང་ལས་ར་འབད་ནི་ཨིན་ཟེར་བ་ཅིན་ད་will get domestically ཟེར་ད་རང་གི་ནང་འཁོད་ནང་ལས་ར་ཐོན་ཚུགས་ཟེར། ཏེ་ནང་འཁོད་ནང་ལས་ཐོབ་མ་ཚུགས་པར་ཕྱི་ཁ་ལས་འབག་འོང་དགོཔ་ཐོན་པ་ཅིན་ད་will have to import ཟེར། ད་ཨ་ནི་གཉིས་ནང་ལས་ཏེ་རང་གི་ཅ་ཆས་འདི་ག་ཏེ་ལས་ཐོབ་ག་ནང་འཁོད་ནང་ལས་ཐོབ་ཟེར་བ་ཅིན་ཏེ་will get it domestically ཟེར་མི་འདི་ད་ནང་འཁོད་ནང་ལས་ཐོབ་ཟེར་མི་འདི་རང་གིས་རྟགས་བཀོད་དགོ་པས་ཟེར་ཞུ་ནི་ལགས། དེ་ལས་ཚུར་ཁ་ཐུག་ལུ་ང་བཅས་ར་your market for the product and share ཟེར། ཏེ་རང་གི་ཚོང་འདི་ག་ཏེ་ལས་བཙོང་ནི་སྨོ་ལགས། ད་རྒྱལ་ཁབ་ནང་འཁོད་ནང་ལུ་ར་བཙོང་ནི་ཟེར་བ་ཅིན་ད་domestic market share འདི་100% ཏེ་བརྒྱ་ཆ་ལས་བརྒྱ་ང་བཅས་ར་རྒྱལ་ཁབ་ནང་ལུ་བཙོང་ནི་ཨིན་ཟེར་ཏེ་འདི་འཁོད་དགོ་པས་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་འདི་ནང་ལུ་རང་གི་ཚོང་འདི་ཕྱི་ཁ་ལུ་ཡང་ཏེ་བཙོང་ནི་ཨིན་ཟེར་བ་ཅིན་ད་བརྒྱ་ཆ་70་འདི་ནང་ན་བཙོང་ནི་བརྒྱ་ཆ་30་འདི་ཕྱི་ཁ་ལུ་བཙོང་ནི་ཨིན་ཟེར་བ་ཅིན་ཏེ་འདི་ཚུ་ནང་འཁོད་དགོ་པས་ཟེར་ཞུ་ནི་ལགས། དེ་ལས་འཕྲོ་མཐུད་དེ་གི་ར་ཅིག་ག་ཅི་ཡོད་ཟེར་བ་ཅིན་ད་if domestic, list the agent, business or economic sectors from where you will procure ཟེར། ད་འདི་ནང་ལུ་རང་གི་ད་ཅ་ཆས་འདི་ཚུ་ད་དཔྱེ་བཟུམ་ཅིག་འབད་བ་ཅིན་ད་ད་རིས་ཏེ་བྱ་ཡི་གསོ་སྐྱོང་ཁང་ཨིན་མས། ཏེ་བྱ་ཡི་གསོ་སྐྱོང་ཁང་ཁྱིམ་རྐྱབ་ནི་གི་དོན་ལས་བྱ་ཡི་ཁྱིམ་རྐྱབ་ནི་གི་དོན་ལས་ད་ཅ་ཆས་འདི་ཚུ་ད་དཔྱེ་བཟུམ་ཅིག་འབད་བ་ཅིན་ད་སི་ཇི་ཨའི་ཤིཊ་སྨོ་ལགས། ལྕགས་ཤོག་འབད་བ་ཅིན་ག་ཏེ་ལས་ཉོ་ནི་སྨོ་ཟེར་བ་ཅིན་ད་རང་གི་སྦོ་ལོགས་ཁ་ལུ་ཡོད་པའི་གི་ཉེ་འདབས་ལུ་ཡོད་པའི་གི་ད་རྫོང་ཁག་འབད་རུང་འདྲ་ཡི་ད་རྒེད་འོག་ནང་ལས་འབད་རུང་ ཏེ་རང་གི་ཚོང་འདི་ག་ཏེ་ལས་ཐོབ་ཨིན་ན་ཅ་ཆས་འདི་ག་ཏེ་ཐོབ་ཨིན་ན་འདི་ཚུ་གི་མིང་ཁྱེར་དགོ་པས་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ལྕགས་ཤོག་འབད་བ་ཅིན་ད་སོ་ནམ་ཧཱརཌ་ཝེར་སྨོ། ཨ་ནཱ་ལས་ཐོབ་པ་ཅིན་ཨ་ནི་གི་མིང་ཅིག་ཁྱེར་དགོ་པས་ཟེར་ཞུ་ནི། ཇ་ཡི་ཁྱིམ་རྐྱབ་ནི་གི་དོན་ལས་ད་ང་བཅས་ར་གི་རྩི་ས་འདི་ཚུ་དགོ་པས་མས། ད་རྩི་ས་འདི་ག་ཏེ་ལས་འབག་དགོ་ནི་སྨོ་ཟེར་བ་ཅིན་ད་གདུང་བསམ་ཨེ་ཇེན་སི་ད་རང་གི་སྦོ་ལོགས་ཁ་ལུ་རྫོང་ཁག་ནང་ལུ་འབད་རུང་ག་ཏེ་ལས་ད་རང་གི་རྩི་ས་འདི་ག་ཏེ་ལས་ཐོབ་ཨིན་ན་ཨ་ནི་ཚུ་གི་ད་ཚོང་ཁང་གི་མིང་འདི་ཚུ་འདི་ནང་ལུ་ཏེ་ཁྱེར་དགོ་པས་ཟེར་ཞུ་ནི་ལགས། དེ་ལས་ཚུ་ཁ་ཐུག་ནང་ག་ཅི་ཡོད་ཟེར་བ་ཅིན་ད་if domestic market, list the agents, business or economic sectors which will purchase, consume your product, services ཟེར་དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་རང་གི་ད་ད་རིས་དཔྱེ་འདི་ད་བྱ་གསོ་སྐྱོང་ཁང་སྦེ་བཞག་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་བྱ་གསོ་སྐྱོང་ཁང་འབད་བ་ཅིན་འདི་ནང་ལས་བརྟེན་ཏེ་གིས་སྦེ་རང་གི་སྒོང་རྡོག་དང་ཏེ་བྱ་ཤ་འདི་བཏོན་ནི་མས། འདི་ག་ཏེ་ལུ་བཙོང་ནི་སྨོ་ཟེར་བ་ཅིན་ད་འདི་ཚུ་ནང་གི་རང་གིས་ཁྱེར་དགོ་པས་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ནཱ་ཏེ་ནཱ་བུ་གིས་གཟིགས་ས་ཨིན། ད་རྒེད་འོག་སོ་ནམ་ཚོང་ཁང་ནང་ལུ་དེ་ལས་བཙོང་ནི་མས། དེ་ལས་ཅིག་ད་སྦོ་ལོགས་ཁ་ལུ་རང་གི་ཏེ་མཐའ་འཁོར་ནང་ལས་ཕར་སློབ་གྲྭ་དང་སྨན་ཁང་འདི་ཚུ་ཡོད་པ་ཅིན་འདི་ཚུ་ཁྱེར་ཏེ་གིས་སྦེ་ད་ང་བཅས་ར་གི་ཏེ་ཚོང་འདི་ཏེ་འདི་ནང་ལུ་བཙོང་ནི་ཨིན་ཟེར་ད་ཨ་ནི་གི་མིང་འདི་ཚུ་ནང་ལུ་ཁྱེར་དགོཔ་ཨིན་མས་ཟེར་ཞུ་ནི་ལགས། ཏེ་དེ་ལས་མཇུག་ར་ཏེ་འདི་ནང་ལུ་ཏེ་ག་ཅི་ཟེར་བ་ཅིན་ཏེ་རང་གི་ད་signature of the applicant ཟེར་ཏེ་རང་སྐྱིན་འགྲུལ་ལེན་མི་གི་ད་ས་ཡིག་ཨིན་མས་ལགས། རྟགས་འདི་འདི་ནང་ལུ་ཏེ་རྐྱབ་དགོ་པས་ཟེར་ཞུ་ནི་ལགས། ད་ཞུ་ཡིག་དང་པ་གུ་ཏེ་ཨ་ནེམ་ཅིག་ཡོད་ཟེར་ཞུ་ནི་ལགས། རང་གིས་ཁྱེར་དགོཔ་འདི། ལགས་སོ། ད་ད་ལྟོ་ཞུ་ཡིག་དང་པ་གུ་ཏེ་ང་བཅས་ཀྱིས་ཏེ་ག་དེ་སྦེ་འདི་ནང་ལུ་ཏེ་ཁ་གསལ་སྙན་ཞུ་འདི་ཚུ་ཏེ་བཀང་དགོཔ་ཨིན་ན་ང་གིས་ཞུ་ཚར་ཡི་ཟེར་ཞུ་ནི་ལགས། ད་ད་ལྟོ་གི་འབད་བ་ཅིན་ད་ང་བཅས་ར་ད་གཟུགས་སྒྲ་འདི་ཨིན་མས་ཟེར་ཞུ་ནི་ལགས། ད་འདི་ག་གིས་འདི་ནང་ལུ་བཀང་དགོཔ་སྨོ་ཟེར་བ་ཅིན་ད་ང་བཅས་ར་ཏེ་ད་རིས་སྐྱིན་འགྲུལ་འདི་ཏེ་སོ་ནམ་དང་ཏེ་སྒོ་ནོར་གྱི་ཐོན་ཁུངས་ནང་ལུ་ཏེ་ཨིནམ་འདྲཝ་ཅིག་འབད་བ་ཅིན་ད་འདི་ཚུ་གིས་ཏེ་ང་བཅས་ར་གིས་བཀང་དགོ་པས་ཟེར་ཞུ་ནི་ལགས། མ་དངུལ་འབད་བ་ཅིན་ཏེ་འབུམ་བཅུ་ཐམ་གྱི་ཏེ་འོག་འཇུག་ལས་ཏེ་ང་བཅས་ར་ཏེ་སྐྱིན་འགྲུལ་ལེན་མི་འདི་ཚུ་གིས་ཏེ་བཀང་དགོ་པས་ཟེར་ཞུ་ནི་ལགས། ད་Annexure1ལགས། ད་གཟུགས་སྒྲ་དང་པ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གིས་འདི་ནང་ལུ་ད་འདི་ང་བཅས་ར་བྱ་ཡི་ཁྱིམ་རྐྱབ་པ་ཅིན་མ་དངུལ་འདི་ཏེ་ག་དེམ་ཅིག་འགྱོ་ནི་ཨིན་ན་འདི་ཚུ་ཧིང་སངས་ས་སྦེ་ད་ཁྱེར་དགོ་པས་ཟེར་ཞུ་ནི་ལགས། ད་ད་ལྟོ་ནཱ་དཔྱེ་ཅིག་སྦེ་ཞུ་གེ་ལགས། ད་བྱ་གསོ་སྐྱོང་ཁང་རྐྱབ་ནི་མས། ད་ཨ་ནི་འབདཝ་ད་ལུ་Construction of hen house ཟེར་ད་ང་བཅས་ར་ཏེ་བྱ་ཡི་ཁྱིམ་རྐྱབ་ནི་གི་དོན་ལས་མ་དངུལ་འདི་ག་དེམ་ཅིག་བཞག་ནུག་ཟེར་བ་ཅིན་ད་འབུམ་གསུམ་དང་སྟོང་ཕྲག་50བཞག་ནུག་ཟེར་ཞུ་ནི་ལགས། དེ་ལས་Pullets purchase ཟེར་ད་འདི་ནང་ལུ་ང་བཅས་ར་གི་ད་བྱ་གསོ་སྐྱོང་ཁང་འདི་ཏེ་ཚོང་འབྲེལ་འདི་འབད་ནི་ཨིན་ཟེར་བ་ཅིན་ད་ང་བཅས་ར་བྱིའུ་ཅུང་འདི་ཚུ་ཉོ་དགོ་པས། ད་ཨ་ནི་འབདཝ་ད་ལུ་བྱིའུ་ཅུང་ཉོ་ནི་གི་དོན་ལས་མ་དངུལ་འབུམ་གསུམ་བཞག་ནུག་ཟེར་ཞུ་ནི་ལགས། ད་འདི་ཡང་ཁོ་གིས་ག་དེ་སྦེ་ཁྱེར་ཏེ་འདུག་ཟེར་བ་ཅིན་ད་བྱིའུ་ཅུང་འདི་3000ཉོ་ནི་ཨིན་ཟེར། ད་བྱིའུ་ཅུང་རེ་རེ་ནང་ལུ་ཏེ་ཏི་རུ་300རེ་ཏེ་གནས་སྦེ་འབདཝ་ད་ལུ་ཏེ་འབུམ་གསུམ་ཚད་རྩིས་བཏོན་ཏེ་གིས་སྦེ་འདུག་ཟེར་ཞུ་ནི་ལགས། དེ་ལས་འདི་དང་འདྲ་བའི་གི་ཀརྨ་ཕིཌ་ཨིན་མས་ལགས། ད་ཀརྨ་ཕིཌ་འབུམ་གསུམ་དེ་ཅིག་གནས་པའི་གི་ད་ཀརྨ་ཕིཌ་ཉོ་ནི་ཟེར། དེ་ལས་གཞན་འདི་དང་འབྲེལ་བའི་གི་ང་བཅས་ར་ད་བྱ་ཡི་ཐོན་ཁུངས་ཀྱི་ད་ཚོང་འབྲེལ་འབད་བའི་གི་སྐབས་ལུ་འདི་དང་བསྟུན་པའི་གི་ཅ་ཆས་ལེ་ཤ་དགོཔ་ཨིན་མས་ལགས། དཔྱེ་བཟུམ་ཅིག་འབད་བ་ཅིན་ད་ཨེག་ཊེ་སྨོ་ལགས། ད་ཨ་ནི་སྒོང་རྡོག་གི་ཊེ་ཨིན་མས། དེ་ལས་ཀར་ཊོན་བོགསི་ཟེར་ཏེ་ང་སྒམ་རྐྱབ་ནི་གི་ཅ་ཆས་འདི་ཚུ་དགོ་པས། འབདཝ་ད་ལུ་འདི་ནང་ལུ་མ་དངུལ་སྟོང་ཕྲག་50བཞག་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་བསྡོམས་ཏེ་གིས་སྦེ་ཚད་རྩིས་ད་འབུམ་བཅུ་ཐམ་འཐོན་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་ད་ང་བཅས་ར་Annexure1ད་གཟུགས་སྒྲ་དང་པ་ནང་ལུ་འབད་བ་ཅིན་ད་འདི་ཁ་གསལ་སྙན་ཞུ་ཅིག་ད་ཨ་ནི་ཨིན་མས་ཟེར་ཞུ་ནི་ལགས། ད་Annexure2ནང་ལུ་འབད་བ་ཅིན་ག་ཅི་ཡོད་ཟེར་བ་ཅིན་ད་Projected actual monthly sales and revenue ཟེར། ད་འདི་ང་བཅས་ར་གཟུགས་སྒྲ་གཉིས་པ་ནང་ལུ་བཟུམ་ཅིག་འབད་བ་ཅིན་ཏེ་ཟླ་རིམ་བཞིན་དུ་ང་བཅས་ར་གི་ཏེ་ཚོང་ལཱ་ལས་བརྟེན་ཏེ་གིས་སྦེ་ད་ཟླ་རིམ་བཞིན་དུ་ག་དེམ་ཅིག་བཙོང་ཚུགསཔ་ཨིན་ན། ཟླ་རིམ་བཞིན་དུ་འདི་ནང་ལུ་འབབ་ཁུངས་ག་དེམ་ཅིག་བཟོཝ་ཨིན་ན་འདི་ཚད་རྩིས་བཏོན་ཏེ་གིས་སྦེ་ད་སྟོན་དགོཔ་འདུག་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ཨ་ནི་ཞུ་དགོ་པས་ལགས། ད་items product description ཟེར་ཨིན་ཟེར་ཞུ་ནི་ལགས། ད་འདི་ནང་ལུ་ད་རིས་ད་སྒོང་རྡོག་ཨིན་མས་ལགས། ད་བྱ་ཡི་ཐོན་ཁུངས་འདི་ད་ངོ་མ་ར་ང་བཅས་ར་ཏེ་སྒོང་རྡོག་དང་བྱ་ཤ་འདི་ཨིན་མས། ད་ཨ་ནི་འབདཝ་ད་ལུ་ད་འདི་གཉིས་གུ་བཞག་སྟེ་གིས་སྦེ་ད་ཚད་རྩིས་ཅིག་སྟོན་གེ་ཟེར་ཞུ་ནི་ལགས། ད་དང་པ་སྒོང་རྡོག་ཨིན་མས། ད་སྒོང་རྡོག་ཊེ་རེ་རེ་ནང་ལུ་ད་མ་དངུལ་འབད་བ་ཅིན་ད་སྒོང་རྡོག་ཊེ་རེ་རེ་ནང་ལུ་ཏི་རུ་འབད་བ་ཅིན་250བཞག་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཚུ་ཁ་ཐུག་ལུ་འདི་ང་བཅས་ར་རི་མཱརཀསི་ཨེགསི་པི་ལེ་ནེ་ཤཱན་ཟེར་མི་ནང་ལུ་ད་ཚར་གཅིག་གཟིགས་གནང་ཟེར་ཞུ་གེ་ལགས། འདི་ནང་ལུ་ང་གིས་ད་ཚད་རྩིས་ཅིག་བཏོན་ཏེ་གིས་སྦེ་ག་དེ་སྦེ་འབད་ནི་ཨིན་ན་འདི་ཚུ་ཧིང་སངས་ས་སྦེ་ཚར་གཅིག་སྟོན་གེ་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་བྱམོ་རེ་རེ་གིས་ཉིནམ་རེ་རེ་ནང་ལུ་སྒོང་རྡོག་རེ་རེ་བུད་ཨིན་མས་ཟེར་ཞུ་ནི་ལགས། ད་བྱམོ་1500ཡོད་པ་ཅིན་ཉིནམ་གཅིག་ནང་ལུ་སྒོང་རྡོག་1500ད་འདི་ནང་ལུ་བུད་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྒོང་རྡོག་1500འབད་བ་ཅིན་ད་ང་བཅས་ར་གི་སྒོང་རྡོག་ཊེ་50ཐོན་མི་མས་ལགས། ད་ཊེ་རེ་རེ་ནང་ལུ་སྒོང་རྡོག་30འབདཝ་ད་ལུ་ཊེ་50ད་ཉིནམ་རེ་རེ་ནང་ལུ་ཉིན་གྲངས་རེ་རེ་ནང་ལུ་སྒོང་རྡོག་ཊེ་50ཐོན་མི་མས་ཟེར་ཞུ་ནི་ལགས། ད་ཉིནམ་རེ་རེ་ནང་ལུ་སྒོང་རྡོག་ཊེ་50འབད་བ་ཅིན་ཟླཝ་གཅིག་ནང་ལུ་སྒོང་རྡོག་ཊེ་1500ཐོན་མི་མས་ཟེར་ཞུ་ནི་ལགས། ད་ནཱ་བུ་གིས་ཧ་གོ་ཡི་སྨོ་ལགས། ད་ཟླཝ་གཅིག་ནང་ལུ་སྒོང་རྡོག་ཊེ་1500འབད་བ་ཅིན་དེ་ལས་ཊེ་རེ་རེ་ལུ་མ་དངུལ་250འབདཝ་ད་ལུ་བསྡོམས་ཏེ་གིས་སྦེ་ག་དེམ་ཅིག་ཐོནམ་སྨོ་ཟེར་བ་ཅིན་ད་འབུམ་གསུམ་དང་སྟོང་ཕྲག་75ད་ ད་ཨ་ནེམ་ཅིག་ཏེ་ཐོནམ་ཨིན་མས་ཟེར་ཞུ་ནི་ལགས། འབབ་ཁུངས་འདི། དེ་ལས་གཉིས་པ་གི་ཐད་ཁར་ལུ་འབད་བ་ཅིན་ད་ཤ་འདི་ཨིན་མས་ཟེར་ཞུ་ནི་ལགས། བྱ་ཤ་འདི་ཨིན་མས་ལགས། ད་བྱ་ཤ་ཀེ་ཇི་རེ་རེ་ནང་ལུ་ཏེ་མ་དངུལ་འབད་བ་ཅིན་ཏེ་ཏི་རུ་200ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཟླཝ་གཅིག་གུ་ཏེ་རྩིས་ཕབ་སྟེ་གི་སྦེ་ཞུ་གེ་ཟེར་ཞུ་ནི་ལགས། ད་བྱ་ཤ་སྦེ་ད་བཙོང་དགོ་པ་ཅིན་ད་ཉིན་གྲངས་45འགོརཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཉིན་གྲངས་45གི་ནང་འཁོད་ནང་ལུ་ད་དཔྱེ་བཟུམ་ཅིག་འབད་བ་ཅིན་ཏེ་ད་རིས་ནཱ་བཀོད་དེ་གི་སྦེ་ཡོད་ལགས། ད་ང་བཅས་ར་བྱ་1500ཡོད་པ་ཅིན་ད་འདི་ནང་ལུ་མ་དངུལ་200རེ་སྦེ་བཙོངམ་ད་ལུ་ད་འབུམ་གསུམ་ཐོབ་ཨིན་མས་ཟེར་ཞུ་ནི་ལགས། ད་འབུམ་གསུམ་འདི་ཉིན་གྲངས་45གི་ནང་འཁོད་ནང་ཨིན་མས་ལགས། ད་ཟླཝ་གཅིག་གུ་ཕབ་པའི་སྒང་ལས་ད་ཉིན་གྲངས་30གུ་ཕབ་པའི་སྒང་ལས་ད་འབུམ་གཉིས། ད་ཨ་ནི་འབདཝ་ད་ལུ་བྱ་ཤ་ལས་བརྟེན་ཏེ་གི་སྦེ་ད་འབུམ་གཉིས་ཐོབ་ཨིན་མས་ཟེར། ད་འབབ་ཁུངས་འདི་ད་ཨ་ནེམ་ཅིག་ཨིན་མས་ཟེར་ཞུ་ནི་ལགས། ད་ནཱ་བུ་གི་ཁ་ཐུག་ལས་ཧིང་སངས་ས་སྦེ་ར་ཏེ་ཧ་གོ་གོ་འོང་ཟེར་ཞུ་ནི་ལགས། ད་གསུམ་པ་གི་ནང་ལུ་བཟུམ་ཅིག་འབད་བ་ཅིན་ད་ཨེ་ནེག་ཤར་3ལགས། Monthly Expenditure Detail ཟེར་ལགས། ད་འདི་ནང་ལུ་ང་བཅས་ར་གི་ཏེ་ཟུར་གྲངས་གསུམ་པ་ནང་ལུ་འབད་བ་ཅིན་ད་ཟླ་རིམ་བཞིན་དུ་ད་བྱ་གསོ་སྐྱོང་ཁང་ལས་བརྟེན་ཏེ་གི་སྦེ་ད་འདི་ནང་ལུ་ཟད་འགྲོ་བཏང་དགོཔ་ག་ཅི་ཡོད་ཟེར་བ་ཅིན་ད་སོ་སོ་གནམ་མེད་ས་མེད་ཅིག་ག་ནི་ཡང་མིན་འདུག། ད་དཔྱེ་བཟུམ་ཅིག་འབད་བ་ཅིན་ད་སྐར་མ་ཕིཊ་ཅིག་སྨོ་ལགས། ད་ང་བཅས་ར་བྱ་ཡི་གཟེབ་ཨིན་མས་ལགས། ད་ཟླཝ་གཅིག་ནང་ལུ་ཕལ་ཆེར་450འབད་བ་ཅིན་ད་ཕལ་ཆེར་རེ་རེ་ལུ་ཏེ་མ་དངུལ་2000འབདཝ་ད་ལུ་ད་འདི་ནང་ལུ་ཏེ་འབུམ་དགུ་ཚོད་ཚད་ཅིག་བཏོན་ཏེ་གི་སྦེ་ཏེ་ཟླ་རིམ་བཞིན་དུ་ཨ་ནེམ་ཅིག་འགྱོ་ནི་ཨིན་ཟེར་དེ་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། དེ་ལས་འདི་དང་འབྲེལ་བའི་གི་ད་ཟད་འགྲོ་ཅིག་ག་ཅི་ནང་འགྱོ་ནི་སྨོ་ཟེར་བ་ཅིན་ད་ང་བཅས་ར་ Packaging and Others ཟེར་བཞག་སྟེ་གི་སྦེ་འདུག་ལགས། འདི་སྒམ་རྐྱབ་ནི་དང་དེ་ལས་སོ་སོ་ནང་ལུ་ཟེར་དེ་སྦེ་བཞག་སྟེ་གི་སྦེ་འདུག། འདི་ནང་ལུ་ག་ཅི་འདུག་ཟེར་བ་ཅིན་ད་ང་བཅས་ར་སྒོང་རྡོག་གི་ཊེ་ཨིན་མས་ལགས། དེ་ལས་ཏེ་ང་བཅས་ར་ཀར་ཊོན་བོགསི་ཟེར་ཏེ་སྒོང་རྡོག་འདི་ཚུ་སྒམ་རྐྱབ་སྟེ་གི་སྦེ་ད་བཙུགས་དགོ་པ་འདི་སྨོ་ལགས། ནང་ན་ཨ་ནི་གི་ཟད་རྩིས་བཏོན་ཏེ་གི་སྦེ་ད་འདི་ཚུ་ཏེ་ཁོང་གི་ཁ་ཐུག་ལས་ཨ་ནི་སྦེ་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་འདི་ཡང་ང་གིས་རེ་རེ་སྦེ་ཞུ་དགོཔ་ཅིག་འབད་བ་ཅིན་ད་སྒོང་རྡོག་གི་ཊེ་ནང་ལུ་བཟུམ་ཅིག་འབད་བ་ཅིན་ད་སྒོང་རྡོག་ཊེ་50བཞག་ནུག་ལགས། ཉིནམ་རེ་རེ་ནང་ལུ་སྒོང་རྡོག་ཊེ་50ནང་ལུ་ཊེ་རེ་རེ་ནང་ལུ་ཏེ་མ་དངུལ་འདི་ཏེ་12བཞག་ནུག་ལགས། 12 དང་ཚག་གསུམ། ད་ཨ་ནི་འབདཝ་ད་ལུ་ཟླ་རིམ་བཞིན་དུ་རྩིས་རྐྱབ་སྟེ་གི་འབད་བ་ཅིན་18499། ད་ཨ་ནེམ་ཅིག་ཚད་རྩིས་བཏོན་ཏེ་གི་སྦེ་འདུག་ཟེར་ཞུ་ནི་ལགས། ལགས་སོ། ད་མཇུག་ར་ཏེ་ད་རིས་ང་བཅས་ར་ཏེ་ཨི་ཀོ་ནོ་མིག་སི་ཊི་མུ་ལཱས་པོརོ་གརམ་ལགས། ད་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྦེ་འདི་ནང་ལུ་ད་སྐྱིན་འགྲུལ་འདི་ཏེ་བྱིནམ་ཨིན་མས། ཨིནམ་ད་ལུ་འདི་ནང་ལུ་གཙོ་བོ་ང་བཅས་ར་གི་དངུལ་ཁང་ག་ཏེ་ར་འགྱོ་རུང་ད་འདི་ནང་ལུ་ཏེ་ང་བཅས་ར་ཞུ་ཡིག་ནང་ལུ་འདི་ཏེ་ད་ལྟོ་ང་བཅས་ནཱ་ལས་མར་བསྐྱལ་མི་འདི་ཚུ་ད་ང་བཅས་ནཱ་ལས་ཕུལ་མི་འདི་ཚུ་ཏེ་རྐྱངམ་ཅིག་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ང་བཅས་ར་གི་ཡིག་ཆ་ཚང་དགོཔ་ག་ཅི་འདུག་ཟེར་བ་ཅིན་འདི་ཚུ་ང་གིས་ནཱ་ལས་མར་ཧིང་སངས་ས་སྦེ་ལྷག་སྟེ་གི་སྦེ་ཚར་ཅིག་ཏེ་ཕུལ་གེ་ཟེར་ཞུ་ནི་ལགས། ད་དང་པ་ར་ང་བཅས་ར་ག་ཅི་འདུག་ཟེར་བ་ཅིན་ད་ duly filled ESP application form signed on all pages ཟེར་ལགས། ད་ང་བཅས་ར་ཞུ་ཡིག་འདི་གུ་ལགས། སྐྱིན་འགྲུལ་གྱི་ཞུ་ཡིག་འདི་གུ་ཏེ་རང་རང་སོ་སོ་གི་འདི་ནང་ལུ་ཏེ་ས་ཡིག་འདི་ཏེ་ང་བཅས་ར་ཤོག་གྲངས་རེ་རེ་ནང་ལུ་ག་ར་ཏེ་བཀོད་དགོ་པས་ཟེར་ཞུ་ནི་ལགས། དེ་ལས་རང་རང་སོ་སོ་གི་ག་ཅི་དགོཔ་སྨོ་ཟེར་བ་ཅིན་ད་ copy of valid citizenship identity། ད་འདི་ནང་ལུ་རང་གི་ཏེ་ངོ་སྤྲོད་ལག་ཁྱེར་ཨང་འདི་ཏེ་འདི་ནང་ལུ་ཕུལ་དགོ་པས་ཟེར་ཞུ་ནི་ལགས། དེ་ལས་ valid trade license ཟེར་ད་རང་ཚོང་རྐྱབ་ཆོག་པའི་གི་ད་ཆོག་ཐམ་འདི་ཨིན་མས་ཟེར་ཞུ་ནི་ལགས། འདི་སྟོན་དགོ་པས་ཟེར་ཞུ་ནི་ལགས། དེ་ལས་ estimates for civil works, quotations for machinery and miscellaneous ཟེར། ད་འདི་ང་བཅས་ར་བྱ་ཡི་ཁྱིམ་རྐྱབ་པ་ཅིན་ད་རང་གི་ཚད་རྩིས་ཅིག་སྟོན་དགོ་པས་ལགས། ཁྱིམ་ནང་ལུ་མ་དངུལ་ཨ་ནེམ་ཅིག་འགྱོ་ནི་ཨིན་མས་ཟེར་མི་འདི། ད་འདི་དང་འཁྲིལ་བའི་གི་དེ་ལས་གཞན་ཅ་ཆས་འདི་ཚུ་ག་ཅི་ར་མཁོ་སྒྲུབ་འབད་ནི་རུང་འདི་ཚུ་ད་ཅ་ཆས་འདི་ཚུ་ག་ཏེ་ག་ཏེ་ལས་ས་གནས་ས་གོ་ད་ཚོང་ཁང་འབད་བ་ཅིན་ཚོང་ཁང་ག་ཏེ་ལས་ཏེ་རང་རང་སོ་སོ་གི་འདི་ཏེ་མཁོ་སྒྲུབ་འབད་ནི་ན་འདི་གི་མིང་འདི་ཚུ་ཚོང་ཁང་གི་མིང་འདི་ཚུ་བཀོད་དེ་གི་སྦེ་ཏེ་བྱིན་དགོཔ་འདུག་ཟེར་ཞུ་ནི་ལགས། དེ་ལས་ལྔ་པ་ནང་ལུ་ག་ཅི་འདུག་ཟེར་བ་ཅིན་ ownership certificate of the land lease agreement ཟེར་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ར་བྱ་གསོ་སྐྱོང་ཁང་གི་ད་ཁྱིམ་འདི་རང་གི་ས་ནང་ར་འབད་ནི་ཨིན་ཟེར་བ་ཅིན་ད་འདི་ཏེ་རང་གི་བདག་དབང་ཡོད་པའི་གི་ཁྲམ་ཅིག་ཏེ་རང་གི་ས་གི་ཁྲམ་ཅིག་ཕུལ་དགོ་པས་ཟེར་ཞུ་ནི་ལགས། ད་ཚོང་འདི་རང་གི་ས་ནང་ལུ་མེན་པར་ཏེ་རོགས་ཀྱི་ས་ནང་ལུ་རྐྱབ་ནི་ཨིན་ཟེར་བ་ཅིན་ག་གི་ས་གུ་རྐྱབ་དོ་ག་ཏེ་ཁོ་དང་གཅིག་ཁར་ལུ་དེ་ལས་རང་གི་འདི་ནང་ལུ་གན་རྒྱ་ཅིག་བཟོ་སྟེ་གི་སྦེ་ཏེ་ཡི་གུ་ཅིག་ཕུལ་དགོཔ་འདུག་ཟེར་ཞུ་ནི་ལགས། ད་དྲུག་པ་ནང་ལུ་བཟུམ་ཅིག་འབད་བ་ཅིན་ technical assessment from Dzongkhag or Thromde ཟེར། ད་རང་གི་ད་རིས་བྱ་གསོ་སྐྱོང་ཁང་ནང་ལུ་ད་ཚོང་འབྲེལ་འདི་ནང་ལུ་འབད་ནི་ཨིན་ཟེར་བ་ཅིན་ད་སོ་ནམ་དང་འབྲེལ་བའི་ཚོང་ཨིན་ཟེར་བ་ཅིན་ད་སོ་ནམ་འགོ་དཔོན་འདི་ཚུ་ཡིས་ད་ཁོང་གི་ཁ་ཐུག་ལས་སྦེ་འདི་ནང་ལུ་ཉོ་མི་གི་ཡི་གུ་ཅིག་ད་ཁོང་གི་ས་གོ་ནང་ལུ་ག་དེ་སྦེ་འདུག་ག་འདི་ཚུ་ལེགས་ཤོམ་སྦེ་ཏེ་དབྱེ་ཞིབ་རྐྱབ་སྟེ་གི་སྦེ་ད་ཁོང་གི་ཁ་ཐུག་ལས་འདི་ནང་ལུ་ཉོ་མི་གི་ཡི་གུ་ཅིག་ཡང་ཏེ་དགོཔ་འདུག་ཟེར་ཞུ་ནི་ལགས། ད་མཇུག་ར་ technical clearance from the relevant agencies ཟེར་ད་གཞན་དང་གཞན་ད་འདི་ནང་ལུ་དགོ་པའི་གི་ད་སྐྱིན་འགྲུལ་ལེན་པའི་གི་སྐབས་ལུ་ཡིག་ཆ་འདི་ཚུ་ད་སོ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 ་ག་ཅི་དགོཔ་ཡོད་རུང་ཁོང་གིས་འབག་ཤོག་ཟེར་བ་ཅིན་ད་འདི་ཚུ་འབག་དགོ་པའི་གི། ལགས་སོ། ད་མཇུག་ར་ལོག་སྟེ་ཚར་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ད་ Economic Stimulus Program ལགས། ད་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྦེ་ད་ Concessional Credit Line སྐྱེད་ཕབ་ཆ་གི་ད་སྐྱིན་འགྲུལ་བྱིན་མི་གི་ནང་ལུ་ད་གཙོ་བོ་ར་འདི་ནང་ལུ་ ད་ང་བཅས་ར་ཞུ་ཡིག་བཙུགས་པའི་གི་སྐབས་ལུ་ད་ཞུ་ཡིག་ནང་ལུ་རེ་རེ་བཞིན་དུ་སྦེ་ག་དེ་སྦེ་བཀང་དགོཔ་ཨིན་ན་ད་དེ་ཚུ་གི་སྐོར་ལས་ང་བཅས་ནཱ་ལས་མར་ཕུལ་ཡི་ཟེར་ཞུ་ནི་ལགས། ད་སྐྱིན་འགྲུལ་འདི་ད་རིས་ང་བཅས་ར་ཏེ་དངུལ་ཁང་ག་ར་ནང་ལས་ཐོབ་ཟེར་ཞུ་ནི་ལགས། དེ་གིས་མ་དོ་བར་ད་ང་བཅས་ར་ཏེ་ཉེན་བཅོལ་གྱི་ཡིག་ཚང་ད་RICBL དང་ཏེ་Bhutan Insurance Limited ནང་ལས་ཡང་ཏེ་ཐོབ་ཚུགས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཞུ་ཡིག་འདི་ཏེ་དངུལ་ཁང་ག་ཏེ་འགྱོ་རུང་ད་ཞུ་ཡིག་འདི་གཅིག་ར་ཨིན་ཟེར་ཞུ་ནི་ལགས། ཨིན་རུང་མེན་རུང་རང་རང་སོ་སོ་གི་དངུལ་ཁང་གི་ད་འདི་ནང་ལུ་ཁོང་ར་གི་ངོ་རྟགས་འདི་ཚུ་ཡར་ལས་མར་སོ་སོ་འོང་ལགས། དེ་འབདཝ་ད་ལུ་ཞུ་ཡིག་ནང་ལུ་ད་རང་གི་ཁ་གསལ་སྙན་ཞུ་ཕུལ་དགོཔ་འདི་ཚུ་འདི་ག་ར་ཅོག་འཐད་ཟེར་ཏེ་ཁོང་གི་ཁ་ཐུག་ལས་དེ་སྦེ་ར་སླབ་སྟེ་འོངམ་ལས་བརྟེན་ཏེ་གིས་སྦེ་ཏེ་ང་གིས་ནཱ་ལས་མར་ཏེ་དེ་སྦེ་ཞུ་དོ་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། གཞུང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་འབྲུག་རང་ཟླ་9པའི་གནམ་གང་སྤྱི་ཟླ་12པའི་སྤྱི་ཚེས་1གི་ཉིནམ་ལུ་མཁན་སློབ་འདུས་ཚོགས་དབུ་བཞུགས་ཐོག་སྤུངས་ཐིམ་གཞུང་དགེ་འདུན་གྲྭ་ཚང་མར་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལས་དྲོ་པ་ཆུ་ཚོད་7དང་སྐར་མ་15ལས་གསོལ་ཐབ་གྲལ་བཅར་ཏེ་དགུང་ཞག་འཕྲིན་ལས་སྒང་ལྷ་ཁང་ནང་བཞུགས་གནང་ནི་དང་རང་ཟླ་10པའི་ཚེས་1སྤྱི་ཚེས་2ཀྱི་དྲོ་པ་ཆུ་ཚོད་7དང་སྐར་མ་15ལས་ཆིབས་བསྐྱོད་གནང་སྟེ་གནམ་དགུན་གྱི་བཞུགས་གནས་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་རང་ལུགས་ཆིབས་གྲལ་ཐོག་ཕྱག་ཕེབས་གནང་ནི་ཨིནམ་ལས་གསོལ་ཐབ་ཀྱི་བྱོན་ལམ་ཡང་ལུང་བསྟན་ཕུག་ལས་བྱོན་ནི་ཨིན་མས། ཆུ་ཁ་རྫོང་ཁག་ཕུན་ཚོགས་གླིང་བདུད་འཇོམས་ཁྲོས་མའི་ཉམས་ལེན་པ་དང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་སྦྱིན་བདག་ཚུ་གིས་སྤྱིར་མ་གྱུར་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་ལུ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་དང་སྐུ་འཁོར་ཡོངས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཏེ་རྒྱལ་ཁབ་ནང་ཞི་བདེ་བསྐལ་པ་མ་སྟོངས་ཀྱི་བར་དུ་གནས་ཐབས་ཀྱི་དོན་ལུ་དང་འཛམ་གླིང་ཡོངས་ཀྱི་ནད་མུག་འཁྲུག་རྩོད་ཞི་ཐབས་ལུ་དམིགས་ཏེ་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་རང་ཟླ་9པའི་29ལས་རང་ཟླ་10པའི་ཚེས་8ཚུན་ཉིན་གྲངས་10གྱི་རིང་ཕུན་ཚོགས་གླིང་བདུད་འཇོམས་ཁྲོས་མའི་ཚོགས་ཁང་ནང་ལུ་ལོ་ལྟར་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་དང་ཕུར་པའི་གཏོར་བཟློག་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་སྒྲུབ་ཆེན་གྱི་སྦྱིན་བདག་དང་ཕུན་ཚོགས་གླིང་ཁྲོས་མའི་ཉམས་ལེན་པ་ཚུ་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་Rechargeable Battery AA and Battery Charger བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322་600་ནང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འཇམ་ཤོས་ཚུ་ག་ར་ཅོག་ར་མི་འཐད། དེ་ཡང་པེ་སིའོ་འཇམ་ཤོས་འདི་འབད་བ་ཅིན་འཇམ་ཤོས་གཞན་མི་ཚུ་དང་ཕྱདཔ་ད་སྤུས་ཚད་ལེགས་ཤོམ་ཡོད་པའི་ཁར་དེ་ནང་ལུ་རྫས་སྦྱོར་ཚུ་ག་ནི་ཡང་མེདཔ་ལས་གཙང་སྦྲ་དང་ལྡནམ་སྦེ་ཡོདཔ་ཨིན། འཇམ་ཤོས་འདི་ཤིང་དང་སྐྱིབས་ཀྱིས་བཟོ་ཡོདཔ་ལས་འཇམ་ཅུག་ཅིག་ཡོདཔ་མ་ཚད་འཇམ་ཏོག་ཏོ་སྦེ་པགས་མ་འཇུ་ནིའི་དོན་སྲུང་ཐག་རྐྱབ་སྟེ་ཡོདཔ་ཨིན། ཏེ་འཇམ་ཤོས་འདི་གིས་བཞེས་སྒོ་ཚུ་ལས་ཧུམ་བཙག་ནི་དང་ཆུ་ཡང་ཧིང་སངས་ས་སྦེ་བཙག་ཚུགསཔ་ཨིན། པེ་སིའོ་འདི་གསར་ཐོན་གྱི་དངོས་རྣམ་ཅིག་ཨིནམ་ལས་དེ་ལག་ལེན་འཐབ་མི་ཚུ་གི་དོན་དུ་སྤུས་ཚད་ཡར་དྲག་བཏང་ནི་ལུ་གཙོ་བོ་བཏོནམ་ཨིན་མས། ཏེ་པེ་སིའོ་འདི་འཛམ་གླིང་ནང་ཡོངས་གྲགས་ཡོད་པའི་ཤོག་གུ་གི་ཚོང་འབྲེལ་འཐབ་མི་ཅིག་ཨིནམ་ལས་འཇམ་ཤོས་ཉོ་མི་ཚུ་གི་དོན་ལུ་གདམ་ཁ་དང་པ་ཅིག་ཨིན། པེ་སིའོ་འཇམ་ཤོས་འདི་བཞེས་ནི་དང་འདོད་ཡོད་པ་ཅིན་པདྨ་སེ་ཀེ་ཊེ་རི་ཡེཊ་ཀྱི་གདོང་ཅུང་ལུ་ཡོད་པའི་བུདྡྷ་ཚོང་ལས་སྡེ་ཚན་ལས་ཐོབ་ཚུགས། ག་ར་གིས་བཞེས་གནང་། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ལོ་ལྟར་རྩིས་ཁྲ་མཇུག་བསྡོམས་ཀྱི་དོན་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་ཕབ་སྤེལ་རྐྱབ་ཡོད་མི་མ་གཏོགས་གཞན་མི་སྐྱིན་འགྲུལ་ཚུ་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་དུས་མཐུན་བཟོ་གནང་ཟེར་མས། དེ་སྦེ་དུས་མཐུན་བཟོ་སྟེ་མཉམ་འབྲེལ་རྒྱང་བསྒྲགས་མཛད་དེ་གནང་མི་དེ་གིས་དངུལ་ཁང་གི་ཧོངས་ལས་ཞབས་ཏོག་ཚུ་ལེགས་ཤོམ་སྦེ་ལེན་ཐབས་ལུ་ཁེ་ཕན་ཡོདཔ་ལས་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322་600་00དང་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་བཅུག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་ འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། Kuzuzangpo, you're watching the BBS News with me, Ishi Gyaltsen. In the headlines, National Assembly defers Parliament Entitlements Amendment Bill to summer session. RCSC defends partially meets expectations category, proposes targeted support for civil servants. And Bhutan to host Myanmar for T20 International Bilateral Series. Deliberations on the Parliamentary Entitlements Amendment Bill 2024 has been deferred to the summer session. The Legislative Committee of the National Assembly recommended the deferment today. Committee Chairperson Kunga said the Entitlements Act would be better addressed alongside the Pay Structure Reform Act 2022, which is also scheduled for amendment during the summer session. The Legislative Committee's chairperson stated that the committee will decide whether to merge the discussion on entitlements for parliamentarians, local government leaders, and constitutional post holders with the Pay Structure Reform Act 2022 or deliberate them separately. If we only discuss the Parliamentary Entitlements Act now, this will cause issues again during the summer session when we discuss the Pay Structure Reform Act. The Parliamentary Entitlements Amendment Bill met with criticisms from the public since the day it was introduced in Parliament. Some took to social media arguing that while MPs do deserve duty vehicles, opting for Prado is unreasonable, adding that importing high-end vehicles could drain the country's hard currency reserves. Some others pointed out it is premature for lawmakers to prioritize their entitlements at a time when the country's economy is still recovering. དབྱིན་ལོ་2025གནམ་བྱཱར་གྱི་སྐབས་ལུ་གཞུང་གི་ཁ་ཐུག་ལས་ཏེ་ལེགས་ཤོམ་ཅིག་བཟོ་བའི་ནང་ལུ་ In the summer session, government should properly review and discuss with the ministry and department and should fulfill the expectations of civil servants, parliamentarians and LG leaders. ཏེ་ནཱ་ཕུལ་ནི་གི་ནཱ་ང་བཅས་ནཱ་གྲོས་འདེབས་ཕུལ་མི་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི། ཁྲི་འཛིན་ཏེ་ཁོ་རའི་གི་ཁ་ཐུག་ལས་འབད་དེ་གིས་ར་འབད་རུང་མི་སེར་གྱི་བསམ་འཆར་ལུ་གུས་ཞབས་བསྐྱེད་དེ་གིས་སྦེ་ཏེ་སྤྱི་ཚོགས་ཀྱི་ The chairperson took public opinion into account and reflected that focusing solely on the Parliamentary Entitlements Bill might lead to misunderstandings. I also think that it would be more appropriate to discuss the entitlements of parliamentarians in conjunction with those of civil and public servants rather than in isolation. བཙུགས་ཚུགས་པ་ཅིན་ཏེ་དེ་གིས་ཏེ་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། Out of the 21 provisions the Legislative Committee proposed for amendment, the House deliberated on 13 so far. These include salary scales and structure, allowances and benefits for members of parliament, local conveyance allowances, and mileage for official travel beyond a 10-kilometer radius. The House also deliberated entitlements such as residence or house rent allowances and provision of a designated duty vehicle or a one-time lump sum grant for purchasing a duty vehicle with tax exemptions. Samten Dolkar, BBS News. The Energy and Natural Resources Ministry's report reveals that some 9,500 acres of private land are likely affected by the Bhutan Power Corporation or BPC's transmission and distribution system. The Energy and Natural Resources Minister presented a brief report on the impact of transmission and distribution lines at the National Assembly today. During the last session, the National Assembly asked the ministry to develop a proper system to manage damages caused by electric poles and wires falling on farmland. The report shows that more than 12,000 private plots across the country are affected by transmission lines. More than 1,000 transmission towers were constructed on those lands. The minister reported that BPC has completed relocating close to 400 distribution system in the last 3 years. This has incurred 94 million ngultrum. འདི་ཚུ་ག་ར་སྤོ་དགོ་ཟེར་སླབ་སྟེ་འབད་བ་ཅིན་ཏེ་དེ་གྲུབ་འབྲས་ཅིག་སྟབས་མི་བདེ་ཞུ་ནི་ལགས། འབྲུག་གློག་མེ་ལས་འཛིན་གྱིས་ད་དེ་བཟོ་སྐྲུན་འབད་བའི་ནམ་དུས་ལས་ར་ཏེ་ང་བཅས་ར་ག་ཅི་བལྟ་དོ་ག་ཟེར་སླབ་པ་ཅིན་ Relocating transmission wires and poles on private land is challenging. The Bhutan Power Corporation and the government prioritize government land for such moves, resorting to private land only if necessary. However, shifting transmission lines is costly. It exceeds 15 billion ngultrum. Relocating distribution lines and substations estimate to have cost around 7 billion ngultrum. ཏེ་ཌིསི་ཊི་བིའུ་ཤཱན་ལའིན་གྱི་སྤོ་བཀོ་འདི་འབད་བ་ཅིན་ས་ཡ་7203་དེ་ཅིག་ད་ཨ་ནེམ་ཅིག་ཏེ་དེ་གིས་འགྱོ་ནི་མས་ཞུ་དོ། He added that providing land replacement is not doable. Some members of parliament, however, said the study is not comprehensive and do not provide clear solutions to resolve the issues. They suggested introducing a lease system for private land, where BPC would lease private land for electric poles and transmission infrastructure construction. ག་ར་བཅུད་ཉེན་བལྟཝ་ད་ལུ་འབད་ཐབས་མེདཔ་སྦེ་ར་ཨིན་མས་པ་ལགས། ཏེ་ཨ་ནཱ་ལུ་ཨ་ནི་སྦེ་བལྟཝ་ད་ལུ་ཨལ་ཊར་ནེ་ཊིབ་སོ་ལུ་ཤཱན། The minister's proposed solution appear impractical and unlikely to resolve the issue. The high cost of relocating transmission lines and the difficulty in acquiring land for replacements highlight the challenges involved. To prioritize safety, an underground cabling solution, similar practices in other countries could be considered. ཏེ་ས་གི་གནས་སྟངས་ལས་བཅད་རུང་འགྱོ་མ་བཏུབ་པ་ཅིན་ཏེ་རུང་ཉེན་སྲུང་འདི་སེཕ་ཊི་ཅིག་འདི་ཏེ་ད་ཐབས་བྱུས་སྟོན་དགོཔ་འོང་ཟེར་མནོཝ་མས་ལགས། མི་སེར་ཚུ་གིས་རོགས་ལར་ཅིག་ནང་ཏེ་རུང་མ་དངུལ་འདི་ཨ་ཙི་རེ་ཁོང་གིས་ཨ་ནི་ཀཝ་ཕོག་ས་ལས་ཕར་ལར་ཅིག་འདི་སྤྲོད་ཨ་ནི་བཟུམ་འབད་བ། Leasing land to the people could be a viable solution, as they might be willing to agree to it, especially considering they already pay land tax without receiving direct benefits. Acquiring private land through a lease agreement could be one approach to address the current situation. ཁྲལ་ཡང་བཏབ་སྟེ་ག་ནི་ཡང་ཐོབ་ནི་མེད། འདི་ཉེན་ཁ་འདི་འབག་ཨ་ནི་སྦེ་སྡོད་ནུག་ལགས། ཨ་ནཱ་ལུ་ང་བཅས་ར་བཅའ་ཡིག་ཅིག་བཟོ་དོ་ཟེར། རའིཊ་ཨོཕ་ཝེ་གི་ལགས། ད་ནི་གློག་ཐག་གི་འོག་ལུ་ཡོད་མི་གི་ཨ་ནི་འདི་ཚུ་གི་སྟབས་མ་བདེཝ་ཡོད་མི་འདི་ཚུ་ལུ་ཏེ་ཁོང་ར་གིས་བཅའ་ཡིག། When developing a new right of way policy, it is crucial to involve a wide range of stakeholders to ensure the policy is beneficial to the people. ཏེ་ཕར་ལོགམ་གི་རོགས་སྟབས་མ་བདེ་མི་གི་མི་འདི་ཚུ་གཅིག་ཁར་གྲོས་བསྟུན་འབད་ཞིནམ་ལས་ཏེ་ཨ་ནི་ཁོང་གི་རེ་བ་དང་རེ་འདུན་འདི་ཚུ་ག་དེ་སྦེ་འདུག་ག། The minister agreed to present a comprehensive report including the suggestions made by the members in the next session. This is Sonam Yuden for BBS News. The Royal Civil Service Commission, or the RCSC, has indicated that it is exploring alternative support measures for civil servants classified under the partially meets expectations category rather than eliminating it. The National Assembly unanimously agreed to remove this category from the civil service performance evaluation system in the summer session. Today, the Prime Minister presented a report on the actions taken in response to the resolution as submitted by the RCSC during the National Assembly session. In the summer session in June this year, the National Assembly's Good Governance Committee said civil servants are unhappy with the first ranking in the partially meets expectation or PME category of the civil service performance system, the MACS system, which they say is a contributing factor to high attrition. There are currently over 30,000 civil servants, with 35% working in education sector and 14% in health, making these the largest groups. According to the RCSC, although the MACS system is still in place, the attrition rate has decreased to 4.7%, down from over 8% in 2022 and around 16% in 2023. The report also highlights that prior to the implementation of the MACS system, there were no recorded instances of employees being rated as unsatisfactory. པར་ཕོར་མེནསི་མེ་ནེཇ་མེནཊ་སིས་ཊེམ་འདི་ལོ་བཞི་བཞི་གི་སྟབས་གཅིག་ཁར་འབདཝ་ཨིན་མས། ཨིན་པའི་ཁར་ད། Performance management should be conducted annually, but was only carried out once every 4 years. On average, civil servants were rated 3.89 out of 4, placing them in the outstanding category. However, this high rating did not match the general perception of ineffective and inefficient service delivery in the civil service. ཚོར་སྣང་འབད་བ་ཅིན་ཏེ་ཞི་གཡོགཔ་ཚུ་ག་ར་ཨའུཊ་སི་ཊེན་ཌིང་མེན་པས་ཟེར། When the MACS system was introduced in 2016, agencies scoring 95% or above were exempted from identifying poor performance. According to the RCSC, this led to inflated agency scores. As a result, a mandatory requirement of grading 3% of civil servants in the partially meets expectations was introduced in fiscal year 2021 to 2022. Moreover, the RCSA reported that the performance moderation is a common practice in civil service agencies worldwide, including in countries such as South Korea, New Zealand, Australia, the Philippines, and Indonesia. Needs improvement ཟེརཝ་ད་ལུ་གཅིག་ཁར་མི་ཆོག་པས་ཟེར་མེན་པར་གཡོག་ནང་ལས་བཏོན་བཏང་དགོ་པས། They've also mentioned why the need improvement category is required in the report. The need improvement category's purpose is not to rank and fire employees, but to categorize individuals based on performance in order to provide targeted interventions, including further education, skills development, competency building, and other tailored support to enhance performance. ཚུགསཔ་སྦེ་ར་ཏེ་བཟོ་ནི་གི་ཏེ་དོན་དག་ངོ་མ་འདི་ར་ཏེ་ཨ་ནི་ཨིན་ཟེར། Further, the system mandates 5% of executive, 3% of P2 and below civil servants, and 2% of teachers to be graded in the needs improvement category. The RCSC also reported that following the civil service reform, Parliament should allow the MAC system to mature and deliver its potential benefits. The RCSC claimed that the National Assembly's resolution remains a recommendation, as the RCSC is an independent constitutional body with its own mandate and authority. To this, several MPs expressed that their intention to pass the resolution is to improve the system and address the dissatisfaction of civil servants with the performance evaluation system. Kinzang Lhaden, BBS News. Bhutan is vulnerable to many natural disasters, including flooding, landslides, earthquakes, fire hazards, and windstorms. Experts have warned that the frequency and intensity of these disasters will increase due to climate change. It is the vulnerable community that has to manage the risks in events of such disasters. Recognizing this, the Department of Local Governance and Disaster Management is providing community-based disaster management trainings. One such training ended today in Chhukha. The Department of Local Governance and Disaster Management said it is important to equip the public and district officials with the basic knowledge to identify and manage risks. Irrespective of where the disasters occur, the people of the community have to deal with it firsthand, be it in terms of response or preparedness. District and Gewog officials may not reach immediately, so it is important for the people to know what to do. རྐྱེན་ངན་དང་འབྲེལ་བའི་གི་དེ་ལས་ཉེན་ཁ་དབྱེ་ཞིབ་དེ་ཚུ་འབད་དགོཔ་འདི་ཁག་ཆེ། He added that as of now, community people are not trained or educated to manage disaster risks. As such, the department is planning to take the program to the Gewogs in the 13th Five-Year Plan. ཧ་ལམ་བརྒྱ་ཆ་70དེམ་ཅིག་ཏེ་འགོ་དཔོན་འདི་ཚུ་ག་ར་གསརཔ་མས། Firstly, almost 70% of the officials are new, so it is essential to give them this training. Secondly, the occurrence of disasters due to climate change is increasing. So it is important to discuss and train them on disaster preparedness and responding to it. གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་རྐྱེན་ངན་འདི་འཕྲལ་འཕྲལ་ར་འོངམ་འདུག་པ་ལགས། ཅིག་དུས་ཀྱི་འགྱུར་བ་དང་འཁྲིལ་དེ་ནང་ལུ་ཏེ་ད་འཕྲུལ་རིག་འདི་ཚུ་ཏེ་མ་འདྲཝ་མ་འདྲཝ་འོངམ་མས། It has been long since the last time we received such type of training. Also, with change in time, new equipment are being brought in to manage emerging disasters. So it is important to plan accordingly. We have to update the plans and strategize to keep up with the changing situations. So this training will benefit us a lot. ཏེ་ད་རེས་ཀྱི་ནང་ལུ་ལྷོད་པའི་སྒང་ལས་ང་བཅས་ཀྱིས་ཨ་ནི་འདི་ཚུ་ག་ར་ཐོན་ཏེ་ཡོད་ཟེར་ཞུ་ནི་ཨིན་ལགས། The training is also to strengthen the capacity of district and Thromde disaster management officials. The officials were trained on identifying hazard, resource management, risk communication, search and rescue, and first aid, among others, during the 2-week-long training. For Kinley Dem in Chhukha, Namgay Dem, BBS News. Farmers of Dompu Dungkar Choeling in Samdrup Jongkhar's Dewathang Gewog are stepping up efforts to make the most of the available arable land. They're turning slopes into terraces to make farming easier and boost vegetable production. This will allow the farmers to use modern farm machinery to enable them to grow more vegetables. Dawa Dema, a farmer from Zewang village, has long struggled to grow vegetables on her slopy land. She says the topsoil gets washed away during heavy rain. Now that the Gewog Agriculture Extension Office is helping her convert the slope into terraces, she will be able to use agricultural machinery and grow more vegetables. For the past 3 years, I cultivated cabbage, beans and other vegetables here, but since the land is on a slope, it's difficult to grow crops. I can't even keep my cattle here for manure. This year, I left the land here uncultivated and grew crops in even areas. Now that the land has been converted into terraces, I believe growing vegetables will be easier. They say they will take vegetables to the Gyalsung project, so we are planning to produce more. Like Dawa, others also plan to grow more vegetables. On slopes, we relied on spades and other tools to cultivate vegetables. When it rains, the soil is being washed away. By converting the land into terraces, we can prevent soil erosion and even use power tillers for cultivation. On the slope, rain washes away the manure easily. Now on the terrace, we are hoping that production will be high as it will help retain manure. Even the soil will be fertile. Dewathang Agricultural Extension Office plans to convert more than 7 acres of sloppy land in Dompu Dungkar Choling Chiwog into terraces. This is to prevent soil degradation and ensure the long-term sustainability of farming practices. The office will be providing one power tiller for the Chiwog. The land management initiative also aims to strengthen food security and boost the livelihoods of the farmers. For Kinley Wangchuk in Samdrup Jongkhar, Deki Lhazom for BBS News. An initiative has been launched to control the stray dog population in Sarpang and eliminate the threat of rabies. This is to ensure public safety and make Gelephu Mindfulness City a rabies-free zone. The collaborative effort between the Agriculture and Livestock Ministry and Sarpang's livestock sector and the Desuups began last month. Stray dogs are captured and temporarily sheltered at Shechamthang. The effort to control stray dog population has brought relief to the residents of Sarpang. People say they now feel safer, especially in public spaces that were once overrun by stray dogs. As a result, their streets and highways have become noticeably less populated by dogs, a welcome change for the community. ད་ལྟོ་ང་བཅས་ར་ད་གཞུང་གིས་ད་འདི་ནང་ཕྱག་ལཱ་མཛད་མི་རོ་ཁྱི་སྤྱང་ཀི་བསྡུ་ལེན་འབད་མི་ཚུ་གིས། The government's decision to capture the stray dogs and house them in a shelter is a huge benefit to us. We live near the highway and these stray dogs often roam along this route. There was always the risk of them attacking people who come to our shops. This is a welcome initiative. གཞུང་གིས་ཨ་ནི་བཟུམ་མཛད་མི་འདི་ལུ་འདི་གནམ་མེད་ས་མེད་གཞུང་ལུ་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། We were particularly concerned about children being bitten by stray dogs. There were also worries about the dogs spreading illnesses to our cattle. But now, with the situation under control, it feels much safer. अहिले एकदम राम्रै छ यहाँनिर। This has really benefited us. We no longer have to worry about the safety of our children. So far, around 360 stray dogs have been captured and are housed at the temporary shelter in Shechamthang in Gakyil Gewog. The dogs are fed with cooked meals, snacks and biscuits. They will be relocated to a permanent shelter at a nearby facility in Getemkha Chiwog. According to Sarpang Livestock Sector, construction of the permanent shelter has already been tendered out and is scheduled to complete within 3 months. A unique aspect of this initiative is that the dogs in the shelter can be adopted by individuals who wish to take them in by registering the adoption under their name. For Karma Wangdi in Sarpang, this is Kipchu for BBS News. And in sports, Bhutan will host the Myanmar women's cricket team for a five-match T20 international bilateral series from the 21st to the 27th of December at the Gelephu Mindfulness City. This marks Bhutan's second international tournament this year, following the quadrangular series in October, which also featured teams from Indonesia, Thailand and the Maldives. Bhutan Cricket aims to nurture talent and promote the sport, stating that such events foster regional collaboration and provide players with international exposure. In more cricket news, Bhutan ended their ICC Men's T20 World Cup Asia Sub-Regional Qualifier B campaign with a 5-wicket loss to Cambodia today in Doha, Qatar. Batting first, Bhutan posted 123 for 7, led by Jigme Singye's 46. Cambodia's Ghulam Murtaza took three wickets, earning the Player of the Match award. Cambodia chased the target in 18.4 overs, with Etienne Beaux scoring an unbeaten 31. This defeat marks Bhutan's sixth consecutive loss, placing them at the bottom of the table. The team will return to the country on Saturday. A reminder of the headlines. National Assembly defers Parliament Entitlements Amendment Bill to summer session. RCSC Defence partially meets expectations category, proposes targeted support for civil servants. And Bhutan to host Myanmar for T20 International Bilateral Series. In the weather forecast from the NCHM, partly to mostly cloudy weather is expected over the country during the next 3 days. Gusty winds are likely over isolated places in the country during the next 3 days. That is all we have from the newsroom. You can find our stories on bbs.bt and our social media platforms. Thank you for joining us. The Royal Monetary Authority of Bhutan invites requests for proposal from interested and eligible national bidders for design, development, testing, deployment and implementation of single window system for secure transactions. Complete set of bidding documents can be purchased from the Department of Administration and Finance, Head Office, RMA, or can be also downloaded from www.rma.org.bt. Bids must be addressed to the Director, Department of Administration and Finance, and it must be submitted within December 20th, 2024, before 12:30 p.m., and it shall be opened on the same day at 2:30 p.m. For further information, please contact the Administration Section at 02 323 111 or extension number 102 or 126 during office hours. Not all tissues are same. One brand offers complete luxury and great value. It's the Paseo, free from optical brightening agents and further treated with high temperature. Paseo's tissues are truly hygienic and suitable for all skin types. Made with 100% pure pulp and certified fibers, Paseo's tissues are naturally soft and pure. Layered and edge embossed for extra strength without compromising softness. Comprising the three piles tissues and dermatologically tested layers, this tissue offers gentle, luxurious and fragrance-free usage experience, ensuring the utmost satisfaction in quality and performance. Effective in absorbing oil from foods or cleaning up spills with its waterlock technology for superb absorbency. As an innovative brand, Paseo is dedicated to enhancing the daily experiences and personal well-being of our consumers. It is one of the world's leading paper brands. Paseo is always the first choice of consumers. You can really feel the quality, and now you can get that from Bida Enterprise, located just opposite to Pema Secretariat's office. Grab yours for luxury experience and healthy lifestyle from Bida Enterprise. The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2024 to 2025. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to our website www.bbs.bt. The collected works of the 14th century Dzogchen master Longchen Rabjam, spanning 31 volumes, have been meticulously transcribed in gold, silver, vermilion, turquoise and black ink by a team of 30 skilled Bhutanese calligraphers over a period of 5 years. This sacred project has been generously sponsored by Bhutanese individuals with the aim of promoting peace and happiness within the country as well as preserving the Dzogchen literature and its lineage. These 31 volumes, which contain the essence of Dzogchen teachings, will be offered for free distribution to all dratsangs, shedras, drupdras and gomdes in Bhutan as a spiritual offering for the well-being of the nation. We invite all interested parties to collect a copy of these sacred texts along with the Longchenpa scroll painting and guru image at the distribution counter in Changzamtog, Thimphu from December 1st to 31st between 10 a.m. and 4 p.m. A donation of Ngultrum 6,000 is requested for each set. Please note that copies are limited and will be distributed based on the list of names submitted to the Longchen Project. For further information, kindly contact us at 17596040 or 17630585. With the primary aim of preserving our rich traditions and culture, as well as providing entertainment, the Bhutan Broadcasting Service has successfully organized the Nyage Lerim, a strongman competition across all 20 dzongkhags. In this regard, BBS respectfully requests that the selected Nyage from each dzongkhag to arrive in Thimphu by December 1st, 2024 for the semi-final round. We wish all participants a safe and pleasant journey. The Bhutan Telecom Limited invites e-tender from the eligible firms for the supply of antivirus software for data center. E-tender must be submitted online on December 9, 2024 before 5 p.m. and it will be opened on December 10, 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please visit www.tender.bt or email to procurement@bt.bt or call 17113967. The Bhutan Broadcasting Service Corporation Limited would like to invite sealed quotations from eligible firms for the supply of annual rechargeable battery AA and battery charger for the financial year 2024 to 2025. Tender documents must be submitted within 10th of December 2024 before 10 a.m. and it will be open on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་ནི་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནི་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཙོགས་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས་ཨ་ནཱ་ལུ། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Tsipjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in a beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. 브루드 박스 ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ཨ་ནི་ཁ་ཐུག་འདི་ཅིག་ཡར་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཏེ་རོགས་ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཐོམ་ཐང་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་གྱང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདྲཝ་ཨིན་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Sibjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. 1 साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कस्तोले चिन्छ अन्त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honeybees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Royal Monetary Authority of Bhutan invites requests for proposal from interested and eligible national bidders for design, development, testing, deployment and implementation of single window system for secure transactions. Complete set of bidding documents can be purchased from the Department of Administration and Finance, Head Office, RMA, or can be also downloaded from www.rma.org.bt. Bids must be addressed to the Director, Department of Administration and Finance, and it must be submitted within December 20th, 2024, before 12:30 PM, and it shall be opened on the same day at 2:30 PM. For further information, please contact the administration section at 02 323 111 or extension number 102 or 126 during office hours. Not all tissues are same. One brand offers complete luxury and great value. It's the Paseo, free from optical brightening agents and further treated with high temperature. Paseo's tissues are truly hygienic and suitable for all skin types. Made with 100% pure pulp and certified fibers, Paseo's tissues are naturally soft and pure. Layered and edge embossed for extra strength without compromising softness. Comprising the three piles tissues and dermatologically tested layers, this tissue offers gentle, luxurious and fragrance-free usage experience. ensuring the utmost satisfaction in quality and performance. Effective in absorbing oil from foods or cleaning up spills with its waterlock technology for superb absorbency. As an innovative brand, Paseo is dedicated to enhancing the daily experiences and personal well-being of our consumers. It is one of the world's leading paper brands. Paseo is always the first choice of consumers. You can really feel the quality, and now you can get that from Bida Enterprise, located just opposite to Pema Secretariat's office. Grab yours for luxury experience and healthy lifestyle from Bida Enterprise. The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2024 to 2025. Tender documents must be submitted within 3rd of December 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to our website www.bbs.bt. The collected works of the 14th century Dzogchen master Longchen Rabjam, spanning 31 volumes, have been meticulously transcribed in gold, silver, vermilion, turquoise, and black ink by a team of 30 skilled Bhutanese calligraphers over a period of 5 years. This sacred project has been generously sponsored by Bhutanese individuals with the aim of promoting peace and happiness within the country, as well as preserving the Dzogchen literature and its lineage. These 31 volumes, which contain the essence of Dzogchen teachings, will be offered for free distribution to all dratsangs, shedras, drupdras, and gomdes in Bhutan as a spiritual offering for the well-being of the nation. We invite all interested parties to collect a copy of these sacred texts, along with the Longchenpa scroll painting and guru image, at the distribution counter in Changzamtog, Thimphu, from December 1st to 31st, between 10 a.m. and 4 p.m. A donation of Ngultrum 6,000 is requested for each set. Please note that copies are limited and will be distributed based on the list of names submitted to the Longchen Project. For further information, kindly contact us at 17596040 or 17630585. With the primary aim of preserving our rich traditions and culture, as well as providing entertainment, the Bhutan Broadcasting Service has successfully organized the Nyage Lerim, a strongman competition across all 20 dzongkhags. In this regard, BBS respectfully requests that the selected Nyage from each dzongkhag to arrive in Thimphu by December 1st, 2024 for the semi-final round. We wish all participants a safe and pleasant journey. The Bhutan Telecom Limited invites e-tender from the eligible firms for the supply of antivirus software for data center. E-tender must be submitted online on December 9, 2024 before 5 p.m. and it will be opened on December 10, 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please visit www.tender.bt or email to procurement@bt.bt or call 17113967. The Bhutan Broadcasting Service Corporation Limited would like to invite sealed quotations from eligible firms for the supply of annual rechargeable battery, AA, and battery charger for the financial year 2024 to 2025. Tender documents must be submitted within 10th of December 2024 before 10 a.m. and it will be open on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo, you're watching the BBS News with me, Ishi Gyaltsen. In the headlines, National Assembly defers Parliament Entitlements Amendment Bill to summer session. RCSC defends partially meets expectations category, proposes targeted support for civil servants. And Bhutan to host Myanmar for T20 International Bilateral Series. Deliberations on the Parliamentary Entitlements Amendment Bill 2024 has been deferred to the summer session. The Legislative Committee of the National Assembly recommended the deferment today. Committee Chairperson Kunga said the Entitlements Act would be better addressed alongside the Pay Structure Reform Act 2022, which is also scheduled for amendment during the summer session. The Legislative Committee's chairperson stated that the committee will decide whether to merge the discussion on entitlements for parliamentarians, local government leaders, and constitutional post holders with the Pay Structure Reform Act 2022 or deliberate them separately. སོ་སོ་ཅིག་སྦེ་ང་བཅས་ར་གི་སྤྱི་ཚོགས་ཀྱི་འཐུས་མི་གི་ If we only discuss the Parliamentary Entitlements Act now, this will cause issues again during the summer session when we discuss the Pay Structure Reform Act. གནང་བའི་སྐབས་སུ་ལུ་ད་རུང་སྟབས་བདེཝ་མ་བདེཝ་ཐོན་ནི་ཨིན་པས་ཟེར། The Parliamentary Entitlements Amendment Bill met with criticisms from the public since the day it was introduced in Parliament. Some took to social media arguing that while MPs do deserve duty vehicles, opting for Prado is unreasonable, adding that importing high-end vehicles could drain the country's hard currency reserves. Some others pointed out it is premature for lawmakers to prioritize their entitlements at a time when the country's economy is still recovering. དབྱིན་ལོ་2025གནམ་བྱཱར་གྱི་སྐབས་ལུ་གཞུང་གི་ཁ་ཐུག་ལས་ཏེ་ལེགས་ཤོམ་ཅིག་བཟོ་བའི་ནང་ལུ་ In the summer session, government should properly review and discuss with the ministry and department and should fulfill the expectations of civil servants, parliamentarians and LG leaders. ཏེ་ནཱ་ཕུལ་ནི་གི་ནཱ་ང་བཅས་ནཱ་གྲོས་འདེབས་ཕུལ་མི་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི། ཁྲི་འཛིན་ཏེ་ཁོ་རའི་གི་ཁ་ཐུག་ལས་འབད་དེ་གིས་ར་འབད་རུང་མི་སེར་གྱི་བསམ་འཆར་ལུ་གུས་ཞབས་བསྐྱེད་དེ་གིས་སྦེ་ཏེ་སྤྱི་ཚོགས་ཀྱི་ཐོབ་ཁུངས་ཀྱི་བཅའ་ཁྲིམས་ The chairperson took public opinion into account and reflected that focusing solely on the Parliamentary Entitlements Bill might lead to misunderstandings. I also think that it would be more appropriate to discuss the entitlements of parliamentarians in conjunction with those of civil and public servants rather than in isolation. བཙུགས་ཚུགས་པ་ཅིན་ཏེ་དེ་གིས་འདི་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར། Out of the 21 provisions the Legislative Committee proposed for amendment, the House deliberated on 13 so far. These include salary scales and structure, allowances and benefits for members of parliament, local conveyance allowances, and mileage for official travel beyond a 10-kilometer radius. The House also deliberated entitlements such as residence or house rent allowances and provision of a designated duty vehicle or a one-time lump sum grant for purchasing a duty vehicle with tax exemptions. Samten Dolkar, BBS News. The Energy and Natural Resources Ministry's report reveals that some 9,500 acres of private land are likely affected by the Bhutan Power Corporation or BPC's transmission and distribution system. The Energy and Natural Resources Minister presented a brief report on the impact of transmission and distribution lines at the National Assembly today. During the last session, the National Assembly asked the ministry to develop a proper system to manage damages caused by electric poles and wires falling on farmland. The report shows that more than 12,000 private plots across the country are affected by transmission lines. More than 1,000 transmission towers were constructed on those lands. The minister reported that BPC has completed relocating close to 400 distribution system in the last 3 years. This has incurred 94 million ngultrum. འདི་ཚུ་ག་ར་སྤོ་དགོ་ཟེར་སླབ་སྟེ་འབད་དོ་བ་ཅིན་ཏེ་དེ་གྲུབ་འབྲས་ཅིག་སྟབས་མི་བདེ་ཞུ་ནི་ལགས། འབྲུག་གློག་མེ་ལས་འཛིན་གྱིས་ད་དེ་བཟོ་སྐྲུན་འབད་ནམ་དུས་ལས་ར་ཏེ་ང་བཅས་ར་ག་ཅི་བལྟ་དོ་ག་ཟེར་སླབ་པ་ཅིན་ Relocating transmission wires and poles on private land is challenging. The Bhutan Power Corporation and the government prioritize government land for such moves, resorting to private land only if necessary. However, shifting transmission lines is costly. It exceeds 15 billion ngultrum. Relocating distribution lines and substations estimate to have cost around 7 billion ngultrum. ཏེ་ཌིསི་ཊི་བིའུ་ཤཱན་ལའིན་གྱི་སྤོ་དགོཔ་འདི་འབད་བ་ཅིན་ས་ཡ་7203དེ་ཅིག་ད་ཨ་ནེམ་ཅིག་ཏེ་དེ་གིས་འགྱོ་ནི་མས་ཞུ་དོ། He added that providing land replacement is not doable. Some members of parliament, however, said the study is not comprehensive and do not provide clear solutions to resolve the issues. They suggested introducing a lease system for private land, where BPC would lease private land for electric poles and transmission infrastructure construction. ག་ར་བཅུད་ཉེན་ལྟཝ་ད་ལུ་འབད་ཐབས་མེདཔ་སྦེ་ར་ཨིན་མས་པ་ལགས། ད་ཨ་ནཱ་ལུ་ཨ་ནི་སྦེ་བལྟ་འབདཝ་ད་ལུ་ཨལ་ཊར་ནེ་ཊིབ། The minister's proposed solution appear impractical and unlikely to resolve the issue. The high cost of relocating transmission lines and the difficulty in acquiring land for replacements highlight the challenges involved. To prioritize safety and underground cabling solution, similar practices in other countries could be considered. ས་གི་གནས་སྟངས་ལས་བཅད་རུང་འགྱོ་མ་བཏུབ་པ་ཅིན་ཏེ་རུང་ཉེན་སྲུང་འདི་སེཕ་ཊི་ཅིག་འདི་ཏེ་ད་ཐབས་ཇུས་བཏོན་དགོཔ་འོང་ཟེར་མནོཝ་མས་ལགས། མི་སེར་ཚུ་གིས་རོགས་ལར་ཅིག་ནང་ཏེ་རུང་མ་དངུལ་འདི་ཨ་ཙི་རེ་ཁོང་གིས་ཨ་ནི་ཀཝ་ཕོག་ས་ལས་ཕར་ལར་ཅིག་འདི་སྤྲོད་ཨ་ནི་བཟུམ་འབད་བ། Leasing land to the people could be a viable solution, as they might be willing to agree to it, especially considering they already pay land tax without receiving direct benefits. Acquiring private land through a lease agreement could be one approach to address the current situation. ཁྲལ་ཡང་བཏབ་སྟེ་ག་ནི་ཡང་ཐོབ་ནི་མེད། འདི་ཉེན་ཁ་འདི་འབག་ཨ་ནི་སྦེ་སྡོད་ནུག་ལགས། ཨ་ནཱ་ལུ་ང་བཅས་ར་བཅའ་ཡིག་ཅིག་བཟོ་དོ་ཟེར་རའིཊ་ཨོཕ་ཝེ་གི་ལགས། ད་ཨ་ནི་གློག་ཐག་གི་འོག་ལུ་ཡོད་མི་གི་ཨ་ནི་འདི་ཚུ་གི་སྟབས་མ་བདེཝ་ཡོད་མི་འདི་ཚུ་ལུ་ཏེ་ཁོང་ར་གི་བཅའ་ཡིག། When developing a new right of way policy, it is crucial to involve a wide range of stakeholders to ensure the policy is beneficial to the people. ཏེ་ཕར་ལོགམ་གི་རོགས་སྟབས་མ་བདེ་མི་གི་མི་འདི་ཚུ་ཅིག་ཁར་གྲོས་བསྟུན་འབད་ཞིནམ་ལས་ཏེ་ཨ་ནི་ཁོང་གི་རེ་བ་དང་རེ་འདུན་འདི་ཚུ་ག་དེ་སྦེ་འདུག་ག། The minister agreed to present a comprehensive report including the suggestions made by the members in the next session. This is Sonam Yuden for BBS News. The Royal Civil Service Commission, or the RCSC, has indicated that it is exploring alternative support measures for civil servants classified under the partially meets expectations category rather than eliminating it. The National Assembly unanimously agreed to remove this category from the civil service performance evaluation system in the summer session. Today, the Prime Minister presented a report on the actions taken in response to the resolution as submitted by the RCSC during the National Assembly session. In the summer session in June this year, the National Assembly's Good Governance Committee said civil servants are unhappy with the first ranking in the partially meets expectation or PME category of the civil service performance system, the MAC system, which they say is a contributing factor to high attrition. There are currently over 30,000 civil servants, with 35% working in education sector and 14% in health, making these the largest groups. According to the RCSC, although the MAC system is still in place, the attrition rate has decreased to 4.7%, down from over 8% in 2022 and around 16% in 2023. The report also highlights that prior to the implementation of the MAC system, there were no recorded instances of employees being rated as unsatisfactory. Performance management system འདི་ལོ་བཞི་བཞི་གི་སྟབས་གཅིག་ཁར་འབདཝ་ཨིན་མས། ཨིན་པའི་ཁར་ད། Performance management should be conducted annually, but was only carried out once every 4 years. On average, civil servants were rated 3.89 out of 4, placing them in the outstanding category. However, this high rating did not match the general perception of ineffective and inefficient service delivery in the civil service. ཚོར་སྣང་འབད་བ་ཅིན་ཏེ་ཞི་གཡོགཔ་ཚུ་ག་ར་ཨའུཊ་སི་ཊེན་ཌིང་མེན་པས་ཟེར། When the MAC system was introduced in 2016, agencies scoring 95% or above were exempted from identifying poor performance. According to the RCSC, this led to inflated agency scores. As a result, a mandatory requirement of grading 3% of civil servants in the partially meets expectations was introduced in fiscal year 2021 to 2022. Moreover, the RCSA reported that the performance moderation is a common practice in civil service agencies worldwide, including in countries such as South Korea, New Zealand, Australia, the Philippines, and Indonesia. Needs improvement ཟེརཝ་ད་ལུ་གཅིག་ཁར་མི་ཆོག་པས་ཟེར་མེན་པར་གཡོག་ནང་ལས་བཏོན་བཏང་དགོ་པས། They've also mentioned why the need improvement category is required in the report. The need improvement category's purpose is not to rank and fire employees, but to categorize individuals based on performance in order to provide targeted interventions, including further education, skills development, competency building, and other tailored support to enhance performance. ཚུདཔ་སྦེ་ར་ཏེ་བཟོ་ནི་གི་ཏེ་དོན་དག་ངོ་མ་འདི་ར་ཏེ་ཨ་ནི་ཨིན་ཟེར། Further, the system mandates 5% of executive, 3% of P2 and below civil servants, and 2% of teachers to be graded in the needs improvement category. The RCSC also reported that following the civil service reform, Parliament should allow the MACS system to mature and deliver its potential benefits. The RCSC claimed that the National Assembly's resolution remains a recommendation, as the RCSC is an independent constitutional body with its own mandate and authority. To this, several MPs expressed that their intention to pass the resolution is to improve the system and address the dissatisfaction of civil servants with the performance evaluation system. Kinzang Lhaden, BBS News. Bhutan is vulnerable to many natural disasters, including flooding, landslides, earthquakes, fire hazards, and windstorms. Experts have warned that the frequency and intensity of these disasters will increase due to climate change. It is the vulnerable community that has to manage the risks in events of such disasters. Recognizing this, the Department of Local Governance and Disaster Management is providing community-based disaster management trainings. One such training ended today in Chhukha. The Department of Local Governance and Disaster Management said it is important to equip the public and district officials with the basic knowledge to identify and manage risks. གདོང་ལེན་འབད་དགོ་འབད་རུང་གྲ་སྒྲིག་འབད་དགོ་འབད་རུང་དེ་ལས་ཏེ་ཞི་ཐབས་འབད་ནི། Irrespective of where the disasters occur, the people of the community have to deal with it firsthand, be it in terms of response or preparedness. District and Gewog officials may not reach immediately, so it is important for the people to know what to do. རྐྱེན་ངན་དང་འབྲེལ་བའི་གི་དེ་ལས་ཉེན་ཁ་དབྱེ་ཞིབ་དེ་ཚུ་འབད་དགོཔ་འདི་ཁག་ཆེ། He added that as of now, community people are not trained or educated to manage disaster risks. As such, the department is planning to take the program to the Gewogs in the 13th five-year plan. ཧ་ལམ་བརྒྱ་ཆ་70་དེམ་ཅིག་ཏེ་འགོ་དཔོན་འདི་ཚུ་ག་ར་གསརཔ་མས། Firstly, almost 70% of the officials are new, so it is essential to give them this training. Secondly, the occurrence of disasters due to climate change is increasing. So it is important to discuss and train them on disaster preparedness and responding to it. གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་རྐྱེན་ངན་འདི་འཕྲལ་འཕྲལ་ར་འོངམ་འདུག་པ་ལགས། ཅིག་དུས་ཀྱི་འགྱུར་བ་དང་འཁྲིལ་དེ་ནང་ལུ་ཏེ་ད་འཕྲུལ་རིག་འདི་ཚུ་ཏེ་མ་འདྲཝ་མ་འདྲཝ་འོངམ་མས། It has been long since the last time we received such type of training. Also, with change in time, new equipment are being brought in to manage emerging disasters. So it is important to plan accordingly. We have to update the plans and strategize to keep up with the changing situations. So this training will benefit us a lot. ཏེ་ད་རེས་ཀྱི་ནང་ལུ་ལྷོད་པའི་སྒང་ལས་ང་བཅས་ཀྱིས་ཨ་ནི་འདི་ཚུ་ག་ར་ཐོན་ཏེ་ཡོད་ཟེར་ཞུ་ནི་ཨིན་ལགས། The training is also to strengthen the capacity of district and Thromde disaster management officials. The officials were trained on identifying hazard, resource management, risk communication, search and rescue, and first aid, among others, during the 2-week-long training. For Kinley Dema in Chhukha, Namgay Dem, BBS News. Farmers of Dompu Dungkar Choeling in Samdrup Jongkhar's Dewathang Gewog are stepping up efforts to make the most of the available arable land. They're turning slopes into terraces to make farming easier and boost vegetable production. This will allow the farmers to use modern farm machinery to enable them to grow more vegetables. Dawa Dema, a farmer from Zewang village, has long struggled to grow vegetables on her slopy land. She says the topsoil gets washed away during heavy rain. Now that the Gewog Agriculture Extension Office is helping her convert the slope into terraces, she will be able to use agricultural machinery and grow more vegetables. For the past 3 years, I cultivated cabbage, beans and other vegetables here, but since the land is on a slope, it's difficult to grow crops. I can't even keep my cattle here for manure. This year, I left the land here uncultivated and grew crops in even areas. Now that the land has been converted into terraces, I believe growing vegetables will be easier. They say they will take vegetables to the Gyalsung project, so we are planning to produce more. Like Dawa, others also plan to grow more vegetables. On slopes, we relied on spades and other tools to cultivate vegetables. When it rains, the soil is being washed away. By converting the land into terraces, we can prevent soil erosion and even use power tillers for cultivation. On the slope, rain washes away the manure easily. Now on the terrace, we are hoping that production will be high as it will help retain manure. Even the soil will be fertile. Dewathang Agricultural Extension Office plans to convert more than 7 acres of sloppy land in Dompu Dungkar Choling Chiwog into terraces. This is to prevent soil degradation and ensure the long-term sustainability of farming practices. The office will be providing one power tiller for the Chiwog. The land management initiative also aims to strengthen food security and boost the livelihoods of the farmers. For Kinley Wangchuk in Samdrup Jongkhar, Deki Lhazom for BBS News. An initiative has been launched to control the stray dog population in Sarpang and eliminate the threat of rabies. This is to ensure public safety and make Gelephu Mindfulness City a rabies-free zone. The collaborative effort between the Agriculture and Livestock Ministry and Sarpang's livestock sector and the Desuups began last month. Stray dogs are captured and temporarily sheltered at Shechamthang. The effort to control stray dog population has brought relief to the residents of Sarpang. People say they now feel safer, especially in public spaces that were once overrun by stray dogs. As a result, the streets and highways have become noticeably less populated by dogs, a welcome change for the community. ད་ལྟོ་ང་བཅས་ར་ད་གཞུང་གིས་ད་འདི་ནང་ཕྱག་ལཱ་མཛད་མི་རོ་ཁྱི་སྤྱང་ཀི་བསྡུ་ལེན་འབད་མི་ཚུ་གིས། The government's decision to capture the stray dogs and house them in a shelter is a huge benefit to us. We live near the highway and these stray dogs often roam along this route. There was always the risk of them attacking people who come to our shops. This is a welcome initiative. གཞུང་གིས་ཨ་ནི་བཟུམ་མཛད་མི་འདི་ལུ་འདི་གནམ་མེད་ས་མེད་གཞུང་ལུ་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། We were particularly concerned about children being bitten by stray dogs. There were also worries about the dogs spreading illnesses to our cattle. But now, with the situation under control, it feels much safer. अहिले एकदम राम्रै छ यहाँनिर। This has really benefited us. We no longer have to worry about the safety of our children. So far, around 360 stray dogs have been captured and are housed at the temporary shelter in Shechamthang in Gakyil Gewog. The dogs are fed with cooked meals, snacks and biscuits. They will be relocated to a permanent shelter at a nearby facility in Getemkha Chiwog. According to Sarpang Livestock Sector, construction of the permanent shelter has already been tendered out and is scheduled to complete within 3 months. A unique aspect of this initiative is that the dogs in the shelter can be adopted by individuals who wish to take them in by registering the adoption under their name. For Karma Wangdi in Sarpang, this is Kipchu for BBS News. And in sports, Bhutan will host the Myanmar women's cricket team for a five-match T20 international bilateral series from the 21st to the 27th of December at the Gelephu Mindfulness City. This marks Bhutan's second international tournament this year, following the quadrangular series in October, which also featured teams from Indonesia, Thailand and the Maldives. Bhutan Cricket aims to nurture talent and promote the sport, stating that such events foster regional collaboration and provide players with international exposure. In more cricket news, Bhutan ended their ICC Men's T20 World Cup Asia Sub-Regional Qualifier B campaign with a 5-wicket loss to Cambodia today in Doha, Qatar. Batting first, Bhutan posted 123 for 7, led by Jigme Singye's 46. Cambodia's Ghulam Murtaza took three wickets, earning the Player of the Match award. Cambodia chased the target in 18.4 overs, with Etienne Beukes scoring an unbeaten 31. This defeat marks Bhutan's sixth consecutive loss, placing them at the bottom of the table. The team will return to the country on Saturday. A reminder of the headlines. National Assembly defers Parliament Entitlements Amendment Bill to summer session. RCSC Defence partially meets expectations category, proposes targeted support for civil servants. And Bhutan to host Myanmar for T20 International Bilateral Series. In the weather forecast from the NCHM, partly to mostly cloudy weather is expected over the country during the next 3 days. Gusty winds are likely over isolated places in the country during the next 3 days. That is all we have from the newsroom. You can find our stories on bbs.bt and our social media platforms. Thank you for joining us. The Royal Monetary Authority of Bhutan invites requests for proposal from interested and eligible national bidders for design, development, testing, deployment and implementation of single window system for secured transactions. Complete set of bidding documents can be purchased from the Department of Administration and Finance, Head Office, RMA, or can be also downloaded from www.rma.org.bt. Bids must be addressed to the Director, Department of Administration and Finance, and it must be submitted within December 20th, 2024, before 12:30 p.m., and it shall be opened on the same day at 2:30 p.m. For further information, please contact the administration section at 02 323 111 or extension number 102 or 126 during office hours. Not all tissues are same. One brand offers complete luxury and great value. It's the Paseo, free from optical brightening agents and further treated with high temperature. Paseo's tissues are truly hygienic and suitable for all skin types. Made with 100% pure pulp and certified fibers, Paseo's tissues are naturally soft and pure. Layered and edge embossed for extra strength without compromising softness. Comprising the three piles tissues and dermatologically tested layers, this tissue offers gentle, luxurious and fragrance-free usage experience, ensuring the utmost satisfaction in quality and performance. Effective in absorbing oil from foods or cleaning up spills with its waterlock technology for superb absorbency. As an innovative brand, Paseo is dedicated to enhancing the daily experiences and personal well-being of our consumers. It is one of the world's leading paper brands. Paseo is always the first choice of consumers. You can really feel the quality, and now you can get that from Bida Enterprise, located just opposite to Pema Secretariat's office. Grab yours for luxury experience and healthy lifestyle from Bida Enterprise. The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2024 to 2025. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to our website www.bbs.bt. The collected works of the 14th century Dzogchen master Longchen Rabjam, spanning 31 volumes, have been meticulously transcribed in gold, silver, vermilion, turquoise, and black ink by a team of 30 skilled Bhutanese calligraphers over a period of 5 years. This sacred project has been generously sponsored by Bhutanese individuals with the aim of promoting peace and happiness within the country, as well as preserving the Dzogchen literature and its lineage. These 31 volumes, which contain the essence of Dzogchen teachings, will be offered for free distribution to all Dratsangs, Shedras, Drupdras, and Gomdes in Bhutan as a spiritual offering for the well-being of the nation. We invite all interested parties to collect a copy of these sacred texts along with the Longchenpa scroll painting and Guru image at the distribution counter in Changzamtog, Thimphu from December 1st to 31st between 10 a.m. and 4 p.m. A donation of Ngultrum 6,000 is requested for each set. Please note that copies are limited and will be distributed based on the list of names submitted to the Longchen Project. For further information, kindly contact us at 17596040 or 17630585. With the primary aim of preserving our rich traditions and culture, as well as providing entertainment, the Bhutan Broadcasting Service has successfully organized the Nyage Lerim, a strongman competition across all 20 dzongkhags. In this regard, BBS respectfully requests that the selected Nyage from each dzongkhag to arrive in Thimphu by December 1st, 2024 for the semi-final round. We wish all participants a safe and pleasant journey. The Bhutan Telecom Limited invites e-tender from the eligible firms for the supply of antivirus software for data center. E-tender must be submitted online on December 9, 2024 before 5 p.m. and it will be opened on December 10, 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please visit www.tender.bt or email to procurement@bt.bt or call 17113967. The Bhutan Broadcasting Service Corporation Limited would like to invite sealed quotations from eligible firms for the supply of annual rechargeable battery AA and battery charger for the financial year 2024 to 2025. Tender documents must be submitted within 10th of December 2024 before 10 a.m. and it will be open on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stinging bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honey bees honey, some farmers sell at the cost of Nu2000 per liter and some sell it at cost of Nu1000 per liter. It takes longer time to produce honey comparing to common honey bees. Unlike stingless bees, Apis cerana, locally known as honey bee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before R&R research gave training for the farmers on improved methods of beekeeping, they have been using this method to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the R&R research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The R&R research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. 브루드 박스 ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཐོམ་ཐང་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ལྗང་ཟེར་མས་ལགས། In a sunny day in Batase village, we came across a prominent beekeeper. He He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སིབ་ཅན་གསོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་ག་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Sibjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140 सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। तपाईँले भन्नुभयो, you said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. 1 साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको। नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ अन्त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ। रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यही। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Royal Monetary Authority of Bhutan invites requests for proposal from interested and eligible national bidders for design, development, testing, deployment and implementation of single window system for secured transactions. Complete set of bidding documents can be purchased from the Department of Administration and Finance, Head Office, RMA, or can be also downloaded from www.rma.org.bt. Bids must be addressed to the Director, Department of Administration and Finance, and it must be submitted within December 20th, 2024, before 12:30 p.m., and it shall be opened on the same day at 2:30 p.m. For further information, please contact the administration section at 02 323 111 or extension number 102 or 126 during office hours. Not all tissues are same. One brand offers complete luxury and great value. It's the Pasio, free from optical brightening agents and further treated with high temperature. Pasio's tissues are truly hygienic and suitable for all skin types. Made with 100% pure pulp and certified fibers, Pasio's tissues are naturally soft and pure. Layered and edge embossed for extra strength without compromising softness. Comprising the three piles tissues and dermatologically tested layers, this tissue offers gentle, luxurious and fragrance-free usage experience, ensuring the utmost satisfaction in quality and performance. Effective Effective in absorbing oil from foods or cleaning up spills with its waterlock technology for superb absorbency. As an innovative brand, Paseo is dedicated to enhancing the daily experiences and personal well-being of our consumers. It is one of the world's leading paper brands. Paseo is always the first choice of consumers. You can really feel the quality, and now you can get that from Bida Enterprise, located just opposite to Pema Secretariat's office. Grab yours for luxury experience and healthy lifestyle from Bida Enterprise. The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2024 to 2025. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to our website www.bbs.bt. The collected works of the 14th century Dzogchen master Longchen Rabjam, spanning 31 volumes, have been meticulously transcribed in gold, silver, vermilion, turquoise, and black ink by a team of 30 skilled Bhutanese calligraphers over a period of 5 years. This sacred project has been generously sponsored by Bhutanese individuals with the aim of promoting peace and happiness within the country, as well as preserving the Dzogchen literature and its lineage. These 31 volumes, which contain the essence of Dzogchen teachings, will be offered for free distribution to all dratsangs, shedras, drupdras, and gomdes in Bhutan as a spiritual offering for the well-being of the nation. We invite all interested parties to collect a copy of these sacred texts, along with the Longchenpa scroll painting and guru image, at the distribution counter in Changzamtog, Thimphu, from December 1st to 31st, between 10 a.m. and 4 p.m. A donation of Ngultrum 6,000 is requested for each set. Please note that copies are limited and will be distributed based on the list of names submitted to the Longchen Project. For further information, kindly contact us at 17596040 or 17630585. With the primary aim of preserving our rich traditions and culture, as well as providing entertainment, the Bhutan Broadcasting Service has successfully organized the Nyage Lerim, a strongman competition across all 20 dzongkhags. In this regard, BBS respectfully requests that the selected Nyage from each dzongkhag to arrive in Thimphu by December 1st, 2024 for the semi-final round. We wish all participants a safe and pleasant journey. The Bhutan Telecom Limited invites e-tender from the eligible firms for the supply of antivirus software for data center. E-tender must be submitted online on December 9, 2024 before 5 p.m. and it will be opened on December 10, 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please visit www.tender.bt or email to procurement@bt.bt or call 17113967. The Bhutan Broadcasting Service Corporation Limited would like to invite sealed quotations from eligible firms for the supply of annual rechargeable battery, AA, and battery charger for the financial year 2024 to 2025. Tender documents must be submitted within 10th of December 2024 before 10 a.m. and it will be open on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at ཟེར་སྦེ་ཟེར་ཞུ་ནི། ད་ཨ་ནི་ཅིག་ད་ལོ་ག་ར་ཟེར་དགོཔ་ཟེར་མིན་ནུག་པ་ལགས། ལོ་དང་པ་གཉིས་པ་གསུམ་པ་ཨ་ནེམ་ཅིག་ནང་ལུ་ག་ག་སྤོ་ནི་ཨིན་ན་ཨ་ནི་བཟུམ་ཅིག་འདི་ད་ཞུ་དགོཔ་འདུག་ཟེར་ཞུ་ནི། ད་ཨ་ནི་ད་མཇུག་མ་བསྡུ་ཧེ་མ་ཡང་ར་དྷི་བསགས་སྟེང་གི་ཞུ་དེ་ལས་བློན་པོ་གིས་ལན་ཅིག་ཞུ་སྦེ་དེ་ལས་ང་བཅས་ད་མཇུག་བསྡུ་གེ་ཟེར་ཞུ་ནི།